པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་རྒྱང་མཐོང་གི་ཏེ་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་དངོས་མཐོང་གི་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་གི་སྐུ་གཟུགས་བཟང་པོ་ལགས། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། འབྲུག་གི་ས་མཚམས་བརྒལ་ཏེ་སྦེ་ཚོང་འབྲེལ་ཡར་དྲག་བཏང་ནི་དང་འབྲུག་པའི་གི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་གི་དོན་ལུ་འབྲུག་གིས་རྒྱ་གར་གུ་ཝ་ཧ་ཊི་ལུ་ཚོང་འབྲེལ་འཐབ་ས་གི་ལྟེ་བ་གསརཔ་ཅིག་སྒོ་ཕྱེ་ནུག། ལས་རིམ་འདི་ཡང་ལོ་ངོ་འཆར་གཞི་13པའི་ནང་ལུ་འབྲུག་རྒྱལ་ཁབ་འདི་འོང་འབབ་ཆེ་བའི་རྒྱལ་ཁབ་ཅིག་སྦེ་བཟོ་ནི་གི་དམིགས་ཡུལ་དང་འཁྲིལ་ཏེ་ཨིན་མས། ལྟེ་བ་འདི་ཁ་ལས་རྒྱ་གར་གྱི་མི་སེར་ཚུ་ལུ་སྤུས་ཚད་ཅན་གྱི་འབྲུག་པའི་གི་བཞེས་སྒོ་དང་ལག་བཟོ་གི་རིགས་དེ་ལས་གཞན་མི་ཐོན་སྐྱེད་ཚུ་ཐོབ་ཚུགས་ནི་ཨིན་མས། ཧ་ཊི་གི་ཁྲོམ་ཁར་སོ་ནམ་ཐོན་སྐྱེད་ལས་འགོ་བཙུགས་རང་ལུགས་ལག་བཟོ་དང་ཐག་རིས་ཚུ་བརྩིས་ཏེ་འབྲུག་པའི་ཐོན་སྐྱེད་51བཙོང་སའི་ལྟེ་བ་ཅིག་སྒོ་ཕྱེ་སྟེ་ཡོདཔ་ཨིན། ལྟེ་བ་འདི་ཡང་རྒྱ་གར་གྱི་North Eastern Development Finance Corporation ཟེར་མི་ལས་འཛིན་དང་དགེ་ལེགས་ཕུག་ལུ་ཡོད་མི་འབྲུག་གི་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་འབྲེལ་ཚོགས་སྡེ་ཡིག་ཚང་གཉིས་མཉམ་འབྲེལ་འབད་དེ་གཞི་བཙུགས་འབད་ནུག། ལྟེ་བ་གཞི་བཙུགས་འབད་སའི་ས་གོ་འདི་ལག་བཟོ་དང་ལུང་ཕྱོགས་ཁག་གི་ཐོན་སྐྱེད་ཚུ་བཙོང་ས་ཅིག་ཨིནམ་ལས་ལྟེ་བ་འདི་གིས་རྒྱ་འབྲུག་གཉིས་ཀྱི་བར་ན་ཚོང་འབྲེལ་གྱི་མཐུན་ལམ་ཡར་དྲག་བཏང་ཚུགས་ནི་ཨིན་མས། The product of net, འབྲུག་པའི་ཐོན་སྐྱེད་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་གཞན་མི་དང་མ་འདྲཝ་སྦེ་འོངམ་མས། ཏེ་ཐོན་སྐྱེད་འདི་ཚུ་གི་མིང་འདི་གིས་འདི་ཚུ་ཡར་དྲག་བཏང་ནི་ནང་ལྷན་ཐབས་སྦེ་འོང་། The general product. ལྟེ་བ་འདི་རྒྱ་གར་གྱི་ཚོང་པ་ཚུ་གིས་འཛིན་སྐྱོང་འཐབ་ནི་ཨིན་རུང་དེ་ནང་གི་ཐོན་སྐྱེད་བཟོ་ནི་དང་ངོ་སྦྱོར་འབད་ནི་གི་ལཱ་ཚུ་ག་ར་དགེ་ལེགས་ཕུག་ལུ་ཡོད་མི་བི་ཀོབ་ཚོང་ཁང་གིས་འབད་ནི་ཨིན་མས། དེ་མ་ཚད་ངོ་སྦྱོར་འབད་ཡོད་མི་ཐོན་སྐྱེད་ཚུ་གུ་འབྲུག་ལུ་བཟོ་བཟོཝ་ཨིན་ཟེར་བའི་ཁ་ཡིག་ཚུ་སྦྱར་དགོ་ནི་ཨིནམ་ད་ཆང་གི་རིགས་ཚུ་བཙོང་མི་ཆོག་ནི་ཨིན་མས། ཏེ་ཐོན་སྐྱེད་འདི་ཚུ་ཉོ་ཚོང་འཐབ་པའི་སྐབས་རྒྱ་གར་གྱི་རུ་པི་རྐྱངམ་ཅིག་ལག་ལེན་འཐབ་དགོ་ནི་ཨིན་མས། འགོ་དང་པ་འབད་ནི་འདི་གིས་ག་བཟུམ་ཅིག་འོང་ག་མི་ཤེས་པས། ཨ་ནི་འབད་ནི་འདི་གིས་ང་བཅས་ཅ་ལ་སེ་སེ་འབདཝ་ད་ང་བཅས་ཀྱིས་ཡར་མར་འབདཝ་ད་འབུམ་གསུམ་དེ་ཅིག་གི་བསྐྱལ་ཟེར་ཞུ་ནི། འགོ་དང་པ་སྦེ་ད་ང་བཅས་ཟླ་རིམ་བཞིན་དུ་ད་ང་བཅས་ར་སྡོད་དགོཔ་མེད་ལགས། ཕྲང་སྟེ་ཨིན་ལགས། རོགས་ལུ་ཕར་བསྐྱལ་བཞག་ནི་རྐྱངམ་ཅིག་འབད་ནི་འདི་གིས་ཨ་ཙི་ཙི་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི་ལགས། འགོ་དཔོན་ཚུ་དང་འཁྲིལཝ་ད་ལྟེ་བ་འདི་ལས་བརྟེན་འབྲུག་པའི་ཐོན་སྐྱེད་ཚུ་རྒྱ་གར་དང་རྒྱལ་ཁབ་གཞན་ཁ་ལས་ཕར་ཡང་ཚོང་འབྲེལ་འཐབ་ཚུགས་པའི་གོ་སྐབས་ཐོབ་དོ་འོང་ཟེར་བཤད་ཅི། ད་རུང་དེ་བཟུམ་མའི་ལྟེ་བ་ཚུ་གིས་འབྲུག་གི་སོ་ནམ་ཐོན་སྐྱེད་ཕྱིར་ཚོང་ལས་བརྟེན་འོང་འབབ་དངུལ་ཀྲམ་ཐེར་འབུམ་དྲུག་བཟོ་ནི་སྦེ་ཡོད་མི་དེ་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མོང་སྒར་རྒྱལ་པོའི་ཤིང་སྒོམ་ཆེན་བྲག་ལུ་ཡོད་མི་མཆོད་རྟེན་ཅིག་ལོག་ཡོད་མི་གི་ཐད་ཁར་མོང་སྒར་གྱི་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་བསྒང་ར་འདུག། བྱ་ངན་འདི་གི་སྐོར་ལས་ཁ་ཙ་ཕོ་སྐྱེས་ཅིག་མཆོད་རྟེན་འདི་ཕྱག་བདར་རྐྱབ་སྟེ་སྦེ་ཏེ་སྐ་རགས་བཏང་ནི་སྦེ་འགྱོཝ་ད་ལུ་མཆོད་རྟེན་འདི་ལོག་ཡོདཔ་སྦེ་མཐོང་བའི་གི་ཤུལ་ལུ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཡོདཔ་ཨིན་མས། བྱང་ཆུབ་མཆོད་རྟེན་འདི་རྒྱལ་པོའི་ཤིང་དང་ངང་ལམ་གྱི་གཞུང་ལམ་བདའ་སྟེ་བཞེངས་ཡོདཔ་ད་ཏེ་ལོ་རྒྱུས་དང་འཁྲིལཝ་ད་མཆོད་རྟེན་འདི་ཧེ་མ་ཡང་ཚར་གཅིག་ལོག་ཡོདཔ་ལས་སྤྱི་ལོ་2015ལུ་ནང་བཟོ་ཚུ་ལོག་བཙུགས་ཏེ་སྦེ་ཉམས་གསོ་ཞུ་ཡོདཔ་ཨིན་མས། ཕུན་ཚོགས་གླིང་དང་བསམ་རྩེ་གི་གཞུང་ལམ་འདི་དང་ཨ་མོ་ཆུ་གནས་སྐབས་ཀྱི་འགག་རྩ་བར་ཏེ་ཧེ་མ་སྣུམ་འཁོར་གཉིས་སྟབས་གཅིག་ལུ་འགྱོ་བཏུབ་སྦེ་ལམ་ཧུམ་ཆི་ཆི་སྦེ་ཡོད་རུང་ད་རེས་ཧ་ཀ་ཧོ་ཀ་ཚུ་ཐོན་ཏེ་སྦེ་རྒྱུན་འགྲུལ་འཐབ་མི་ཚུ་ལུ་ལཱ་ཁག་རྐྱབ་དོ་ཡོདཔ་ཨིན་མས། ཏེ་ལམ་འདི་སྣུམ་འཁོར་ཆེ་བ་ཚུ་གི་དོན་ལུ་སྦེ་རྐྱབ་རྐྱབ་མེན་རུང་ད་རེས་སྣུམ་འཁོར་ཆེ་བ་ཚུ་ལས་བརྟེན་ཏེ་སྦེ་ལམ་འདི་མེདཔ་བཏང་ཚར་ཏེ་ཡོདཔ་ཨིན་མས། ཕུན་ཚོགས་གླིང་ལས་བསམ་རྩེ་ཁ་ཐུག་འགྱོ་མི་དང་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུགས་སའི་ས་ཁོངས་ནང་གྱལ་ནང་སྡོད་སྡོད་མི་སྣུམ་འཁོར་ཚུ་བརྩིས་ཏེ་ལམ་འདི་ལག་ལེན་འཐབ་མི་སྟོང་ཕྲག་ལས་བཅད་དེ་ཐོན་དོ་ཡོདཔ་ཨིན་མས། ཏེ་རྡོ་འབག་མི་སྣུམ་འཁོར་ཊཱག་ཚུ་ཡང་ལམ་འདི་ལག་ལེན་འཐབ་དོ་ཡོད་མི་དང་བསྟུན་ཕུན་ཚོགས་གླིང་ཁ་ཐུག་གི་ལམ་གྱི་གནས་སྟངས་འདི་ཅོག་འཐདཔ་ར་ཐལ་དོ་ཡོདཔ་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་འབད་བ་ཅིན་ལམ་འདི་དེ་བཟུམ་མའི་སྣུམ་འཁོར་ཆེ་བ་ཚུ་འགྲོ་འགྲུལ་འབད་ནི་གི་དོན་ལས་བཟོ་བཀོད་འབད་འབདཝ་མེན་ཟེར་བཤད་ཅི། ཏེ་ལམ་འདི་དང་ཧོ་ཀ་ཐོན་པའི་གི་ནང་ལས་ལ་ལུ་ཅིག་སྣུམ་འཁོར་ཆུང་བའི་འཁོར་ལོ་ཚུ་ཡང་འཛག་ས་ས་སྦེ་ཡོདཔ་ཨིན་མས། དེ་གུ་ཆརཔ་རྐྱབ་པའི་སྒང་ལས་ཧོ་ཀ་ཚུ་ཆུ་འཁྱིལ་ཏེ་སྣུམ་འཁོར་ཚུ་དེ་ནང་འཛག་པའི་སྒང་ལས་སྣུམ་འཁོར་མེདཔ་བཏངམ་མ་ཚད་སྣུམ་འཁོར་གཞན་མི་ཚུ་ཡང་ཐོག་ལུས་དོ་ཡོདཔ་ཨིན་མས། ལམ་གྱི་གཙོ་བོ་ར་ནི་དེ་ཆུ་ཡོད་མི་ནི་དེ་གིས་ཏེ་ཆརཔ་རྐྱབ་ག་རི་སྦོམ་ཅིག་ཁར་འགྱོ་བའི་སྒང་ལས་ཧོ་ཀ་ཡོདཔ་དུས་ཅི་ནང་ཏེ་བཏང་མས། ཏེ་རོགས་ཁྲོམ་སྡེ་གིས་བཟོ་ནི་དེ་བཟོ་མས། དེ་འབདཝ་ད་ནི་ཡར་ལས་འོང་མི་ཆུ་དེ་ཆུ་ཡོད་པ་ཅིག་མེད་ནི་དེ་གིས་ཆུ་རྒྱུག་ས་ག་ཏེ་ཡང་མེད། ཆུ་ཡར་ལས་འོངམ་ཅིག་ཆུ་སྦོམ་འོངམ་ཅིག་ནི་གར་ལམ་ཁ་དེ་ཏེ་གར་ལམ་ལས་ཧིང་དེ་སྦེ་སྒང་ལས་ཏེ་ནི་ག་རི་སྦོམ་ཡ་ཅིག་ཁར་སྦེ་ཡོདཔ་དུས་ཅི་ནང་ཧོ་ཀ་ཐོན་མས་ཟེར་ཞུ་ནི། སིབ་ཇོའིན་དང་དེ་ལས་ཨརམ་སི་ཚུ་ག་ར་ཏེ་ཨ་ནི་སྦེ་ཁོ་ནི་མར་ལས་ཡར་ཆེ་ཆེ་སི་ཚུ་ག་ར་ཏེ་ཨ་ནི་ཧོ་ཀ་གི་ལས་བརྟེན་ཏེ་སྦེ་ཏེ་ཨ་ནི་སྦེ་ཕོགཔ་མས་ལགས། ཏེ་བི་ཨའི་པི་དང་ཨ་ནི་ཚུ་གི་བྱོན་འབདཝ་ད་ལུ་ཏེ་ལམ་འདི་གནམ་མེད་ས་མེད་ཆུ་རུད་བཀལ་ཏེ་སྦེ་བཟོ་མས། ཏེ་དེ་ལས་ཤུལ་ལས་རོགས་ཨ་ནེམ་ཅིག་གནས་སྟངས་ཅིག་མེད་པའི་འོག་ལས་ཏེ་ད་རུང་ལམ་འདི་ཨ་རྟག་ཧ་ལུགས་ཡོད། པིཆ་རྐྱབ་ཚར་བའི་ཅིག་ཟླཝ་གསུམ་བཞི་དེ་ཅིག་ལེགས་ཤོམ་སྦེ་ར་འགྱོ་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་རྒྱབ་ལུ་ད་རུང་ད་རེས་ནངས་པའི་གནས་སྟངས་ལྟ་བ་ཅིན་ལམ་འདི་གནམ་མེད་ས་མེད་རཕ་འདུག་ཞུ་ནི་ཨིན་ལགས། ཨ་ནི་གནམ་མེད་ས་མེད་ཧོ་ཀ་སྦོམ་འདུག། ད་ང་བཅས་འདི་ཨ་རྟག་ར་ནཱ་ལས་ཕར་ཊེག་སི་བཏང་འབད་ནི་དེ་གིས་ཁྲིད་ཁྲིད་སྐབས་ག་རི་ཡང་དོ་མས་ཟེར་ཞུ་ནི་ཨིན་ལགས། ད་ཨེས་པེ་ཤ་ལི་ག་རི་ཆུང་ཀུ་འདི་ཚུ་གནམ་མེད་ས་མེད་ལཱ་ཁག་བཏངམ་མས་ཟེར་ཞུ་ནི་ཨིན། ཏེ་ཁྲོམ་སྡེ་ཡིག་ཚང་གིས་འབད་བ་ཅིན་རྡོ་འབག་མི་སྣུམ་འཁོར་ཆེ་བ་ཚུ་གི་དོན་ལུ་རྩི་ནག་དང་ཕྱདཔ་ད་རྩི་ས་བཏང་ཡོད་མི་ལམ་འདི་འོས་འབབ་ཡོདཔ་ལས་ལམ་དང་རྩི་ས་ལག་ལེན་འཐབ་དགོཔ་སྦེ་རྒྱབ་སྣོན་འབདཝ་ཨིན་མས། ད་ལྟོ་འབད་བ་ཅིན་ག་རི་ག་དེམ་ཅིག་འགྱོཝ་མས་ཏེ་ད་400 to 500 མས་པ་ལགས། ད་ལྟོ་འགྲོ་འགྲུལ་འབདཝ་ད་ལུ་ཏེ་ང་བཅས་རྩི་ནག་བཏང་མི་རོཌ་འདི་འབད་བ་ཅིན་ཏེ་མ་པ་སྡོད་མི་ཚུགས་པ་ལགས། ཡར་གི་འདི་འབད་བ་ཅིན་མེདཔ་ཡར་སོ་ནུག་པ་ལགས། ཨ་ནི་ལམ་འདི་འབད་བ་ཅིན་ཨ་ཙི་ཅིག་ཧེ་མ་རྐྱབ་རྐྱབ་ཨིན་ལགས། ཡར་གི་འདི། མར་གི་འདི་ཤུལ་ལས་རྐྱབ་རྐྱབ་མས་པ་ལགས། ཏེ་ཅིག་མས། དེ་འབདཝ་ད་འདི་ཚུ་གི་ཁྱད་པར་གནམ་མེད་ས་མེད་ཅིག་ཞུ་ནི་མས། དེ་འབདཝ་ད་མར་ལས་འགྱོ་མི་འདི་འབད་བ་ཅིན་འདི་ཨེམ་ཊི་བེ་ཧིཀལ་རྐྱངམ་ཅིག་མས་པ་ལགས། ཏེ་གནམ་མེད་ས་མེད་པེ་རེ་ཤར་དང་ཝེར་ཨེན་ཊེར་གནམ་མེད་ས་མེད་ཐོན་ནི་མས་པ་ལགས། ལམ་འདི་བདག་འཛིན་འཐབ་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཧོ་ཀ་འདི་ཚུ་ཐོནམ་ད་ར་བསུབ་ཅི་ར་ད་དོ་ཟེར་ཨིན་མས། ཏེ་ལམ་འདི་ལོ་ངོ་དག་པ་ཅིག་གི་ཧེ་མ་རྐྱངམ་ཅིག་རྩི་ནག་བཏང་ཡི་ཟེར་བཤད་ཅི། དེ་མ་ཚད་གཞུང་ལམ་རྩ་བ་ལས་མི་ཊར་དག་པ་ཅིག་གི་ས་ཁར་སྣུམ་འཁོར་ཊཱག་ཚུ་བཞག་སའི་སྦོ་ལོགས་ཁ་གི་ལམ་འདི་ཁར་ཡང་ཧོ་ཀ་ཚུ་སྦོམ་སྦེ་ར་ཐོན་ཏེ་འདུག། ཏེ་རྩི་ས་ལག་ལེན་འཐབ་སྟེ་ཕྱོགས་གཉིས་འབད་མི་ལམ་ཅིག་བཟོ་ཚར་ཏེ་ཡོད་རུང་ས་གནས་གཞན་ཚུ་ནང་ཧོ་ཀ་ཐོན་མི་འདི་གིས་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་རྩི་ས་ལག་ལེན་འཐབ་སྟེ་ཕྱོགས་གཉིས་འབད་མི་ལམ་ཅིག་བཟོ་ཚར་ཏེ་ཡོད་རུང་ས་གནས་གཞན་ཚུ་ནང་ཧོ་ཀ་ཐོན་མི་འདི་གིས་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་གནད་དོན་འདི་ལུ་ཁྲོམ་སྡེ་གིས་འབད་བ་ཅིན་ལམ་ཉམས་བཅོས་ཀྱི་ལཱ་ཚུ་འཕྲལ་ར་འགོ་བཙུགས་ནི་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་དང་ཡང་ཏེ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་5པའི་ཚེས་2གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲག་རྩུབ་ཡོངས་སྐོམ་ཕོགཔ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུན་སུམ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཨ་ལུ་བཙས་སྟོན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་གི་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་སྤོཝ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་3གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པོའི་གི་ཁར་དཔེ་ཉེས་ཡང་ཕོགཔ་ལས་བརྟེན་གོ་གནས་གསརཔ་བཀོད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁ་ལུ་སོན་བཏབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་བཙས་སྟོན་འབད་ནི་དམག་སྦྱོང་འགོ་བཙུགས་ནི་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་གི་ཆུ་ཚོད་10དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་སྤོཝ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་གཟིགས་གནང་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788དེ་ལས་330787 དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་བིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ནམ་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ནམ་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ང་བཅས་ནཱ་ལས་མར་ད་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་སྤྱི་ཚོགས་བཞི་པའི་གི་ཏེ་ཚོགས་ཐེངས་གསུམ་པ་ཏེ་རྒྱལ་ཡོངས་ཚོགས་འདུ་ནང་ལུ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ད་ཁྲལ་གྱི་ཏེ་ཁྲིམས་གསུམ་དེ་ཅིག་འདི་ནང་ལུ་ཏེ་གསུང་གྲོས་གནང་སྟེ་གི་སྦེ་ཏེ་ཆ་འཇོག་གྲུབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ཚུ་ཡང་ག་ཅི་སྨོ་ཟེར་བ་ཅིན་ཏེ་དང་པ་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཨིན་མས་ཟེར་ཞུ་ནི་ལགས། དེ་ལས་ནང་ཁྲལ་ཨིན་མས། ཏེ་དེ་ལས་ཏེ་གསུམ་པ་བཟུམ་ཅིག་འབད་བ་ཅིན་ཏེ་འོང་འབབ་ཀྱི་ཁྲལ་ཏེ་ང་བཅས་ར་ཁྲལ་གྱི་ཁྲིམས་གསུམ་འདི་ནང་ལུ་ཏེ་ཆ་འཇོག་གནང་སྟེ་གི་ཡོདཔ་ལས་བརྟེན་ཏེ་གི་སྦེ་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་འདི་ནང་ལུ་ཅིག་ང་བཅས་ར་ད་རིས་གསུང་གྲོས་འདི་ཚུ་གནང་ཚར་ཏེ་གི་སྦེ་ཆ་འཇོག་གནང་ཚར་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཨིན་པ་ལས་བརྟེན་ཏེ་གི་སྦེ་ད་རིས་འདི་གུ་ང་བཅས་ཀྱིས་བཏུབ་མ་བཏུབ་ཀྱི་སྐོར་ལས་ལོ་རྒྱུས་ཏེ་ཞུ་སྦེ་ཁུངས་སྐྱེལ་མིན་འདུག་མནོ་སྟེ་གི་སྦེ་ཏེ་སྤྱིར་བཏང་ད་རིས་ཆ་འཇོག་གྲུབ་མི་གུ་ཏེ་ང་བཅས་ཀྱིས་གོ་བ་བརྡ་སྤྲོད་ཚུ་འབད་དེ་གི་སྦེ་ཏེ་འདི་ཚུ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་དངུལ་རྩིས་ལྷན་ཁག་ནང་ལས་ཏེ་མི་རྗེ་ལེགས་ཀྱི་རྡོ་རྗེ་ནཱ་ལུ་ཏེ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ད་རིས་ང་བཅས་ཀྱི་ད་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ཅ་ཆས་དང་ཞབས་ཏོག་གི་ཁྲལ་གུ་ཏེ་གསུང་གྲོས་འདི་འདི་ནང་ལུ་ཏེ་གནང་གེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་དང་པ་ར་ད་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཟེརཝ་ད་ལུ་འདི་ཚུ་ག་ཅི་བཟུམ་ཅིག་ལུ་གོ་བ་ལེན་ནི་ཨིན་ན་འདི་ཚུ་ཧིང་སངས་ས་སྦེ་ཅིག་གསུང་གནང་པ་ཅིན་ཟེར། ལགས་ལགས་བཀའ་དྲིན་ཆེ་སློབ་དཔོན་སྐལ་བཟང་། ད་ང་ཨ་ནི་མ་ཞུ་ལས་ཅིག་ང་གིས་ཨ་ནི་ཞུ་དགོ་པས་ལགས། ང་བཅས་ར་གི་ད་འབྲུག་པའི་གི་མི་སེར་ག་ཏེ་ར་བཞུགས་ཏེ་ཡོད་རུང་ཏེ་ང་བཅས་རྫོང་ཁག་20་དེ་ལས་ང་བཅས་རྒེད་འོག་205་དེ་མ་ཚད་ང་བཅས་འཛམ་བུ་གླིང་ག་ཏེ་ར་ཡོད་དེ་འབད་རུང་ཏེ་ད་ལྟོ་ང་བཅས་ཁྲལ་གྱི་ཏེ་གསུང་གྲོས་གནང་བའི་སྐབས་ལུ་ས་གོ་ལང་སྟེ་གི་སྦེ་ལེ་ཤ་ང་བཅས་མི་སྡེ་བརྡ་བརྒྱུད་དང་དེ་ལས་ཏེ་ལེ་ཤ་ར་ཨ་ནི་སྦེ་བཀོད་དེ་ཏེ་ཨ་ནི་འབད་ནི་དེ་གིས་ཏེ་ཁྲལ་གསརཔ་བཀོད་དོ་བཟུམ་ཅིག་ཚོརཝ་མས། འདི་རྩ་ལས་ར་མེན་ཞུ་ནི་ལགས། ཏེ་ང་གིས་ད་མ་མདོར་བསྡུས་ཅིག་སྦེ་ང་བཅས་ར་གི་གསུང་གྲོས་གནང་བའི་སྐབས་ལུ་ཨ་ནི་འདི་ཚུ་གི་ང་བཅས་སྒྲིག་དགོ་པས། ཨ་ནི་འདི་ཚུ་བཀོད་ནི་གི་ཨ་ནི་ཁག་ཆེ་བས་ཞུ་ནི་ལགས། སྔོན་མ་ད་ལྟོ་ང་བཅས་ར་གི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཅ་ཆས་དང་ཞབས་ཏོག་གི་ཁྲལ་ཟེར་མི་འདི་སྔོན་མ་ད་འཛམ་བུ་གླིང་ཡོདཔ་ཅིག་ང་བཅས་ར་འཛམ་བུ་གླིང་ནང་ལུ་ རྒྱལ་ཁབ་200ལྷགཔ་ཅིག་ཡོད་པའི་གི་ནང་ལས་ཡོདཔ་ཅིག་ད་ལྟོ་རྒྱལ་ཁབ་175དང་གཅིག་ལུ་ང་བཅས་ཀྱིས་ཅ་ཆས་དང་ཞབས་ཏོག་གི་ཁྲལ་ཨོ་ལ་ལུ་ཅིག་ཁར་ཁོ་ཝེ་ལུ་ཨེ་ཌེཌ་ཊེགསི་ཟེར་ཨ་ནི་ཚུ་དགོ་ཟེར་མནོ་ཞུ་ནི་ལགས། མ་པ་ང་བཅས་ར་གི་ནང་འབད་བ་ཅིན་འདི་ཚོང་ཁྲལ་ཟེར་ང་བཅས་སེལསི་ཊེགསི་སྦེ་སྡོད་ནུག། ཏེ་སྔོན་མ་གི་ང་བཅས་ཀྱི་བཅའ་ཁྲིམས་འབད་བ་ཅིན་འདི་ང་བཅས་ར་གི་ཚོང་ཁྲལ་དང་དེ་ལས་ཅ་དམ་དེ་ལས་ནང་ཁྲལ་ཟེར་ཏེ་2000ནང་ཨ་ནི་ཅིག་འདུག་ཞུ་ནི་ལགས། ད་ལྟོ་ང་བཅས་ར་གི་སྔོན་མ་ཚོང་ཁྲལ་ཡོད་མི་འདི་དང་ཨ་ནི་གི་ཚབ་བཟུམ་ཅིག་སྦེ་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་ཟེར་ཨ་ནི་སྦེ་བཀལཝ་ཨིན་ཞུ་ནི་ལགས། ཏེ་ཨ་ནི་ཡང་ག་དེ་སྨོ་ཟེར་བ་ཅིན་ད་སྔོན་མ་ཚོང་ཁྲལ་ཟེར་བ་ཅིན་ཚོང་ཁྲལ་འདི་ལ་ལུ་ཅིག་ལུ་ང་བཅས་25%་15%་10%་30%་ཡོདཔ་ཅིག་100ཚུན་ཚོད་ཡོད་ཞུ་ནི་ལགས། ད་ལྟོ་ང་བཅས་ར་གི་ནཱ་ཚོང་ཁྲལ་མེན་པར་འབད་ཞིནམ་ལས་ང་ཅ་ཆས་དང་ཞབས་ཏོག་གི་ཁྲལ་ལུ་འདི་ད་ཅ་ལ་དང་ཞབས་ཏོག་ག་ར་ལུ་ཏེ་ང་བཅས་5%ཨ་ནི་བཀལ་ཡི་ཞུ་ནི་ལགས། ཏེ་ཁྲལ་གསརཔ་ཅིག་རྩ་ལས་ར་མེན། ཨ་ནི་འབད་ནི་འདི་གིས་མི་སེར་འདི་ཚུ་ག་ཏེ་ར་ཡོད་རུང་ས་གོ་མ་ལང་ཟེར། ད་ལྟོ་ང་བཅས་ར་གི་ཁྲལ་སྦོམ་སྦེ་ཏེ་གསརཔ་སོ་སོ་སྦེ་ཡང་མེན། ཏེ་སྔོན་མ་གི་ཨ་ནི་ཚོང་ཁྲལ་འདི་ད་ལྟོ་ང་བཅས་རའི་ཅ་ཆས་དང་ཞབས་ཏོག་གི་ཁྲལ་ཟེར་ཨ་ནི་འགྱོ་ཡི་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ཏེ་ད་ལྟོ་ད་ནཱ་གི་སློབ་དཔོན་སྐལ་བཟང་གིས་ལན་ཞུ་བ་ཅིན་ད་ཚོང་ཁྲལ་ད་ང་བཅས་ད་ལྟོ་ཅ་ཆས་དང་ཞབས་ཏོག་གི་ཁྲལ་འདི་སྔོན་མ་ཚོང་ཁྲལ་ཡོད་མི་འདི་གི་ཏེ་ཚབ་སྦེ་ཨ་ནི་སྦེ་སོང་མས་ཞུ་ནི། དེ་འབདཝ་ད་ཅ་ཆས་དང་ཞབས་ཏོག་གི་ཁྲལ་འདི་ད་ག་ར་ལུ་ཨ་ནི་བཀལ་ནི་འདི་ད་ཅ་ཆས་དང་ཞབས་ཏོག་ག་ར་ལུ་ཏེ་ང་བཅས་ར་ལ་ལུ་ཅིག་ང་བཅས་དགོངས་ཡངས་འདུག། སྔོན་མ་འབད་བ་ཅིན་ཏེ་སྔོན་མ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འགོ་དང་པ་བཞེངས་པའི་སྐབས་ལུ་གཞུང་གསུམ་པ་གི་སྐབས་ལུ་གནམ་ལོ་2001ལུ་ཨ་ནི་བཞེངས་ནུག། གསར་བཞེངས་འབད་ནུག་ཞུ་ནི་ལགས། ཨིན་དེ་ར་འབད་རུང་ཨ་ནི་ཅ་ཆས་དང་ཞབས་ཏོག་འདི་ཁྲལ་འདི་ང་བཅས་ར་གི་ནཱ་ང་བཅས་གློག་རིག་ཀམ་པིའུ་ཊར་གྱི་སིསི་ཊམ་འདི་ཚུ་ཏེ་གྲ་སྒྲིག་མ་འགྱོ་ནི་འདི་གིས་ཁོང་བཙུགས་མ་ཚུགས་པས། འདི་མ་ཚད་མ་པ་ཨ་ནི་GST ཟེར་མི་འདི་གསརཔ་ཅིག་འབད་ནི་འདི་གིས་ཏེ་ང་བཅས་ར་ཨ་ཙི་ཏེ་ག་དེ་སྦེ་འགྱོ་འོང་ག་ཟེར་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་བཙུགས་མ་ཚུགས་པས་ཞུ་ནི་ལགས། ད་རིས་ཏེ་ང་ར་གིས་འབད་བ་ཅིན་ཨ་ནི་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་ནང་ཁྲལ་ཏེ་རང་འབབ་ཁུངས་ཀྱི་ཁྲལ་ཨ་ནི་ཁྲལ་གསུམ་གྱི་ང་བཅས་གཞི་འགྱུར་འབག་མི་ལུ་བརྟེན་ཏེ་གིས་ང་ར་གིས་འབད་བ་ཅིན་འདི་གནམ་མེད་ས་མེད་ང་བཅས་རྒྱལ་ཁབ་ལུ་ཕན་ཐོགས་པའི་གི་ཁྲལ་ཅིག་གཞི་འགྱུར་ལེགས་ཤོམ་ཅིག་ཨིན་ཞུ་ནི་ལགས། འདི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཁྲལ་འདི་ཚུ་འབད་རུང་མོ་ཌརན་ཊེག་སེ་ཤཱན་སིསི་ཊམ་དེང་སང་དང་མཐུན་པའི་གི་ཁྲལ་ཅིག་བཟོ། དེ་ལས་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ཁྲལ་འདི་ཚུ་ཡང་འཇམ་ཏོང་ཏོ་སིམ་པཱལ་ཊེགསི་སི་ཊག་ཅར། ང་བཅས་ཁྲལ་འདི་ཚུ་བཀལ་བའི་སྐབས་ལུ་ག་གིས་ཡང་མ་ཤེས་པར་ཁྲལ་ག་དེམ་ཅིག་ཕོག་ནི་ཨིན་ན། ད་དཔེར་ན་ཨ་ནི་ང་བཅས་ཀྱི་ཤེལ་དམ་ཅིག་འདུག་སྨོ་ལགས། ཨ་ནི་ལུ་ཁྲལ་ག་དེམ་ཅིག་བཀལ་ན་མ་ཤེས་པ་ཅིན་དེ་ལས་ལཱ་ཁག་འདུག་པ་ལགས། ད་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་ཟེར་བའི་སྒང་ལས་ཅ་ཆས་དང་ཞབས་ཏོག་ག་ཅི་ར་འབད་དེ་འབད་རུང་ཨ་ནི་ཐད་ཀར་མེན་པའི་གི་ཁྲལ་ཟེར་ཨ་ནི་ཨིན་ཌའི་རེཀཊ་ཊེགསི་ཨིན་ལགས། ཨ་ནི་ཉོ་བ་ཅིན་རྐྱངམ་ཅིག་ཨ་ནི་སྤྱོད་པ་ཅིན་རྐྱངམ་ཅིག་ཁྲལ་ཕོག། མ་སྤྱོད་པ་ཅིན་མི་ཕོག་པ་ལགས། ཨ་ནི་འབད་ནི་འདི་གིས་ཨིན་ཌའི་རེཀཊ་ཊེགསི་སླབ་ཨིན་ལགས། ཨ་ནི་འབད་ནི་འདི་གིས་ཅ་ཆས་དང་ཞབས་ཏོག་གི་ཁྲལ་གྱི་འདི་ཏེ་འཇམ་ཏོང་ཏོ་ཏེ་དྭངས་གསལ་ཅན་ཨ་ནི་འགྱོ་ནི་ཞུ་ནི་ལགས། བརྒྱ་ཆ་ལེ་ཤ་མེན་པར་འབད་ཞིནམ་ལས་5%ཨ་ནི་ཅིག་འབད་ནི་འདི་གིས་ཏེ་འཇམ་ཏོང་ཏོ་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་འདི་ཨ་ནི་སྦེ་ཨིན་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ནཱ་མི་རྗེ་གི་ཁ་ཐུག་ལས་གསུངས་དོ་བཟུམ་སྦེ་ཏེ་ད་རིས་ང་བཅས་ར་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ད་རྒྱལ་ཁབ་175དེ་ཅིག་ནང་ལུ་ཏེ་ད་རིས་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་འདི་ནང་ལུ་ཁོང་གིས་ཏེ་དེ་སྦེ་བཅད་དོ་ཨིན་མས་ཟེར། ད་ཨ་ནི་འབདཝ་ད་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་ད་འདི་ཚུ་ད་ང་བཅས་ར་གིས་ད་རིས་བཅད་དགོ་གསུངས་ཏེ་ནཱ་འདི་ཚུ་ཏེ་ཆ་འཇོག་གྲུབ་གནང་མི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་ཏེ་ད་ལྟོ་ཚུན་ཚོད་ཡོད་པའི་གི་ཁྲལ་འདི་ཚུ་ག་ཅི་ག་ཅི་ར་བཀབ་ཚུགས་ག་ཟེར་མི་ཅིག་ལགས། འདི་ནང་ལུ་ད་ང་བཅས་ར་སྔོ་ལྗང་གི་ཁྲལ་འདུག། དེ་ལས་བཙོང་ཁྲལ་འདུག། འདི་ཚུ་ག་ཅི་ག་ཅི་ར་འདི་ནང་ལུ་བཀབ་ཚུགས་ག་ཟེར་མི་ཅིག་ལགས། ད་ང་བཅས་ད་ཅི་ཞུ་དོ་བཟུམ་སྦེ་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་འདི་ང་བཅས་ཚོང་ཁྲལ་འདི་ཨ་ནཱ་བཀབ་ཨིན་ཞུ་ནི་ལགས། ཏེ་ད་ལྟོ་ང་བཅས་ར་གི་ཏེ་ཁྲལ་སྔོ་ལྗང་གི་ཁྲལ་ཟེར་སྔོ་ལྗང་གི་ཁྲལ་འདི་ཨ་ནི་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་ལུ་མི་བཀབ་ཞུ་ནི་ལགས། ཨ་ནི་སྔོ་ལྗང་གི་ཁྲལ་འདི་ང་བཅས་ནང་ཁྲལ་ལུ་སྦེ་བཀབ་ཨིན། དེ་ལས་ཏེ་ང་བཅས་ར་གི་ཅ་དམ་དང་ཅ་དམ་གྱི་ཁྲལ་ཟེར་ང་བཅས་ཀསི་ཊམསི་ཌིའུ་ཊི་འདི་འདི་ལུ་མི་བཀབ་ཞུ་ནི་ལགས། ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་འདི་སྔོན་མ་ཚོང་ཁྲལ་ཡོད་མི་འདི་གིས་ཨ་ནི་འདི་བཀབ་ཨིན་ཞུ་ནི་ལགས། ཨ་ནི་འདི། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འགོ་བཙུགས་པའི་སྒང་ལས་འདི་ནང་ལུ་ཏེ་ཚར་གཅིག་འཛམ་གླིང་ག་ཏེ་ར་འབད་དེ་འབད་ཟེར་རུང་འདི་ནང་ལུ་ཏེ་ང་བཅས་ཀྱིས་ཞིབ་འཚོལ་རེ་འབད་བལྟཝ་ད་ལུ་ཏེ་འདི་ང་བཅས་ར་འགོ་བཙུགས་པའི་སྒང་ལས་ཚར་གཅིག་འདི་ནང་ལུ་གོང་ཚད་ཡར་འཕར་འགྱོ་བའི་གི་ཏེ་འདི་ཚུ་དཀའ་ངལ་ཐོན་མི་གི་ལོ་རྒྱུས་ཏེ་མང་ཤོས་ནང་ལུ་དེ་སྦེ་འདུག། ད་ཨ་ནི་འབདཝ་ད་ལུ་ད་རིས་འདི་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་རུང་འདི་ཚུ་ག་དེ་སྦེ་འབྱུང་འོང་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ཨ་ལོ་སྐལ་བཟང་། མ་པ་ད་ང་ར་གིས་འབད་བ་ཅིན་འདི་མ་པ་ད་ཅི་ཞུ་དོ་བཟུམ་སྦེ་སྔོན་མ་ང་བཅས་ཚོང་ཁྲལ་འབད་བའི་སྐབས་ལུ་ ཡོདཔ་ཅིག་བརྒྱ་ཆ་ལས་ཡོདཔ་ཅིག་ལྔ་ལས་ལ་ལུ་ཅིག་མ་ཕོག་མི་འདི་ཡོད་ལགས་མ་པ། ལ་ལུ་ཅིག་འདི་ང་ཟི་རོ་ཊེགསི་འདི་ཡོད། ལ་ལུ་ཅིག་5% ཊེགསི། ཨ་ནི་ཏེ་བརྒྱ་ཆ་ལས་ཡོད་ནི་འདི་གིས་ཏེ་ད་ལྟོ་འདི་བརྒྱ་ཆ་ལྔ་འབདཝ་ད་ལུ་མ་པ་ཨ་ཙི་ཅིག་ད་ལ་ལུ་ཅིག་གིས་ཨ་ནི་སྦེ་ཕོག་འོང་ཟེར་ལོ། ཏེ་འདི་ད་ང་བཅས་ར་གི་ནཱ་འབད་བ་ཅིན་ད་ང་བཅས་ཇི་ཨེསི་ཊི་སྔོན་མ་འབད་བ་ཅིན་ད་དཔེ་བཟུམ་ཅིག་འབད་བ་ཅིན་ང་བཅས་ར་ཨ་ནི་གོང་ཚད་ཡར་འཕར་འགྱོ་མི་འདི་ཨིན་ཕི་ལེ་ཤཱན་འགྱོ་མི་འདི་མང་ཤོས་ར་ང་བཅས་ར་གི་ཨ་ནི་ང་བཅས་སྐྱེལ་འདྲེན་ལུ་བརྟེན་པའི་གི་ང་བཅས་ཀྱི་སྐྱེལ་འདྲེན་གྱི་ཊཱནས་པོརཊ་གི་ཀོསཊ་མངམ་འགྱོ་བ་ཅིན་འདི་འགྱོ་ནི་གི་ཉེན་ཁ་འདུག་པ་ལགས། ད་ལྟོ་ང་བཅས་ར་གི་ནཱ་མ་པ་ང་བཅས་ཇི་ཨེསི་ཊི་འདི་སྔོན་མ་སོང་ཁྲལ་ཡང་འབད་རུང་ང་བཅས་མར་ཁུ་ས་སྣུམ་ནང་མས། ས་སྣུམ་ནང་འབད་བ་ཅིན་སྔོན་མ་ང་བཅས་ར་གི་སོང་ཁྲལ་བརྒྱ་ཆ་ལྔ་སྔོ་ལྗང་གི་ཁྲལ་བརྒྱ་ཆ་ལྔ་ཡོད་ཞུ་ནི་ལགས། ད་ལྟོ་འབད་དེ་འབད་རུང་ཡང་ཏེ་སོང་ཁྲལ་གྱི་ཚབ་ལུ་ཇི་ཨེསི་ཊི་བརྒྱ་ཆ་ལྔ། དེ་ལས་ཏེ་ང་བཅས་ཀྱི་ཨ་ནི་སྔོ་ལྗང་གི་ཚབ་ལུ་ཨེག་སའིཛ་ནང་ཁྲལ་བརྒྱ་ཆ་ལྔ་འབདཝ་ད་ལུ་ཨ་ནི་ལུ་འགྱུར་བཅོས་ག་ནི་ཡང་མེད་ཞུ་ནི་ལགས། དེ་འབད་ནི་འདི་གིས་ང་གིས་འབད་བ་ཅིན་གནམ་མེད་ས་མེད་ཨ་ནི་ཡར་ཕར་འགྱོ་དགོཔ་འདི་གནམ་མེད་ས་མེད་མིན་འདུག་ཞུ་ནི་ལགས། ཨིན་དེ་ར་འབད་རུང་ད་ལྟོ་ང་བཅས་ར་གི་རྩིས་རྐྱབ་ཚོད་དཔག་ཨེསི་ཊི་མེཊ་སྟོན་པའི་སྒང་ལས་ཡོདཔ་ཅིག་ཡང་སི་མོལ་ཕེ་རེག་ཤཱན་དེ་ཅིག་ཡར་འགྱོ་ནི་གི་ཉེན་ཁ་འདི་འདུག་ཞུ་ནི་ལགས། ཨིན་དེ་ར་འབད་རུང་གནམ་མེད་ས་མེད་འགྱོ་ནི་གི་འདི་ང་བཅས་ཚོད་ཟིན་མིན་འདུག། ཨ་ཙི་ཅིག་འདི་བརྒྱ་ཆ་ཡོདཔ་ཅིག་ད་བརྒྱ་ཆ་གཅིག་གི་འོག་འགྱོ་འགྱོ་ནི་གི་འདི་ཉེན་ཁ་ཅིག་འདུག། དེ་འབད་རུང་ཡང་གནམ་མེད་ས་མེད་ཅིག་འདི་མི་འགྱོ་ཞུ་ནི་ལགས། ཁྱད་པར་ཅིག་གནམ་མེད་ས་མེད་ཚད་ཁ་གནམ་མེད་ས་མེད་སྦོམ་སྦེ་འདི་འགྱོ་དགོཔ་མིན་འདུག་ཟེར་ད་ང་ར་གིས་འདི་ཨ་ནེ་སྦེ་ར་ཚོརཝ་མས་ཞུ་ནི། ལགས་སོ་ལགས་སོ། ད་མི་འདི་ཚུ་ཅིག་ང་བཅས་ར་ཨ་ནི་ད་ལྟོ་ད་མི་རྗེ་བློན་པོ་གིས་གསུངས་དོ་བཟུམ་སྦེ་ད་ང་བཅས་ར་ཏེ་ད་རེས་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འདི་ནང་ལུ་ང་བཅས་ཀྱིས་བཅོས་ནི་འགོ་བཙུགས་པའི་སྒང་ལས་ད་འདི་ཚུ་ད་ང་བཅས་ར་ཨིན་ཕི་ལེ་ཤཱན་ལགས་གོང་ཚད་ཡར་འཕར་འགྱོ་བའི་གི་ཏེ་ཚ་གྱང་ལང་མི་འདི་ཚུ་ད་ལྟོ་ཏེ་མ་བཏུབ་བཏུབ་སྦེ་མི་རྗེ་གི་ཁ་ཐུག་ལས་གསུངམ་ཨིན་པས། འདི་ཚུ་གནམ་མེད་ས་མེད་ཅིག་བྱ་སྦོམ་སྦེ་ག་ནི་ཡང་མི་འབྱུང་ཟེར། ད་ཨ་ནི་འབདཝ་ད་ལུ་འདི་གནས་ཚད་གནམ་མེད་ས་མེད་བཟང་པོ་ཅིག་མས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ད་རེས་ཅ་ཆས་དང་ལགས་གསུངས་ཤིག། ང་བཅས་མ་གཞི་ལུ་ཨ་ནི་ཞུ་བ་ཅིན་ལགས་ད་ཅི་ད་དཔེ་བཟུམ་ཅིག་ཞུ་བ་ཅིན་ད་ལྟོ་ང་བཅས་ཟ་ཁང་ཅིག་ནང་འགྱོ་བ་ཅིན་འདི་ང་བཅས་ཟ་ཁང་ཅིག་ལུ་ལྟོ་ཅིག་ཟ་འབད་བ་ཅིན་ཁོང་གིས་སེལསི་ཊེགསི་ཟེར་བརྒྱ་ཆ་10བཀལ་ནི་ཡོད་པ་ལགས། ལགས། ད་བརྒྱ་ཆ་10མེན་པར་བརྒྱ་ཆ་5ཙམ་ཅིག་ཕོག་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཟ་ཁང་ནང་འགྱོ་ད་བཞེས་སྒོ་རེ་བཞེས་འབད་བ་ཅིན་ཇི་ཨེསི་ཊི་བརྒྱ་ཆ་5མ་གཏོགས་ཏེ་སྔོན་མ་གི་སོང་ཁྲལ་འདི་བརྒྱ་ཆ་10འདི་མི་ཕོག་ཞུ་ནི་ལགས། ལགས། ལགས་སོ། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རེས་ཅ་ཆས་དང་ཞབས་ཏོག་གི་ཁྲལ་གུ་འདི་ནང་ལུ་ད་ག་ཅི་ཡོད་ཟེར་བ་ཅིན་ཏེ་ད་ཅི་ནཱ་མི་རྗེ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ད་རེས་འདི་གནམ་མེད་ས་མེད་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་རྒྱལ་ཁབ་175དེ་ཅིག་ནང་ལུ་འདི་ཚུ་ཏེ་མཛད་དེ་གིས་སྦེ་ར་ཡོད་ཟེར། ད་ཨ་ནི་འབདཝ་ད་ལུ་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ཅ་ཆས་དང་ཞབས་ཏོག་ཁྲལ་འདི་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ར་གིས་གནམ་མེད་ས་མེད་འཇམ་ཏོང་ཏོ་འདི་བཟོཝ་ཨིན་ཟེར་ཅིག། ད་གཉིས་པ་གི་ཐད་ཁར་འབད་ལུ་འབད་བ་ཅིན་ང་བཅས་ར་ད་ཊེགསི་ལི་ཀེཇ་ཟེར་དེ་སྦེ་ཞུཝ་ཨིན་མས་ལགས། ད་འདི་ནང་ལུ་ང་བཅས་ར་ཏེ་ཁྲལ་དང་འབྲེལ་བའི་གི་ངན་ལྷད་འདི་ཚུ་ཡང་མར་ཕབ་འབད་ཚུགས་ཟེར་འདི་ཚུ་དེ་སྦེ་བཀོད་དེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་ག་དེ་སྦེ་འདི་ཚུ་ག་དེ་སྦེ་འབད་ཚུགས་ནི་ཨིན་ན་ཟེར་མི་ཅིག་ལགས། ལགས་ལགས་སོ། མ་པ་ཨ་ནི་ད་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་གྱི་གཞི་རྩ་ཁག་ཆེ་ཤོས་བདུན་ཡོད་ཞུ་ནི་ལགས། ལགས། དང་པ་དང་པ་ད་ལྟོ་ནཱ་གིས་ཞུ་དོ་བཟུམ་སྦེ་ཨིན་ཟེར་འཇམ་ཏོང་ཏོ་སིམ་པཱལ་སླབ་དེ་སྦེ་ང་བཅས་ཊེགསི་འདི་འཇམ་ཏོང་ཏོ། ལགས། ཊེགསི་བཏགས་ཆ་འདི་འཇམ་ཏོང་ཏོ། ད་ཅ་ལ་དང་ཞབས་ཏོག་ག་ཅི་ར་ཨིན་དེ་འབད་རུང་བརྒྱ་ཆ་5ཙམ་ཅིག་ཟེར། ཏེ་གནམ་མེད་ས་མེད་ཅིག་འབད་དགོཔ་མེད་པ་ལགས། བརྒྱ་ཆ་5ཅིག་ཕོག་ཟེར། དེ་ལས་གཞན་མི་ཅིག་འདི་བྲོཌ་བེསཌ་ཊེགསི་ཟེར་ང་བཅས་ཁྱབ་ཆེ་བའི་གི་གཞི་རྩ་ཟེར། ཨ་ནི་ད་བྲོཌ་བེསཌ་ཟེར་དོ་འདི་ད་ང་བཅས་ཀྱི་ག་ལུ་ཡང་ཨ་ནི་དགོངས་ཡངས་ཨ་ནི་མེད་པར་འབད་ཞིནམ་ལས་ག་ར་བྲོཌ་བེསཌ་ག་ར་ཕོག་ནི་འདི་གིས་ཏེ་ང་བཅས་ཊེགསི་འདི་བྲོཌ་བེསཌ་འགྱོ་ཡི་ཟེར། གཉིས་པ་ཟེར་དོ་ལུ་ང་བཅས་ཨེ་ཕི་ཤེན་སི་ང་བཅས་འཇོན་ཐབས་འདི་འཇོན་ཐང་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ཨ་ནི་གཞི་རྩ་གསུམ་པ་འདི་ཨ་ནི་མས་ཞུ་ནི་ལགས། གཞི་རྩ་བཞི་པ་འདི་ཨི་ཀུའི་ཊི་འདྲ་མཉམ་གྱི་གཞི་རྩ། ད་ག་ཅི་ཟེར་ཅ་ལ་ཉོ་དགོ་པ་ཅིན་དེ་ལས་ག་ལུ་ཡང་ཏེ་ལ་ལུ་ཅིག་ལུ་ཕབ་ཆ་བྱིན་ས་ག་ནི་ཡང་མིན་འདུག་པ་ལགས། ཨ་ནི་འདི། ལགས། ཨ་ནི་འབད་ནི་འདི་གིས་ཨ་ནི་ཁྲལ་བརྒྱ་ཆ་5འདི་ཕོག་མི་འདི། དེ་ལས་གཞན་མི་ཅིག་འདི་ཨ་ནི་གི་ཨ་ནི་ལུ་བརྟེན་ཏེ་གིས་སྦེ་ད་ང་བཅས་ར་གི་ཁྲལ་འདི་ཚུ་ད་ང་བཅས་ར་གི་པི་རི་ཌིག་ཊི་བཱལ་བརྒྱ་ཆ་5སྦེ་ཡོད་ནི་འདི་གིས་ཏེ་ང་བཅས་ཨི་ཀོ་ནོ་མིཀ་ང་བཅས་དཔལ་འབྱོར་གྱི་ང་བཅས་ཡར་འཕར་འགྱོ་ནི་ལུ་ཡང་ཏེ་ཨ་ནི་མགྱོགས་ཚད་འདི་ཚུ་ཡང་ཨ་ཙི་ཅིག་མངམ་སྦེ་འགྱོ་འོང་ཟེར། དེ་ལས་གཞན་མི་ཅིག་དྭངས་གསལ་ཅན་ཊཱནསི་པེ་རེནཊ་འདུག་པ། ལགས། དྭངས་གསལ་ཅན་ག་ཅི་ཟེར་ཅིན་ཏེ་འཇམ་ཏོང་ཏོ་འབད་བ་ཅིན་ཏེ་བརྒྱ་ཆ་5ཙམ་ཅིག་མས་སྨོ་ལགས། ཨ་ནི་འབད་བརྒྱ་ཆ་5ཙམ་ཅིག་མ་གཏོགས་སྔོན་མ་གི་བཟུམ་འབད་བ་ཅིན་ལ་ལུ་ཅིག་ལུ་ག་ནི་ཡང་མ་ཕོག། ལ་ལུ་ཅིག་ལུ་བརྒྱ་ཆ་5ཕོག། ལ་ལུ་ཅིག་བརྒྱ་ཆ་10ཕོག། 15 30 40 50 100ཚུན་ཚོད་འདུག་པ་ལགས། ད་ལྟོ་འབད་བ་ཅིན་འདི་བརྒྱ་ཆ་5འབད་ནི་འདི་དྭངས་གསལ་ཅན་ཨིན་ཟེར། དེ་ལས་གསུམ་ད་བདུན་པ་འདི་ད་ཅི་ནཱ་གིས་གསུངས་དོ་བཟུམ་སྦེ་ང་བཅས་ཊེགསི་ཨི་ཝེ་ཤཱན་འདི་ཚུ་ཡང་ལཱ་ཁག་བཏང་ནི་མས་ལགས། ག་ཅི་ཟེར་ཅིན་ད་ང་བཅས་ར་གི་ཨ་ནི་ཊེགསི་ཁྲལ་འདི་ཏེ་ང་བཅས་ར་གིས་ཡིབ་མི་ཚུགས་ནི་མས་པ་ལགས། ཁྲལ་ཡིབ་མ་ཚུགས་མི་ག་ཅི་སྨོ་ཟེར་ཅིན་ད་ག་ར་ལིངཀ་འབད་ནི་འདི་གིས་ད་གཅིག་ལུ་གཅིག་གིས་སྤྲོད་མི་འདི་གཅིག་ལུ་ཕོག་མི་འདི་ཚུ་ག་ར་ང་བཅས་ཊེགསི་གི་སིསི་ཊེམ་ནང་ལེགས་ཤོམ་ཡོད་ནི་འདི་གིས་ཏེ་ཁོང་གིས་ཨ་ནི་ཡང་ཕབ་ཆ་འདི་ཚུ་ཡང་ཏེ་ཨ་ནི་ཡིབ་ཁྲལ་འདི་ཚུ་ཡིབ་མི་ཚུགས་ཟེར། འདི་འབད་ནི་འདི་གིས་མ་པ་ད་ལྟོ་ད་ང་བཅས་ར་གི་ ད་ལྟོ་མི་ཌི་ཡམ་ཊརམ་ཤོཊ་ཊརམ་འདི་ཚུ་ནང་འདི་དུས་ཐུང་དང་དུས་འབྲིང་ནང་ལུ་འབད་བ་ཅིན་ཨ་ཙི་ཅིག་ང་བཅས་ར་གི་སྟབས་མ་བདེཝ་ཨ་ཙི་ཅིག་འགྱོ་ནི་གི་ཉེན་ཁ་འདུག། ག་ཅི་སྨོ་ཟེར་བ་ཅིན་ཨ་ནི་སབ་འབད་ནི་འདི་གིས་སྨོ་ལགས། ང་བཅས་ར་ཤེས་འགྱུར་ག་ཅི་ར་འབད་རུང་ཏེ་སྟབས་མ་བདེཝ་ཨ་ཙི་འགྱོ་ནི་གི་ཉེན་ཁ་འདུག། ཨིན་དེ་ར་འབད་རུང་ཏེ་ང་བཅས་ར་གི་ཏེ་ལོ་གསུམ་བཞི་ཨ་ནི་ནང་ལས་ཕར་འདི་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ག་དེ་ར་འབད་རུང་དེ་ལས་ཨ་ནི་འགྱོ་ནི་གི་ཏེ་གོ་སྐབས་སྦོམ་ཡོད་ཡོད་ཟེར། ཨ་ནི་འབད་ནི་ང་བཅས་དཔལ་འབྱོར་ལུ་ཡང་གནམ་མེད་ས་མེད་ཁེ་ཕན་སྦོམ་ཚུགས་ཟེར། ཨ་ནི་སྦེ་ཨིན་མས་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་མས་ལགས། ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ད་འདི་ཚུ་བཅད་ནི་འགོ་བཙུགས་པའི་སྒང་ལས་ད་ངོ་མ་འདི་ང་བཅས་ར་ཏེ་ད་རིས་ཏེ་འཕྲུལ་རིག་གི་ཏེ་རིམ་ལུགས་ཀྱི་ཐོག་ལས་སྦེ་འདི་ཚུ་མཛད་དགོཔ་ཨིན་མས་ཟེར། ཏེ་ད་རིས་བཟུམ་ཅིག་འབད་རུང་ཏེ་ང་བཅས་ར་ཅ་དམ་ལས་ཁུངས་ནང་ལས་ཕར་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གི་ག་ར་གིས་མཁྱེན་ལགས། ད་རེ་མིས་སིསི་ཊེམ་ཟེར་ཏེ་ཨ་ནི་བཟུམ་མའི་གི་ནང་ལས་ཕར་ང་བཅས་ཀྱིས་ལཱ་འབདཝ་ཨིན་པས་ལགས། ད་རིས་ཀྱི་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འདི་ཚུ་འགོ་བཙུགས་པའི་སྒང་ལས་ཏེ་ང་བཅས་ར་འཕྲུལ་རིག་གི་རིམ་ལུགས་འདི་ཏེ་འདི་ཚུ་གུ་འབད་དགོ་འབད་འབདཝ་ད་ལུ་ཏེ་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་ལགས་བཀའ་དྲིན་ཆེ། ད་ང་བཅས་ཀྱིས་ཨ་ནི་མ་པ་ད་ཨ་ནི་ང་བཅས་ཀྱི་འཕྲུལ་རིག་ལུ་གློག་རིག་ཀམ་པིའུ་ཊར་བརྟེན་ཏེ་ར་འབད་དགོ་པས་སྨོ་ལགས། སིསི་ཊེམ་བཟོ་དོ་ཨ་ནི་སྦེ་འབད་དགོ་པས། ཏེ་ད་ལྟོ་ང་བཅས་ར་གི་ཏེ་ང་བཅས་ར་གི་ཅ་དམ་དང་འོང་འབབ་ལས་ཁུངས་ཀྱི་ངེ་གི་ནཱ་འགོ་དཔོན་ཆ་རོགས་འདི་ཚུ་གིས་ཏེ་ག་ར་ད་ལྟོ་ལཱ་འདི་ཚུ་ལེགས་ཤོམ་སྦེ་འབད་དེ་ཞུ་ནི་ལགས། ཨ་ནི་འབད་མི་འདི་ཡང་མ་པ་སྔོན་མ་ནཱ་གིས་གསུངས་དོ་བཟུམ་སྦེ་ང་བཅས་ཀྱི་ད་PIT གི་སིསི་ཊེམ་འདི་ང་བཅས་ར་མིས་ལོ་བིཛ་ནེསི་ཊེགསི་ལོ་བིཛ་ནེསི་ཨིན་ཀམ་ཊེགསི་ཀོར་པོ་རེཊ་ཨིན་ཀམ་ཊེགསི་ཚུ་ག་ར་ང་བཅས་ཨ་ནི་སྔོན་མ་གི་བརྟེན་ཏེ་འབད་དེ་འབད་ལགས། ལགས། ད་ལྟོ་འབད་བ་ཅིན་འདི་ང་བཅས་ཁྲལ་གསབ་འབད་ནི་གི་དོན་ལས་ང་བཅས་Bhutan Integrated Taxation System ཟེར། ལགས། བིཊས་ཟེར། ཨ་ནི་འདི་དེ་ལས་ང་བཅས་ཀསི་ཊམསི་འདི་ཚུ་གི་ང་བཅས་གེཊ་འདི་ཚུ་ཡོད་མི་འདི་ཚུ་ག་ར་ལིངཀ་འབད། དེ་ལས་ང་བཅས་ར་གི་ད་ཨ་ནི་རྒྱུ་དངོས་ཀྱི་ཁྲལ་འདི་ཚུ་འབད་ནི་གི་དོན་ལས་ང་བཅས་ཨ་ནི་ས་གཞི་ལྷན་ཚོགས་ཀྱི་ས་གི་འདི་ཚུ་ག་ར་ལིངཀ་འབད། དེ་ལས་ད་ང་བཅས་ར་གི་ནཱ་ཁྱིམ་དང་ཨ་ནི་འདི་ཚུ་འབད་བ་ཅིན་ང་བཅས་ར་གི་མར་Ministry of Infrastructure དང་མར་ཨ་ནི་Human Settlement གི་སྨོ་ལགས། ཨ་ནཱ་གི་ལས་ཁུངས་འདི་ཚུ་ག་ར་ལིངཀ་འབད་འབད་བཟོ་ནི་གི་ཨིན་ཞུ་ནི་ལགས། འཇམ་ཏོང་ཏོ་འདི་མེན་ལགས། ལགས། ཨིན་དེ་ར་འབད་རུང་ད་ང་བཅས་དང་པ་འགོ་བཙུགས་པའི་སྐབས་ལུ་འདི་ལཱ་ཁག་བཏང་ལགས། དཔེ་བཟུམ་ཅིག་འབད་བ་ཅིན་ང་ར་སྔོན་མ་བྷུ་ཊཱན་ཊེ་ལི་ཀོམ་ནང་ལཱ་ཅིག་འབད་སྡོད་པའི་སྐབས་ལུ་ཏེ་ང་ར་ཡོདཔ་ཅིག་ལོ་གསུམ་དེ་ཅིག་ང་བཅས་ཀྱི་ཡར་ཊེ་ལི་ཀོམ་གི་བི་ལིང་སིསི་ཊེམ་དང་ཊེ་ལི་ཀོམ་གི་ཨེ་ཀའུན་ཊིང་སིསི་ཊེམ་འདི་ཚུ་ག་ར་འབདཝ་ད་ཡོདཔ་ཅིག་ཨ་ནཱ་ལུ་མོ་ཌིའུལ་21་འབད་བའི་སྐབས་ལུ་ཏེ་ང་ར་གིས་ཏེ་ང་ར་གི་དངོས་མཐོང་སྦེ་ར་ང་ར་གི་ལག་པ་གིས་བཟུང་སྟེ་གིས་སྦེ་ར་ཉམས་མྱོང་ཡོད་ཞུ་ནི་ལགས། འཇམ་ཏོང་ཏོ་མེན་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་སིསི་ཊེམ་ནང་གོང་འཕེལ་བཏང་ནི་དང་དེ་ལས་ང་བཅས་ལག་ལེན་འཐབ་ནི་འདི་ཚུ་ག་ར་ལེགས་ཤོམ་འབད་དགོཔ་གནམ་མེད་ས་མེད་ཁག་ཆེ་བས་ལགས། ད་ལྟོ་ང་བཅས་ར་གི་ནཱ་ཏེ་ལཱ་འདི་ཚུ་ལེགས་ཤོམ་སྦེ་ར་འགྱོ་སྟེ་འདི་གི་ནང་དོན་ཉིད་ལས་ཡང་ད་ལྟོ་ང་བཅས་ར་འཛམ་བུ་གླིང་ནང་ལུ་དེ་ཅིག་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་ལག་ལེན་འཐབ་འཐབ་སྦེ་དེ་ལས་ཅིག་བཟང་པོ་ཅིག་ང་བཅས་ནིའུ་ཛི་ལེནཌ་ནང་ཨིན་པས་ཞུ་ནི་ལགས། ཨ་ནི་ནིའུ་ཛི་ལེནཌ་ནང་ལག་ལེན་འཐབ་མི་གི་སིསི་ཊེམ་ཌེ་ཊ་ཊོག་ཟེར་མི་ཅིག་གི་ཀམ་པ་ནི་ཁོང་གིས་སྦེ་ད་ལྟོ་ང་བཅས་ནཱ་ཡང་ལག་ལེན་ཁོང་གིས་སྦེ་འབད་དོ་ཞུ་ནི་ལགས། ཡོདཔ་ཅིག་ད་ང་བཅས་GST སིསི་ཊེམ་འབད་བ་ཅིན་ཡོདཔ་ཅིག་ད་ག་ར་འདི་ཚུ་ང་བཅས་ཀྱི་གྲ་སྒྲིག་སྦེ་ར་ཡོད་ཞུ་ནི་ལགས། གཞན་དེ་ཅིག་འབད་བ་ཅིན་ང་བཅས་དབྱིན་ཟླ་7་པ་གི་ནང་ལས་ར་འགོ་བཙུགས་ནི་སྦེ་ང་བཅས་གྲ་སྒྲིག་རྐྱབ་རྐྱབ་ཨིན། ཨིན་དེ་ར་འབད་རུང་ང་བཅས་ར་གཞུང་གི་ཨ་ནི་ལས་རིམ་རྐྱངམ་ཅིག་མི་བཏུབ་པས་ལགས། ད་གཞན་གྱི་ང་བཅས་སྒེར་སྡེ་གི་ཁོང་གི་བིཛ་ནེསི་ཚོང་ལཱ་རྐྱབ་མི་འདི་ཚུ་གི་ཁོང་འདི་ཚུ་ལུ་སྦྱོང་བརྡར་བྱིན། དེ་ལས་ང་བཅས་ར་གི་ནང་འཁོད་ནང་གི་ཏེ་ལུང་ཕྱོགས་ཀྱི་ཅ་དམ་གྱི་འགོ་དཔོན་དང་དེ་ལས་ང་བཅས་ར་གི་འདི་ཚུ་ག་ར་ལགས། ད་ཨ་ནི་ཡུ་ཛར་ཨེག་སེབ་འདི་ཚུ་ག་ར་འབད་དགོ་པས། ཨ་ནི་ཞུ་དགོ་པས་ལགས། ཁག་ཆེ་ཤོས་ཅིག་ཨ་ནི་ཐོན་ཡི་ལགས། ད་ལྟོ་མི་རྗེ་གིས་གསུངས་མི་ནང་ལུ་ལགས། ཏེ་ད་རིས་ང་བཅས་ར་གི་དཔེ་དྲག་ཤོས་ཅིག་འདི་ད་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་གུ་རིམ་ལུགས་གུ་ད་འདི་ང་བཅས་ར་འཕྲུལ་རིག་གི་ཐོག་ལས་སྦེ་GST་གུ་ཏེ་ཕྱག་ལཱ་མཛད་མི་དཔེ་དྲག་ཤོས་ཅིག་འདི་ཏེ་ཞིབ་འཚོལ་ནང་ལས་ཕར་བལྟ་འབདཝ་ད་ལུ་ཏེ་ནིའུ་ཛི་ལེནཌ་གི་རྒྱལ་ཁབ་འདི་ཨིན་མས་ཟེར། ཏེ་ད་རིས་ང་བཅས་ར་རྒྱལ་ཁབ་ཀྱིས་འབད་དེ་འབད་ཟེར་རུང་ད་ཁོང་ད་ལྟོ་སྤྱོད་མི་གི་ད་རིམ་ལུགས་འདི་འཕྲུལ་རིག་གི་རིམ་ལུགས་འདི་ང་བཅས་ནཱ་ལུ་འབག་འོང་དོ་ཟེརཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་ཁག་ཆེ་ཤོས་འདི་ད་རིས་ག་ར་ང་བཅས་ར་ཏེ་འཕྲུལ་རིག་གི་ཐོག་ལས་སྦེ་ཏེ་མཛད་དགོཔ་སྦེ་འབདཝ་ད་ལུ་ད་ང་བཅས་ར་ཚོང་ཁང་ཆུང་ཀུ་ཆུང་ཀུ་བཙུགས་སྡོད་མི་འདི་ཚུ་ཡང་ཏེ་ག་ར་གིས་ད་ང་བཅས་ར་གི་མཐའ་ཟུར་གཡུས་ཚན་ནང་ལས་ཕར་ཡང་ཚོང་ཁང་འདི་ཚུ་ག་ཏེ་ཡོད་ལགས། ད་ཨ་ནི་འབདཝ་ད་ལུ་འདི་ཚུ་འཕྲུལ་རིག་གི་ཐོག་ལས་སྦེ་རིམ་ལུགས་གུ་གནས་ཏེ་གིས་སྦེ་ཏེ་ཁོང་ནངས་པ་གནངས་ཚེ་ཏེ་ང་བཅས་ར་གི་ཁྲལ་འདི་ཚུ་བཏབ་ནི་གི་འབད་རུང་ག་ར་ཤེས་དགོ་པས་ལགས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། འདི་ཚུ་ལས་རིམ་ཅིག་ག་དེ་སྦེ་བརྩམ་དོ་ག་ཟེར་མི་ཅིག་ལགས། ད་ལྟོ་ནཱ་གིས་གསུངས་གསུངསམ་སྦེ་ར་ཨིན། ང་བཅས་ད་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། རེ་སྐབས་ང་བཅས་ར་གིས་ད་ལཱ་འདི་ཚུ་གནམ་མེད་ས་མེད་སྒྲིང་སྒྲིང་སྦེ་འབད་རུང་ཡང་ཨ་ནི་གོ་བ་བརྡ་སྤྲོད་འབད་མ་ཚུགས་པ་ཅིན་མི་སེར་ལུ་ཨ་ནི་འདི་ཚུ་ཁྱབ་མ་ཚུགས་པ་ཅིན་ལཱ་ཁག་འདུག་པ་ལགས། ད་ལྟ་མ་མ་པ་ལྟ་མ་ཐོན་ནི་འོང་། ང་བཅས་ར་གི་ད་ལྟོ་ཕིགསི་ཌི་པོ་ཟིཊ་འདི་ཚུ་གིས་ལེ་ཤ་ཐོན་ཡང་གོ་བ་བརྡ་སྤྲོད་མ་འབད་ནི་གིས་ཨིན་མས། མ་པ་མི་སེར་འདི་ཚུ་ཧ་མ་གོ་ནི་འདི་གིས་ཏེ་ཁོང་གིས་ཨ་ནི་ད་ཨ་ནི་མི་བཏུབ་མི་རུང་ཟེར་མི་འདི་ཨ་ནི་སྦེ་ཨིན་པས་ཞུ་ནི་ལགས། ད་ལྟོ་ང་བཅས་ཀྱིས་འབད་བ་ཅིན་འདི་ད་ག་ར་ཨ་ནི་འདི་ཚུ་ང་བཅས་གོ་བ་བརྡ་སྤྲོད་འདི་ཚུ་འབད་ནི་གི་ལས་རིམ་འདི་ཚུ་ག་ར་ཡོད། དང་པ་དང་པ་ར་ང་བཅས་ར་གི་ནཱ་ཏེ་ ཅ་དམ་དང་འོང་འབབ་ལས་ཁུངས་ཀྱི་མདོ་ཆེན་འདི་ཚུ་གི་ནཱ་འགོ་དཔོན་འདི་ཚུ་ག་ར་གིས་ཁོང་གི་ལུང་ཕྱོགས་ཀྱི་འདི་ཚུ་འདུག། ཁོང་ག་ར་སྦེ་ལཱ་འདི་ཚུ་ལེགས་ཤོམ་འབད་དགོ་པས་ཞུ་ནི་ལགས། ཨ་ནི་འདི་ཚུ་ད་ལྟོ་ཨ་ནི་གི་ཁོ་སྦྱོང་བརྡར་འདི་ཚུ་ཡོདཔ་ཅིག་ག་ར་བཟོ། དེ་ལས་ཡུ་ཛར་ཨེག་སེབ་ཊེནསི་ཊེསི་ཊིང་ད་སིསི་ཊེམ་འདི་ནང་ལུ་ང་བཅས་ཀྱིས་ཨ་ནི་ཌེ་ཊ་འདི་ཚུ་ནང་འཛུལ་བཙུགས་ཏེ་གིས་སྦེ་ཏེ་ག་དེ་སྦེ་ཐོན་འོང་ག་ཊེསཊ་འདི་ཚུ་ཡོདཔ་ཅིག་འགོ་བཙུགས་ཏེ་ཡོདཔ་ཅིག་ཟླཝ་དག་པ་ཅིག་ཡར་སོ་ཡི་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཀྱིས་ཏེ་ཨ་ནི་ད་འདི་ང་བཅས་གྲ་སྒྲིག་འགྱོ་ནི་གི་ཏེ་ང་བཅས་འབད་ཚུགས་ཞུ་ནི། ད་ཨ་ནི་ཅིག་ཞུ་དགོ་པས། ཏེ་ད་རིས་ཏེ་རིམ་ལུགས་ཀྱི་ཐོག་ལས་སྦེ་ད་ང་བཅས་ར་སིསི་ཊེམ་ད་ཌི་ཇི་ཊལ་སིསི་ཊེམ་གྱི་ཐོག་ལས་སྦེ་ར་འདི་ཚུ་འབད་དགོ་པས། འབདཝ་ད་ལུ་ད་དཔྱེ་བཟུམ་ཅིག་འབད་བ་ཅིན་ང་ར་ད་ཚོང་ཁང་ཆུང་ཀུ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ད་ནངས་པ་གནངས་ཚེ་ཁྲལ་འདི་བཏབ་པའི་གི་སྐབས་ལུ་ད་འདི་ནང་ལུ་ད་རིམ་ལུགས་ཀྱི་ཐོག་ལས་སྦེ་ད་ག་ཅི་ག་བཟུམ་ཅིག་ར་རང་གི་ད་གནས་སྡུད་འདི་ཚུ་ག་དེ་སྦེ་བཞག་དགོ་ག་འདི་ཚུ་ཡང་ཏེ་ཨ་ཙི་རེ་གསུང་པ་ཅིན་མི་འདི་ཚུ་གིས་ཧ་གོ་ནི་མས་པ་ལགས། ད་རེས། ལགས། ལགས། མ་པ་ད་ཨ་ནི་ཇི་ཨེསི་ཊི་ཅ་ཆས་དང་ཞབས་ཏོག་གི་ཁྲལ་ཟེར་བའི་གི་ལགས་ང་བཅས་ལོ་གཅིག་ལུ་འབད་ནི་མེན་པས་པ་ལགས། ལགས། ད་ལོ་གཅིག་གི་ནང་འཁོད་ལུ་འབད་མི་འདི་ང་བཅས་འོང་འབབ་ཀྱི་ཁྲལ་ང་བཅས་འབབ་ཁུངས་ཀྱི་ཁྲལ་ཟེར། ད་ལྟོ་ཨ་ནི་ཇི་ཨེསི་ཊི་འདི་ད་ང་བཅས་ར་མར་ནཱ་ལས་ང་བཅས་ར་མར་སྒེག་སྲུང་ནང་ལས་འོང་པའི་སྐབས་ལུ་ཅ་ལ་འདི་ཚུ་འོང་པའི་སྐབས་ལུ་དེ་ལས་ང་བཅས་སེལསི་ཊེགསི་འདི་ཚུ་ཨ་ནཱ་ལས་འབད་ནི་འདི་གིས་ཏེ་ཕྱི་ཁ་ལས་མར་ཐོན་ཚར་ཞིནམ་ལས་ཨ་ནི་ནང་ལས་འབད་ནི་མས་པ་ལགས། ཨ་ནི་འབད་ཞིནམ་ཁོང་རྩིས་འདི་ཚུ་མར་ལས་ཀྲིག་ཀྲི་རྐྱབ། དེ་ལས་ཁོང་གིས་ཨ་ནི་སྔོན་མ་སེལསི་ཊེགསི་འདི་ཚུ་ང་བཅས་པོའིནཊ་ཨོཕ་ཨེན་ཊི་རི། ལགས། པོའིནཊ་ཨོཕ་ཨེན་ཊི་རི་དེ་ལས་པོའིནཊ་ཨོཕ་སེལ་ཟེར་ཡོད་སྨོ་ལགས། ལགས། མར་ལས་འོང་མི་འདི་ཚུ་དེ་ལས་ཨ་ནི་འབད་ནི་འདི་གིས་ཏེ་ཨ་ནི་འདི་ཚུ་ཡང་མ་པ་ང་བཅས་ཀྱིས་སྦྱོང་བརྡར་འདི་ཚུ་ལེགས་ཤོམ་སྦེ་ཕུལ་ཚུགས། དེ་ལས་ཁོང་གིས་ང་བཅས་ཇི་ཨེསི་ཊི་གི་ཐོ་བཀོད་འབད་ནི་ཅིག་ཡོད་པས་ལགས། ཁོང་གིས་ད་ཡོདཔ་ཅིག་ད་ལྟོ་ས་ཡ་551་གི་འོག་འཇུག་ཨ་ནི་ལས་ལྷགཔ་ཨིན་པ་ཅིན་ཏེ་ཇི་ཨེསི་ཊི་ནང་ཁོང་ཅ་ཆས་དང་ཞབས་ཏོག་འདི་ཁོང་འབད་དགོ་ཟེར། དེ་ལས་ཨ་ནི་གི་ད་རུང་ས་ཡ་ཕྱེད་དང་གསུམ་དེ་ཅིག་གི་ཨ་ནི་ལས་ཨིན་པ་ཅིན་ཁོ་ར་གིས་བོ་ལན་ཊི་ཡར་འབད་ཚུགས་ཟེར། ཨ་ནི་འདི་ཚུ་ང་བཅས་ག་ར་ཏེ་ང་བཅས་ཅ་དམ་དང་འོང་འབབ་ལས་ཁུངས་ཀྱིས་སྦེ་ལེགས་ཤོམ་སྦེ་ར་ཏེ་ཨ་ནི་གོ་བ་བརྡ་སྤྲོད་འདི་ཚུ་ག་ར་སྤྲོད། དེ་ལས་སྦྱོང་བརྡར་འདི་ཚུ་ལེགས་ཤོམ་སྦེ་ར་ཕུལ་འོང་ཞུ་ནི་ལགས། ད་པོའིནཊ་ཨོཕ་སེལ་དང་པོའིནཊ་ཨོཕ་ཨེན་ཊི་རི་ད་ལྟོ་མི་རྗེ་གིས་གསུངས་མི་ནང་ལུ་གཅིག་འདི་ང་བཅས་ར་ཅ་ཆས་ད་འབག་འོང་ས་གི་ས་ཁོངས་ནང་ལས་སྦེ། གཅིག་འདི་ད་རིས་ང་བཅས་ར་གི་བཙོང་ས་གི་ས་ཁོངས་ནང་ལས་སྦེ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཁྲལ་འདི་ད་རིས་ག་ཏེ་གུ་ང་བཅས་ཀྱིས་དེ་སྦེ་བཏབ་སྨོ་ལགས། ད་པོའིནཊ་ཨོཕ་སེལ་ནང་ལུ་སྦེ་བཏབ། དེ་ལས་གཞུང་ནང་ལུ་འདི་ལོག་སྟེ་ཁྲལ་འདི་ཚུ་ག་དེ་སྦེ་བསྡུ་སྒྲིག་འབདཝ་སྨོ་ཟེར་མི་ཅིག་ལགས། ཨ་ནི་ད་གཞུང་ལུ་ཨ་ནི་བཏབ་ནི་འདི་ཨ་ནི་མས་པ་ལགས། གཞུང་བཏབ་ནི་ཟེར་དོ་ད་ང་བཅས་ག་ར་ཨ་ནི་འདི་ད་ང་བཅས་ཀྱི་ཟླཝ་གཅིག་གི་ནང་འཁོད་ནང་ལུ་ད་ང་བཅས་ཅ་ལ་ད་དཔྱེ་ཅིག་སྦེ་ཞུ་བ་ཅིན་ང་བཅས་པོའིནཊ་ཨོཕ་ཨེན་ཊི་རི་ཟེར་བ་ཅིན་ང་བཅས་ནཱ་ལས་འབད་བ་ཅིན་ང་བཅས་ར་ཅ་ཆས་འདི་ཚུ་ཡོདཔ་ཅིག་བརྒྱ་ཆ་70་ལྷགཔ་ཅིག་འདི་ང་བཅས་རྒྱ་གར་རྒྱལ་ཁབ་ལས་འོངམ་མས་སྨོ་ལགས། ལགས། མར་ལས་འོང་མི་འདི་ཚུ་ང་བཅས་ཀལ་ཀ་ཊ་ལས་འོང་། ཨ་ནཱ་ཨེཕ་ཨོ་བི་ཟེར་ང་བཅས་ཕི་རི་ཨོན་བོཌ་ཟེར། ལགས། ཨ་ནི་སྦེ་ཟེར་ཡོད་ལགས། ཨ་ནི་བཙོང་མི་འདི་ཚུ་ལ་ལུ་ཅིག་ཨ་ནི་སྦེ་ཟེར། དེ་ལས་མར་ལྷོདཔ་ད་འདི་ང་བཅས་སི་ཨའི་ཨེཕ་ཟེར། སི་ཨའི་ཨེཕ་ནང་འབད་བ་ཅིན་འདི་ང་བཅས་ཀྱི་དེ་ལས་ཨ་ནི་ཁོང་གི་ང་བཅས་ཁོང་གི་ཨིན་ཤུ་རེནསི་དང་ཕི་རེཊ་འདི་ཚུ་ཨ་ནི་འདི་ཚུ་ག་ར་ཨ་ནི་ཟེརཝ་མས་པ་ལགས། ཨ་ནི་འབད་ནི་འདི་གིས་ད་པོའིནཊ་ཨོཕ་སེལ་འབད་བ་ཅིན་འདི་ང་བཅས་ཚོང་བཙོང་པའི་སྐབས་ལུ་དཔེ་བཟུམ་ཅིག་འབད་བ་ཅིན་ང་བཅས་ཟ་ཁང་ནང་ལྟོ་ཅིག་ཟ། ང་བཅས་ཟ་སྦེ་དེ་ལས་ཁོང་གིས་ཨ་ནི་འབདཝ་ད་ལུ་སིསི་ཊེམ་འདི་ཚུ་ནང་ལིངཀ་འབད་སྦེ་དེ་ལས་ཁོང་གིས་དེ་ཅིག་ང་བརྒྱ་ཆ་5་བཀལ་དགོ་མི་འདི་ཚུ་འདི་ཨ་ནི་འདི་ཚུ་ག་ར་མ་པ་ད་ལྟོ་འབད་བ་ཅིན་ང་བཅས་ཨ་ཙི་གསརཔ་འབད་ནི་འདི་གིས་ཨ་ནི་མནོ་བསམ་བཏང་མི་ཚུགས་པས་ལགས། ང་བཅས་དེ་འབདཝ་ད་ཤུལ་མ་ཤུལ་མ་འབད་བ་ཅིན་ཨ་ནི་གི་ཏེ་ལེགས་ཤོམ་སྦེ་ར་ཧིང་སངས་ས་སྦེ་འགྱོ་འོང་ཞུ་ནི་ལགས། ང་བཅས་ཏེ་ང་བཅས་ར་དངུལ་རྩིས་ལྷན་ཁག་ཁ་ཐུག་ལས་ཏེ་ཅ་དམ་དང་འོང་འབབ་ལས་ཁུངས་ཁ་ཐུག་ལས་འདི་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་སྤྲོད། སྦྱོང་བརྡར་འདི་ཚུ་ལེགས་ཤོམ་སྦེ་སྤྲོད། དེ་ལས་མི་སེར་འདི་ཚུ་རྒྱབ་སྐྱོར་འབད་དགོ་མི་འདི་ཚུ་ག་ར་ང་བཅས་ཀྱིས་ཕུལ་འོང་ཞུ་ནི་ལགས། ལགས་སོ། ད་ཁ་ཙ་སྤྱི་ཚོགས་ནང་ལུ་གསུང་གྲོས་གནང་བའི་གི་སྐབས་ལུ་ད་ཅི་མི་རྗེ་གི་ཁ་ཐུག་ལས་ག་ཅི་གསུངས་ཡི་ཟེར་བ་ཅིན་ད་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ད་འདི་ནང་ལུ་ཏེ་འབད་ཆོག་ཆོག་སྦེ་ར་ཡོད་ཟེར། ཏེ་ང་བཅས་ར་དབྱིན་ཟླ་དང་པའི་གི་དབྱིན་ཚེས་1་ལས་འགོ་བཙུགས་ཏེ་གིས་སྦེ་ཏེ་གནམ་ལོ་2026་ལུ་ཏེ་འགོ་བཙུགས་ཚུགསཔ་སྦེ་ར་འབད་ནི་ཨིན་ཟེར། ཏེ་ཨ་ནེམ་ཅིག་ནཱ་གི་ཁ་ཐུག་ལས་འདི་ཚུ་ཏེ་ཁས་བླངས་འབད་དེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གྲ་སྒྲིག་འགྱོ་འགྱོཝ་བཟུམ་ཅིག་ཡང་ཚོར་ཡི་ལགས། ང་བཅས་ཀྱིས་ཅིག་ལས་བལྟ་བ་ཅིན་ག་དེ་སྦེ་ཨིན་ན་ཟེར་མི་ཅིག་ལགས། ཨིན་ལགས་ཨིན་ལགས། ཨ་ནི་མ་པ་ཏེ་མ་པ་ང་བཅས་ཨ་ནི་ས་གོ་ཅིག་ལང་དགོ་པས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་དཔྱད་ཡིག་འདི་བཅའ་ཁྲིམས་སྦེ་ཡོདཔ་ཅིག་2021་ནང་ར་ཡར་སོང་འདུག་པ་ལགས། ད་ལྟོ་ཚུན་ཚོད་ཡོདཔ་ཅིག་ད་2025་འགྱོཝ་མས། ང་བཅས་ང་གི་ནང་འཁོད་ནང་ར་ང་བཅས་ད་འབད་མ་ཚུགས་ནི་འདི་གིས་དོགས་པ་འདི་འདུག་ཞུ་ནི་ལགས། ང་བཅས་ར་དང་པ་ར་ང་བཅས་ར་གི་ནང་ཏེ་ང་བཅས་དངུལ་རྩིས་ལྷན་ཁག་གིས་ཨ་ནི་བཅའ་ཁྲིམས་འདི་ཚུ་བཅའ་ཡིག་འདི་ཚུ་བཞེངས། ང་བཅས་ཀྱིས་བསྟུན་གྲོས་འདི་ཚུ་འབད། དེ་ལས་ཤུལ་མ་ང་བཅས་ཀྱིས་ཨ་ནི་ཚུ་ཡང་ང་བཅས་དང་པ་ར་ང་བཅས་ཀྱིས་ཡར་ལྷན་རྒྱས་གཞུང་ཚོགས་ལུ་ཕུལཝ་ད་ཡང་ལྷན་རྒྱས་གཞུང་ཚོགས་ཀྱིས་ཝའེ་ཁྱོད་འབད་ཚུགས་ག་ཟེར། ཤུལ་མ་ག་དེམ་ཅིག་སྦེ་ད་ལྟོ་ཚུན་ཚོད་འབད་མ་ཚུགས་པས། འབད་མ་ཚུགས་པ་ཅིན་འདི་ལཱ་ཁག་ཐོན་འོང་ཟེར། ད་ཨ་ནི་སྦེ་ཚ་གྱང་འདུག་ཞུ་ནི་ལགས། དེ་ལས་འདི་བཟུམ་སྦེ་ར་ད་ང་བཅས་ར་གི་ཕར་རྒྱལ་ཡོངས་ཚོགས་འདུ་ནང་ཡང་ཏེ་ཨ་ནི་བཟུམ་གྱི་ཁོང་གི་དཀའ་ངལ་ཨ་ནི་སྦེ་ག་དེ་སྦེ་ལོག་ཅི་ལོག་ཅི་ར་ཁོང་གིས་དྲི། ཁྱོད་ཀྱི་ཨ་ནི་སིསི་ཊེམ་འདི་ཚུ་ག་དེ་སྦེ་ཡོད་ག་ཟེར། ང་བཅས་ཀྱི་སིསི་ཊེམ་གྱི་ཌེ་མོན་སི་ཊ꯭ރེ་ཤཱན་འདི་ཚུ་ག་ར་ཕྱིར་སྟོན་འབད་ཡི་ལགས། ཁོང་གིས་ཨ་ནི་སྦེ་ཨིན། ད་ལྟོ་ཨ་ནི་སྦེ་འབད་ཚུགས་པས་ཟེར། ཏེ་འདི་ཚུ་གམ་མེད་ནི་འདི་གིས་ལེགས་ཤོམ་སྦེ་ཏེ་འབད་མ་ཚུགས། ཏེ་ང་གིས་འདི་ཡར་ཞུ་མི་འདི་ད་དབྱིན་ཟླ་དང་པའི་གི་ཏ་རིག་1་ཏེ་ཨ་ནི་2026་ད་ཡོདཔ་ཅིག་ཟླཝ་ དྲུག་དང་གཅིག་དྲུག་དང་གཅིག་གི་ནང་འཁོད་ནང་ང་བཅས་ཀྱིས་འབད་ཚུགས་ཟེར་ང་གིས་ཁས་ལེན་འབད། ཨ་ནི་འདི་ག་དེམ་ཅིག་སྦེ་འབད་མ་ཚུགས་པ་ཅིན་ཏེ་ང་གིས་ཨ་ནི་གི་ཨེ་ཀའུན་ཊེ་བི་ལི་ཊི་འདི་ཏེ་ང་ར་གིས་ར་ལེན་འོང་ཟེར་ང་གིས་ཞུ་ཡི། བློན་པོ་གི་གོ་གནས་ལས་ཡང་འདི་དགོངསམ་ཞུ་ནི། ང་གིས་ཁོང་གིས་འདྲི་དེས་པ། ཁོང་གིས་ཨ་ནི་ཏེ་ཨ་ནི་འབད་མ་ཚུགས་ག་དེ་འབད་མ་ཚུགས། ཨ་ནི་འབད་ཚུགསཔ་སྦེ་འབད་དགོ་སླབ་པས། ཏེ་ཨ་ནི་ད་ལྟོ་དངུལ་རྩིས་ལྷན་ཁག་གི་ནང་ཨིན་ཅརཇ་སྦེ་ང་འདུག། མི་ནིསི་ཊར་ཨིན་ཅརཇ་སྦེ་ང་གིས་འདུག། ཨ་ནི་འདི་ང་བཅས་འབད་ཚུགས་ཟེར་མི་འདི་ང་འབད་ར་ཚུགས་དགོ་ཟེར། ག་དེམ་ཅིག་འབད་མ་ཚུགས་པ་ཅིན་ང་དངུལ་རྩིས་བློན་པོ་གི་གོ་གནས་ནང་ལས་དགོངསམ་ཞུ་དགོ་དེ་འབད་རུང་ཡང་ང་དགོངསམ་ཞུ་འོང་ཟེར། ཏེ་ང་འདི་ལཱ་འདི་ཏེ་ང་བཅས་ར་གི་གདོང་ཁར་ཚུད་མི་གི་ལཱ་འདི་ལྕགས་ཨིན་ན་སིང་སིང་དང་རྡོ་ཨིན་ན་ཀྲག་ཀྲག་འདི་མ་འབད་བ་ཅིན་ཏེ་ང་བཅས་ར་གི་ཨ་ནི་འགན་འཁྲི་འདི་ཚུ་མ་འབག་པ་ཅིན་ཏེ་མི་བཏུབ་པས་ཟེར། ང་ཨ་ནི་འབག་ནི་ང་འབད་ཚུགས་ང་འབད་ར་འབད་ནི་ཟེར་ང་ཨ་ནི་སྦེ་ཞུ་ཡི་ཞུ་ནི་ལགས། ཨ་ནི་སྦེ་ཨིན་ལགས། ལགས། ད་ཅི་འདི་ཨ་ནི་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཐད་འགོ་བཙུགསཔ་ད་ལུ་ཏེ་ཨ་ཙི་ཅིག་འདི་ནང་ལུ་གོང་ཚད་ཀྱི་ཡར་འཕར་ཐོན་ནི་གི་ལོ་རྒྱུས་ཅིག་ཡང་གསུངས་གནང་ཡི། ཏེ་འདི་ཚུ་འབད་འབད་ར་ད་ང་བཅས་ར་གི་ལོ་ལྔ་དང་10་དེ་ཅིག་ཏེ་འགྱོ་བའི་སྒང་ལས་དེ་ལས་ང་བཅས་ར་གི་ཁྲལ་གྱི་རིམ་ལུགས་འདི་ཚུ་ག་དེ་སྦེ་ཧིང་སངས་ས་ད་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་ལུ་འབད་རུང་འབབ་ཁུངས་འདི་ཚུ་ག་དེ་སྦེ་བཟོ་ཚུགས་ནི་ཨིན་ན། དེ་ལས་འདི་ཚུ་ག་དེ་སྦེ་ཨིན་ན་ཅིག་ལོ་རྒྱུས་ཅིག་གསུང་གནང་པ་ཅིན་ལགས། ཨིན། ད་ང་བཅས་ར་གི་ད་ཅི་ཚུ་བཟུམ་སྦེ་ད་འགོ་དང་པ་བཙུགས་པའི་སྐབས་ལུ་འདི་ལཱ་ཁག་འདུག་པ་ལགས། མ་པ་ག་ཅི་ར་འབད་རུང་ལཱ་ཁག་འདུག་སྨོ་ལགས། ང་བཅས་ར་གི་ཏེ་ཤུལ་མ་དེ་ལས་དུས་འབྲིང་ལུ་འབད་བ་ཅིན་ཨ་ནི་ལེགས་ཤོམ་འགྱོ་འོང་ཟེར། ད་ལྟོ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཐུགས་ཀྱི་དགོངས་བཞེད་ལས་མ་པ་ང་བཅས་ར་མི་ཕལ་པ་ང་བཟུམ་གྱིས་འདི་ཏེ་གནམ་མེད་ས་མེད་མནོ་བསམ་རྒྱ་ཆེཝ་སྦེ་བཏང་ཡང་མི་ཚུགས་པས། དཔེ་བཟུམ་ཅིག་འབད་བ་ཅིན་ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འདི་ཚུ་གིས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་འདི་ཏེ་མ་འདྲཝ་འགྱོ་ནི་གི་དེ་བཟུམ་སྦེ་ར་ཏེ་ང་བཅས་ར་གི་ཨ་ནི་ད་ང་བཅས་ཀྱི་One Country Two System འདི་འདི་འོང་པ་སྨོ་ལགས། དེ་ལས་ཤུལ་མ་ཤུལ་མ་འབད་བ་ཅིན་ཨ་ནི་གཉིས་གཅིག་ཁར་བསྡོམ་དགོ་ཟེར། ཨ་ནི་འབད་བའི་སྐབས་ལུ་ང་བཅས་ར་ཏེ་ད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གནམ་མེད་ས་མེད་ཡར་རྒྱས་འགྱོ། ང་བཅས་ར་གི་the rest of the country ཏེ་རྒྱལ་ཁབ་གཞན་མི་ད་གཞན་མི་འདི་ཚུ་ནེ་སྦེ་ར་འགྱོ་བ་ཅིན་མི་བཏུབ་ཟེར། ཨ་ནི་འབད་ནི་འདི་གིས་ཨ་ནི་ང་བཅས་ཅ་ཆས་དང་ཞབས་ཏོག་ཁྲལ་ལུ་བརྟེན་ཏེ་གིས་སྦེ་དྭངས་གསལ་འདི་ཚུ་ལེགས་ཤོམ་སྦེ་འགྱོ། ཊེགསི་གི་ཨ་ནི་སི་ཊག་ཅར་འདི་ཚུ་འཇམ་ཏོང་ཏོ་སྦེ་འབད་ཡི། ཏེ་ད་རིས་ནངས་པ་ང་བཅས་ག་ར་མཁྱེན། ཏེ་ང་བཅས་འཆར་གཞི་13པའི་ནང་འཆར་གཞི་13པ་བཟོ་རནམ་ད་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་འབད་རུང་ཡང་ཏེ་ང་བཅས་ར་ལོག་ལྟབ་སྦེ་བཟོ་ནི་གི་སྦེ། ལགས། ཏེ་2034ནང་ལུ་བཞི་ལྟབ་བཟོ་ནི་གི་སྦེ། 2050ནང་འབད་བ་ཅིན་ང་བཅས་10XGDP ཟེར། ལགས། ང་བཅས་ར་མི་རྗེ་བློན་ཆེན་གྱིས་ཏེ་ཁོ་ར་གིས་སྦེ་ད་ང་བཅས་ར་གི་ལོ་25གི་ནང་འཁོད་ནང་འདི་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་འདི་ད་ལྟོ་ཏི་རུ་1ཨིན་པ་ཅིན་ཏེ་ཏི་རུ་10བཟོ་ནི་གི་སྦེ། ལགས། ཨ་ནི་སྦེ་ང་བཅས་ཀྱིས་ད་ལྟོ་ལཱ་འདི་ཚུ་ཨ་ནི་སྦེ་འབད་དོ་ཞུ་ནི་ལགས། ཨ་ནི་འབད་དགོ་པ་ཅིན་འདི་ཅིག་ཁག་ཆེ་ཤོས་ཅིག་འདི་ང་བཅས་ར་གི་གཞུང་གི་སྲིད་བྱུས་འབད་རུང་ཡང་པི་རི་ཌིག་ཊི་བཱལ། ལགས། ཝའེ་ཨ་ནི་ཏན་ཏན་ཨིན་ཟེར། མི་སེར་གྱིས་འབད་རུང་ཨིན་ད་ཨ་ནི་སྦེ་ཨིན་ཏན་ཏན་ཟེར། ཨ་ནི་འབད་བ་ཅིན་ཏེ་ང་བཅས་ར་གི་ཚོང་རྐྱབ་མི་འདི་ཚུ་གིས་འབད་རུང་སྒེར་སྡེ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་འབད་རུང་སྒྲིང་སྒྲིང་སྦེ་འབད་ཚུགས་པས་ལགས། ལགས། དེ་མེན་པ་ཅིན་ད་ང་བཅས་སྲིད་བྱུས་འབད་རུང་ད་རིས་སྲིད་བྱུས་སོ་སོ་ཅིག་སྦེ་གནངས་ནངས་པ་ཨ་ནེམ་ཅིག་སོ་སོ་ཅིག་ཨ་ནི་འབད་བ་ཅིན་དེ་ལས་ག་གིས་ཡང་ཆ་མི་བཞག་ནི་མས་པ་ལགས། དེ་འབད་ནི་འདི་གིས་ད་ཅི་ཞུ་དོ་བཟུམ་སྦེ་ཏེ་ད་ང་བཅས་ར་པི་རི་ཌིག་ཊི་བཱལ་ཨ་ནི་ཧིང་སངས་ས་སྦེ་འབད་ཚུགས་མི་ཅིག་དགོ་པས་པ་ལགས། ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཁྲལ་འདི་ཚུ་ག་ར་ད་ཅི་ཞུ་དོ་བཟུམ་སྦེ་ཅ་ཆས་དང་ཞབས་ཏོག་གི་ཁྲལ་འདི་ད་ང་བཅས་དགོངས་ཡངས་ག་ལུ་ཐོབ་ཨིན་ན་ཡོདཔ་ཅིག་དགོངས་ཡངས་ཐོབ་མི་ང་བཅས་ཟུར་དེབ་བཞི་པ་གི་ཀ་པ་དང་ཁ་པ་ག་པ་ནང་འབད་བ་ཅིན་འདི་མ་པ་སྔོན་མ་འབད་བ་ཅིན་ལེ་ཤ་འདུག་ལགས་ཟུར། ལགས། དགོངས་ཡངས་འདི་ཚུ་ཡང་ག་ར་མེདཔ་འགྱོ། དགོངས་ཡངས་དང་ལྔ་ཙམ་ཅིག་ཡོད་ཞུ་ནི་ལགས། ཟུར་དེབ་བཞི་པ་ནང་ལུ། ལགས། དགོངས་ཡངས་གཅིག་ཡོད་མི་འདི་ད་ང་བཅས་ར་གི་ཆུམ་དེ་ལས་ས་མཚོ་ཏོ། དེ་ལས་ང་བཅས་ར་གི་འབྲུག་རྒྱལ་ཁབ་ནང་ཏེ་ཨམ་སྲུ་བརྒྱ་ཆ་50ལྷགཔ་ཅིག་ཨམ་སྲུ་ཡོདཔ་ལས་ཨམ་སྲུ་གི་ང་བཅས་ཀྱི་པེཌ་དང་དེ་ལས་ཁོང་གི་སང་རས་འདི་ཚུ། དེ་ལས་ང་བཅས་ར་གི་དབང་པོ་སྐྱོན་ཅན་ལུ་ཕོག་པའི་གི་ཐོ་ཕོག་པའི་གི་ང་བཅས་ཁོང་གི་ཝིལ་ཅེར་འདི་ཚུ། ལགས། ཨ་ནི་ལྔ་ཙམ་ཅིག་ཨིན་ལགས། ང་བཅས་སྔོན་མ་གཞུང་གིས་འབད་བ་ཅིན་འདི་ད་ཨ་ནི་ལྔ་གི་ཐོག་ཁ་ལུ་ད་རུང་ང་བཅས་ཅ་ཆས་ཡོདཔ་ཅིག་47དང་ཅིག། ཨ་ནི་ང་བཅས་ར་གི་ཏེ་སོ་ནམ་པ་འདི་ཚུ་ལུ་ཕན་པའི་གི་ཅ་ལ་དག་པ་ཅིག་ཨ་ནི་སྦེ་ཚུ་སྦེ་ང་བཅས་ཕུལ། ཨིན་དེ་ར་འབད་རུང་ཏེ་ཁོང་གིས་ང་བཅས་ར་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཏེ་ཁོང་གིས་ལེགས་ཤོམ་སྦེ་ཞིབ་འཚོལ་འབད་ཏེ་ང་བཅས་ཤི་ས་ལུ་བཞག་སྟེ་གིས་སྦེ་དགོངས་ཡངས་མངམ་ཡོད་པ་ཅིན་ཏེ་ང་བཅས་ར་གི་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་འདི་གནམ་མེད་ས་མེད་ཨིམ་པེཀཊ་མི་འོང་མས་ཟེར། དགོངས་ཡངས་མ་པ་ར་མེད་པ་ཅིན་འདི་ལེགས་ཤོམ་ཨིན་མས་ཟེར། མ་པ་ང་བཅས་ཀྱི་དངུལ་རྩིས་ལྷན་ཁག་ཁ་ཐུག་ལས་འབད་ར་ཨ་ནི་སྦེ་ཨིན། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཨ་ནི་བར་ན་སྐོམ་ཅིག་སྦེ་ང་བཅས་ཀྱིས་ཨ་ནི་སྦེ་ཕུལ་ཞུ་ནི་ལགས། དེ་འབད་ནི་འདི་གིས་ད་ཨ་ནི་ཅ་ཆས་དང་ཞབས་ཏོག་འདི་ལེགས་ཤོམ་འགྱོ་བ་ཅིན་ཏེ་འདི་ང་བཅས་ཀྱི་དུས་རིང་ང་བཅས་ལོང་ཊརམ་ནང་འབད་བ་ཅིན་ང་བཅས་ཊེགསི་ཀམ་པ་ལ་ཡེནསི། ལགས། ཏེ་ཊེགསི་ཀམ་པ་ལ་ཡེནསི་ཊེགསི་འདི་བྲོཌ་བེསི་འགྱོ། དེ་ལས་ཨ་ནི་ཊེགསི་ཨ་ནི་ལག་ལེན་འཐབ་མི་འདི་ཚུ་ག་ར་གིས་གཅིག་མཚུངས་སྦེ་འབད་ནི་འདི་གིས་ཏེ་ང་བཅས་ཀྱི་ཁྲལ་འདི་ཚུ་ཡང་ཨ་ཙི་ཅིག་མངམ་ ཐོན། དེ་ལས་ཊེགསི་གི་ཨ་ནི་ཨིབ་བཤལ་ནི་འདི་ཚུ་ཡང་འབད་མ་ཚུགས། ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ལེགས་ཤོམ་འགྱོ་འོང་ཟེར། ང་གིས་འབད་བ་ཅིན་འདི་ཨ་ནི་ཇི་ཨེསི་ཊི་ད་རིས་ང་བཅས་ཀྱིས་བཙུགས་བཙུགས་མི་འདི་ང་ར་འདི་གནམ་མེད་ས་མེད་བསམ་པ་རྫོགས་ཏེ་ཡོད་ཞུ་ནི་ལགས། འདི་ལུ་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ང་ར་གིས་འབད་བ་ཅིན་ང་བཅས་ར་དཔལ་འབྱོར་འདི་ཚུ་ལེགས་ཤོམ་འགྱོ་འོང་ཟེར། ད་ལྟོ་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོ་མི་དང་མ་འགྱོ་མི་གི་ཁྱད་པར་སྦོམ་ཅིག་ག་ཅི་ཡོད་ཟེར་བ་ཅིན་འདི་རྒྱལ་ཁབ་ཡར་རྒྱས་འགྱོ་མི་ནང་འབད་བ་ཅིན་ཨ་ཙི་ཅིག་སྲིད་བྱུས་འབད་རུང་པི་རི་ཌིག་ཊི་བཱལ་འདུག་པ་ལགས། ལགས། ལགས། ཏན་ཏན། ལགས། ང་བཅས་མ་འགྱོ་མི་ནང་འབད་བ་ཅིན་ཏེ་ད་རིས་སོ་སོ་ནངས་པ་སོ་སོ་ཨ་ནི་འབད་བ་ཅིན་མི་བཏུབ་པས་ལགས། ལགས། ཁྲལ་འདི་ཚུ་འབད་རུང་ཨ་ནི་འབད་བ་ཅིན་ཏེ་ལེགས་ཤོམ་སྦེ་འགྱོ་འོང་ཟེར། ལགས་སོ། གནམ་མེད་ང་ར་གིས་འདི་གནམ་མེད་ས་མེད་བསམ་པ་རྫོགས་ཏེ་བཀའ་དྲིན་ཆེ་ལགས། ད་མི་རྗེ་བློན་པོ་ཏེ་ཕར་ཚོགས་ཁང་ནང་ལུ་ང་བཅས་ཀྱིས་གནམ་མེད་ས་མེད་མཇལ་ཁ་ཤོར་ས་མཐོང་ཡི་ལགས། འདི་ནང་ལུ་ད་རིས་ཁྲལ་གྱི་སྐོར་ལས་གསུང་གྲོས་གནང་མི་འབདཝ་ད་ལུ་འདི་གཙོ་བོ་ར་ང་བཅས་ར་མི་སེར་ལུ་དམིགས་ཏེ་གིས་སྦེ་དེ་སྦེ་གསུངས་གནང་མི་མས་ཟེར། ད་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་ད་ཇི་ཨེསི་ཊི་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཨ་ནེམ་ཅིག་སྦེ་ཕུལ་ཚར་ཡི་ལགས། ཏེ་ལྟ་མ་ཆུ་ཚོད་8ཀྱི་གནས་ཚད་ཀྱི་ཤུལ་ལས་ཏེ་ང་བཅས་ར་ནང་ཁྲལ་དེ་ལས་འོང་འབབ་ཀྱི་ཁྲལ་དང་དེ་ལས་ང་བཅས་ར་ཕིགསི་ཌི་པོ་ཟིཊ་གུ་ལགས་ད་རིས་གཏན་འཇགས་གསོག་འཇོག་འབད་མི་མ་དངུལ་གུ་ཡང་ད་ང་བཅས་ར་གིས་བཀོད་བརྒྱ་ཆ་10དེ་ཅིག་བཀོད་དེ་ཡོད་མི་གུ་ཡང་གསུང་གྲོས་འདི་ཚུ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀོ་བིཌ་19གི་རྒྱབ་སྐྱོར་ཐབས་ལམ་གྱི་དོན་ལུ་སྐྱིན་འགྲུལ་ཕར་འགྱངས་འབད་ཡོད་མི་དེ་སྤྱི་ཟླ་6པའི་སྤྱི་ཚེས་30ལས་མཇུག་བསྡུ་ནི་ཨིནམ་ད་ད་ལས་ཕར་ཕར་འགྱངས་མེད་པས་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་6པའི་སྤྱི་ཚེས་6ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གསར་གཏོད་འབད་མི་བརྡ་དོན་དང་འཁྲིལ་སྐྱིན་འགྲུལ་བཏབ་ནི་གི་ཐབས་ལམ་བསྟེན་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་མཇལ་ནི་དང་ཡང་ན་རང་སོའི་ཚོང་མགྲོན་ཞབས་ཏོག་སྤྲོད་མི་དང་གཅིག་ཁར་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་འབྲེལ་བ་མཛད་གནང་ཟེར་མས། སྤྱིར་འཛམ་གླིང་རྒྱལ་ཁབ་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་5པའི་ཚེས་5ལས་ཚེས་11ཚུན་ལོ་ལྟར་གནང་སྲོལ་ཡོད་པའི་ལྷུང་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་གི་ཚོང་འབྲེལ་ཡར་རྒྱས་གཏང་ནི་དང་རྒྱལ་ཁབ་ནང་གི་རང་བཞིན་སོ་ནམ་ཐོན་ཁུངས་ཁྱབ་ཚུགསཔ་བཟོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ཨིན་མཉམ་འབྲེལ་གྱི་ཐོག་ལས་ཐིམ་ཕུག་ཀ་ཇ་ཁྲོམ་ལུ་ཨོར་གེ་ནིག་སར་ཊི་ཕའིཌ་རང་བཞིན་སོ་ནམ་ཐོན་ཁུངས་བཙོང་སའི་ས་སྒོ་ཅིག་སྒོ་ཕྱེ་སྟེ་ཡོདཔ་ཨིན། དེ་ཡང་ཚོད་བསྲེ་གི་རིགས་རྣམས་ག་ཅི་བཟུམ་དགོ་རུང་རང་བཞིན་ཐོན་ཁུངས་ལས་ཐོན་མི་ཙང་ཙ་ར་ཡོདཔ་ཨིན། དེ་ཚུ་བཞེས་ནི་གི་དོན་ལུ་དང་འདོད་བསྐྱེད་གནང་། ཁ་གསལ་དུ་གཤམ་ལུ་བཀོད་དེ་ཡོད་མི་ཀིའུ་ཨར་ཀོཌ་དེ་སི་ཀེན་འབད་དེ་སྡེ་ཚན་ནང་འཛུལ་ཞིནམ་ལས་རང་གི་གདམ་ཁ་དང་འཁྲིལ་ཏེ་ཐོབ་ཚུགསཔ་མ་ཚད་སྐྱེལ་འཕྲོ་ཡང་འབད་བྱིན་དོ་ཡོདཔ་ཨིན། ཡང་ན་གཤམ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་དེ་ཚུ་དང་གཅིག་ཁར་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རོགས་ཨར་ཨེ་སི་བི་གི་ཁ་ཐུག་ལས་གསོ་བའི་གི་ཉེན་བཅོལ་གྱི་ཞབས་ཏོག་ཅིག་འདུག་སྨ་རེ། ཏེ་ང་བཅས་གཟུགས་ལུ་ན་ནི་ཚ་ནི་བཟོ་ནི་མིན་འདུག། ང་བཅས་གཉིས་གཅིག་ལས་ཀྱི་མེན་ན་སྨོ། བཞག་ད་བཞག་ད། ཧེ་མ་ང་གིས་གསོ་བའི་ཉེན་བཅོལ་འདི་ལེན་གེ་ཟེར་སླབ་ཅི་མེན་ན། ང་གིས་ལེན་བཞག་པ་ཏེ། ཨར་ཨེ་སི་བི་གི་གསོ་བའི་ཉེན་བཅོལ་འདི་གིས་ཏེ་ང་གིས་སྨན་བཅོས་ག་བཟུམ་འབད་རུང་ཡང་ལང་ཚུགས། ཚ་གྱང་ལང་མི་དགོ། ང་བཅས་ཨར་ཨེ་སི་བི། བི་ཝའི་ཌི་Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། བི་ཝའི་ཌི་གློག་འཐེན་སྣུམ་འཁོར་གྱིས་བླེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་བི་ཝའི་ཌི་གློག་འཐེན་སྣུམ་འཁོར་དང་གཞན་ཧའི་བྲིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞུང་ལམ་ལས་ལྕང་ལམ་སི་ཀོ་ཝེར་བི་ཊི་ཨེསི་ཚུན་ཨེཆ་ཌི་པི་ཨི་ཌགཊ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་1714888དང་ཐད་ཀར་ཨང་40227དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་དེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་དེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལོག་སྟེ་ར་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བཙོན་པ་ཚུ་གིས་རྫུན་ཁ་ལེན་མི་གུ་གཞི་བཞག་སྟེ་སྦེ་རྒྱལ་ཁབ་ནང་ལུ་སྨྱོ་རྫས་དང་འབྲེལ་བའི་གི་སྟབས་མ་བདེ་བའི་རྒྱུ་རྐྱེན་ཚུ་ཧ་གོ་ཚུགསཔ་ཨིན་མས། འབྲུག་རྒྱལ་ཁབ་ཀྱི་ཚོང་འབྲེལ་ཡར་དྲག་དང་ནང་འཁོད་ཀྱི་ཐོན་སྐྱེད་ཚུ་གསལ་སྟོན་འབད་ནི་གི་དོན་ལས་རྒྱ་གར་གུ་ཝ་ཧ་ཊི་ལུ་ཚོང་བཙོང་ས་གི་ལྟེ་བ་ཅིག་སྒོ་ཕྱེ་ནུག། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་རྒྱལ་ཁབ་ཀྱིས་སྨྱོ་རྫས་ལོག་སྤྱོད་དང་ནག་ཚོང་དང་འབྲེལ་བའི་གི་གནད་དོན་ཚུ་གདོང་ལེན་འབད་དེ་ར་ཡོད་རུང་དམིགས་བསལ་གྱིས་ར་ཨེསི་པི་པླཱསི་དང་གཞན་མི་སྨྱོ་རྫས་ཀྱི་རིགས་འབག་མི་ཚུ་བདའ་ཟུན་ཏེ་ར་ཡོདཔ་ཨིན་མས། དེ་གིས་སྦེ་མི་ཚུ་དང་དེ་གི་ནང་ལས་ན་གཞོན་ཚུ་སྨྱོ་རྫས་དང་འབྲེལ་བའི་གི་བྱ་ངན་ནང་ལུ་འབྲེལ་གཏོགས་འབད་དགོ་པའི་གི་རྒྱུ་རྐྱེན་ཚུ་ག་ཅི་ལས་བརྟེན་ཏེ་ཨིན་ན་གི་སྐོར་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་སྦེ་སྙན་ཞུ་འབད་ཡོད་མི་གི་ལས་རིམ་འདི་ཕུལ་གེ་ལགས། ཨ་ནི་འདི་ཐིམ་ཕུག་ལུ་ཡོད་པའི་ལྕམ་སྒང་གི་བཙོན་ཁང་ལྟེ་བ་ཨིན། ཏེ་སྐྱེས་ལོ་30་གྲངས་ནང་འབད་མི་ཕོ་སྐྱེས་ཅིག་སྨྱོ་རྫས་ལོག་སྤྱོད་དང་ནག་ཚོང་འཐབ་པའི་ཉེས་པ་ལས་བརྟེན་ལྟེ་བ་འདི་ནང་བཙོན་ཁྲིམས་འབག་སྟེ་ལོ་8་ལང་དོ་ཡོདཔ་ཨིན་མས། ཁོ་གིས་སླབ་མི་ནང་སྨྱོ་རྫས་འདི་ཡང་ཆ་རོགས་ཚུ་དང་བསྡོམས་ཏེ་སྤྲོ་བའི་ངང་ལས་སྦེ་ལག་ལེན་འཐབ་ནི་འགོ་བཙུགས་ཡོད་རུང་ཤུལ་ལས་ལང་ཤོར་ཐལ་སོ་ནུག་ཟེར་ཨིན་མས། རིཛན་མེན་འདི་རིཛན་ཨ་ནི་ལགས། ཏེ་ལཱ་མ་ཐོབ་པའི་སྒང་ལས་ཕེ་མི་ལི་ནང་པོརོབ་ལེམ་ཐོན་མས་སྨོ་ཤིག་ལགས། ཏེ་ཨིན་ཀམ་མིན་འདུག། ཨིན་ཀམ་གྱི་སོརསི་ཅིག་དགོ་པས་སྨོ་ལགས། སར་བའིབ་འབད་ནི་གི་དོན་ལས་དཔེར་ན་བ་རྒས་པ་ཡར་གྱི་འགྱོ་ད་ག་ཏེ་ར་འགྱོ་རུང་ཏི་རུ་ཡོད་མས་སྨོ་ཤིག་ལགས། ཏེ་ཏི་རུ་ཅིག་མེད་པའི་སྒང་ལས་དེ་ལས་ཨ་ཙི་ཌི་པི་རེསི་འགྱོ། ཏེ་ཨ་ནི་བཟའ་སྡོདཔ་ད་འབདན་ཏེ་མའིནཌ་ནང་ཨེསི་པིསི་འགྱོ། ཨ་ནི་བཟུམ་ལའིཀ་ཨ་ནི་བཟུམ་གྱི་སྐོར་ལས་མནོ་བསམ་ར་མེད་མས་པ། ལའིཕ་གི་སྐོར་ལས་ག་བཟུམ་ཧེ་པེན་འབད་རུང་འབད་ཕེསི་འབད་ནི་ཟེར་མནོ་སྦེ་ཀོན་ཕི་ཌེནསི་བྱུང་ནུག་པ། ཨ་ནི་སྦེ་ར་ཨེ་ཌིཀཊ་འགྱོ། དེ་ལས་ཨ་ནི་བཟའ་བཟའ་ར་ཨེ་ཌིཀཊ་འགྱོ་ནུག། དེ་བཟུམ་སྦེ་ལྟེ་བ་འདི་ནང་བཙོན་ཁྲིམས་འབག་སྟེ་ལོ་5་ལང་དོ་ཡོད་མི་བཙོན་པ་ཅིག་དང་འཁྲིལཝ་ད་སྨྱོ་རྫས་ནག་ཚོང་གི་ལཱ་ནང་གྲལ་ཁར་གཏོགས་དགོ་མི་འདི་ཡང་དུས་ཡུན་ཐུང་ཀུ་ཅིག་ནང་ར་ཏི་རུ་ལེ་ཤ་ཐོབ་ནི་འདི་གིས་ཨིན་ཟེར་བཤད་ཅི། ཨ་ནི་ལོ་ཇིསི་ཊིཀ་ལེ་ཤ་ཡོད་ལགས་ཨ་ནི་གི་ལགས། མར་ལས་ཧེ་མ་མེན་ཕར་སྦྱིན་བདག་འདི་ལུ་ང་བཅས་ངོ་མི་ཤེས་ལགས། ཏེ་ཁོང་གིས་འོག་ལས་སྐད་བཏང་མི་འདི་ཚུ་རེ་གཉིས་ང་བཅས་ངོ་ཤེས་སྨོ་ལགས། ཁོང་རྣམས་ཀོན་ཊེཀཊ་འབད། དེ་ལས་ཁོང་གིས་སྦེ་ད་རུང་ཁོང་གི་བར་ན་ལུ་ཅིག་འདི་འོང་། ཁོང་གིས་སྦེ་ང་བཅས་ནཱ་བྷུ་ཊཱན་ཁ་ཐུག་ལས་ཌ་རའི་བར་འདི་ཚུ་འདི་འོང་པ་ལགས། ག་རི་སྦོམ་བཏང་མི་འདི་ཚུ། ཏེ་ཁོང་གིས་ལག་པར་སྐད་གཏོང་། ཁོང་གིས་སྦེ་ནཱ་སྐད་གཏོང་ལགས། ཏེ་ཁོང་རྣམས་ཡང་ང་བཅས་ཀོན་ཊེཀཊ་འབད་བཅུག། ཁོང་གིས་ར་བཟོ་བཅུག་ལགས་ཨིན་ཌི་ཡན་འདི་ཚུ་གིས། ཏེ་ནཱ་ལྷོདཔ་ད་ཁོང་ལུ་ཏི་རུ་ཧེ་མ་ལས་སྤྲོད་ཚར་སོང་ཁོང་གིས། ཏེ་ང་བཅས་འདི་ཇསཊ་སྨྱོ་རྫས་ཀྱི་ཏི་རུ་ཅིག་སྤྲོད་དགོ་པ་ལགས། ད་རུང་ཁོ་གིས་སླབ་མི་ནང་ས་མཚམས་འགེག་སྲུང་ཚུ་ནང་ལས་ཕར་སྲུང་རྒྱབ་སྦེ་ཕྱག་ཞུ་མི་ཚུ་ནང་སྲིད་བྱིན་པའི་ཤུལ་མ་སྨྱོ་རྫས་ཚུ་ཡར་མར་སྐྱེལ་ཚུགས་ནི་ཡོད་ཟེར་ཨིན་མས། བྷ་རའི་བ་རི་ཨ་ཙི་འབད་དགོ་པ་ལགས། ཨོ་ཐོ་རི་ཊི་མར་པ་ཝར་ཡོད་མི་མི་འདི་ཚུ་ལུ། དེ་ལས་རུཊ་ནང་ལས་ཕར་ཨོ་ཐོ་རི་ཊི་ཡོད་མི་མི་འདི་ཚུ་ལུ་ཏི་རུ་ཅིག་སྤྲོད་བཞག་དགོ་པ་ལགས། དེ་ལས་ཁོང་གིས་ཨ་ནི་ཨེ་ནེ་བཱལ་འབད་འོང་ལགས། ཅ་ལ་ཅིག་འབག་དོ་སླབ་ད་ར་ཤེས་ལགས། ད་ཁོང་གིས་སི་པེ་སི་ཕིཀ་འདི་མི་ཤེས་ལགས། ནང་ན་ག་ཅི་ག་ག་ཅི་ག་སྨོ་ལགས། ད་ཅ་ལ་ཡོད་སླབ་ཅི་ག་ཅི་ར་འོང་ཚུགས་ལགས་འདི་ནང་། They wouldn't include མེད་པས་ལགས་ཨ་ནི་ལགས་ཨིན་ལགས། ཏེ་ཁོ་ར་བཙོན་ཁང་ནང་ལས་བཏོན་པའི་ཤུལ་མ་སྨྱོ་རྫས་མེད་པའི་མཐའ་འཁོར་དང་ཡང་ཅིན་གཞན་མི་རྒྱལ་ཁབ་ཅིག་ནང་མི་ཚེ་སྐྱོང་ནི་གི་རེ་བ་འདུག། སྐྱེས་ལོ་20་གྲངས་ནང་འབད་མི་ན་གཞོན་ཅིག་ཡང་ཀེ་ཧ་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ཕོག་སྟེ་ཡོདཔ་ད་ཁོ་གིས་བཤད་མི་ནང་སྨྱོ་རྫས་ཀེ་ཧ་འདི་འཇམ་ཏོང་ཏོ་སྦེ་ཐོབ་ཚུགས་པས་ཟེར་ཨིན་མས། སྤུ་ན་ཁ་སའིཌ་ནང་ལས་ཐོབ་ལགས། ཨ་ནི་ཚལ་མ་ནང་ལས་ཀ་ལེཀཊ་འབདཝ་མས་ལགས། ཏེ་ཕར་གྱི་ང་གིས་ཨ་ནི་ཀ་ལེཀཊ་འབདཝ་ད་ལུ་བྱིན་མི་ཨ་ལུ་འདི་ཚུ་པུ་ར་ཕར་གྱི་ལོ་ཀཱལ་ཨིན་པས་ལགས། ཏེ་ཕར་ལས་ཁོང་ལས་ཀ་ལེཀཊ་འབད་འབད་བྱིན་ལགས། བཟོ་མི་འདི་ཨ་ནི་མ་པ་ཡུ་ཟར་འདི་ཚུ་ག་ར་གིས་ར་བཟོ་ལགས་རང་རང་སོ། ཏེ་ལ་ལུ་ཅིག་ནཱ་ཐིམ་ཕུག་ལས་ཕར་རི་སའིཌ་འབད་སྡོད་མི་འདི་ཚུ་ཏེ་ཕར་ལས་ཕར་ལེགས་ཤོམ་སྦེ་མ་ཤེས། ཨ་ནི་འབདཝ་ད་ལུ་ཏེ་ཁོང་གིས་འདི་ཌའི་རེཀཊ་ཉོ་སྦེ་འབགཔ་མས་པ་ལགས། ཏེ་ཨ་ནི་ཕར་ཡུ་ཟར་ལ་ལུ་ཅིག་གིས་བཟོ་ཁོང་ར་ཡུསི་འབད། དེ་ལས་ཨ་ཙི་ཙི་ཏི་རུ་རོ་ལིང་འབད་ནི་གི་དོན་ལུ་བཙོང་ཨ་ནི་འབདཝ་མས་པ་ལགས། དེ་དང་གཅིག་ཁར་ཁོང་ལ་ལུ་ཅིག་གིས་ས་མཚམས་ཀྱི་ཉེན་སྲུང་ཚུ་ལས་འགྱོ་འཐེན་ནི་གི་དོན་ལས་སྨྱོ་རྫས་ཚུ་ཨོམ་སོ་དང་ཁ་ནང་ལས་ཕར་སྦེ་ཡར་མར་འགྲོ་འགྲུལ་འབད་དོ་ཡོདཔ་སྦེ་ཧ་གོ་སྟེ་ཡོདཔ་ཨིན། ཏེ་བཙོན་པ་ཚུ་དང་འཁྲིལཝ་ད་སྨྱོ་རྫས་བཙོང་མི་མང་ཤོས་ཅིག་ར་རྒྱ་གར་གྱི་མི་ཁུངས་ཚུ་ཨིནམ་ལས་ཏི་རུ་ར་སྤྲོད་པ་ཅིན་ཉོ་མི་གི་ཁ་གསལ་ཚུ་འདྲི་ར་མི་འདྲི་བས་ཟེར་ཨིན་མས། རྒྱལ་ཡོངས་ཚོགས་སྡེའི་མི་སྡེ་དང་ལམ་སེལ་ཚོགས་ཆུང་གིས་རྒྱལ་ཁབ་ནང་སྨྱོ་རྫས་དང་འབྲེལ་བའི་བྱ་ངན་ཚུ་ཡར་སེང་སོང་ཡོད་པའི་སྐོར་ལས་སྙན་ཞུ་ཕུལ་ཏེ་ཡོདཔ་ཨིན། ཏེ་ཚོགས་ཆུང་དང་འཁྲིལཝ་ད་སྨྱོ་རྫས་སྤྱོད་དགོ་པའི་རྒྱུ་མཚན་འདི་ལཱ་གཡོག་མ་ཐོབ་མི་དང་བཟའ་ཚང་དང་འབྲེལ་བའི་དཀའ་ངལ་ཚུ་བརྩིས་ཏེ་གནད་དོན་ལེ་ཤ་ཅིག་ར་འདུག་ཟེར་ཨིན་མས། དེ་ཡང་སྤྱི་ལོ་2023ལུ་མི་ངོམ་1900དེ་ཅིག་བཟུང་ས་ལས་ཕྱེད་ཀ་དེ་ཅིག་ར་ན་གཞོན་ཚུ་ཨིནམ་ད་ན་ཧི་གྱངས་ཁ་འདི་ཡར་སེང་སོང་སྟེ་འདུག། དེ་གིས་སྦེ་སྨྱོ་རྫས་ཀྱི་དཀའ་ངལ་སེལ་ནི་དང་རྒྱུ་རྐྱེན་ཚུ་ངོས་འཛིན་འབད་ནི་གི་དོན་ལས་སྔོན་འགོག་དང་རྒྱབ་སྐྱོར་གྱི་ཐབས་ལམ་ཚུ་ལུ་གཙོ་བོ་བཏོན་དགོཔ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། མོང་སྒར་རྒྱལ་པོའི་ཞིང་སྒོམ་ཆེན་བྲག་ལུ་ཡོད་མི་མཆོད་རྟེན་ཅིག་སློང་ཡོད་མི་གི་ཐད་ཁར་མོང་སྒར་གྱི་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་བསྒང་ར་འདུག། བྱ་ངན་འདི་གི་སྐོར་ལས་ཁ་ཙ་ཕོ་སྐྱེས་ཅིག་མཆོད་རྟེན་འདི་ཕྱག་དར་རྐྱབ་སྟེ་སྦེ་བཀག་ར་བཏང་ནི་སྦེ་འགྱོཝ་ད་ལུ་མཆོད་རྟེན་འདི་སློང་ཡོདཔ་སྦེ་མཐོང་བའི་གི་ཤུལ་ལུ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཡོདཔ་ཨིན་མས། བྱང་ཆུབ་མཆོད་རྟེན་འདི་རྒྱལ་པོའི་ཞིང་དང་ངང་ལམ་གྱི་གཞུང་ལམ་བདའ་སྟེ་སྦེ་བཞེངས་ཡོདཔ་ད་ལོ་རྒྱུས་དང་འཁྲིལཝ་ད་མཆོད་རྟེན་འདི་ཧེ་མ་ཡང་ཚར་གཅིག་སློང་ཡོདཔ་ལས་སྤྱི་ལོ་2015ལུ་ནང་བཟོ་ཚུ་ལོག་བཙུགས་ཏེ་སྦེ་ཉམས་གསོ་ཞུ་ཡོདཔ་ཨིན་མས། རྟ་སྒ་ནང་རྫོང་ཁག་གཙང་ཁ་རྒེད་འོག་ནང་ངང་ལག་གི་ལཱ་འབད་མི་ཚུ་ལུ་ངོས་འཛིན་འབད་མ་ཚུགས་པའི་གི་ནད་གཞི་ཚུ་ལས་བརྟེན་སྟབས་མ་བདེཝ་ཐོན་ཏེ་སྦེ་འདུག། ཏེ་ནད་གཞི་འདི་གིས་ཧེ་མ་གི་ལོ་དག་པ་ཅིག་གི་རིང་ངང་ལག་གི་ཐོན་ཤུགས་ལུ་ཐོ་ཕོག་སྟེ་ཡོདཔ་ལས་སོ་ནམ་པ་ཚུ་ཁོང་ར་གི་འོང་འབབ་ཀྱི་ཐད་ཁར་ཚ་གྱང་ལང་དགོཔ་ཐོན་ཏེ་སྦེ་འདུག། ས་གནས་ཀྱི་མི་ཚུ་གིས་ངང་ལག་འདི་ཏེ་དངུལ་ཐོག་གཙོ་བོ་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། གཙང་ཁ་རྒེད་འོག་པེ་ཏ་ཁ་སྤྱི་འོག་ནང་གཞན་མི་དངུལ་ཐོག་དེ་ཅིག་ར་མེདཔ་ལས་ངང་ལག་གི་ལཱ་ཚུ་གཙོ་བོ་བཏོན་དོ་ཡོད་མི་དང་བསྟུན་མི་ཚུ་གིས་ངང་ལག་གི་རིགས་འབྲུ་དེ་ཅིག་བཙུགས་དོ་ཡོདཔ་ཨིན་མས། ཏེ་སོ་ནམ་པ་ཚུ་གིས་འབད་བ་ཅིན་ངང་ལག་གི་ལཱ་འབད་ནི་འདི་འཇམ་དོ་ཡོད་པའི་ཁར་ཐོན་སྐྱེད་བཙོང་མ་ཚུགས་པའི་དཀའ་ངལ་ཡང་མེད་ཟེར་བཤད་ཅི། ཨིན་རུང་ཧེ་མའི་ལོ་གསུམ་ནང་ངང་ལག་གི་ཐོན་ཤུགས་དང་སྤུས་ཚད་གཉིས་ཆ་ར་མར་ཕབ་སོང་སྟེ་འདུག། ཏེ་སོ་ནམ་པ་ཚུ་གིས་སླབ་མི་ནང་ནད་གཞི་འདི་གིས་ངང་ལག་ཚུ་ས་བཀྲ་ཐལ་ཏེ་གནག་དུང་དུ་ཐལཝ་མས་ཟེར་ཨིན་མས། བོ་ལ་ར་ཀྲིབ་རི་ག་1000་བང་ཁེན་ཆོ། ཧེ་མ་འབད་བ་ཅིན་ང་གིས་བདུན་ཕྲག་རེ་ནང་ངང་ལག་ཚུ་སྣུམ་འཁོར་བོ་ལེ་རོ་གཅིག་དེ་ཅིག་བཏོན་ཚུགས་དོ་ཡོདཔ་ལས་འོང་འབབ་དངུལ་ཀྲམ་4000་དེ་རེ་བཟོ་ཚུགས། ཨིན་རུང་ནད་གཞི་ཐོན་པའི་ཤུལ་མ་ཉོ་མི་ཚུ་ཡང་མི་ཐོན་པས། ཟམ་ཟམ་ཐུབ་ཐ་ན་ནི་གྱོང་ཐ་ན་ནི། རོག་ཏེ་ལས་ལ་ནམ་སེམས་ཤོལ་མ་ལ་མེ་མ་ཟང་ནི་འོ་ནི་ཨ་ལེ་ཐུར་ཤུ་གི་བ་ལ། ངང་ལག་གི་ལཱ་འབད་ནི་འདི་འཇམ་པས། ང་བཅས་ཀྱིས་འབད་དགོཔ་ཟེར་རུང་དེ་གི་མཐའ་འཁོར་ལས་ཕར་ཡུར་མ་རྐྱངམ་ཅིག་གཡུག་དགོ་པས། ཨིན་རུང་ད་རེས་ནད་གཞི་འདི་གིས་ངང་ལག་ཤིང་དང་རྡོག་མ་གཉིས་ཆ་ར་མེདཔ་བཏང་མས། དེ་གིས་སྦེ་ཐོན་ཤུགས་ལུ་ཐོ་སྦོམ་སྦེ་ར་ཕོག་ཅི། ཀོ་ཕས་ཀ་ཚུགས་པ་ད་ཨུན་ཆོ་ལེ་ལེ་སིབ་ཀ་ཏང་ཀ་ཏང་ཨུན་ཆོ་ཨོ་མ་ལེ་སིབ་ལེགས་པོ་མ་ལ་ནམ་སེ། ཡང་ཀོ་ཀོ་ལ་ཏེ་བེ་ཤི་ཡ་སྟོ་ཨ་བ་མུ་ལེ་པར་ཏེ་ས། ནད་གཞི་འདི་གིས་གནམ་བྱཱར་གྱིན་མེད་པར་ངང་ལག་ཚུ་ལུ་གནོདཔ་བཀལཝ་མས། དེ་གིས་སྦེ་ང་གི་འོང་འབབ་ཀྱི་དོན་ལས་ཐོན་ཤུགས་ཚུ་བསྡུ་ར་མི་ཚུགས་པས། མ་ཏེ་རམ་རོང་དེ་ས་བེ་ཤི་ཡ་སྟོ་མུ་ལེ་ས་ཡམ་རོང་། སྤྱི་འོག་དེ་ནང་དེ་བཟུམ་གྱི་སྟབས་མ་བདེཝ་ཡོད་རུང་སོ་ནམ་པ་ཚུ་གིས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་ལུ་སྙན་ཞུ་མ་འབདཝ་ཨིན་མས། རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་དང་འཁྲིལཝ་ད་དཀའ་ངལ་འདི་ནད་གཞི་ལས་བརྟེན་ཏེ་མེན་པར་ཆུའི་རྐ་གི་ས་ཁོངས་ལས་ཕར་རི་ཁ་གི་ངང་ལག་ཤིང་ཚུ་ཕོག་བཞག་མི་དེ་གིས་ཨིན་ཟེར་བཤད་ཅི། དེ་གིས་སྦེ་ངང་ལག་ཤིང་གསརཔ་ཚུ་བཙུགས་པ་ཅིན་དཀའ་ངལ་འདི་སེལ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། འབྲུག་གི་ས་མཚམས་བརྒལ་ཏེ་སྦེ་ཚོང་འབྲེལ་ཡར་དྲག་བཏང་ནི་དང་འབྲུག་པའི་གི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་གི་དོན་ལུ་འབྲུག་གིས་རྒྱ་གར་གུ་ཧ་ཊི་ལུ་ཚོང་འབྲེལ་འཐབ་ས་གི་ལྟེ་བ་གསརཔ་ཅིག་སྒོ་ཕྱེ་ནུག། ལས་རིམ་འདི་ཡང་ལོ་ངོ་འཆར་གཞི་13པའི་ནང་ལུ་འབྲུག་རྒྱལ་ཁབ་འདི་འོང་འབབ་ཆེ་བའི་གི་རྒྱལ་ཁབ་ཅིག་སྦེ་བཟོ་ནི་གི་དམིགས་ཡུལ་དང་འཁྲིལ་ཏེ་ཨིན་མས། ལྟེ་བ་འདི་ཁ་ལས་རྒྱ་གར་གྱི་མི་སེར་ཚུ་ལུ་སྤུས་ཚད་ཅན་གྱི་འབྲུག་པའི་གི་བཞེས་སྒོ་དང་ལག་བཟོའི་རིགས་དེ་ལས་གཞན་མི་ཐོན་སྐྱེད་ཚུ་ཐོབ་ཚུགས་ནི་ཨིན་མས། གོ་ཧ་ཊི་གི་ཁྲོམ་ཁར་སོ་ནམ་ཐོན་སྐྱེད་ལས་འགོ་བཙུགས་རང་ལུགས་ལག་བཟོ་དང་ཐག་རིས་ཚུ་བརྩིས་ཏེ་འབྲུག་པའི་ཐོན་སྐྱེད་51བཙོང་སའི་ལྟེ་བ་ཅིག་སྒོ་ཕྱེ་སྟེ་ཡོདཔ་ཨིན། ལྟེ་བ་འདི་ཡང་རྒྱ་གར་གྱི་North Eastern Development Finance Corporation ཟེར་མི་ལས་འཛིན་དང་དགེ་ལེགས་ཕུག་ལུ་ཡོད་མི་འབྲུག་གི་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་འབྲེལ་ཚོགས་སྡེ་ཡིག་ཚང་གཉིས་མཉམ་འབྲེལ་འབད་དེ་གཞི་བཙུགས་འབད་ནུག། ལྟེ་བ་གཞི་བཙུགས་འབད་སའི་ས་གོ་འདི་ལག་བཟོ་དང་ལུང་ཕྱོགས་ཁག་གི་ཐོན་སྐྱེད་ཚུ་བཙོང་ས་ཅིག་ཨིནམ་ལས་ལྟེ་བ་འདི་གིས་རྒྱ་འབྲུག་གཉིས་ཀྱི་བར་ན་ཚོང་འབྲེལ་གྱི་མཐུན་ལམ་ཡར་དྲག་བཏང་ཚུགས་ནི་ཨིན་མས། The product of net, འབྲུག་པའི་ཐོན་སྐྱེད་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་གཞན་མི་དང་མ་འདྲཝ་སྦེ་འོངམ་མས། ཏེ་ཐོན་སྐྱེད་འདི་ཚུ་གི་མིང་འདི་གིས་འདི་ཚུ་ཡར་དྲག་བཏང་ནི་ནང་ལྷན་ཐབས་སྦེ་འོང་། The general product. ལྟེ་བ་འདི་རྒྱ་གར་གྱི་ཚོང་པ་ཚུ་གིས་འཛིན་སྐྱོང་འཐབ་ནི་ཨིན་རུང་དེ་ནང་གི་ཐོན་སྐྱེད་བཟོ་ནི་དང་ངོ་སྦྱོར་འབད་ནི་གི་ལཱ་ཚུ་ག་ར་དགེ་ལེགས་ཕུག་ལུ་ཡོད་མི་བི་ཀུབ་ཚོང་ཁང་གིས་འབད་ནི་ཨིན་མས། དེ་མ་ཚད་ངོ་སྦྱོར་འབད་ཡོད་མི་ཐོན་སྐྱེད་ཚུ་གུ་འབྲུག་ལུ་བཟོ་བཟོཝ་ཨིན་ཟེར་བའི་ཁ་ཡིག་ཚུ་སྦྱར་དགོ་ནི་ཨིནམ་ད་ཆང་གི་རིགས་ཚུ་བཙོང་མི་ཆོག་ནི་ཨིན་མས། ཏེ་ཐོན་སྐྱེད་འདི་ཚུ་ཉོ་ཚོང་འཐབ་པའི་སྐབས་རྒྱ་གར་གྱི་རུ་པི་རྐྱངམ་ཅིག་ལག་ལེན་འཐབ་དགོ་ནི་ཨིན་མས། འགོ་དང་པ་འབད་ནི་དེ་གིས་ག་བཟུམ་འགྱོ་འོང་ག་མི་ཤེས་པས། ཨ་ནི་འབད་ནི་དེ་གིས་ང་བཅས་ཅ་ལ་སེལ་སེལ་འབདཝ་ད་ང་བཅས་ཀྱིས་ཡར་མར་འབདཝ་ད་འབུམ་གསུམ་དེ་ཅིག་གི་བསྐྱལ་ཟེར་ཞུ་ནི། འགོ་དང་པ་སྦེ་ད་ང་བཅས་ད་རིམ་བཞིན་དུ་ད་ང་བཅས་ར་སྡོད་དགོཔ་མེད་ལགས། ཕྲང་སྟེ་ཨིན་ལགས། རོགས་ལུ་ཕར་བསྐྱལ་བཞག་ནི་ཙམ་ཅིག་འབད་ནི་དེ་གིས་ཨ་ཙི་ཙི་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི་ལགས། འགོ་དཔོན་ཚུ་དང་འཁྲིལཝ་ད་ལྟེ་བ་འདི་ལས་བརྟེན་འབྲུག་པའི་ཐོན་སྐྱེད་ཚུ་རྒྱ་གར་དང་རྒྱལ་ཁབ་གཞན་ཁ་ལས་ཕར་ཡང་ཚོང་འབྲེལ་འཐབ་ཚུགས་པའི་གོ་སྐབས་ཐོབ་དོ་འོང་ཟེར་བཤད་ཅི། ད་རུང་དེ་བཟུམ་མའི་ལྟེ་བ་ཚུ་གིས་འབྲུག་གི་སོ་ནམ་ཐོན་སྐྱེད་ཕྱིར་ཚོང་ལས་བརྟེན་འོང་འབབ་དངུལ་ཀྲམ་ཐེར་འབུམ་དྲུག་བཟོ་ནི་སྦེ་ཡོད་མི་དེ་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་དང་བསམ་རྩེ་གི་གཞུང་ལམ་འདི་དང་ཨ་མོ་ཆུ་གནས་སྐབས་ཀྱི་སྒར་གྱི་རྩ་བར་ཏེ་ཧེ་མ་སྣུམ་འཁོར་གཉིས་སྟབས་གཅིག་ལུ་འགྱོ་བཏུབ་སྦེ་ལམ་ཧུམ་ཆི་ཆི་སྦེ་ཡོད་རུང་ད་རེས་ཧ་ཀ་ཧོ་ཀོ་ཚུ་བཏོན་ཏེ་སྦེ་རྒྱུན་འགྲུལ་འཐབ་མི་ཚུ་ཡང་ལཱ་ཁག་རྐྱབ་དོ་ཡོདཔ་ཨིན་མས། ལམ་འདི་སྣུམ་འཁོར་ཆེ་བ་ཚུ་གི་དོན་ལུ་སྦེ་རྐྱབ་རྐྱབ་མེན་རུང་ཏེ་ད་རེས་སྣུམ་འཁོར་ཆེ་བ་ཚུ་ལས་བརྟེན་ཏེ་སྦེ་ལམ་འདི་མེདཔ་བཏང་ཚར་ཏེ་ཡོདཔ་ཨིན་མས། ཕུན་ཚོགས་གླིང་ལས་བསམ་རྩེ་ཁ་ཐུག་འགྱོ་མི་དང་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུགས་སའི་ས་ཁོངས་ནང་གྱལ་ནང་སྡོད་སྡོད་མི་སྣུམ་འཁོར་ཚུ་བརྩིས་ཏེ་ལམ་འདི་ལག་ལེན་འཐབ་མི་སྟོང་ཕྲག་ལས་བཅད་དེ་འཐོན་དོ་ཡོདཔ་ཨིན་མས། ཏེ་རྡོ་འབག་མི་སྣུམ་འཁོར་ཊཱག་ཚུ་ཡང་ལམ་འདི་ལག་ལེན་འཐབ་དོ་ཡོད་མི་དང་བསྟུན་ཕུན་ཚོགས་གླིང་ཁ་ཐུག་གི་ལམ་གྱི་གནས་སྟངས་འདི་སྐྱོ་དྲགས་ར་ཐལ་དོ་ཡོདཔ་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་འབད་བ་ཅིན་ལམ་འདི་དེ་བཟུམ་མའི་སྣུམ་འཁོར་ཆེ་བ་ཚུ་འགྲོ་འགྲུལ་འབད་ནི་གི་དོན་ལས་བཟོ་བཀོད་འབད་འབདཝ་མེན་ཟེར་བཤད་ཅི། ཏེ་ལམ་འདི་དང་ཧོ་ཀ་ཐོན་པའི་གི་ནང་ལས་ལ་ལུ་ཅིག་སྣུམ་འཁོར་ཆུང་བའི་འཁོར་ལོ་ཚུ་ཡང་འཛག་ས་ས་སྦེ་ཡོདཔ་ཨིན་མས། དེ་གུ་ཆརཔ་རྐྱབ་པའི་སྒང་ལས་ཧོ་ཀ་ཚུ་ཆུ་འཁྱིལ་ཏེ་སྣུམ་འཁོར་ཚུ་དེ་ནང་འཛག་པའི་སྒང་ལས་སྣུམ་འཁོར་མེདཔ་བཏངམ་མ་ཚད་སྣུམ་འཁོར་གཞན་མི་ཚུ་ཡང་ཐོག་ལུས་དོ་ཡོདཔ་ཨིན་མས། ལམ་གྱི་གཙོ་བོ་ར་ནི་དེ་ཆུ་ཡོད་མི་ནི་དེ་གིས་ཏེ་ཆརཔ་རྐྱབ་ག་རི་སྦོམ་ཅིག་ཁར་འགྱོ་བའི་སྒང་ལས་ཧོ་ཀ་ཡོདཔ་དུས་ཅི་ནང་ཏེ་བཏང་མས། ཏེ་རོགས་ཁྲོམ་སྡེ་གིས་བཟོ་ནི་དེ་བཟོ་མས། དེ་འབདཝ་ད་ནི་ཡར་ལས་འོང་མི་ཆུ་དེ་ཆུ་ཡོད་པ་ཅིག་མེད་ནི་དེ་གིས་ཆུ་རྒྱུག་ས་ག་ཏེ་ཡང་མེད། ཆུ་ཡར་ལས་འོངམ་ཅིག་ཆུ་སྦོམ་འོངམ་ཅིག་ནི་གར་ལམ་ཁ་དེ་ཏེ་གར་ལམ་ཧིང་དེ་སྦེ་སྒང་ལས་ཏེ་ནི་ག་རི་སྦོམ་ཡ་ཅིག་ཁར་སྦེ་ཡོདཔ་དུས་ཅི་ནང་ཧོ་ཀ་ཐོན་མས་ཟེར་ཞུ་ནི། སིབ་ཇོའིན་དང་དེ་ལས་ཨརམ་སི་ཚུ་ག་ར་ད་ནི་སྦེ་ཁོ་ནི་མ་ལ་ཡ་ཆེ་ཆེ་སི་ཚུ་ག་ར་ད་ནི་ཧོ་ཀ་གི་ལས་བརྟེན་ཏེ་སྦེ་ད་ནི་ཕོག་མས་ལགས། ཏེ་བི་ཨའི་པི་དང་ཨ་ནི་ཚུ་བྱོན་མི་ད་ལུ་ཏེ་ལམ་འདི་གནམ་མེད་ས་མེད་ཆུ་རུད་བཀལ་ཏེ་སྦེ་བཟོ་མས། ཏེ་དེ་ལས་ཤུལ་ལས་རོགས་ཨ་ནི་ཅིག་གནས་སྟངས་ཅིག་མེད་པའི་འོག་ལས་ཏེ་ད་རུང་ལམ་འདི་ཨ་རྟག་ཧ་ལུགས་ཡ། པིཆ་རྐྱབ་ཚར་བའི་ཅིག་ཟླཝ་གསུམ་བཞི་དེ་ཅིག་ལེགས་ཤོམ་སྦེ་ར་འགྱོ་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་རྒྱབ་ལུ་ད་རུང་ད་རེས་ནངས་པ་གི་གནས་སྟངས་ལྟ་བ་ཅིན་ལམ་འདི་གནམ་མེད་ས་མེད་རཕ་འདུག་ཞུ་ནི་ཨིན་ལགས། ཨ་ནི་གནམ་མེད་ས་མེད་ཧོ་ཀ་སྦོམ་འདུག། ད་ང་བཅས་འདི་ཨ་རྟག་ར་ནཱ་ལས་ཕར་ཊེག་སི་བཏང་འབད་ནི་དེ་གིས་ཁྲིད་ཁྲིད་སྐབས་ག་རི་ཡང་དོ་མས་ཟེར་ཞུ་ནི་ཨིན་ལགས། ད་ཨེས་པེ་ཤ་ལི་ག་རི་ཆུང་ཀུ་འདི་ཚུ་གནམ་མེད་ས་མེད་ལཱ་ཁག་བཏང་མས་ཟེར་ཞུ་ནི་ཨིན་ལགས། ཏེ་ཁྲོམ་སྡེ་ཡིག་ཚང་གིས་འབད་བ་ཅིན་རྡོ་འབག་མི་སྣུམ་འཁོར་ཆེ་བ་ཚུ་གི་དོན་ལུ་རྩི་ནག་དང་ཕྱདཔ་ད་རྩི་ས་བཏང་ཡོད་མི་ལམ་འདི་འོས་འབབ་ཡོདཔ་ལས་ལམ་དང་རྩི་ས་ལག་ལེན་འཐབ་དགོཔ་སྦེ་རྒྱབ་སྣོན་འབདཝ་ཨིན་མས། ད་ལྟོ་འབད་བ་ཅིན་ག་རི་ག་དེམ་ཅིག་འགྱོཝ་མས། ཏེ་ད་400 to 500 མས་པ་ལགས། ད་ལྟོ་འགྲོ་འགྲུལ་འབདཝ་ད་ལུ་ཏེ་ང་བཅས་ཅིག་ནང་བཏང་མི་རོགས་འདི་འབད་བ་ཅིན་ཏེ་མ་པ་སྡོད་མི་ཚུགས་པ་ལགས། ཡར་གི་འདི་འབད་བ་ཅིན་མེདཔ་ཡར་སོང་ནུག་པ་ལགས། ཨ་ནི་ལམ་འདི་འབད་བ་ཅིན་ཨ་ཙི་ཅིག་ཧེ་མ་རྐྱབ་རྐྱབ་ཨིན་ལགས། ཡར་གི་འདི། མར་གི་འདི་ཤུལ་ལས་རྐྱབ་རྐྱབ་མས་པ་ལགས། དེ་ཅིག་མས། དེ་འབདཝ་ད་འདི་ཚུ་གི་ཁྱད་པར་གནམ་མེད་ས་མེད་ཅིག་ཞུ་ནི་མས། དེ་འབདཝ་ད་མར་ལས་འགྱོ་མི་འདི་འབད་བ་ཅིན་འདི་ཨེམ་ཊི་བེ་ཧི་ཀལ་རྐྱངམ་ཅིག་མས་པ་ལགས། དེ་གནམ་མེད་ས་མེད་པེ་རེ་ཤར་དང་ཝེར་ཨེན་ཊེར་གནམ་མེད་ས་མེད་ཐོན་ནི་མས་པ་ལགས། ལམ་འདི་བདག་འཛིན་འཐབ་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཧོ་ཀ་འདི་ཚུ་ཐོནམ་ད་ར་བསུབ་ཅི་ར་ད་དོ་ཟེར་ཨིན་མས། ཏེ་ལམ་འདི་ལོ་ངོ་དག་པ་ཅིག་གི་ཧེ་མ་རྐྱངམ་ཅིག་རྩི་ནག་བཏང་ཡི་ཟེར་བཤད་ཅི། དེ་མ་ཚད་གཞུང་ལམ་རྩ་བ་ལས་མི་ཊར་དག་པ་ཅིག་གི་ས་ཁར་སྣུམ་འཁོར་ཊཱག་ཚུ་བཞག་སའི་སྦོ་ལོགས་ཁ་གི་ལམ་འདི་ཁར་ཡང་ཧོ་ཀ་ཚུ་སྦོམ་སྦེ་ར་ཐོན་ཏེ་འདུག། ཏེ་རྩི་ས་ལག་ལེན་འཐབ་སྟེ་ཕྱོགས་གཉིས་འབད་མི་ལམ་ཅིག་བཟོ་ཚར་ཏེ་ཡོད་རུང་ས་གནས་གཞན་ཚུ་ནང་ཧོ་ཀ་ཐོན་མི་འདི་གིས་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་རྩི་ས་ལག་ལེན་འཐབ་སྟེ་ཕྱོགས་གཉིས་འབད་མི་ལམ་ཅིག་བཟོ་ཚར་ཏེ་ཡོད་རུང་ས་གནས་གཞན་ཚུ་ནང་ཧོ་ཀ་ཐོན་མི་འདི་གིས་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་གནད་དོན་འདི་ལུ་ཁྲོམ་སྡེ་གིས་འབད་བ་ཅིན་ལམ་ཉམས་བཅོས་ཀྱི་ལཱ་ཚུ་འཕྲལ་ར་འགོ་བཙུགས་ནི་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ལུ་ཤེས་རིག་ཡར་དྲག་གཏང་ནི་གི་དོན་ལས་སློབ་གྲྭ་ཁག་ལས་སློབ་དཔོན་དང་སློབ་ཕྲུག་ཚུ་གི་བར་ན་ཞིབ་འཚོལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ཡོདཔ་ཨིན་མས། དེ་ཡང་སློབ་དཔོན་ཚུ་གིས་ཁོང་ར་གི་སློབ་སྟོན་འབད་ཐངས་ཚུ་བལྟ་ནི་དང་ལེགས་བསྒྱུར་འབད་ནི་དེ་ལས་ཞིབ་འཚོལ་གྱི་སྙན་ཞུ་ཚུ་བརྗེ་སོར་འབད་ནི་གི་དོན་ལུ་ཨིན་མས། ཉིནམ་གཉིས་གྲོས་འཛོམས་ནང་ལུ་ཏེ་དབུ་འཛིན་དང་སློབ་དཔོན་དེ་ལས་ཞིབ་འཚོལ་པ་ཚུ་བརྩིས་ཏེ་སྦེ་མི་གྲངས་60དེ་ཅིག་གིས་ཞིབ་འཚོལ་གྱི་སྙན་ཞུ་12གསལ་ཞུ་འབད་ནུག། པདྨ་དགའ་ཚལ་རྫོང་ཁག་གི་དང་ལེན་གྱི་ཞིབ་འཚོལ་འདི་ཡང་བདེ་ཆེན་གླིང་འབྲིང་རིམ་སློབ་གྲྭ་འོག་མའི་ནང་སྦྱོང་བརྡར་པ་ཚུ་ལུ་སྦྱོང་བརྡར་ཅིག་བྱིན་པའི་ཤུལ་མ་སྤྱི་ལོ་2021ལས་འགོ་བཙུགས་ཡོདཔ་ཨིན་མས། ཨིན་རུང་ན་ཧིང་ཚུན་ཚོད་ཞིབ་འཚོལ་གྱི་སྙན་ཞུ་ཅིག་ཡང་པར་སྐྲུན་མ་འབདཝ་ཨིན་མས། ཏེ་འབྲེལ་འཛོམས་འདི་གིས་སློབ་སྟོན་དང་ལྷབ་སྦྱང་ཚུ་ཡར་དྲག་གཏང་ནི་གི་དོན་ལས་སློབ་དཔོན་ཚུ་ལུ་སློབ་སྟོན་འབད་བའི་སྐབས་ལུ་གདོང་ལེན་འབྱུང་མི་གི་གནད་དོན་དང་ཞིབ་འཚོལ་དང་འབྲེལ་བའི་ཐབས་ལམ་ཚུ་ཤེས་ནི་གི་གོ་སྐབས་བྱིནམ་ཨིན། སོ་སོ་འབད་བའི་གི་ཞིབ་འཚོལ་འདི་ཚུ་ཏེ་ནཱ་གསལ་སྟོན་འབད་དེ་ཞིབ་འཚོལ་ནང་ལུ་གྲུབ་འབྲས་ག་དེ་སྦེ་བྱུང་ཡོད་ག་འདི་ཚུ་ཤེས་ཏེ་འབད་སློབ་དཔོན་གྱངས་ཁ་ཉུང་སུ་ཏེ་ཐབས་ལམ་དང་ཐབས་བྱུས་འདི་ཚུ་ཐོབ་མ་ཚུགས་པའི་གི་ཏེ་སློབ་གྲྭ་འདི་ཚུ་ལུ་འདི་ཏེ་ད་རེས་ཀྱི་ཡོན་ཏན་གསརཔ་འདི་ཁོང་གིས་ལོག་འབག་པའི་སྒང་ལས་ཏེ་ཆ་རོགས་ཚུ་ལུ་སྤེལ་འབདཝ་ད་ལུ་ཏེ་དཔེ་མ་སྲིད་ཀྱི་ཤེས་རིག་གི་སྤུས་ཚད་འདི་འགྱུར་བ་དྲག་སྦེ་ཏེ་གོང་འཕེལ་འགྱོ་ཚུགསཔ་ཟེར་ཞུ་ནི་ལགས། ད་རེས་ཨ་ནི་སྦེ་དྲི་ལན་འདི་ཚུ་ཨ་ནི་སྦེ་འབདཝ་ད་ལུ་ཕྲང་ཞུ་དགོ། ཏེ་ང་ར་བཟུམ་ཅིག་འབད་བ་ཅིན་ཏེ་ཡོན་ཏན་འདི་ཚུ་གནམ་མེད་ས་མེད་ཐོབ་ཅི་ཟེར་ཞུ་དོ་ལགས། ཏེ་ད་རེས་ནཱ་ལས་ཐོབ་མི་གི་ཡོན་ཏན་འདི་ཚུ་ཏེ་ལོག་སློབ་གྲྭ་ནང་ལུ་ལྷོད་པའི་གི་ནམ་དུས་ནང་ལུ་ཏེ་སློབ་ཕྲུག་འདི་ཚུ་ལུ་ཏེ་ཡོན་ཏན་འདི་ཏེ་ང་ར་གི་ཡོན་ཏན་འདི་ང་ར་གི་ཁོག་པ་ལུ་ར་ཏེ་དེ་སྦེ་མ་བཞག་པར་ཏེ་ནཱ་ལས་ཐོབ་མི་གི་འདི་ཚུ་ཏེ་སློབ་ཕྲུག་འདི་ཚུ་ལུ་དེ་སྦེ་སྤེལ་ནི་གི་ཏེ་དེ་སྦེ་ཡོད་ཟེར་ཞུ་དོ། ཏེ་རྫོང་ཁག་ཤེས་རིག་འགོ་དཔོན་དང་འཁྲིལཝ་ད་རྫོང་ཁག་འདི་ནང་ཞིབ་འཚོལ་གྱི་འབྲེལ་འཛོམས་ཚོགས་མི་འདི་ད་རེས་འགོ་དང་པ་ཨིན་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་ཞིབ་འཚོལ་འབད་ཡོད་པའི་གི་ཏེ་འདི་ནང་ལས་ཤེས་རྟོགས་བྱུང་མི་གི་ཏེ་གནད་དོན་འདི་ཚུ་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ད་ལས་ཕར་ག་དེ་སྦེ་འབད་ནི་ཨིན་ན་ད་ཐབས་ལམ་ཚུ་སྒྲིག་སྟེ་གིས་སྦེ་སློབ་དབུ་འཛིན་དང་ཚད་གོ་རིམ་འཐབ་མི་གི་སློབ་དཔོན་ཚུ་གིས་སྦེ་ཏེ་ལག་ལེན་འཐབ་སྦེ་ད་སློབ་གྲྭ་ནང་ལས་ཕར་ཡ་ཧ་ར་གི་ཅོག་ར་འཐདཔ་སྦེ་ལག་ལེན་འཐབ་ནིའི་དོན་ལས་ང་བཅས་ཀྱིས་ནང་འཁོད་ནང་ལུ་ཨ་ནི་སྦེ་གྲོས་འཆམ་ཡང་བྱུང་ཡི། ད་ལས་ཕར་རྫོང་ཁག་གིས་དེ་བཟུམ་གྱི་གྲོས་འཛོམས་ཚུ་ལོ་ཨ་རྟག་ར་ཚོགས་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་པའི་གློག་བརྙན་བྷུ་ཊཱན་བི་ལིབ་ཟེར་མི་གིས་US International Awards ཟེར་མི་རྒྱལ་སྤྱིའི་རྟགས་མ་གི་ལས་རིམ་གྱི་ལྟ་བཤལ་པའི་རྒྱལ་ཁབ་དྲག་ཤོས་ཀྱི་གློག་བརྙན་དབྱེ་ཁག་ནང་ལས་དངུལ་གྱི་རྟགས་མ་ཐོབ་ནུག། གློག་བརྙན་འདི་ཡང་ལྟ་བཤལ་ལས་ཁུངས་ཀྱིས་ལོན་ཌོན་ལུ་ཡོད་པའི་གི་ཀོན་ཛུ་ཟེར་མི་ལས་སྡེ་དང་མཉམ་འབྲེལ་འབད་དེ་སྦེ་བཟོ་ཡོདཔ་ཨིན་མས། ཏེ་གློག་བརྙན་འདི་ནང་ལུ་སྒང་སྟེང་དང་བུམ་ཐང་ལུ་མི་གནམ་མེད་ས་མེད་མ་ལྷོད་པའི་གི་ལུང་ཤོར་ཚུ་གི་སྐོར་ལས་ལོ་རྒྱུས་ཚུ་སླབ་སྟེ་ཡོདཔ་ད་འདི་ནང་ལུ་གངས་ལྗོངས་ཧི་མ་ལ་ཡ་གི་ས་ཆ་ཚུ་ཡང་སྟོན་ཏེ་ཡོདཔ་ཨིན་མས། གློག་བརྙན་འདི་གིས་འབྲུག་པའི་གི་ཡུན་བརྟན་གྱི་བརྩི་མཐོང་དང་ལམ་སྲོལ་དེང་སང་གི་འགྱུར་བ་ཚུ་གསལ་སྟོན་འབདཝ་ཨིན་མས། ལོག་སྟེ་ར་གནས་ཚུལ་གཙོ་དོན་འདི་ཚར་ཞུ་གེ་ལགས། བཙོན་པ་ཚུ་གིས་རྫུན་ཁ་ལེན་མི་གུ་གཞི་བཞག་སྟེ་སྦེ་རྒྱལ་ཁབ་ནང་ལུ་སྨྱོ་རྫས་དང་འབྲེལ་བའི་གི་སྟབས་མ་བདེ་བའི་རྒྱུ་རྐྱེན་ཚུ་ཧ་གོ་ཚུགསཔ་ཨིན་མས། འབྲུག་རྒྱལ་ཁབ་ཀྱི་ཚོང་འབྲེལ་ཡར་དྲག་དང་ནང་འཁོད་ཀྱི་ཐོན་སྐྱེད་ཚུ་གསལ་སྟོན་འབད་ནི་གི་དོན་ལུ་རྒྱ་གར་གུ་ཝ་ཧ་ཊི་ལུ་ཚོང་བཙོང་ས་གི་ལྟེ་བ་ཅིག་སྒོ་ཕྱེ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་སྦེ་ཆརཔ་དུམ་གྲ་རེ་དང་ཡང་ཏེ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་བ་ཅིན་དང་པ་ར་ནངས་པ་རང་ཟླ་ལྔ་པའི་གི་ཚེས་2་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་གྲངས་གསོག་ཡོངས་སྐོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཨ་ལུ་བཙས་སྟོན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་གི་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་ལྔ་པའི་གི་ཚེས་3་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པོའི་གི་ཁར་དཔེ་གཉིས་ཡང་ཕོགཔ་ལས་བརྟེན་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་བཙས་སྟོན་འབད་ནི་དམག་སྦྱོང་འགོ་བཙུགས་ནི་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་གི་ཆུ་ཚོད་10་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། དེ་བཟུམ་སྦེ་ད་ལྟོ་གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788དེ་ལས་330787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ལས་རིམ་ནང་ལུ་ཏེ་མ་པ་ཏེ་འདི་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་སྦེ་ཏེ་འདི་ནང་ལུ་མ་བཏུབ་བཏུབ་སྦེ་ར་ཏེ་ང་བཅས་ནང་ལས་མར་ཏེ་དྲི་ལན་ཚུ་འབད་དེ་གི་སྦེ་ཕུལ་ཡི་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནང་ཁྲལ་དང་དེ་ལས་ང་བཅས་ར་ཏེ་འོང་འབབ་ཀྱི་ཁྲལ་གུ་ཏེ་དེ་ལས་ང་བཅས་ར་གི་ཏེ་གསོག་འཇོག་འབད་མི་གི་ཏེ་ང་བཅས་ར་མ་དངུལ་ཏེ་འདི་གུ་ཏེ་བརྒྱ་ཆ་10་བཀལ་མི་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཨ་ནི་ཞུ་དགོ་པས་ལགས། ད་ལྟོ་གི་ནང་ལུ་དང་པ་ར་ད་ང་བཅས་ར་སྣུམ་འཁོར་གྱི་ད་ཁྲལ་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ཏེ་ད་རིས་ང་བཅས་ར་གི་འདི་ནང་ལུ་གསུང་གྲོས་འདི་ཚུ་གནང་སྟེ་གི་སྦེ་ད་ང་བཅས་ར་གི་ཐིག་ཕྲེང་ཅིག་ནང་ལུ་ད་ཊེ་བཱལ་ཅིག་ནང་ལུ་བལྟ་སྦེ་འབདཝ་ད་ལུ་ག་དེ་སྦེ་འདུག་ཟེར་བ་ཅིན་ད་སྔོན་མ་འབད་བ་ཅིན་ང་བཅས་ར་གི་ད་སྣུམ་འཁོར་གྱི་འདི་ནང་ལུ་ད་དང་པ་ཀསི་ཊམ་ཊེཀསི་འདི་མས་ལགས། ད་ཅ་དམ་གྱི་ཁྲལ་ཨིན་མས། དེ་ལས་ང་བཅས་ར་གི་བྷུ་ཊཱན་སེལ་ཊེཀསི་ལགས། ད་བཙོང་ཁྲལ་ཨིན་མས། དེ་ལས་སྔོ་ལྗང་གི་ཁྲལ་འདི་སྤྲོད་དགོཔ་ཨིན་མས་ཟེར་ཞུ་ནི་ལགས། ད་ད་རིས་འདི་ང་བཅས་ར་གི་ད་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་འོང་པའི་སྒང་ལས་དེ་ལས་ང་བཅས་ར་གི་འདི་ཚུ་སྤྲོད་དེ་གི་སྦེ་འབདཝ་ད་ལུ་སྔོ་ལྗང་གི་ཁྲལ་འདི་མེདཔ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་སྣུམ་འཁོར་གྱི་ད་གོང་ཚད་འདི་ཚུ་ཏེ་མར་འབབ་འགྱོ་ནི་ཨིན་མས་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ཏེ་ནཱ་གིས་གསུངས་གསུངམ་སྦེ་ཨིན་ལགས། མ་པ་ང་བཅས་ཁག་ཆེ་ཤོས་ཅིག་འདི་ང་བཅས་ར་གི་ཨ་ནི་ཅ་དམ་གྱི་ཁྲལ་འདི་ཏེ་རྒྱ་གར་ལས་འོང་མི་གི་ཅ་ཆས་འདི་ཚུ་ལུ་ག་ནི་ཡང་མི་ཕོག་ཞུ་ནི་ལགས། ཅ་དམ་གྱི་ཁྲལ་འདི་ཏེ་countries other than India ང་བཅས་རྒྱ་གར་མེན་པའི་གི་རྒྱལ་ཁབ་གཞན་མི་ག་ཅི་ལས་འོང་སྟེ་འབད་རུང་ཅ་དམ་གྱི་ཁྲལ་ཕོག་ཞུ་ནི་ལགས། ག་ཅི་ཨིན་ཌི་ཡ་གཅིག་ཁར་སྦེ་ང་བཅས་ར་གི་ཕི་རི་ཊེཌ་ཨེག་རི་མེནཊ་ཡོད་ནི་འདི་གིས་ཏེ་ཅ་དམ་གྱི་ཁྲལ་མི་ཕོག་ཞུ་ནི། ཏེ་ནཱ་གིས་གསུངས་གསུངམ་སྦེ་ཨིན། སྔོན་མ་འབད་བ་ཅིན་ཏེ་ང་བཅས་ར་གི་ཁྲལ་ད་སྣུམ་འཁོར་གྱི་ཁྲལ་འབད་བ་ཅིན་འདི་ང་བཅས་ར་གི་ཚོང་ཁྲལ། ལགས། དེ་ལས་ང་བཅས་གི་རིན་ཊེཀསི། ལགས། ཨ་ནི་ཡོད། སྔོ་ལྗང་གི་ཁྲལ་ཟེར་མི་ཅིག་ཡོད། ཏེ་ད་ལྟོ་འབད་བ་ཅིན་འདི་ད་ང་བཅས་ར་གི་སྔོ་ལྗང་གི་ཁྲལ་དང་ནང་ཁྲལ་འདི་དམིགས་པ་འདི་ཏེ་ང་བཅས་ར་གི་ང་བཅས་གཟུགས་ཁམས་ལུ་གནོད་མི་ང་བཅས་ར་རང་བཞིན་མཐའ་འཁོར་ལུ་གནོད་མི་ཨ་ནི་ཚུ་འབད་ནི་འདི་གིས་ད་ལྟོ་ང་བཅས་སྔོ་ལྗང་གི་ཁྲལ་འདི་མེདཔ་བཟོ་སྟེ་གི་སྦེ་སྔོ་ལྗང་གི་ཁྲལ་དང་ནང་ཁྲལ་འདི་གཅིག་ཁར་བསྡུ་སྒྲིག་འབད་དེ་གི་སྦེ་བཟོ་ཡི་ཞུ་ནི་ལགས། འདི་འབད་བའི་སྐབས་ལུ་ང་བཅས་ར་གི་ཏེ་ཁྲལ་འདི་ང་བཅས་ཨ་ཙི་ཅིག་ཡངས་ཆག་བཏང་སྟེ་གི་སྦེ་ཡོདཔ་ཅིག་མར་ཕབ་ཅི་ཞུ་ནི་ལགས། ཕབ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་མི་སེར་འདི་ཚུ་གིས་ག་ར་གིས་ཏེ་ང་བཅས་ར་གི་ནཱ་ཏེ་སྐྱེལ་འདྲེན་གྱི་ཞབས་ཏོག་འདི་ཚུ་ལེགས་ཤོམ་སྦེ་མིན་འདུག་ཟེར། འདི་འབད་ནི་འདི་གིས་ཏེ་ང་བཅས་ར་གི་སྣུམ་འཁོར་འབད་བ་ཅིན་སྔོན་མ་བཟུམ་སྦེ་ད་སྣུམ་འཁོར་འདི་ང་བཅས་ར་གི་ལག་ཇུ་རི་ཅིག་མེན་པས་ཟེར། ལགས། མི་ཕྱུགཔོ་རྐྱངམ་གཅིག་གིས་བདའ་ནི་མེན་པས། ང་བཅས་ག་ར་ལུ་བདའ་དགོ་པས་ཟེར། འདི་འབད་ནི་འདི་གིས་ད་ལྟོ་གཞུང་གིས་ཏེ་མི་སེར་གྱི་ཨ་ནི་གི་མི་སེར་གྱི་ཚོར་སྣང་ཨ་ནི་བྱུང་མི་འདི་གིས་ཏེ་ང་བཅས་ར་གི་སེམས་ཁར་བཞག་སྟེ་གི་སྦེ་ད་ལྟོ་ང་བཅས་ར་གི་ཏེ་སྣུམ་འཁོར་གྱི་ཁྲལ་འདི་ཚུ་ཕབ་སྟེ་གི་སྦེ་དེ་ལས་སྣུམ་འཁོར་གྱི་གོང་འདི་ཚུ་མར་འགྱོ་ནི་གི་ཨིན་ཞུ་ནི་ལགས། ཏེ་དཔེ་བཟུམ་ཅིག་སྦེ་ཞུ་བ་ཅིན་ད་སྣུམ་འཁོར་ཆུང་བ་ཅིག་འབད་བ་ཅིན་སྣུམ་འཁོར་ཆུང་བ་སྔོན་མ་ཡོདཔ་ཅིག་འབུམ་བརྒྱད་དང་ཕྱེད་ཀ་དེ་ཅིག་འགྱོ་མི་འདི་ཏེ་ད་ལྟོ་འབད་བ་ཅིན་ཡོདཔ་ཅིག་འབུམ་བདུན་དང་སྟོང་ཕྲག་བརྒྱད་དེ་ཅིག་འབབ་ནི་མས་ཞུ་ནི་ལགས། ལགས། ང་གིས་ད་ལྟོ་རྩིས་རྐྱབ་བལྟཝ་ད། ལགས། ཏེ་ཨ་ནི་འབད་བ་ཅིན་འདི་ཨ་ནི་སྣུམ་འཁོར་ཆུང་བ་འདི་ཡོདཔ་ཅིག་ཨ་ནི་གི་ཏེ་གོང་ཚད་འདི་ཡོདཔ་ཅིག་འབུམ་གཅིག་དང་སྟོང་ཕྲག་40་དེ་ཅིག་གི་འབབ་ནི་གི་ལགས། ཨ་ནི་ཚུ་ང་བཅས་ཀྱིས་ཨེསི་ཊི་མེཊ་ཨ་ནི་འབད་དེ་ཞུ་ནི་ལགས། ཏེ་སྣུམ་འཁོར་བར་མ་ཅིག་དཔེ་བཟུམ་ཅིག་ཞུ་བ་ཅིན་སྔོན་མ་འབུམ་21་དེ་ཅིག་ལྷགཔ་ཅིག་འགྱོ་མི་འདི་ད་ལྟོ་འབད་བ་ཅིན་འདི་འབུམ་17་དང་སྟོང་ཕྲག་80་དེ་ཅིག་མར་འབབ་ནི་གི་གོ་སྐབས་འདུག་ཞུ་ནི་ལགས། ད་ཨ་ནི་ལུ་ཕབ་ཆ་འདི་ཡོདཔ་ཅིག་ད་ཏེ་ང་བཅས་ཀྱིས་བལྟ་བ་ཅིན་འདི་འབུམ་གསུམ་དང་སྟོང་ཕྲག་31་དེ་ཅིག་གི་མར་ཕབ་ནི་གི་གོ་སྐབས་འདུག་ཞུ་ནི། ལགས། ད་འདི་བཟུམ་སྦེ་དཔེ་ཅིག་ཞུ་བ་ཅིན་ད་ང་བཅས་གོང་ཚད་ཨ་ཙི་ཅིག་སྦོམ་འབད་མི་ཅིག་དཔེ་ཞུ་བ་ཅིན་སྔོན་མ་འབུམ་89་ལྷགཔ་ཅིག་འགྱོ་མི་འདི་ད་ལྟོ་འབད་བ་ཅིན་འབུམ་81། ལགས། ཨ་ནེམ་ཅིག་འབབ་ནི་གི་འདུག་ཞུ་ནི་ལགས། ཨ་ནི་འབད་བ་ཅིན་ད་མར་གོང་ཚད་འདི་ཡོདཔ་ཅིག་འབུམ་བརྒྱད་དང་སྟོང་ཕྲག་60་དེ་ཅིག་མར་ཕབ་ནི་གི་ཚོད་རྩིས་ད་ལྟོ་ང་བཅས་ར་ཚོད་ཨ་ནི་སྦེ་དཔག་དོ་ཞུ་ནི་ལགས། འདི་འབད་ནི་འདི་གིས་ད་ང་བཅས་ར་གི་ཨིནམ་ད་ལུ་ད་ང་བཅས་ར་གི་ ད་འདི་ཚུ་ག་ར་ཨ་ནི་འབདཝ་ད་ལུ་མི་སེར་ལུ་འདི་ཏེ་གནམ་མེད་ས་མེད་ཨ་ནི་ཁེབ་ས་འདི་ཡོད་ཞུ་ནི་ལགས། ཏེ་མ་པ་གཞུང་ལུ་འདི་ཏེ་གཞུང་ལུ་འབད་བ་ཅིན་འདི་ད་ང་བཅས་ར་གི་འབབ་ཁུངས་ཁྲལ་ལུ་འདི་ཨ་ཙི་འབབ་ནི་མས། ཨིན་དེ་ར་འབད་རུང་ད་ཅི་ཞུ་དོ་བཟུམ་སྦེ་ང་བཅས་ར་རྒྱལ་ཁབ་ནང་སྐྱེལ་འདྲེན་གྱི་ཞབས་ཏོག་འདི་ཚུ་ལེགས་ཤོམ་མེད། དེ་ལས་ང་བཅས་ར་གི་ཏེ་ང་བཅས་ར་གི་ཞབས་ཏོག་ཨ་ནི་མི་སེར་གྱི་ལ་ལུ་ཅིག་ཞི་གཡོགཔ་ད་ང་བཅས་ཀྱི་ལས་སྡེ་ནང་ཕྱག་ལཱ་གནང་མི་འདི་ཚུ་སྒེར་སྡེ་ནང་ཕྱག་ལཱ་གནང་མི་འདི་ཚུ་སྣུམ་འཁོར་ཨ་ཙི་ཅིག་འབད་ནི་གི་དོན་ལས་ཏེ་ང་བཅས་གོང་ཚད་འདི་ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལ་ལུ་ཅིག་དང་ལ་ཆ་བརྒྱ་ཆ་21་ལ་ལུ་ཅིག་ཏེ་ཨ་ནི་འདི་ཚུ་ལ་ལུ་ཅིག་28་29་དེ་ཅིག་ཡང་འབབ་སོང་ནུག་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ར་གི་ཏེ་འབབ་ཁུངས་འོང་འབབ་འདི་གཞུང་ལུ་འབབ་ཁུངས་འགྱོ་སྟེ་ར་འབད་རུང་ང་བཅས་ཨ་ནི་སྦེ་ཕབ་ཅི་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་རིས་ནཱ་ཏེ་གནས་ཚུལ་བཟུམ་ཅིག་སྦེ་ཞུ་དགོ་པས་ཞུ་ནི་ལགས། ཏེ་ད་རིས་མི་རྗེ་བློན་པོ་གི་ཁ་ཐུག་ལས་སྦེ་ད་རིས་ཏེ་ང་བཅས་ར་གི་གནས་ཚུལ་ག་ནི་བ་བཟུམ་ཅིག་ཏེ་ང་བཅས་ར་སྤྱིར་བཏང་ཏེ་སྣུམ་འཁོར་འདི་ཏེ་འདི་དགོཔ་ཏེ་ཁག་ཆེཝ་ཏེ་བདེན་བདེན་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རིས་འདི་ནང་ལུ་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་ད་འདི་ཚུ་ང་བཅས་ཀྱི་ག་རི་གི་གོང་ཚད་འདི་མར་ཕབ་འགྱོ་ནི་ཨིན་ཟེར། ད་དཔྱེ་བཟུམ་ཅིག་འབད་བ་ཅིན་ཏེ་ག་རི་ཆུང་བ་འདི་ཚུ་གིས་འབད་བ་ཅིན་མ་པ་འདི་ཏན་ཏན་སྦེ་ཨིན་ན་ཟེར་བ་ཅིན་འདི་ཨ་ཙི་ཅིག་ཡར་དང་མར་འགྱོ་སྲིད་ལགས། ཨིན་རུང་ག་རི་ཆུང་བ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་མ་དངུལ་གྱི་ཚད་གཞི་འབད་བ་ཅིན་འབུམ་གཅིག་དང་སྟོང་ཕྲག་30་དེ་ཅིག་གནས་པའི་ད་འདི་ནང་ལུ་གོང་ཚད་མར་ཕབ་སྦེ་འགྱོ་འོང་ཟེར། ཏེ་ག་རི་བར་མ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབུམ་གསུམ་དང་སྟོང་ཕྲག་30་དེ་ཅིག་ཏེ་མར་ཕབ་འགྱོ་འོང་། དེ་ལས་ག་རི་ཏེ་ང་བཅས་ར་གི་ཏེ་སྦོམ་འདི་ཚུ་འབད་བ་ཅིན་ཏེ་འབུམ་བརྒྱད་དེ་ཅིག་འདི་ནང་ལུ་གནས་པའི་གི་ཏེ་མ་དངུལ་ད་ཨ་ནེམ་ཅིག་ཚད་ཅིག་ཏེ་བཏོན་ཏེ་གིས་སྦེ་ཏེ་ད་རིས་འདི་ཚུ་ཏེ་སྤྱིར་བཏང་མི་སེར་ལུ་ཕན་པའི་གི་ཏེ་གནས་ཚུལ་བཟང་པོ་ཅིག་མས་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་མ་པ་དེ་སྦེ་ཞུཝ་ད་ལུ་ཏེ་ཁྲལ་འདི་མི་སེར་གུ་མར་ཕབ་པའི་སྒང་ལས་ཏེ་གཞུང་ལུ་ཡང་འདི་ནང་ལུ་སྟབས་མ་བདེཝ་འདི་བྱུང་དོ་འོང་ལགས། ཨིན་རུང་མི་སེར་གྱི་སྐྱིད་སྡུག་ལུ་གཟིགས་ཏེ་གིས་སྦེ་དེ་སྦེ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨེག་སའིཛ་ཊེགསི་གུ་ཞུ་དགོ་པས་ཞུ་ནི་ལགས། ད་ང་བཅས་ར་ནང་ཁྲལ་འདི་ཨིན་མས་ཟེར། ད་ནང་ཁྲལ་ནང་ལུ་བཟུམ་ཅིག་འབད་བ་ཅིན་ད་རིས་ད་འདི་ནང་ལུ་ཏེ་ག་ཅི་ག་ཅི་ར་ཚུད་དེ་ཡོདཔ་ཨིན་ན་ཟེར་མི་ཅིག་ལགས། ཏེ་ད་རིས་གསུང་གྲོས་གནང་མི་གུ་ཅིག་བལྟཝ་ད་ལུ་ད་ང་བཅས་ར་གི་ཏེ་ལ་ལུ་ནང་ཁྲལ་གུ་ད་ང་བཅས་ར་འདི་ནང་ལུ་ཡངས་ཆག་འབད་མི་ཡང་འདི་ནང་ལུ་ཚུད། ལ་ལུ་གོང་ཚད་གནམ་མེད་ས་མེད་ཏེ་ཡར་སྦེ་ར་ཏེ་བཏང་སྟེ་གིས་སྦེ་ཏེ་ད་རིས་ནང་ཁྲལ་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། དེ་ཚུ་ག་དེ་སྦེ་ཨིན་ན་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། མ་པ་ང་བཅས་ཀྱི་ད་ནང་ཁྲལ་ཟེར་མ་པ་ཨེག་སའིཛ་ཨིང་སྐད་ནང་འབད་བ་ཅིན་ཨེག་སའིཛ་ཊེགསི་སླབ་མས་པ་ལགས། ཨ་ནི་ནང་ཁྲལ་བཀལ་དགོ་མི་གི་དམིགས་པ་ངོ་མ་ར་མ་པ་ང་བཅས་ར་གི་ད་ཨ་ནི་ནང་ཁྲལ་ཨ་ནི་ཅ་ལ་ཅིག་ང་བཅས་ཀྱིས་སྤྱོད་པ་ཅིན་འདི་ལུ་བརྟེན་ཏེ་གིས་སྦེ་ཏེ་ང་བཅས་ལུ་གནོདཔ་ང་བཅས་ར་གཟུགས་ཁམས་ལུ་གནོདཔ་འབྱུང་མི་རང་བཞིན་མཐའ་འཁོར་ལུ་འདི་ཚུ་གནོདཔ་འབྱུང་སྦེ་དེ་ལས་ང་བཅས་ར་གི་ཏེ་མི་སྡེ་ནང་ལུ་གནོདཔ་འབྱུང་མི་འདི་ཚུ་ཨིན་ཞུ་ནི་ལགས། སྔོན་མ་འབད་བ་ཅིན་འདི་སྔོན་མ་ང་བཅས་ར་གི་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་ཨ་ནི་ཨེག་སའིཛ་ཊེགསི་བཀལ་མི་འདི་གིས་ཡོདཔ་ཅིག་ད་མ་ཡོངས་བསྡོམས་ལས་འབད་བ་ཅིན་ཡོདཔ་ཅིག་157་དེ་ཅིག་འདུག་ཞུ་ནི་ལགས། ད་ལྟོ་འབད་བ་ཅིན་འདི་ང་བཅས་ར་གིས་ཕབ་སྟེ་གིས་སྦེ་ཏེ་ང་བཅས་ར་གི་ཀེ་ཊ་གོ་རི་སྦེ་ཟེར་བ་ཅིན་ཀེ་ཊ་གོ་རི་དྲུག་ཙམ་ཅིག་ཨིན་ཞུ་ནི་ལགས། དང་པ་ར་ང་བཅས་ར་ཆང་། ཏེ་ཆང་ཟེར་དེ་མ་པ་ད་ལྟོ་ང་ཆང་ཟེར་ཀེ་ཊ་གོ་རི་གཅིག་མས། དེ་འབདཝ་ད་ལུ་ཏེ་ཆང་གི་ཨ་ནི་ལུ་ཀེ་ཊ་གོ་རི་ཨ་ནི་དབྱེ་ཁག་འདི་ཏེ་ལ་ལུ་ཅིག་བི་ཡར་དེ་ལས་ཝིས་ཀི་དེ་ལས་ཝའིན་ཨ་ནི་ཆང་གི་རིགས་མ་འདྲཝ་ཆང་གི་རིགས་མ་འདྲཝ། ཏེ་ད་རིགས་གཅིག་འདི་ཆང་ཟེར་ཨིན་ལགས། ཨ་ནི་ཆང་ལུ་འབད་བ་ཅིན་འདི་ཏེ་སྔོན་མ་འབད་བ་ཅིན་འདི་ང་བཅས་ཆང་གི་གོང་ཚད་ལུ་བརྟེན་ཏེ་གིས་སྦེ་ཆང་གི་གོང་ཚད་ཏི་རུ་100་ཨིན་པ་ཅིན་ཁྲལ་འདི་100་། བརྒྱ་ཆ་ལས་100་བཀལཝ་མས་པ་ལགས། ད་ལྟོ་འབད་བ་ཅིན་འདི་ང་བཅས་ར་གི་ཨ་ནི་ཁྲལ་བཀལ་ཐངས་འདི་བསྒྱུར་བཅོས་ཅིག་འབད་དེ་གིས་སྦེ་ཆང་ག་ར་ལུ་ད་དཔེར་ན་ང་བཅས་ཆང་དམ་ཅིག་གང་ཡོད་པ་ཅིན་ཨ་ནི་ནང་ལུ་ཆང་པིའོར་ཨལ་ཀོ་ཧོལ་ཆང་ག་དེམ་ཅིག་ཨ་ནི་གནོདཔ་རྐྱབ་མི་འདི་ཨ་ནི་པིའོར་ཨལ་ཀོ་ཧོལ་ཨིན་མས། ཨ་ནི་ལུ་རྐྱངམ་ཅིག་ཁྲལ་བཀལ། དེ་ལུ་གཞན་མི་ལུ་མི་བཀལ་ཞུ་ནི་ལགས། དཔེ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ད་ལྟོ་ང་བཅས་བི་ཡར་འཐུང་མས་སྨོ་ལགས། ཨ་ནི་བི་ཡར་འདི་ལུ་ལ་གར་འབད་བ་ཅིན་བརྒྱ་ཆ་5་ཙམ་ཅིག་མས། ཏེ་བརྒྱ་ཆ་5་ཨལ་ཀོ་ཧོལ་ཀོན་ཊེནཊ་ལུ་རྐྱངམ་ཅིག་ཁྲལ་བཀལཝ་མ་གཏོགས་བརྒྱ་ཆ་95་ལུ་ཁྲལ་བཀལ་ནི་མེད་ཞུ་ནི་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ར་གི་ཏེ་ང་བཅས་ཀྱི་འོང་འབབ་དང་ཅ་དམ་ལས་ཁུངས་ཀྱི་འགོ་དཔོན་དང་དེ་ལས་འཛམ་གླིང་ཨ་ནི་ཨིན་ཊར་ནེ་ཤ་ནཱལ་མོ་ནི་ཊ་རི་ཕཱནཌ་ཟེར་འཛམ་གླིང་དངུལ་འབྲེལ་མ་དངུལ་ཟེར་ཡོད་ལགས། ཁོང་གིས་ང་བཅས་རྒྱབ་སྐྱོར་འབད་ཡི། ཁོང་ག་ར་འཛམ་གླིང་རྒྱལ་ཁབ་ག་ར་ཁོང་གིས་རྒྱབ་སྐྱོར་འབད་ཡི། ཁོང་གིས་སྦེ་ཏེ་ཞིབ་འཚོལ་འབད་བལྟཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་འདི་ཏེ་ཆང་གི་ཆང་པིའོར་ཨལ་ཀོ་ཧོལ་ལི་ཊར་གཅིག་ལུ་ཨིན་པ་ཅིན་ཏེ་ཁྲལ་འདི་ཏེ་ཏི་རུ་1200་དེ་ཅིག་བཀལ་དགོ་པས་ཟེར། ཁོང་གི་ཞིབ་འཚོལ་ནང་ཁོང་གི་ནཱ་ཡོདཔ་ཅིག་ཞིབ་འཚོལ་ཁོང་གི་ཞིབ་འཚོལ་བདུན་ཕྲག་གཉིས་དེ་ཅིག་ང་བཅས་འབྲུག་ནང་སྡོད་དེ་གིས་སྦེ་ཞིབ་འཚོལ་འདི་ཚུ་འབྲུག་རྒྱལ་ཁབ་ནང་ལུ་ཆང་འདི་ཚུ་ག་ཅི་བཟུམ་འགྱོཝ་མས་ག་ག་དེ་བཟུམ་འཐུངམ་མས་ག་གནོདཔ་ག་གིས་བཏོན་ནི་མས་ག་ཟེར་ཁོང་ག་ར་ཞིབ་འཚོལ་འབདཝ་ད་ལུ་ཏེ་ཆང་དམ་ཅིག་གང་ཨ་ནི་ལི་ཊར་གཅིག་ལུ་ ཆང་ག་ར་ཨ་ནི་པིའོར་ཨལ་ཀོ་ཧོལ་ཨིན་པ་ཅིན་ཨ་ནི་འདི་ཁྲལ་འདི་1200ཅིག་བཀལ་དགོ་པས་ཟེར། ཏེ་དེ་ཅིག་ང་གིས་ལ་གར་ཞུ་ཡི། ལ་གར་ལུ་5ཙམ་ཅིག་འདུག། ཏེ་5འབད་བ་ཅིན་འདི་ཏེ་1200ལས་5མིནསི་.05མས་སྨོ་ལགས། ཨ་ནི་བཀལ་བ་ཅིན་འདི་བརྒྱ་ཆ་ཡོདཔ་ཅིག་60ཅིག་ཕོག་ནི་མས་ལགས། ལ་གར་འདི་ལུ། དེ་འབདཝ་ད་ལུ་ཨ་ནི་ལ་གར་གྱི་ང་བཅས་གེན་འབད་བ་ཅིན་ཏེ་ཨ་ནི་ལི་ཊར་ཕྱེད་ཀ་ཙམ་ཅིག་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་ལ་གར་གེན་གཅིག་ལུ་ཏེ་ཁྲལ་འདི་ཡོདཔ་ཅིག་ཏི་རུ་སྟོང་ཕྲག་མེན་ཏི་རུ་30དེ་ཅིག་ཕོག་ནི་མས་ཞུ་ནི་ལགས། དེ་བཟུམ་སྦེ་ཏེ་དཔེར་ན་འབད་བ་ཅིན་ཏེ་ཨལ་ཀོ་ཧོལ་ཀོན་ཊེནཊ་འདི་40%དེ་ཅིག་ཡོད་པ་ཅིན་ཏེ་ཨ་ནི་གི་ཁྲལ་འདི་480དེ་ཅིག་ཕོག་ནི་མས་ཞུ་ནི། ལི་ཊར་ངོ་མ་འདི་ད་ཨལ་ཀོ་ཧོལ་ཀོན་ཊེནཊ་ད་ང་བཅས་ར་གི་ཆང་གི་ཨ་ནི་རྫས་རིགས་འདི་ག་དེམ་ཅིག་ཡོདཔ་ཨིན་ན་ཨིན། འདི་དང་བསྟུན་པའི་གི་གོང་ཚད་འདི་ཨ་ནེམ་ཅིག་ཡར་འགྱོ་ནི་ཨིན་མས། སྔོན་མ་འབད་བ་ཅིན་ད་ང་བཅས་ཀྱི་གོང་ལུ་བརྟེན་ཏེ་གིས་སྦེ་གོང་ཆུང་ཀུ་ཨིན་པ་ཅིན་ཏེ་ཨ་ནི་བརྒྱ་ཆ་གཅིག་བཀལ་ཏེ་བརྒྱ་ཆ་ལས་བཀལ་ཏེ་འབད་རུང་ཆུང་ཀུ་ར་སྦོམ་མས་པ་ལགས། ཏེ་ཨ་ནི་སྦོམ་ཨིན་པ་ཅིན་སྦོམ་ཕོག་པས་ལགས། ཨ་ནི་སྔོན་མ་འབད་བ་ཅིན་ད་བརྒྱ་ཆ་ལས་བརྒྱ་བཀལ་རུང་ར་ཏེ་ད་རེས་ཏི་རུ་500ཨིན་པ་ཅིན་སྟོང་ཕྲག་1དགུ་འགྱོ་ནི་མས་པ་ལགས། ཏེ་ད་རེས་ཀྱི་འདི་ད་ང་བཅས་ར་གི་ཨལ་ཀོ་ཧོལ་ཀོན་ཊེནཊ་ཟེར་ཏེ་འདི་ནང་ལུ་ཆང་གི་རྫས་སྦྱོར་གྱི་ཨ་ནི་ནང་འགྱོ་སྟེ་འགྱོ་ཡི་ཟེར། ལགས་ལགས། ཁྱད་པར་འདི་ཨ་ནི་ ཨ་ནི་ལགས། ཅིག་ཨ་ནི་ད་ཆང་གི་འདི་དེ་ལས་ཏེ་ཆུ་བཟུམ་སྦེ་ཏེ་དབྱེ་ཁག་དྲུག་ཡོད་མི་འདི་དང་པ་ར་ང་བཅས་ཀྱི་ཆང་འདི་ཨིན། གཉིས་པ་ཟེརཝ་ད་ཏམ་ཁུ། ད་ཏམ་ཁུ་འབད་རུང་ཡང་དེ་ལས་མ་འདྲཝ་འདུག་སྨོ་ལགས། ཨ་ནི་ལུ་ང་བཅས་ལ་ལུ་ཅིག་སི་ག་རེཊསི་ལོ་བི་རི་ལོ་སི་གར་ལོ་ཟེར་ཏེ་ད་རེས་ནངས་པ་ད་རུང་ང་བཅས་ཨི་སི་གརསི་འདི་ལེ་ཤ་འདུག་པ་ལགས། ཨ་ནི་ཚུ་ཨ་ནི་ཏམ་ཁུ་གི་འདི་ཏམ་ཁུ་ལུ་ཡང་ང་བཅས་ཀྱིས་ཨ་ཙི་ཁྲལ་ཨ་ཙི་ཅིག་སྦོམ་ཤོས་སྦེ་བཀལ་དོ། དེ་འབདཝ་ད་ལུ་མི་ཚུ་གིས་ཏེ་མི་ཚུ་གིས་ཁོང་ཨ་ནི་ཨེ་ཕོར་ཌེ་བི་ལི་ཊི་ཁོང་གིས་ཨ་ནི་ག་དེ་སྦེ་འབད་ན་མེན་པར་འབད་ཞིནམ་ལས་ཏེ་ཨ་ནི་ཁྲལ་ཨ་ཙི་ཅིག་མང་སུ་ཅིག་བཀལ་བ་ཅིན་ཏེ་དེ་གིས་འདི་ལུ་བརྟེན་ཏེ་གིས་སྦེ་ང་བཅས་ཀྱི་ཏེ་ཨ་ནི་སྤྱོད་ཐངས་འདི་ཨ་ཙི་ཅིག་ཉུང་ཀུ་འགྱོ་བ་ཅིན་ཏེ་ང་བཅས་ར་རྒྱལ་ཁབ་ལུ་ཡང་ཕན་ཏེ་ཁོ་ར་ལུ་ཡང་ཕན་ནི་མས་ཟེར། གསུམ་པ་ཟེརཝ་ད་འདི་ང་བཅས་ཀྱི་ཨ་ནི་པཱན་མ་ས་ལ་དང་དེ་ལས་ཨ་ནི་འདི་ཚུ་གི་ཨིན་ལགས། ཨ་ནི་ཚུ་ཡང་ང་བཅས་ཀྱི་གཟུགས་ཁམས་ལུ་གནམ་མེད་ས་མེད་གནོདཔ་མས་པ་ལགས། ཨ་ནི་འདི་ཚུ་ལུ་ཡང་ང་བཅས་ཁྲལ་ཨ་ཙི་བཀལ་ཏེ་ཡོད། ཏེ་བཞི་པ་ཟེརཝ་ད་ལུ་ཀར་བོ་ནེ་ཊེཌ་ཌིརིངསི། ང་བཅས་ཀར་བོན་གྱི་ཁུ་བ་ཡོད་པའི་གི་ཕི་ཛི་ཌིརིངསི་ལའིཀ་ཀོཀ་ལོ་པེབ་སི་ལོ་ཀོ་ཀོ་ཀོ་ལ་ཨ་ནི་འདི་ཚུ་ལུ་ཡང་ང་བཅས་ཀྱིས་ཁྲལ་ཨ་ཙི་ཅིག་མངམ་སྦེ་བཀལ་ཏེ་ཡོད་ཞུ་ནི་ལགས། ཨེག་སའིཛ་ཊེགསི་ཕོག་མི་འདི། དེ་ལས་གཞན་མི་ཅིག་འདི་དེ་ཅིག་ང་བཅས་ཀྱིས་ང་བཅས་ར་གཉིས་བསྟུན་གྲོས་འབད་མི་འདི་ཨ་ནི་ང་སྣུམ་འཁོར་འདི། སྣུམ་འཁོར་གྱི་ཡང་ཏེ་སྣུམ་འཁོར་འདི་ཡང་སྣུམ་འཁོར་ལུ་བརྟེན་ཏེ་སྦེ་ང་བཅས་ཀྱི་རང་བཞིན་མཐའ་འཁོར་ལུ་གནམ་མེད་ས་མེད་གནོདཔ་བཀལ་ནི་འདི་གིས་ཨ་ནི་ལུ་ཨེག་སའིཛ་ཊེགསི་འདི་དེ་ཅིག་ཨ་ནི་འབདཝ་ད་གིས་ང་བཅས་ཀྱི་ད་སྣུམ་འཁོར་གྱི་ཨ་ཙི་གོང་ལུ་ཨ་ནི་འགྱོ་མི་འདི་ད་སྔོན་མ་གི་རིན་ཊེགསི་མེད། ད་སྔོ་ལྗང་གི་ཁྲལ་མེད། ད་ང་བཅས་ཀྱི་ནང་ཁྲལ་དང་དེ་ལས་ང་བཅས་ཇི་ཨེསི་ཊི་ཨ་ནི་ཕོག་ཞུ་ནི་ལགས། དེ་ལས་ད་དྲུག་པ་འདི་ང་བཅས་རའི་ས་སྣུམ་ལགས། ས་སྣུམ་ལུ་འབད་བ་ཅིན་སྔོན་མ་ང་བཅས་ཨེག་སའིཛ་ནང་ཊེགསི་བཀལ་ནི་མེད། དེ་འབདཝ་ད་ལུ་ད་ལྟོ་སྔོ་ལྗང་གི་ཁྲལ་དང་ཨ་ནི་ནང་ཁྲལ་འདི་གཅིག་ཁར་ཨ་ནི་བསྡོམས་ད་ལུ་ཏེ་སྔོ་ལྗང་གི་ཁྲལ་འདི་ནང་ཨེག་སའིཛ་ཊེགསི་སྦེ་འོང་ཡི། དེ་འབདཝ་ད་ལུ་ང་བཅས་ཆབ་གསང་འདི་ང་བཅས་ཚད་གཞི་འདི་ཅོག་འཐདཔ་སྦེ་ར་བཞག་ཡི་ཞུ་ནི་ལགས། ཨ་ནི་ད་ས་སྣུམ་ནང་འབད་རུང་ཡང་ང་བཅས་ཀྱི་ཨེག་སའིཛ་ནང་ཁྲལ་འདི་བརྒྱ་ཆ་5ཙམ་ཅིག་བཀལ་ནི་འདི་གིས་ཏེ་ཨ་ནི་ལུ་ཏེ་བཅོམ་པ་ག་ནི་ཡང་མེད་ཞུ་ནི་ལགས། སྔོན་མ་བཟུམ་སྦེ་ར་ཨིན་ཞུ་ནི་ལགས། དེ་ཅིག་ལགས་ཞུ་དོ་བཟུམ་སྦེ། ཨ་ནི་ད་ང་བཅས་ར་གི་ཨ་ནི་ནང་ཁྲལ་འདི་ཏེ་ད་ནང་ཁྲལ་འདི་གནམ་མེད་ས་མེད་ཏེ་ནང་ཁྲལ་འདི་ཨ་ཙི་ཅིག་ཡ་ཁྲལ་ཨ་ཙི་ཅིག་མངམ་བཀལ་དགོཔ་འདི་གནམ་མེད་ས་མེད་ཁག་ཆེ་བས་ཞུ་ནི་ལགས། འདི་ལུ་བརྟེན་ཏེ་གིས་ལ་ལུ་ཅིག་ང་བཅས་སླབ་སྲོལ་འདུག་པ། ང་བཅས་ར་གིས་ཏེ་ད་ཆང་འདི་ད་ང་ར་གིས་ཉོ་འཐུང་པས་ཟེར་སྨོ་ལགས། དེ་འབདཝ་ད་ཨ་ནི་ཁོ་གིས་འཐུང་སྟེ་འབད་རུང་ཡང་བཅོམ་པ་འདི་ལེ་ཤ་འདུག་ཞུ་ནི་ལགས། ང་བཅས་གཞུང་ལུ་བཅོམ་པ་ག་ཅི་ཡོད་ཟེར་བ་ཅིན་ཏེ་ཁོ་གིས་ཆང་འཐུང་དེ་ལས་ཁོ་གི་མཆིནམ་འདི་ཚུ་མེདཔ་འགྱོ། དེ་ལས་ཁོ་གིས་ཀེན་སར་འདི་ཚུ་ཐོབ། ཨ་ནི་འབད་བའི་སྒང་ལས་ཏེ་གཞུང་གིས་ཕར་སྨན་བཅོས་འདི་ལུ་རེ་ཌི་བཏང་བའི་སྒང་ལས་ནི་ད་ལྟོ་གསོ་བའི་ལྷན་ཁག་གིས་དང་ཤ་ཁོང་གི་ཤི་གསོན་ཅིག་དང་ཕྱེ་བ་ཅིན་ལོ་གཅིག་ལུ་ང་བཅས་ར་གི་འབྲུག་ལུ་ཨ་ནི་འདི་ཚུ་གི་དོན་ལས་ང་བཅས་ཐེར་འབུམ་ཕྱེད་དང་བདུན་དེ་ཅིག་འགྱོཝ་མས་ཟེར། ཨ་ནི་འདུག་ལགས། དེ་རུང་སླབ་ཅི་ང་ཆང་འཐུང་སྣུམ་འཁོར་བཏང་སྣུམ་འཁོར་བཏང་སྦེ་དེ་ལས་ང་བཅས་ར་གི་གཞུང་གི་ཅ་ལ་འདི་ཚུ་ཨ་ནི་དེ་བཏང་ད་ལམ་ཁ་གི་ང་བཅས་ཨ་ནི་འདི་ཚུ་ཡང་མེདཔ་བཏང་། དེ་ལས་ང་བཅས་ཀྱི་ཨ་ནི་བི་ཇི་ལི་གི་ཀཝ་འདི་ཚུ་མེདཔ་བཏང་བའི་སྒང་ལས་གནམ་མེད་ས་མེད་གནོདཔ་འདུག་པ་ལགས། དེ་ལས་ང་བཅས་འདི་བཟུམ་སྦེ་བཟའ་ཚང་ནང་སྡོད་མི་འདི་ཚུ་གནམ་མེད་ས་མེད་ཐོན་ནི་འདི་གིས་ཨ་ནི་འབད་ནི་ང་བཅས་ཆང་གི་ཁྲལ་ཨ་ཙི་མངམ་བཀལ་མི་འདི་ཨ་ནི་ཨིན་ཞུ་ནི་ལགས། ཅིག་ཨ་ནི་བཟུམ་ཅིག་ཨིན་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འོང་འབབ་ཀྱི་ཁྲལ་གྱི་སྐོར་ལས་ཅིག་ཏེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་འབད་བའི་སྒང་ལས་ད་འོང་འབབ་ཀྱི་ཁྲལ་གྱི་འོག་ལུ་ཏེ་ང་བཅས་ར་ཏེ་རང་སོ་གི་འབབ་ཁུངས་ཀྱི་ཁྲལ་དང་དེ་ལས་ང་བཅས་ར་གི་ཏེ་ཚོང་འབྲེལ་གྱི་ཏེ་འབབ་ཁུངས་ཀྱི་ཁྲལ་གཉིས་ད་རིས་གཅིག་ཁར་བསྡབས་ཏེ་གིས་སྦེ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་འདི་ལས་བརྟེན་པའི་གི་ད་ང་བཅས་ར་ཁེབ་ས་འདི་ཚུ་ག་དེ་སྦེ་ཨིན་ན་ཟེར་བའི་ཅིག་ལགས། ལགས་སོ་ལགས་སོ། མ་པ་ད་ང་བཅས་ར་གིས་དེ་ཅིག་ཞུ་དོ་བཟུམ་སྦེ་ང་བཅས་ར་གི་ཨ་ནི་ཁྲལ་འདི་ད་ལྟོ་ང་བཅས་ཁྲལ་གྱི་དཔྱད་ཡིག་གསུམ། ཅ་ཆས་དང་ཞབས་ཏོག་གི་ཁྲལ་ནང་ཁྲལ་དེ་ལས་ང་བཅས་འབབ་ཁུངས་ཀྱི་ཁྲལ། ཨ་ནི་གསུམ་ང་བཅས་གཅིག་ཁར་སྦེ་ད་ལྟོ་བཙུགས་དགོ་མི་འདི་ང་བཅས་ར་གི་ཏེ་ག་ར་ང་བཅས་དེང་སང་དང་བསྟུན་པའི་གི་མོ་ཌརན་ཊེག་སེ་ཤཱན་སིས་ཊེམ་ང་བཅས་ཨ་ནི་སྦེ་བཙུགས་པས་ཞུ་ནི་ལགས། ད་འབབ་ཁུངས་ཀྱི་ཁྲལ་ལུ་འབད་བ་ཅིན་འདི་ཏེ་སྔོན་མ་འབད་བ་ཅིན་འདི་ར་ང་བཅས་ར་གི་ཁྲལ་འབབ་ཁུངས་ཀྱི་ཁྲལ་གསུམ་ཡོད་ལགས། ང་བཅས་ར་གི་ཚོང་ཁྲལ་འབད་བ་ཅིན་ཚོང་ཁྲལ་བི་ཛི་ནེསི་ཊེགསི། དེ་ལས་ལས་འཛིན་གྱི་ཁྲལ་འབད་བ་ཅིན་ཀོར་པོ་རེཊ་ཨིན་ཀམ་ཊེགསི། ཏེ་ང་བཅས་པར་སོ་ནཱལ་ཨིན་ཀམ་ཊེགསི་ཟེར་ཨ་ནི་གསུམ་ཡོད་ཞུ་ནི། ཏེ་ཨ་ནི་བི་ཛི་ནེསི་ཨིན་ཀམ་ཊེགསི་དང་པར་སོ་ནཱལ་ཨིན་ཀམ་ཊེགསི་སོ་སོ་སྦེ་བཞག་མི་འདི་ང་བཅས་འབྲུག་རྒྱལ་ཁབ་མ་གཏོགས་འཛམ་བུ་གླིང་གཞན་མི་ལུ་མ་དེ་སྦེ་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ར་གི་དེང་སང་གི་ཁྲལ་བཟོ་བའི་སྐབས་ལུ་ང་བཅས་ར་གི་ཚོང་ཁྲལ་འདི་ཨ་ནི་བི་ཛི་ནེསི་ཨིན་ཀམ་ཊེགསི་སོ་སོ་སྦེ་མ་བཞག་པར་ང་བཅས་ར་གི་ཨ་ནི་རང་སོའི་འབབ་ཁུངས་དང་ཁྲལ་འདི་གཅིག་ཁར་སྦེ་བསྡོམས་ཅི་ཞུ་ནི། ཨ་ནི་གཅིག་ཁར་བསྡོམས་ད་ལུ་ང་བཅས་ར་སྒེར་ནང་ཕྱག་ལཱ་གནང་མི་འདི་ཚུ་ལུ་འདི་གནམ་མེད་ས་མེད་ཁེབ་ས་སྦོམ་ཡོད་ཞུ་ནི་ལགས། ཁེབ་ས་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་འདི་ཏེ་ཁོང་གིས་ང་བཅས་ཀྱི་PIT དང་གཅིག་ཁར་སྦེ་དེ་ལས་ཚོང་ཨ་ནི་ཚོང་མ་འདྲཝ་མ་འདྲཝ་ལེ་ཤ་ར་ཡོད་དེ་འབད་རུང་ཡང་ཏེ་ཁོང་གིས་ཨ་ནི་བཏབ་མི་འདི་ཚུ་གི་ཁེབ་ས་འདི་ཚུ་རྩིས་འབདཝ་ད་འདི་ཏེ་གནམ་མེད་ས་མེད་ཁེབ་ས་ཡོད་ཞུ་ནི་ལགས། མ་པ་རྩིས་རྐྱབ་ད་ད་དུས་ཚོད་མིན་འདུག། ད་ཨ་ནི་རྩིས་རྐྱབ་སྦེ་ཨ་ནི་འབད་བ་ཅིན་འདི་ང་བཅས་ཚོང་རྐྱབ་མི་འདི་ཚུ་ལུ་གནམ་མེད་ས་མེད་ཁེབ་ས་ཡོད་ཟེར། PIT དང་ང་བཅས་ད་ལྟོ་ཨ་ནི་ཊེགསི་སི་ལེབ་ལགས། 300000་ལས་འོག་འགྱོ་ཡོད་མི་འདི་ཚུ་ཁོང་ཨ་ནི་ཚུ་ཡང་ཐོབ། ཁོང་ཨ་ནི་ཚུ་ ད་ང་བཅས་ར་གི་PIT སྨོ་ལགས། ད་རང་སོ་གི་འབབ་ཁུངས་ཀྱི་ད་ཁྲལ་འདི་ཨིན་མས་ལགས། ད་འདི་ང་བཅས་ར་གི་ད་རིས་ད་སི་ལེབ་ཟེར་ལགས། ད་ཚད་གཞི་འདི་ཚུ་ཡང་མ་འདྲཝ་ཏེ་འདི་ཚུ་བཟོ་སྟེ་གི་སྦེ་འདུག། ཨ་ནི་འབདཝ་ད་ལུ་འདི་ནང་ལུ་ཁྱད་པར་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་ཅིག་ཡོད་ལགས། ད་ཊེགསི་སི་ལེབ་འབད་བ་ཅིན་མ་པ་ད་ང་བཅས་ཀྱི་མ་པ་ང་བཅས་ཕར་ཡང་སོང་སྟེ་འགྱོ་ཡི། མ་པ་ཊེགསི་སི་ལེབ་འདི་སྔོན་མ་བཟུམ་སྦེ་ར་ང་བཅས་ཀྱི་དགོངས་ཡངས་འདི་བརྒྱ་ཆ་300000་ཙམ་ཅིག་བཞག་ཚུགསཔ་ཅིག་ཞུ་ནི་ལགས། མ་པ་ང་བཅས་ཀྱིས་ཡང་ཅིན་འབདན་50,000་ཚུན་ཚོད་དགོངས་ཡངས་བཏང་དགོ་པས་ཟེར་ང་བཅས་ག་དེམ་ཅིག་རྩིས་རྐྱབ་རུང་ཡང་ཏེ་འགྱོ་མ་བཏུབ་ཞུ་ནི་ལགས། ང་བཅས་50,000་ཚུན་ཚོད་ཏེ་དགོངས་ཡངས་བཏང་པ་ཅིན་ད་ལྟོ་ཁྲལ་བཏབ་མི་ཡོདཔ་ཅིག་བརྒྱ་ཆ་85་དེ་ཅིག་ཏེ་ཨ་ནི་ཁྲལ་བཏབ་མ་དགོ་པར་ཐོན་འགྱོ་དེས་ལགས། ལགས། ཏེ་ཨ་ནི་འདི་ང་བཅས་ར་གི་ཏེ་བྲོཌ་བེསཌ་ཊེགསི་ཟེར་ང་བཅས་རྒྱ་ཁྱབ་ཆེ་བའི་གི་ཤི་ས་ལུ་འདི་གནམ་མེད་ས་མེད་གནོདཔ་མས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ཀྱིས་ཏེ་300000་ཙམ་ཅིག་ལས་ཙམ་འབད་ཚུགས་ཡི། ཨིན་ཏེ་ར་འབད་རུང་མི་སེར་ལུ་ཁེབ་ས་ལེ་ཤ་ཡོད་ཞུ་ནི་ལགས། ཁེབ་ས་དེ་ཅིག་ང་བཅས་ཀྱིས་300000་འོག་འགྱོ་ཟེརཝ་ད་ལུ་300000་གི་འོང་འབབ་མེན་པས་ལགས། འདི་ཏེ་ཊེགསི་བལ་ཨིན་ཀམ་ཨིན་ལགས། ཁྲལ་ཕོག་མི་གི། ཨ་ནི་འབད་ནི་འདི་གིས་ཁྱོད་ཀྱི་འབུམ་ད་བདུན་དེ་ཅིག་ཡོད་དེ་འབད་རུང་ཡང་ཨ་ནཱ་ལས་ང་བཅས་ཀྱིས་ཌི་ཌག་ཤཱན་ཏེ་ཡང་ཅིན་འབདན་ཨ་ལུ་ཅིག་ཁྱོད་ཀྱི་སྒེར་སྡེ་ནང་ཡོད་པ་ཅིན་འབུམ་གསུམ་དང་ཕྱེད་ཀ་དེ་ཅིག་ང་བཅས་ཀྱིས་ལེན་ཚུགས་པས། དེ་ལས་ཨ་ནི་བཟུམ་ལེ་ཤ་ཌི་ཌག་ཤཱན་ལེ་ཤ་ཡོད་པ་ལགས། ཨ་ནི་ཚུ་ག་ར་འབད་བའི་སྒང་ལས་འདི་ཏེ་ཊེགསི་བལ་ཨིན་ཀམ་འདི་300000་ལས་འོང་ནི་འདི་གིས་ཏེ་འདི་གིས་མ་པ་འཐུས་ཞུ་ནི་ལགས། ད་ལྟོ་300000་ཚུན་ཚོད་འདི་ཁྲལ་ག་ནི་ཡང་མི་ཕོག། ཊེགསི་བལ་ཨིན་ཀམ། ཏེ་ཊེགསི་བལ་ཨིན་ཀམ་300000་དང་50,000་གི་བར་ན་འདི་ཏེ་སྔོན་མ་འབད་བ་ཅིན་འདི་300000་དང་བཞི་གི་བར་ན་བརྒྱ་ཆ་10་མས། 4,000་དང་དེ་ལས་ཨ་ནི་དྲུག་བརྒྱ་འབུམ་ཨ་ནི་འབད་བ་ཅིན་15་ཨ་ནི་བརྒྱ་ཆ་15་འགྱོཝ་མས། ལགས། ད་ལྟོ་འབད་བ་ཅིན་300000་ལས་50,000་ཚུན་ཚོད་བརྒྱ་ཆ་5་ཙམ་ཅིག་འབད་ནི་འདི་གིས་ཏེ་མ་པ་ཁེབ་ས་འདི་ཨ་ནི་གནམ་མེད་ས་མེད་ཡོད་ཞུ་ནི་ལགས། ང་བཅས་ཀྱིས་ཏེ་སྔོན་མ་འབད་བ་ཅིན་བརྒྱ་ཆ་150,000་ལྷགཔ་ཅིག་འགྱོ་ཐོབ་པ་ཅིན་ཨ་ནི་ཨིན་པ་ཅིན་འདི་ཡོདཔ་ཅིག་བརྒྱ་ཆ་30་ལུ་གནསཔ་མས་ལགས། ལགས། དེ་རུང་ཨ་ནི་གུ་དེ་ལས་ང་བཅས་སར་ཅཱརཇ་ཕོག་ནི་ཡོད་ལགས། ལགས། ད་ལྟོ་འབད་བ་ཅིན་འདི་35,000་ཊེགསི་བལ་ཨིན་ཀམ་35,000་ལྷག་སྟེ་ཡོད་པ་ཅིན་ཙམ་ཅིག་བརྒྱ་ཆ་30་གུ་ཕོག་ཞུ་ནི་ལགས། ལགས་སོ་ལགས་སོ། ད་ཅི་ཨ་ནི་ང་བཅས་ར་ད་རིས་ཀོར་པོ་རེཊ་ཨིན་ཀམ་ཊེགསི་ལགས། CIT མས་ལགས། ད་ལས་འཛིན་འབབ་ཁུངས་ཀྱི་ཁྲལ་མས་པ་ལགས། འདི་ད་ལྟོ་ཚུན་ཚོད་ཏེ་བརྒྱ་ཆ་30་སྦེ་བཏོན་ནུག། ཏེ་ཁ་ཙ་ཁ་ཉིནམ་ཚར་ཅིག་གསུངས་ཏེ་ན་བརྒྱ་ཆ་20་གུ་ཏེ་འདི་ནང་ལུ་གསུངས་ཏེ་ན་ད་རིས་འབད་བའི་སྒང་ལས་ལོག་སྟེ་ར་ད་བརྒྱ་ཆ་22་གུ་ཏེ་འདི་ནང་ལུ་དེ་སྦེ་བཀོད་དེ་གི་སྦེ་འདུག་ལགས། ད་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ་ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་ཨ་ནི་ད་ཀོར་པོ་རེཊ་ཨིན་ཀམ་ཊེགསི་ང་བཅས་ལས་འཛིན་གྱི་ཁྲལ་འདི་ལགས། མ་པ་ད་ང་བཅས་དམིགས་པ་འདི་ད་དམིགས་པ་འདི་གཞུང་གི་དམིགས་པ་འདི་ཨ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་མ་རྩ་བཙུགས་མི་འདི་ཚུ་ཨ་ཙི་ལེགས་ཤོམ་སྦེ་ཨ་ནི་ཕྱི་མ་རྩ་ཐད་ཀར་གཞི་བཙུགས་ཕོ་རིན་ཌའི་རེཀཊ་ཨིན་བེསཊ་མེནཊ་དང་དེ་ལས་ནང་འཁོད་ནང་ང་བཅས་ར་གི་སྒེར་སྡེ་ནང་ལུ་ཏེ་ཚོང་འདི་ཚུ་རྐྱབ་དགོ་པ་ཅིན་འདི་ལུ་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ཀྱི་ཨ་ནི་མ་རྩ་འདི་ཚུ་སྦོམ་འགྱོ་དགོ་པས་ཟེར། ད་ལྟོ་ང་བཅས་ར་གི་ཏེ་མི་རྗེ་བློན་ཆེན་གྱི་ཁོ་རའི་ཁ་ཐུག་ལས་འབད་རུང་ཡང་ང་བཅས་ར་གི་10X GDP ཟེར། ལགས་ལགས། ང་བཅས་ར་གི་ནང་འཁོད་ཐོན་ཁུངས་ཡོངས་འབོར་འདི་ཏེ་ལོ་25་གི་ནང་འཁོད་ལུ་ང་བཅས་ཏེ་10 ཊའིམསི་བརྒྱ་ཆ་བཅུ་ལྟབ་བཟོ་ནི་གི་ལགས་ལགས། དམིགས་པ་ཡོད་ལགས། ཨ་ནི་ལུ་ང་བཅས་སྒེར་སྡེ་ནང་ལས་ཨ་ནི་གོ་རོཐ་འདི་ཨ་ནི་འབོར་ཚད་འོང་མི་འདི་ཏེ་སྒེར་སྡེ་ནང་ལས་འོང་དགོ་ཟེར། སྒེར་སྡེ་ནང་ལས་འོང་དགོ་པ་ཅིན་ཏེ་ཁོང་གི་ཁྲལ་འདི་ཚུ་ཨ་ཙི་ལེགས་ཤོམ་སྦེ་འགྱོ། ཁོང་མ་རྩ་གཞི་བཙུགས་འདི་ཚུ་ལེགས་ཤོམ་སྦེ་བཙུགས་དགོ་ནི་འདི་ལས་དམིགས་པ་འདི་འདི་ལུ་བརྟེན་ཏེ་གི་སྦེ་ད་ལྟོ་ཏེ་གཞུང་གི་ཡོདཔ་ཅིག་འོང་འབབ་འདི་མར་ཉམས་ནི་གི་ཉེན་ཁ་སྦོམ་འདུག། ང་བཅས་ར་རྩིས་རྐྱབ་པ་ཅིན་ཡོདཔ་ཅིག་ང་བཅས་ནང་ཨ་ནི་ནང་ལས་ཡོདཔ་ཅིག་འབུམ་ཐེར་འབུམ་གསུམ་དེ་ཅིག་མར་འགྱོ་ནི་གི་འདུག་ལགས། ལགས། ཨིན་དེ་ར་འབད་རུང་ཏེ་ད་ལྟོ་གཞུང་གི་འོང་འབབ་འདི་མར་འགྱོ་དེ་ར་འབད་རུང་ང་མ་རྩ་འདི་ཚུ་ལེགས་ཤོམ་སྦེ་བཙུགས་པའི་སྐབས་ལས་འདི་ཏེ་ང་བཅས་ར་གི་ནང་ཏེ་ཨ་ནི་ཀོར་པོ་རེཊ་བི་ཛི་ནེསི་ལེ་ཤ་འོང་ནི་གི་ཨ་ནི་གོ་སྐབས་ཅིག་འདུག། དེ་འབད་ནི་འདི་གིས་ད་ལྟོ་ཁྲལ་ བརྒྱ་ཆ་30ཡོད་མི་འདི་ང་བཅས་བརྒྱ་ཆ་22ལུ་ང་བཅས་ཀྱིས་ཏེ་དངུལ་རྩིས་ལྷན་ཁག་ཁ་ཐུག་ལས་ང་བཅས་གཞུང་གི་ཁ་ཐུག་ལས་གྲོས་འདུན་དེ་སྦེ་ཕུལ་ཡི་ཞུ་ནི་ལགས། ལགས། ཨིནམ་ད་ལུ་ཏེ་ང་བཅས་ར་གི་ཕར་ཚོགས་ཆུང་གི་འདི་ཚུ་བསྟུན་གྲོས་འབད་ཁོང་གིས་འདི་བརྒྱ་ཆ་20ལུ་བཟོ་དགོ་པས་ཨ་ནི་སྦེ་བྱས་ནུག་ལགས། ཏེ་ང་ར་གི་ས་ཅིག་འདི་ཏེ་ཁོང་གིས་འབད་ང་བཅས་ཚོགས་རྒྱན་བཙུགས་པའི་སྐབས་ལས་ཏེ་མང་ཉུང་གི་ཐོག་ལས་འགྱོཝ་མས་སྨོ་ལགས། ལགས། ཏེ་ང་གི་གསོལ་འདེབས་འདི་ད་ཨ་ནི་བཟུམ་ཏེ་ང་བཅས་མང་ཉུང་གི་ཐོག་ལས་མེན་པར་འབད་ཞིནམ་ལས་ཨེ་ན་ལི་སིས་འབད་དེ་གིས་སྦེ་ཏེ་བརྒྱ་ཆ་ཨ་ནི་ཕབ་པ་ཅིན་འོང་འབབ་འདི་ཚུ་ག་དེ་སྦེ་འགྱོ་ནི་མས་ག་ཨ་ནི་བལྟ་སྟེ་གིས་ར་འབད་གནང་ཟེར་ང་ར་གིས་གསོལ་འདེབས་ཕུལ་ཞིནམ་ལས་དེ་ལས་ང་ཚོགས་ཆུང་གིས་འབད་རུང་ཡང་ཏེ་མི་རྗེ་ཚོགས་དཔོན་གྱིས་འབད་རུང་ཡང་ཨ་ནི་ཨིན་མས་ཟེར་ང་བཅས་བསྟུན་གྲོས་འབད་དེ་གིས་སྦེ་ལོག་སྟེ་ར་ང་བཅས་ཀྱིས་བརྒྱ་ཆ་22ལུ་ཨ་ནི་སྦེ་བཞག་ཡི་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ད་རིས་ང་བཅས་ར་གི་གསུང་གྲོས་ནང་ལུ་ག་ཅི་ཐོནམ་སྨོ་ཟེར་བ་ཅིན་ད་ཕིགསི་ཌི་པོ་ཟིཊ་གུ་ལགས་ད་ང་བཅས་ར་གི་གཏན་འཇགས་ཏེ་གསོག་འཇོག་མ་དངུལ་འདི་གུ་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་གིས་ཏེ་སྐྱེད་བརྒྱ་ཆ་ཏེ་10བཀལ་ནི་ཨིན་ཟེར། ཨིནམ་ད་ལུ་ད་རིས་འདི་ནང་ལུ་མི་འདི་ཚུ་གི་བར་ན་ལུ་ཏེ་གནམ་མེད་ས་མེད་ཧ་མ་གོ་ཡར་མར་དེ་སྦེ་བྱུང་ཡི་ཟེར་ཞུ་ནི་ལགས། དེ་ཡང་ལ་ལུ་གིས་འབད་བ་ཅིན་ད་ང་བཅས་ར་གི་ཏེ་གསོག་འཇོག་འབད་མི་གི་ཏེ་མ་དངུལ་འདི་ར་འདི་ལུ་ར་ཏེ་བརྒྱ་ཆ་10བཀལ་ནི་ཨིན་མས་ཟེར། ལ་ལུ་གིས་འདི་ང་བཅས་ར་ཏེ་སྐྱེད་གུ་རྐྱངམ་ཅིག་ཨིན་མས་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཧིང་སངས་ས་སྦེ་ཚར་ཅིག་མི་རྗེ་གི་ཁ་ཐུག་ལས་གསུང་གནང་ཟེར། ལགས་སོ། མ་པ་ད་ང་བཅས་ར་གི་ཨ་ནི་འོང་འབབ་ཁྲལ་འབབ་ཁུངས་ཀྱི་ཁྲལ་འདི་འབབ་ཁུངས་འདི་ག་ཅི་ཨིན་ན་ང་བཅས་ཀྱིས་ཡང་ངེས་ཤེས་འདི་ཡང་ཡོད་པ་ལགས། ཡང་དང་པ་དང་པ་ར་འབབ་ཁུངས་ཟེར་བའི་སྐབས་ལས་ག་དེ་ཚུདཔ་སྨོ་ཟེར་བ་ཅིན་འདི་འོང་འབབ་ང་བཅས་ཨིན་ཀམ་འདི་ཨིན་ཀམ་ག་ཅི་ལུ་ཟེར་སྨོ་ཟེར་བ་ཅིན་དང་པ་དང་པ་ར་ང་བཅས་ར་གིས་ལཱ་འབད་དེ་གིས་སྦེ་ཨ་ནི་ཐོབ་མི་གི་འོང་འབབ་ཨེམ་པོལོའི་མེནཊ་གི་ནང་ལས་སྨོ་ལགས། གཉིས་པ་ཟེརཝ་ད་ལུ་ང་བཅས་ཚོང་ཅིག་རྐྱབ་བིཛ་ནེས་རྐྱབ་སྦེ་ཨ་ནཱ་ལས་ཁེབ་ས་ཐོན་མི་འདི་གི་ཨིན་ཀམ། གསུམ་པ་ཟེརཝ་ད་འདི་མ་རྩ་གཞི་བཙུགས་ཨིན་བེསི་མེནཊ། ཨིན་བེསི་མེནཊ་ཟེར་བའི་སྐབས་ལས་ཡང་ཅིན་འབད་ང་བཅས་ཁྱིམ་ཅིག་རྐྱབ་སྟེ་ཁྱིམ་འདི་ད་ང་བཅས་རེནཊ་འབད་སྦེ་ཨ་ནི་གི་ཟླ་རིམ་གྱི་ཁང་གླ་འདི་ཚུ་ཐོབ་མི་འདི་ཚུ་ཨིན་བེསི་མེནཊ། དེ་ཡང་ཅིན་འབད་ཁྱོད་ཏི་རུ་ལྷག་ཅིག་ཡོད། ཨ་ནི་ཏི་རུ་འདི་ང་བཅས་ཀྱི་དངུལ་ཁང་ནང་བཙུགས། ཕིགསི་ཌི་པོ་ཟིཊ། དེ་ཕིགསི་ཌི་པོ་ཟིཊ་ཟེརཝ་ད་ང་བཅས་ཕིགསི་ཌི་པོ་ཟིཊ་རྐྱངམ་ཅིག་ལུ་བཙུགས་ཡི་ལགས། ང་བཅས་ཤན་ཁ་འདི་ཏེ་ང་བཅས་ཀྱི་རི་ཀ་རིང་ཌི་པོ་ཟིཊ་ཅིག་འདུག། དེ་ལས་ང་བཅས་སེ་བིངསི་ཨེ་ཀའུནཊ་འདུག། ཨ་ནི་འདི་ཚུ་ལུ་ཁྲལ་ད་ལྟོ་ང་བཅས་ཀྱིས་ད་གྲོས་འདུན་ཡང་མ་ཕུལ། ཨ་ནི་སྦེ་ཨིན་ཞུ་ནི། གཅིག་འདི་ང་བཅས་ཤེརསི་གི་བགོ་བཤའ་གི་ཁེབ་ས་ཌི་བི་ཌེནཌ་ཨ་ནི་འདི་ཚུ་ག་ར་ང་བཅས་མ་རྩ་ཨིནམ་ལས་བརྟེན་ཏེ་གིས་སྦེ་ང་བཅས་འོང་འབབ་ནང་བཙུགས་ཡི་ཞུ་ནི་ལགས། དེ་ལས་ད་ང་བཅས་འོང་འབབ་ཨིན་པ་ཅིན་ད་ང་བཅས་ཁྲལ་མ་བཀལ་བ་ཅིན་ང་ཤི་ས་ལུ་གནོད་མས་པ་ལགས། དེ་འབདཝ་ད་ལུ་ད་ང་བཅས་ཀྱིས་ཨ་ནི་བཀལ་ཏེ་ར་འབད་རུང་ད་ང་བཅས་ར་གི་ཨ་ནི་སྐྱེད་ཨ་ནི་ཕིགསི་ཨིན་ཀམ་པིརིན་སི་པཱལ་མ་འདི་ལུ་འདི་ང་བཅས་ཁྲལ་ག་ནི་ཡང་བཀལ་ནི་མེད་ལགས། ཨ་ནི་འབད་ནི་གིས་ཁྲལ་གཉིས་སྦེ་མི་འགྱོ་ཞུ་ནི་ལགས། ཌ་བཱལ་ཊེག་སེ་ཤཱན་མེན་ཞུ་ནི་ལགས། ད་དཔེར་ན་དཔེ་བཟུམ་ཅིག་འབད་བ་ཅིན་ཁྱོད་ཀྱིས་ཏི་རུ་འབུམ་གཅིག་དངུལ་ཁང་ནང་བཙུགས་སྦེ་ལོ་གཅིག་བཞག་པ་ཅིན་ཨ་ནི་ལུ་ཁོང་གིས་བརྒྱ་ཆ་7བྱིན་པ་ཅིན་འབུམ་གཅིག་གི་ཁྱོད་སྐྱེད་འདི་སྟོང་ཕྲག་7ཐོབ་པས་པ་ལགས། ཨ་ནི་སྟོང་ཕྲག་7ནང་ལུ་བརྒྱ་ཆ་10བཀལཝ་ད་ལུ་700ཅིག་ཕོག་པས་ལགས། སོ་ཁྱོད་ཀྱིས་ཨ་ནི་ཏེ་སྟོང་ཕྲག་7ལུ་བརྒྱ་ཆ་200དེ་700དེ་ཅིག་འབད་བའི་སྐབས་ལུ་ཏེ་གནམ་མེད་ས་མེད་ར་མིན་འདུག་ཟེར། ད་རུང་ཡང་ད་ང་བཅས་ཀྱིས་ཨ་ནི་ལུ་ཕབ་ཆ་འདི་འབུམ་གསུམ་དེ་ཅིག་འབུམ་ཁྱོད་ཀྱི་སྐྱེད་ཀྱི་འབབ་ཁུངས་འདི་འབུམ་གསུམ་ཐོབ་པ་ཅིན་ཨ་ནཱ་ཚུན་ཚོད་འདི་ཁྲལ་མ་ཕོག་པས། ང་བཅས་ཀྱིས་ཨ་ནི་སྦེ་ཡོད་ཞུ་ནི་ལགས། ད་ང་བཅས་ཀྱིས་སྐྱེད་འབུམ་གསུམ་ཐོབ་དགོ་པ་ཅིན་འདི་མ་འདི་ཡོདཔ་ཅིག་ང་རྩིས་རྐྱབ་ད་ལུ་ཡོདཔ་ཅིག་འབུམ་46དང་47དེ་ཅིག་བར་ན་ཅིག་ལུ་དགོ་པས་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་མ་པ་ད་མ་པ་མི་སེར་འདི་ཚུ་མ་པ་ཟ་བྱང་འདུག། ཁྲལ་བཏབ་དགོ་ནི་མི་ག་ཡང་མིན་འདུག་སྨོ་ལགས། དེ་འབདཝ་ད་ལུ་ང་ར་གིས་ཏེ་གསོལ་འདེབས་འདི་ང་བཅས་མི་སེར་འདི་ཚུ་ཚོགས་ཁང་ཆེན་མོ་ནང་ལུ་འབད་རུང་རྒྱལ་ཡོངས་ཚོགས་སྡེ་ནང་འབད་རུང་ང་གིས་ཨ་ནེ་སྦེ་ར་ཞུ་ཡི་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་ནཱ་ཁྲི་ཐོག་ཁར་ཕེབས་ཏེ་གིས་ཚུར་ང་བཅས་ར་རྒྱལ་ཁབ་ནང་ལུ་གསོ་བའི་གི་འཕྲོད་གསོ་བའི་གི་ཞབས་ཏོག་དང་སྨན་བཅོས་ཀྱི་དེ་ལས་ང་བཅས་ཀྱི་ཤེས་རིག་གི་ཞབས་ཏོག་འདི་ཚུ་དེ་ལས་དེ་བཟུམ་སྦེ་ར་ལེ་ཤ་ང་བཅས་གཞུང་གིས་འབད་དེ་འདུག་ཟེར། ཨ་ནི་འདི་ཚུ་ལེགས་ཤོམ་འབད་དགོ་པ་ཅིན་འདི་ཏེ་གཞུང་ལུ་འབབ་ཁུངས་དགོ་པས་ལགས། ལགས། འབབ་ཁུངས་འདི་ཚུ་ག་ནི་ཡང་མེད་པ་ཅིན་ཏེ་ག་དེ་འབད་ནི་སྨོ་ལགས། ང་བཅས་ར་རྒྱལ་ཁབ་འདི་ཡུན་བརྟན་སྦེ་གནས་ནི་གནས་མི་མི་ཚུགས་ནི་གི་ཏེ་ཉེན་ཁ་སྦོམ་འདུག་ཟེར། དེ་འབད་ནི་འདི་ང་བཅས་ཡོད་མི་འདི་གིས་ཁྲལ་ཕུལ་རུང་ཕུལ་དགོ་ཟེར། ལགས། ཏེ་མེད་མི་ལུ་འདི་ག་དེ་སྦེ་བཀལ་ནི་སྨོ་ལགས། ཨ་ནི་འབད་ནི་འདི་གིས་ཁྲལ་ཆུང་ཀུ་ར་ཨིན། དེ་འབད་རུང་འབག་མ་ཚུགས་པའི་གི་ཏེ་ཁྲལ་འདི་མེན་པས་ཟེར་ཨ་ཙི་བཏབ་གནང་ཟེར་ང་ར་གསོལ་འདེབས་དེ་སྦེ་ཕུལ་ཞིནམ་ལས་ཏེ་ཚོགས་ཁང་གིས་ཨ་ནི་སྦེ་ཆ་འཇོག་ཟེར་ཞུ་ནི་ལགས། ད་ང་དྲི་བ་ཞུ་དགོ་མི་འདི་གཙོ་བོ་ར་འདི་ཨིན་ལགས། ཏེ་ད་རིས་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ད་ལྟོ་ང་བཅས་ར་གི་ཕིགསི་ཌི་པོ་ཟིཊ་ནང་ལུ་བཙུགས་མི་གི་མ་དངུལ་འདི་ད་སྔོན་མ་ལས་ར་འདི་རང་འདི་ནང་ལུ་ཏེ་སྨོ་ལགས་གསོག་འཇོག་འབད་སེ་བིང་འབད་ད་འདི་ཚུ་ཁྲལ་འདི་ཚུ་ག་ར་བཏབ་ཚར་སྦེ་ད་རིས་ང་ར་གི་ཏེ་མ་དངུལ་འདི་ད་རིས་ལོག་སྟེ་ད་ང་བཅས་ར་གི་ཕིགསི་ཌི་པོ་ཟིཊ་སྦེ་འདི་ནང་ལུ་ད་གཏན་འཇགས་གསོག་འཇོག་མ་དངུལ་སྦེ་བཙུགསཔ་ད་ལུ་དོ་རུང་འདི་གུ་ཁྲལ་བཀལཝ་མས་ཟེར་ཏེ་མི་སེར་གྱིས་གོ་བ་དེ་སྦེ་ལེན་མ་ལས་བརྟེན་ཏེ་གིས་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་དྲི་བ་མཇུག་བསྐྱལ་ནི་ཞུ་དགོ་པས་ལགས། ད་ཁ་ཙ་མི་རྗེ་ནཱ་ཏེ་བློན་པོ་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་འདི་ནང་ལུ་ང་བཅས་ར་ཁྲལ་གྱི་སྐོར་ལས་གསུང་གྲོས་གནངམ་ད་ལུ་ཁྲལ་འདི་ཚུ་གནམ་མེད་ས་མེད་འོས་འབབ་མེད་པའི་གི་ཁྲལ་འདི་ཚུ་སེལ་ནི་བཟུམ་སྦེ་ལོ་རྒྱུས་གསུངམ་ཨིན་མས་ཟེར་དེ་སྦེ་གསུངམ་མས་ད་ཟེར། ད་རིས་གོང་འཕེལ་གྱི་ཕྱག་ལཱ་ག་ཅི་ར་མཛད་དེ་འབད་དེ་འབད་ཞུ་ད་ང་བཅས་ར་ཁྲལ་ལས་བརྟེན་ཏེ་གིས་སྦེ་འབད་དགོ་པས་ཟེར། ད་ཨ་ནི་སྦེ་འབདཝ་ད་ལུ་ མཇུག་ཅིག་ལགས་ནཱ་ལུ་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ཁྲལ་འདི་ག་དེམ་ཅིག་ཁག་ཆེཝ་ཨིན་ན་ཟེར་མི་ཅིག་ལགས། བཀའ་དྲིན་ཆེ། ད་ང་བཅས་ར་གི་རྒྱལ་ཁབ་ཡུན་བརྟན་སྦེ་སྡོད་དགོ་པ་ཅིན་ཕར་ཡོད་ས་བུ་སྒྲིང་སྒྲིང་སྦེ་སྡོད་དགོ་པ་ཅིན་ང་བཅས་འབད་ཚུགས་མི་འདི་ཚུ་གིས་ཁྲལ་འདི་ཕུལ་དགོ་ཞུ་ནི་ལགས། ཏེ་ད་ང་བཅས་ར་གི་ད་དེ་ཅིག་ནཱ་གིས་གསུངས་བཟུམ་སྦེ་ད་ང་བཅས་ཕིགསི་ཌི་པོ་ཟིཊ་ནང་འབད་དེ་འབད་རུང་ང་བཅས་ར་གི་ལཱ་གཡོག་ཨ་ནི་རི་ཊ་ཡར་མེནཊ་འདི་ཚུ་ལུ་འབད་ནི་འདི་གིས་པེན་ཤཱན་གྱི་ཕཱནཌ་འདི་ཚུ་ལུ་ང་བཅས་ཀྱིས་ཁྲལ་ག་ནི་ཡང་མ་བཀལ་ཞུ་ནི་ལགས། དེ་བཟུམ་སྦེ་ར་ཕབ་ཤ་འདི་ཚུ་ལེགས་ཤོམ་སྦེ་གནང་། ཨ་ནི་འབད་ནི་འདི་གིས་ང་གིས་འབད་བ་ཅིན་ད་ལྟོ་ང་བཅས་འབབ་ཁུངས་ཁྲལ་འདི་ཏེ་ང་བཅས་ར་རྒྱལ་རབས་ནང་ཚུད་པའི་གི་ཁྲལ་ཅིག་ཨིན་ཞུ་ནི་ལགས། དེ་བཟུམ་སྦེ་ར་དེ་ཅིག་ང་ཅ་ཆས་དང་ཞབས་ཏོག་གི་ཁྲལ་ནང་ཁྲལ་འབབ་ཁུངས་ཀྱི་ཁྲལ་འདི་ཚུ་ག་ར་ལེགས་ཤོམ་འབད་བ་ཅིན་ང་གིས་འབད་བ་ཅིན་ཏེ་ཡོདཔ་ཅིག་ད་ལོ་བཞི་ལྔ་དྲུག་ཨ་ནི་ཅིག་ནང་འཁོད་ནང་ལས་ང་བཅས་ར་རྒྱལ་ཁབ་ཨ་ནི་ཁྲལ་དེང་སང་གི་དུས་དང་བསྟུན་པའི་གི་ཁྲལ་ལུ་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནམ་མེད་ས་མེད་ཏེ་ཁེ་ཕན་སྦོམ་འབྱུང་ཞུ་ནི་ལགས། དེ་བཟུམ་སྦེ་ར་ཏེ་མ་པ་ད་ལྟོ་ང་བཅས་མི་སེར་གྱིས་དེ་ཅིག་ཞུ་དོ་བཟུམ་སྦེ་ཁྲལ་འདི་ང་བཅས་བཏབ་དགོཔ་འདི་ག་ཡང་མིན་ནུག་པས། ཨིན་དེ་ར་འབད་རུང་ཨ་ནི་ཁྲལ་འདི་ཚུ་ང་བཅས་ལེགས་ཤོམ་སྦེ་བཏབ་འབད་བ་ཅིན་ང་བཅས་ར་གི་ཕར་ཡོད་ས་བུ་སྡོད་ནི་གི་གོ་སྐབས་ཏེ་སྦོམ་སྦེ་ར་འདུག་ཟེར། ཏེ་ང་བཅས་ད་ལྟོ་ཁྲལ་ཨ་ཙི་ཅིག་ཨ་ནི་བཀལ་མི་འདི་ལུ་བརྟེན་ཏེ་གིས་སྦེ་ཅིག་འདི་ང་བཅས་མཁྱེན་དགོཔ་འདི་ཨ་ནི་འདུག་ལགས། ད་ལྟོ་ང་བཅས་ཁྲལ་འདི་ཚུ་ག་ནི་ཡང་སྲབ་ག་ནི་ཡང་མེན་ཞུ་ནི་ལགས། དེ་ཅིག་ཞུ་དོ་བཟུམ་སྦེ་ང་བཅས་འབབ་ཁུངས་ཁྲལ་འདི་ཏེ་སྔོན་མ་སོང་ཁྲལ་ལེ་ཤ་ཡོད་མི་འདི་ད་མེན་པས། སོ་རི་ལགས། ང་ཐུགས་ཀྱིས་བཟོད་པ་བཞེས་གནང་། ང་ཅ་ཆས་དང་ཞབས་ཏོག་གི་ཁྲལ་འདི་ཨ་ནི་ནང་ཁྲལ་འདི་རྐྱབ་དགོ་མི་གི་དམིགས་དོན་འདི་ཚུ་ང་དེ་ཅིག་ཞུ་ཡི། ཏེ་ནང་ཁྲལ་གྱི་ཁྲལ་འདི་མ་བཀལ་བ་ཅིན་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཏེ་རྒྱལ་ཁབ་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་འབབ་ཁུངས་ལུ་ང་བཅས་ར་གཞུང་གི་ཟད་འགྲོ་འདི་ཚུ་གནམ་མེད་ས་མེད་འགྱོཝ་ལས་བརྟེན་ཏེ་གིས་སྦེ་ཨ་ནི་ཚུ་ཡང་འབད་དགོཔ་འདུག་ཟེར། དེ་ལས་ཏེ་ང་བཅས་ར་གི་འབབ་ཁུངས་ཁྲལ་འདི་གིས་ད་ལྟོ་ང་བཅས་འབབ་ཁུངས་ཁྲལ་ལུ་བརྟེན་ཏེ་གིས་སྦེ་ད་ལྟོ་ང་བཅས་བསྒྱུར་བཅོས་འབད་མི་ལུ་བརྟེན་ཏེ་གིས་སྦེ་ང་བཅས་ཤེལ་འབད་རུང་འདྲ་ཚོང་པ་འབད་རུང་འདྲ་ང་བཅས་སྒེར་སྡེ་ནང་ཕྱག་ལཱ་གནང་མི་ག་ར་འབད་དེ་འབད་རུང་ཨ་ནི་གིས་ང་བཅས་ཀྱི་ཏེ་དངུལ་ཁུག་ནང་ལུ་ཏེ་ཏི་རུ་ཨ་ཙི་ཅིག་མངམ་ང་གིས་འབད་བ་ཅིན་མངམ་ཐོན་འོང་ཟེར། ཌིས་པོ་སི་བཱལ་ཨིན་ཀམ་འདི་ཨ་ཙི་ཅིག་མངམ་འགྱོ་འོང་ཟེར། ཏེ་འདི་ཐད་རི་བ་རི་ཨིན་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་གི་ཁྲལ་འདི་ཚུ་གི་སྐོར་ལས་ལོ་རྒྱུས་འདི་ཚུ་སླབ་གསུང་གྲོས་གནང་བའི་གི་སྐབས་ལུ་ད་འདི་ནང་ལུ་ད་ང་བཅས་ར་གི་ཁྲལ་ལ་ལུ་གིས་འབད་བ་ཅིན་ད་ཁྲལ་གནམ་མེད་ས་མེད་ཡར་སེང་འགྱོཝ་མས་ཟེར། ཏེ་ལ་ལུ་གིས་འབད་བ་ཅིན་ཏེ་འདི་ནང་ལུ་ཏེ་ང་བཅས་ར་གིས་འདི་འགན་ཁུར་ཅིག་འབག་སྟེ་གིས་སྦེ་ཁྲལ་འདི་བཏབ་དགོ་ཟེར། ཨིནམ་ད་ལུ་ད་རིས་གཞུང་གི་ཁ་ཐུག་ལས་འབད་རུང་ཏེ་ང་བཅས་ར་གིས་འབག་མ་ཚུགས་པའི་གི་ཁྲལ་འདི་བཀལ་དགོཔ་མེད་ཟེར། ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་འོས་འབབ་ཡོད་པའི་གི་ཁྲལ་འདི་རང་གི་ཁ་ཐུག་ལས་སྤྲོད་དགོ་པས་ཟེར། ད་དོན་ཚན་འདི་གུ་སྦེ་ད་རིས་ང་བཅས་ཀྱིས་ད་ལས་མར་ཏེ་མི་རྗེ་ཏེ་བློན་པོ་གིས་གསུང་དོ་བཟུམ་སྦེ་ཕར་སྡོད་ས་ལུ་བུ་སྡོད་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཁྲལ་འདི་ཚུ་ཏེ་འདི་ནང་ལུ་འོས་འབབ་ཡོད་པའི་གི་ཁྲལ་འདི་བཏབ་དགོ་ཟེར་འདི་ཚུ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀོ་བིཌ་19གི་རྒྱབ་སྐྱོར་ཐབས་ལམ་གྱི་དོན་ལུ་སྐྱིན་འགྲུལ་ཕར་འགྱངས་འབད་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་ནི་ཨིནམ་ད་ད་ལས་ཕར་ཕར་འགྱངས་མེད་པས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་6ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གསར་གཏོད་འབད་མི་བརྡ་དོན་དང་འཁྲིལ་སྐྱིན་འགྲུལ་བཏབ་ནི་གི་ཐབས་ལམ་བསྟེན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་མཇལ་ནི་དང་ཡང་ན་རང་སོའི་ཚོང་མགྲོན་ཞབས་ཏོག་སྤྲོད་མི་དང་གཅིག་ཁར་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་རྒྱལ་ཁབ་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་ལྔ་པའི་ཚེས་5ལས་ཚེས་11ཚུན་ལོ་ལྟར་གནང་སྲོལ་ཡོད་པའི་ལྷུང་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་མཇལ་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་གི་ཚོང་འབྲེལ་ཡར་རྒྱས་གཏང་ནི་དང་རྒྱལ་ཁབ་ནང་གི་རང་བཞིན་སོ་ནམ་ཐོན་ཁུངས་ཁྱབ་ཚུགསཔ་བཟོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ཨིན་མཉམ་འབྲེལ་གྱི་ཐོག་ལས་ཐིམ་ཕུག་ཀ་ཇ་ཁྲོམ་ལུ་ཨོར་གེ་ནིག་སར་ཊི་ཕའིཌ་རང་བཞིན་སོ་ནམ་ཐོན་ཁུངས་བཙོང་སའི་ས་སྒོ་ཅིག་སྒོ་ཕྱེ་སྟེ་ཡོདཔ་ཨིན། དེ་ཡང་ཚོད་བསྲེ་གི་རིགས་རྣམས་ག་ཅི་བཟུམ་དགོ་རུང་རང་བཞིན་ཐོན་ཁུངས་ལས་ཐོན་མི་ཙང་ཙ་ར་ཡོདཔ་ཨིན། དེ་ཚུ་བཞེས་ནི་གི་དོན་ལུ་དང་འདོད་བསྐྱེད་གནང་། ཁ་གསལ་དུ་གཤམ་ལུ་བཀོད་དེ་ཡོད་མི་QR ཀོཌ་དེ་སི་ཀེན་འབད་དེ་སྡེ་ཚན་ནང་འཛུལ་ཞིནམ་ལས་རང་གི་གདམ་ཁ་དང་འཁྲིལ་ཏེ་ཐོབ་ཚུགསཔ་མ་ཚད་སྐྱེལ་འཕྲོ་ཡང་འབད་བྱིན་དོ་ཡོདཔ་ཨིན། ཡང་ན་གཤམ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་དེ་ཚུ་དང་གཅིག་ཁར་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་ འབྱོན་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། རོགས་ཨར་ཨེསི་ཨི་བི་གི་ཁ་ཐུག་ལས་གསོ་བའི་གི་ཉེན་བཅོལ་གྱི་ཞབས་ཏོག་ཅིག་འདུག་སྨ་རེ། ཏེ་ང་བཅས་གཟུགས་ལུ་ན་ནི་ཚ་ནི་བཟོ་ནི་མིན་འདུག། ང་བཅས་གཉིས་གཅིག་ལས་གི་མེན་ན་སྨོ། བཞག་ད་བཞག་ད། ཧེ་མ་ང་གིས་གསོ་བའི་ཉེན་བཅོལ་འདི་ལེན་གེ་ཟེར་སླབ་ཅི་མེན་ན། ང་གིས་ལེན་བཞག་པ་ཏེ། ཨར་ཨེསི་ཨི་བི་གི་གསོ་བའི་ཉེན་བཅོལ་འདི་གིས་ཏེ་ང་གིས་སྨན་བཅོས་ག་བཟུམ་འབད་རུང་ཡང་ལང་ཚུགས། ཚ་ཡི་ལང་མི་དགོ། ང་བཅས་ཨར་ཨེསི་ཨི་བི། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་བི་ཝའི་ཌི་གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞུང་ལམ་ལས་ལྕང་ལམ་སི་ཀོ་ཝེར་བི་ཊི་ཨེསི་ཚུན་ཨེཆ་ཌི་པི་ཨི་ཌགཊ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་1714888་དང་ཐད་ཀར་ཨང་4_27་དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་གནས་ཚུལ་དོན། སྟོན་པ་ཚུ་གིས་རྫུན་ཁ་ལེན་མི་གུ་གཞི་བཞག་སྟེ་སྦེ་རྒྱལ་ཁབ་ནང་ལུ་སྨྱོ་རྫས་དང་འབྲེལ་བའི་གི་སྟབས་མ་བདེ་བའི་གི་རྒྱུ་རྐྱེན་ཚུ་ཧ་གོ་ཚུགསཔ་ཨིན་མས། འབྲུག་རྒྱལ་ཁབ་ཀྱི་ཚོང་འབྲེལ་ཡར་དྲག་དང་ནང་འཁོད་ཀྱི་ཐོན་སྐྱེད་ཚུ་གསལ་སྟོན་འབད་ནི་གི་དོན་ལས་རྒྱ་གར་གུ་ཝ་ཧ་ཊི་ལུ་ཚོང་བཙོང་ས་གི་ལྟེ་བ་ཅིག་སྒོ་ཕྱེ་ནུག། རྒྱབ་སྐྱོར་གྱི་ལས་རིམ་ཐེངས་གཉིས་པའི་ནང་ལུ་ཚོང་ལཱ་གི་གནས་སྐབས་སྟོན་མི་10ལུ་མ་རྩ་བཙུགས་ནི་སྦེ་དང་འདོད་བསྐྱེད་མི་ཚུ་ཐོན་ཡོདཔ་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། འབྲུག་རྒྱལ་ཁབ་ཀྱིས་སྨྱོ་རྫས་ལོག་སྤྱོད་དང་ནག་ཚོང་དང་འབྲེལ་བའི་གི་གནད་དོན་ཚུ་ལུ་གདོང་ལེན་འབད་དེ་ཡོདཔ་ཨིན་རུང་དམིགས་བསལ་གྱིས་ར་ཨེསི་པི་པླཱསི་དང་དེ་གཞན་མི་སྨྱོ་རྫས་ཀྱི་རིགས་འབག་མི་ཚུ་བདའ་ཟུན་ཏེ་ར་ཡོདཔ་ཨིན་མས། དེ་གིས་སྦེ་མི་ཚུ་དང་དེ་གི་ནང་ལས་ན་གཞོན་ཚུ་སྨྱོ་རྫས་དང་འབྲེལ་བའི་གི་བྱ་ངན་ནང་ལུ་འབྲེལ་གཏོགས་འབད་དགོ་པའི་གི་རྒྱུ་རྐྱེན་ཚུ་ག་ཅི་ལས་བརྟེན་ཏེ་ཨིན་ན་གི་སྐོར་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབད་ཡོད་མི་གི་ལས་རིམ་འདི་གཟིགས་གནང་ལགས། ཨ་ནི་འདི་ཐིམ་ཕུག་ལུ་ཡོད་པའི་ལྕམ་སྒང་གི་བཙོན་ཁང་ལྟེ་བ་ཨིན། ཏེ་སྐྱེས་ལོ་30གྲངས་ནང་འབད་མི་ཕོ་སྐྱེས་ཅིག་སྨྱོ་རྫས་ལོག་སྤྱོད་དང་ནག་ཚོང་འཐབ་པའི་ཉེས་པ་ལས་བརྟེན་ལྟེ་བ་འདི་ནང་བཙོན་ཁྲིམས་འབག་སྟེ་ལོ་8ལང་དོ་ཡོདཔ་ཨིན་མས། ཁོ་གིས་སླབ་མི་ནང་སྨྱོ་རྫས་འདི་ཡང་ཆ་རོགས་ཚུ་དང་བསྡོམས་ཏེ་སྤྲོ་བའི་ངང་ལས་སྦེ་ལག་ལེན་འཐབ་ནི་འགོ་བཙུགས་ཡོད་རུང་ཤུལ་ལས་ལང་ཤོར་ཐལ་སོ་ནུག་ཟེར་ཨིན་མས། The reason, main the reason ཨ་ནི་ལགས་ཏེ་ལཱ་མ་ཐོབ་པའི་སྒང་ལས་ཕེ་མི་ལི་ནང་པོརོབ་ལེམ་ཐོན་མས་སྨོ་ཤིག་ལགས། ཏེ་ཨིན་ཀམ་མིན་འདུག། ཨིན་ཀམ་གྱི་སོརསི་ཅིག་དགོ་སྨོ་ལགས། སར་བའིབ་འབད་ནི་གི་དོན་ལས་དཔེར་ན་རྒེད་འོག་ཡར་རྒྱས་འགྱོ་ད་ག་ཏེ་ར་འགྱོ་རུང་ཏི་རུ་ཨིན་མས་སྨོ་ཤིག་ལགས། ཏེ་ཏི་རུ་ཅིག་མེད་པའི་སྒང་ལས་དེ་ལས་ཨ་ཙི་ཌི་པི་རེསི་འགྱོ། ཏེ་ཨ་ནི་བཟའ་སྡོདཔ་ད་འབདན་ཏེ་མའིནཌ་ཨ་ཙི་པིསི་འགྱོ། ཨ་ནི་བཟུམ་ལའིཀ་ཨ་ནི་བཟུམ་གྱི་སྐོར་ལས་མནོ་བསམ་ར་མེད་སྨོ་པ། ལའིཕ་གི་སྐོར་ལས་ག་བཟུམ་ཧེ་པེན་འབད་ཕེསི་འབད་ནི་ཟེར་མནོ་སྦེ་ཀོན་ཕི་ཌེནསི་བྱུང་སྨོ་པ། ཨ་ནི་སྦེ་ར་ཨེ་ཌིཀཊ་འགྱོ། དེ་ལས་ཨ་ནི་བཟའ་བཟའ་ར་ཨེ་ཌིཀཊ་འགྱོ་སྨོ་པ། དེ་བཟུམ་སྦེ་ལྟེ་བ་འདི་ནང་བཙོན་ཁྲིམས་འབག་སྟེ་ལོ་5ལང་དོ་ཡོད་མི་བཙོན་པ་ཅིག་དང་འཁྲིལཝ་ད་སྨྱོ་རྫས་ནག་ཚོང་གི་ལཱ་ནང་གྲལ་ཁར་གཏོགས་དགོ་མི་འདི་ཡང་དུས་ཡུན་ཐུང་ཀུ་ཅིག་ནང་ར་ཏི་རུ་ལེ་ཤ་ཐོབ་ནི་འདི་གིས་ཨིན་ཟེར་བཤད་ཅི། ཨ་ནི་ལོ་ཇིསི་ཊིཀ་ལེ་ཤ་ཡོད་ལགས་ཨ་ནི་གི་ལགས། མར་ལས་ཧེ་མ་མེན་ཕར་སྦྱིན་བདག་འདི་ལུ་ང་བཅས་ངོ་མི་ཤེས་ལགས། ཏེ་ཁོང་གིས་འོག་ལས་སྐད་བཏང་མི་འདི་ཚུ་རེ་ནི་ང་བཅས་ངོ་ཤེས་སྨོ་ལགས། ཁོང་རྣམས་ཀོན་ཊེཀཊ་འབད། དེ་ལས་ཁོང་གིས་སྦེ་ད་རུང་ཁོང་གི་བར་ན་ལུ་ཅིག་སྡོད་འོང་། ཁོང་གིས་སྦེ་ང་བཅས་ནཱ་བྷུ་ཊཱན་ཁ་ཐུག་ལས་ཌ་རའི་བར་འདི་ཚུ་སྡོད་འོང་པ་ལགས། ག་རི་བོང་བཏང་མི་འདི་ཚུ། ཏེ་ཁོང་གིས་ལག་པར་སྐད་གཏོང་། ཁོང་གིས་སྦེ་ནཱ་སྐད་གཏོང་ལགས། ཏེ་ཁོང་རྣམས་ཡང་ང་བཅས་ཀོན་ཊེཀཊ་འབད་བཅུག། ཁོང་གིས་ར་བཟོ་བཅུག་ལགས་ཨིན་ཌི་ཡན་འདི་ཚུ་གིས། ཏེ་ནཱ་ལྷོདཔ་ད་ཁོང་ལུ་ཏི་རུ་ཧེ་མ་ལས་སྤྲོད་ཚར་སོང་ཁོང་གིས། ཏེ་ང་བཅས་འདི་ཇསཊ་སྨྱོ་རྫས་ཀྱི་ཏི་རུ་ཅིག་སྤྲོད་དགོ་པ་ལགས། ད་རུང་ཁོ་གིས་སླབ་མི་ནང་ས་མཚམས་འགག་སྲུང་ཚུ་ནང་ལས་ཕར་སྲུང་རྒྱབ་སྦེ་ཕྱག་ཞུ་མི་ཚུ་ནང་སྲིད་བྱིན་པའི་ཤུལ་མ་སྨྱོ་རྫས་ཚུ་ཡར་མར་སྐྱེལ་ཚུགས་ནི་ཡོད་ཟེར་ཨིན་མས། བྷ་རའི་བ་རི་ཨ་ཙི་འབད་དགོ་པ་ལགས། ཨོ་ཐོ་རི་ཊི་མར་པ་ཝར་ཡོད་མི་མི་འདི་ཚུ་ལུ། དེ་ལས་རུཊ་ནང་ལས་ཕར་ཨོ་ཐོ་རི་ཊི་ཡོད་མི་མི་འདི་ཚུ་ལུ་ཏི་རུ་ཅིག་སྤྲོད་བཞག་དགོ་པ་ལགས། དེ་ལས་ཁོང་གིས་ཨ་ནི་ཨེ་ནེ་བཱལ་འབད་འོང་ལགས། ཅ་ལ་ཅིག་འབག་དོ་སླབ་ད་ར་ཤེས་ལགས། ད་ཁོང་གིས་སི་པེ་སི་ཕིཀ་འདི་མི་ཤེས་ལགས། ནང་ན་ག་ཅི་ག་ག་ཅི་ག་སྨོ་ལགས། ད་ཅ་ལ་ཡོད་སླབ་ཅི་ག་ཅི་ར་འོང་ཚུགས་ལགས་འདི་ནང་། དེ་འུ་རིན་ཨིན་ཀླུཌ་མེད་པས་ལགས་ཨ་ནི་ལུ་ཨིན་མས་ལགས། ཏེ་ཁོ་ར་བཙོན་ཁང་ནང་ལས་བཏོན་པའི་ཤུལ་མ་སྨྱོ་རྫས་མེད་པའི་མཐའ་འཁོར་དང་ཡང་ཅིན་གཞན་མི་རྒྱལ་ཁབ་ཅིག་ནང་མི་ཚེ་སྐྱོང་ནི་གི་རེ་བ་འདུག། སྐྱེས་ལོ་20གྲངས་ནང་འབད་མི་ན་གཞོན་ཅིག་ཡང་ཀེ་ཧ་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ཕོག་སྟེ་ཡོདཔ་ད་ཁོ་གིས་བཤད་མི་ནང་སྨྱོ་རྫས་ཀེ་ཧ་འདི་འཇམ་ཏོང་ཏོ་སྦེ་ཐོབ་ཚུགས་པས་ཟེར་ཨིན་མས། སྤུ་ན་ཁ་སའིཌ་ནང་ལས་ཐོབ་ལགས། ཨ་ནི་ཚལ་མ་ནང་ལས་ཀ་ལེཀཊ་འབདཝ་མས་ལགས། ཏེ་ཕར་གྱི་ང་གིས་ཨ་ནི་ཀ་ལེཀཊ་འབདཝ་ད་ལུ་བྱིན་མི་ཨ་ལུ་འདི་ཚུ་པུ་ར་ཕར་གྱི་ལོ་ཀཱལ་ཨིན་པས་ལགས། ཏེ་ཕར་ལས་ཁོང་ལས་ཀ་ལེཀཊ་འབད་འབད་བྱིན་ལགས། བཟོ་མི་འདི་ཨ་ནི་མ་པ་ཡུ་ཟར་འདི་ཚུ་ག་ར་གིས་ར་བཟོ་འོང་ལགས་རང་རང་སོ། ཏེ་ལ་ལུ་ཅིག་ནཱ་ཐིམ་ཕུག་ལས་ཕར་རི་སའིཌ་འབད་སྡོད་མི་འདི་ཚུ་ཏེ་ཕར་ལས་ཕར་ལེགས་ཤོམ་སྦེ་མ་ཤེས། ཨ་ནི་འབདཝ་ད་ལུ་ཏེ་ཁོང་གིས་འདི་ཌའི་རེཀཊ་ཉོ་སྦེ་འབགཔ་མས་པ་ལགས། ཏེ་ཨ་ནི་ཕར་ཡུ་ཟར་ལ་ལུ་ཅིག་གིས་བཟོ་ཁོང་ར་ཡུསི་འབད། དེ་ལས་ཨ་ཙི་ཙི་ཏི་རུ་རོ་ལིང་འབད་ནི་གི་དོན་ལུ་བཙོང་ཨ་ནི་འབདཝ་མས་པ་ལགས། དེ་དང་གཅིག་ཁར་ཁོང་ལ་ལུ་ཅིག་གིས་ས་མཚམས་ཀྱི་ཉེན་སྲུང་ཚུ་ལས་འགྱོ་འཐེན་ནི་གི་དོན་ལས་སྨྱོ་རྫས་ཚུ་ཨོམ་སོ་དང་ཁ་ནང་ལས་ཕར་སྦེ་ཡར་མར་འགྲོ་འགྲུལ་འབད་དོ་ཡོདཔ་སྦེ་ཧ་གོ་སྟེ་ཡོདཔ་ཨིན། ཏེ་བཙོན་པ་ཚུ་དང་འཁྲིལཝ་ད་སྨྱོ་རྫས་བཙོང་མི་མང་ཤོས་ཅིག་ར་རྒྱ་གར་གྱི་མི་ཁུངས་ཚུ་ཨིནམ་ལས་ཏི་རུ་ར་སྤྲོད་པ་ཅིན་ཉོ་མི་གི་ཁ་གསལ་ཚུ་འདྲི་ར་མི་འདྲི་བས་ཟེར་ཨིན་མས། རྒྱལ་ཡོངས་ཚོགས་སྡེའི་མི་སྡེ་དང་ལམ་སེལ་ཚོགས་ཆུང་གིས་རྒྱལ་ཁབ་ནང་སྨྱོ་རྫས་དང་འབྲེལ་བའི་བྱ་ངན་ཚུ་ཡར་སེང་སོང་ཡོད་པའི་སྐོར་ལས་སྙན་ཞུ་ཕུལ་ཏེ་ཡོདཔ་ཨིན། ཏེ་ཚོགས་ཆུང་དང་འཁྲིལཝ་ད་སྨྱོ་རྫས་སྤྱོད་དགོ་པའི་རྒྱུ་མཚན་འདི་ལཱ་གཡོག་མ་ཐོབ་མི་དང་བཟའ་ཚང་དང་འབྲེལ་བའི་དཀའ་ངལ་ཚུ་བརྩིས་ཏེ་གནད་དོན་ལེ་ཤ་ཅིག་ར་འདུག་ཟེར་ཨིན་མས། དེ་ཡང་སྤྱི་ལོ་2023ལུ་མི་ངོམ་1900དེ་ཅིག་བཟུང་ས་ལས་ཕྱེད་ཀ་དེ་ཅིག་ར་ན་གཞོན་ཚུ་ཨིནམ་ད་ན་ཧིང་གྱངས་ཁ་འདི་ཡར་སེང་སོང་སྟེ་འདུག། དེ་གིས་སྦེ་སྨྱོ་རྫས་ཀྱི་དཀའ་ངལ་སེལ་ནི་དང་རྒྱུ་རྐྱེན་ཚུ་ངོས་འཛིན་འབད་ནི་གི་དོན་ལས་སྔོན་འགོག་དང་རྒྱབ་སྐྱོར་གྱི་ཐབས་ལམ་ཚུ་ལུ་གཙོ་བོ་བཏོན་དགོཔ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། མོང་སྒར་རྒྱལ་པོའི་ཤིང་སྒོམ་ཆེན་བྲག་ལུ་ཡོད་མི་མཆོད་རྟེན་ཅིག་ལྷོང་ཡོད་མི་གི་ཐད་ཁར་མོང་སྒར་གྱི་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་བསྒང་ར་འདུག། བྱ་ངན་འདི་གི་སྐོར་ལས་ཁ་ཙ་ཕོ་སྐྱེས་ཅིག་མཆོད་རྟེན་འདི་ཕྱག་བདར་རྐྱབ་སྟེ་སྦེ་བཀག་ར་བཏང་ནི་སྦེ་འགྱོཝ་ད་ལུ་མཆོད་རྟེན་འདི་ལྷོང་ཡོདཔ་སྦེ་མཐོང་བའི་གི་ཤུལ་ལུ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཡོདཔ་ཨིན་མས། བྱང་ཆུབ་མཆོད་རྟེན་འདི་རྒྱལ་པོའི་ཤིང་དང་ངང་ལམ་གྱི་གཞུང་ལམ་བདའ་སྟེ་སྦེ་བཞེངས་ཡོདཔ་ད་ལོ་རྒྱུས་དང་འཁྲིལཝ་ད་མཆོད་རྟེན་འདི་ཧེ་མ་ཡང་ཚར་གཅིག་ལྷོང་ཡོདཔ་ལས་སྤྱི་ལོ་2015ལུ་ནང་གཟུངས་ཚུ་ལོག་བཙུགས་ཏེ་སྦེ་ཉམས་གསོ་ཞུ་ཡོདཔ་ཨིན་མས། དར་དཀར་ན་རྫོང་ཁག་གཙང་ཁ་རྒེད་འོག་ནང་ལུ་ངང་ལག་གི་ལཱ་འབད་མི་ཚུ་ལུ་ངོས་འཛིན་འབད་མ་ཚུགས་པའི་གི་ནད་གཞི་ཚུ་ལས་བརྟེན་སྟབས་མ་བདེཝ་ཐོན་ཏེ་འབད་འདུག། ཏེ་ནད་གཞི་འདི་གིས་ཧེ་མའི་གི་ལོ་དག་པ་ཅིག་གི་རིང་ངང་ལག་གི་ཐོན་ཤུགས་ལུ་ཐོ་ཕོག་སྟེ་ཡོདཔ་ལས་སོ་ནམ་པ་ཚུ་ཁོང་ར་གི་འོང་འབབ་ཀྱི་ཐད་ཁར་ཚ་གྱང་ལང་དགོཔ་ཐོན་ཏེ་འབད་འདུག། ཏེ་ས་གནས་ཀྱི་མི་ཚུ་གིས་ངང་ལག་འདི་དངུལ་ཐོག་གཙོ་བོ་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། གཙང་ཁ་རྒེད་འོག་པེ་ཏ་ཁ་སྤྱི་འོག་ནང་གཞན་མི་དངུལ་ཐོག་དེ་ཅིག་ར་མེདཔ་ལས་ངང་ལག་གི་ལཱ་ཚུ་གཙོ་བོ་བཏོན་དོ་ཡོད་མི་དང་བསྟུན་མི་ཚུ་གིས་ངང་ལག་གི་རིགས་འབྲུ་དེ་ཅིག་བཙུགས་དོ་ཡོདཔ་ཨིན་མས། ཏེ་སོ་ནམ་པ་ཚུ་གིས་འབད་བ་ཅིན་ངང་ལག་གི་ལཱ་འབད་ནི་འདི་འཇམ་དོ་ཡོད་པའི་ཁར་ཐོན་སྐྱེད་བཙོང་མ་ཚུགས་པའི་དཀའ་ངལ་ཡང་མེད་ཟེར་བཤད་ཅི། ཨིན་རུང་ཧེ་མའི་ལོ་གསུམ་ནང་ངང་ལག་གི་ཐོན་ཤུགས་དང་སྤུས་ཚད་གཉིས་ཆ་ར་མར་ཕབ་སོང་སྟེ་འདུག། ཏེ་སོ་ནམ་པ་ཚུ་གིས་སླབ་མིའི་ནང་ནད་གཞི་འདི་གིས་ངང་ལག་ཚུ་ས་ཁྲ་ཐལ་ཏེ་གནག་དུང་དུ་ཐལཝ་མས་ཟེར་ཨིན་མས། ཧེ་མ་འབད་བ་ཅིན་ང་གིས་བདུན་ཕྲག་རེ་ནང་ངང་ལག་ཚུ་སྣུམ་འཁོར་བོ་ལེ་རོ་གཅིག་དེ་ཅིག་བཏོན་ཚུགས་དོ་ཡོདཔ་ལས་འོང་འབབ་དངུལ་ཀྲམ་སྟོང་ཕྲག་བཞི་དེ་རེ་བཟོ་ཚུགས། ཨིན་རུང་ནད་གཞི་ཐོན་པའི་ཤུལ་མ་ཉོ་མི་ཚུ་ཡང་མི་ཐོན་པས། ངང་ལག་གི་ལཱ་འབད་ནི་འདི་འཇམ་པས། ང་བཅས་ཀྱིས་འབད་དགོཔ་ཟེར་རུང་དེ་གི་མཐའ་འཁོར་ལས་ཕར་ཡུར་མ་རྐྱངམ་ཅིག་གཡུག་དགོ་པས། ཨིན་རུང་ད་རེས་ནད་གཞི་འདི་གིས་ངང་ལག་ཤིང་དང་རྡོག་མ་གཉིས་ཆ་ར་མེདཔ་བཏང་མས། དེ་གིས་སྦེ་ཐོན་ཤུགས་ལུ་ཐོ་སྦོམ་སྦེ་ར་ཕོག་ཅི། ནད་གཞི་འདི་གིས་གནམ་བྱཱར་གྱིན་མེད་པར་ངང་ལག་ཚུ་ལུ་གནོདཔ་བཀལཝ་མས། དེ་གིས་སྦེ་ང་གི་འོང་འབབ་ཀྱི་དོན་ལས་ཐོན་ཤུགས་ཚུ་བསྡུ་ར་མི་ཚུགས་པས། སྤྱི་འོག་དེ་ནང་དེ་བཟུམ་གྱི་སྟབས་མ་བདེཝ་ཡོད་རུང་སོ་ནམ་པ་ཚུ་གིས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་ལུ་སྙན་ཞུ་མ་འབདཝ་ཨིན་མས། རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་དང་འཁྲིལཝ་ད་དཀའ་ངལ་འདི་ནད་གཞི་ལས་བརྟེན་ཏེ་མེན་པར་ཆུའི་བཀག་གི་ས་ཁོངས་ལས་ཕར་རི་ཁ་གི་ངང་ལག་ཤིང་ཚུ་ཕོག་བཞག་མི་དེ་གིས་ཨིན་ཟེར་བཤད་ཅི། དེ་གིས་སྦེ་ངང་ལག་ཤིང་གསརཔ་ཚུ་བཙུགས་པ་ཅིན་དཀའ་ངལ་འདི་སེལ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་གི་ས་མཚམས་བརྒལ་ཏེ་ཚོང་འབྲེལ་ཡར་དྲག་བཏང་ནི་དང་འབྲུག་པའི་གི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་གི་དོན་ལུ་འབྲུག་གིས་རྒྱ་གར་གུ་ཝ་ཧ་ཊི་ལུ་ཚོང་འབྲེལ་འཐབ་ས་གི་ལྟེ་བ་གསརཔ་ཅིག་སྒོ་ཕྱེ་ནུག། ལས་རིམ་འདི་ཡང་ལོ་ངོ་འཆར་གཞི་13པའི་ནང་ལུ་འབྲུག་རྒྱལ་ཁབ་འདི་འོང་འབབ་ཆེ་བའི་རྒྱལ་ཁབ་ཅིག་སྦེ་བཟོ་ནི་གི་དམིགས་ཡུལ་དང་འཁྲིལ་ཏེ་ཨིན་མས། ལྟེ་བ་འདི་ཁ་ལས་རྒྱ་གར་གྱི་མི་སེར་ཚུ་ལུ་སྤུས་ཚད་ཅན་གྱི་འབྲུག་པའི་གི་བཞེས་སྒོ་དང་ལག་བཟོ་གི་རིགས་དེ་ལས་གཞན་མི་ཐོན་སྐྱེད་ཚུ་ཐོབ་ཚུགས་ནི་ཨིན་མས། གོ་ཧ་ཊི་གི་ཁྲོམ་ཁར་སོ་ནམ་ཐོན་སྐྱེད་ལས་འགོ་བཙུགས་རང་ལུགས་ལག་བཟོ་དང་ཐག་རིས་ཚུ་བརྩིས་ཏེ་འབྲུག་པའི་ཐོན་སྐྱེད་51བཙོང་སའི་ལྟེ་བ་ཅིག་སྒོ་ཕྱེ་སྟེ་ཡོདཔ་ཨིན། ལྟེ་བ་འདི་ཡང་རྒྱ་གར་གྱི་North Eastern Development Finance Corporation ཟེར་མི་ལས་འཛིན་དང་དགེ་ལེགས་ཕུག་ལུ་ཡོད་མི་འབྲུག་གི་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་འབྲེལ་ཚོགས་སྡེ་ཡིག་ཚང་གཉིས་མཉམ་འབྲེལ་འབད་དེ་གཞི་བཙུགས་འབད་ནུག། ལྟེ་བ་གཞི་བཙུགས་འབད་སའི་ས་གོ་འདི་ལག་བཟོ་དང་ལུང་ཕྱོགས་ཁག་གི་ཐོན་སྐྱེད་ཚུ་བཙོང་ས་ཅིག་ཨིནམ་ལས་ལྟེ་བ་འདི་གིས་རྒྱ་འབྲུག་གཉིས་ཀྱི་བར་ན་ཚོང་འབྲེལ་གྱི་མཐུན་ལམ་ཡར་དྲག་བཏང་ཚུགས་ནི་ཨིན་མས། The product of net, འབྲུག་པའི་ཐོན་སྐྱེད་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་གཞན་མི་དང་མ་འདྲཝ་སྦེ་འོངམ་མས། ཏེ་ཐོན་སྐྱེད་འདི་ཚུ་གི་མིང་འདི་གིས་འདི་ཚུ་ཡར་དྲག་བཏང་ནི་ནང་ལྷན་ཐབས་སྦེ་འོང་། The general product. ལྟེ་བ་འདི་རྒྱ་གར་གྱི་ཚོང་པ་ཚུ་གིས་འཛིན་སྐྱོང་འཐབ་ནི་ཨིན་རུང་དེ་ནང་གི་ཐོན་སྐྱེད་བཟོ་ནི་དང་ངོ་སྦྱོར་འབད་ནི་གི་ལཱ་ཚུ་ག་ར་དགེ་ལེགས་ཕུག་ལུ་ཡོད་མི་བི་ཀོབ་ཚོང་ཁང་གིས་འབད་ནི་ཨིན་མས། དེ་མ་ཚད་ངོ་སྦྱོར་འབད་ཡོད་མི་ཐོན་སྐྱེད་ཚུ་གུ་འབྲུག་ལུ་བཟོ་བཟོཝ་ཨིན་ཟེར་བའི་ཁ་ཡིག་ཚུ་སྦྱར་དགོ་ནི་ཨིནམ་ད་ཆང་གི་རིགས་ཚུ་བཙོང་མི་ཆོག་ནི་ཨིན་མས། ཏེ་ཐོན་སྐྱེད་འདི་ཚུ་ཉོ་ཚོང་འཐབ་པའི་སྐབས་རྒྱ་གར་གྱི་རུ་པི་རྐྱངམ་ཅིག་ལག་ལེན་འཐབ་དགོ་ནི་ཨིན་མས། འགོ་དང་པ་འབད་ནི་དེ་གིས་ག་བཟུམ་འགྱོ་འོང་ག་མི་ཤེས་པས། ཨ་ནི་འབད་ནི་དེ་གིས་ང་བཅས་ཅ་ལ་སེལ་སེལ་འབདཝ་ད་ང་བཅས་ཀྱིས་ཡར་མར་འབདཝ་ད་འབུམ་གསུམ་དེ་ཅིག་གི་བསྐྱལ་ཟེར་ཞུ་ནི། འགོ་དང་པ་སྦེ། ད་ང་བཅས་ཟླ་རིམ་བཞིན་དུ་ད་ང་བཅས་ར་སྡོད་དགོཔ་མེད་ལགས། ཕྲང་སྟེ་ཨིན་ལགས། རོགས་ལུ་ཕར་བསྐྱལ་བཞག་ནི་ཙམ་ཅིག་འབད་ནི་དེ་གིས་ཨ་ཙི་ཙི་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི་ལགས། འགོ་དཔོན་ཚུ་དང་འཁྲིལཝ་ད་ལྟེ་བ་འདི་ལས་བརྟེན་འབྲུག་པའི་ཐོན་སྐྱེད་ཚུ་རྒྱ་གར་དང་རྒྱལ་ཁབ་གཞན་ཁ་ལས་ཕར་ཡང་ཚོང་འབྲེལ་འཐབ་ཚུགས་པའི་གོ་སྐབས་ཐོབ་དོ་འོང་ཟེར་བཤད་ཅི། ད་རུང་དེ་བཟུམ་མའི་ལྟེ་བ་ཚུ་གིས་འབྲུག་གི་སོ་ནམ་ཐོན་སྐྱེད་ཕྱིར་ཚོང་ལས་བརྟེན་འོང་འབབ་དངུལ་ཀྲམ་ཐེར་འབུམ་དྲུག་བཟོ་ནི་སྦེ་ཡོད་མི་འདི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་དང་བསམ་རྩེ་གི་གཞུང་ལམ་འདི་དང་ཨ་མོ་ཆུ་གནས་སྐབས་ཀྱི་འགག་རྩ་བ་ཧེ་མ་སྣུམ་འཁོར་གཉིས་སྟབས་གཅིག་ལུ་འགྱོ་བཏུབ་པའི་ལམ་ཧུམ་ཆི་ཆི་སྦེ་ཡོད་རུང་ད་རེས་ཧ་གོ་འགོ་ཚུགས་ཐོན་ཏེ་སྦེ་རྒྱུན་འབྲེལ་འཐབ་མི་ཚུ་ལུ་ཏེ་ལཱ་ཁག་རྐྱབ་དོ་ཡོདཔ་ཨིན་མས། དེ་གིས་སྣུམ་འཁོར་ཆེ་བ་ཚུ་གི་དོན་ལུ་སྦེ་རྐྱབ་རྐྱབ་མེད་རུང་ཏེ་ད་རེས་སྣུམ་འཁོར་ཆེ་བ་ཚུ་ལས་བརྟེན་ཏེ་སྦེ་ལམ་འདི་མེདཔ་བཏང་ཚར་ཏེ་ཡོདཔ་ཨིན་མས། ཕུན་ཚོགས་གླིང་ལས་བསམ་རྩེ་ཁ་ཐུག་འགྱོ་མི་དང་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུག་སའི་ས་ཁོངས་ནང་གྱལ་གནང་སྟེ་སྡོད་མི་སྣུམ་འཁོར་ཚུ་བརྩིས་ཏེ་ལམ་འདི་ལག་ལེན་འཐབ་མི་སྟོང་ཕྲག་ལས་བཅད་དེ་འཐོན་དོ་ཡོདཔ་ཨིན་མས། ཏེ་རྡོ་འབག་མི་སྣུམ་འཁོར་ཊཱག་ཚུ་ཡང་ལམ་འདི་ལག་ལེན་འཐབ་དོ་ཡོད་མི་དང་བསྟུན་ཕུན་ཚོགས་གླིང་ཁ་ཐུག་གི་ལམ་གྱི་གནས་སྟངས་འདི་སྐྱོ་དྲགས་ར་ཐལ་ཏེ་ཡོདཔ་ཨིན་མས། ཏེ་ཁྲོམ་སྡེ་ཡིག་ཚང་གིས་འབད་བ་ཅིན་ལམ་འདི་དེ་བཟུམ་མའི་སྣུམ་འཁོར་ཆེ་བ་ཚུ་འགྲོ་འགྲུལ་འབད་ནི་གི་དོན་ལས་བཟོ་བཀོད་འབད་འབདཝ་མེན་ཟེར་བཤད་ཅི། ཏེ་ལམ་འདི་དང་ཧོ་ཀ་ཐོན་པའི་གི་ནང་ལས་ལ་ལུ་ཅིག་སྣུམ་འཁོར་ཆུང་བའི་འཁོར་ལོ་ཚུ་ཡང་འཛག་ས་ས་སྦེ་ཡོདཔ་ཨིན་མས། དེ་གུ་ཆརཔ་རྐྱབ་པའི་སྒང་ལས་ཧོ་ཀ་ཚུ་ཆུ་འཁྱིལ་ཏེ་སྣུམ་འཁོར་ཚུ་དེ་ནང་འཛག་པའི་སྒང་ལས་སྣུམ་འཁོར་མེདཔ་བཏངམ་མ་ཚད་སྣུམ་འཁོར་གཞན་མི་ཚུ་ཡང་ཐོགས་ལུས་དོ་ཡོདཔ་ཨིན་མས། ལམ་གྱི་གཙོ་བོ་ར་ནི་དེ་ཆུ་ཡོད་མི་ནི་དེ་གིས་ཏེ་ཆརཔ་རྐྱབ་ག་རི་སྦོམ་ཅིག་ཁར་འགྱོ་བའི་སྒང་ལས་ཧོ་ཀ་ཡུདཔ་ཐེངས་ཅིག་ནང་ཏེ་ནང་མི་དེ་རོགས་ཁྲོམ་སྡེ་གིས་བཟོ་ནི་དེ་བཟོ་མི། དེ་འབདཝ་ད་ནི་ཡར་ལས་འོང་མི་ཆུ་དེ་ཆུ་ཡོད་པ་ཅིག་མེད་ནི་དེ་གིས་ཆུ་རྒྱུག་ས་ག་ཏེ་ཡང་མེད། ཆུ་ཡར་ལས་འོངམ་ཅིག་ཆུ་སྦོམ་འོངམ་ཅིག་ནི་གར་ལམ་ཁ་དེ་ཏེ་གར་ལམ་ལས་ཧེ་དེ་བའི་སྒང་ལས་ཏེ་ནི་ག་རི་སྦོམ་ད་ཅིག་ཁར་སྦེ་ཡུདཔ་ཐེངས་ཅིག་ནང་ཧོ་ཀ་ཐོན་མི་ཟེར་ཞུ་ནི། སིབ་ཇོ་ཡིན་དང་དེ་ལས་ཨམ་སྲུ་ཚུ་ག་ར་ད་ནི་སྦེ་ཁོ་ནི་མ་ལ་ཡ་ཆེ་ཆེ་སྲུ་ཚུ་ག་ར་ད་ནི་ཧོ་ཀ་གི་ལས་བརྟེན་ཏེ་སྦེ་ད་ནི་ཕོག་མས་ལགས། ཏེ་བི་ཨའི་པི་དང་ཨ་ནི་ཚུ་གི་བྱོན་འབདཝ་ད་ལུ་ཏེ་ལམ་འདི་གནམ་མེད་ས་མེད་ཆུ་རུད་བཀལ་ཏེ་སྦེ་བཟོ་མས། ཏེ་དེ་ལས་ཤུལ་ལས་རོགས་ཨ་ནི་ཅིག་གནས་སྟངས་ཅིག་མེད་པའི་སྒོ་ལས་ཏེ་ད་རུང་ལམ་འདི་ཨ་རྟག་ཧ་ལུགས་སྦེ་ཡ། པིཆ་རྐྱབ་ཚར་བའི་ཅིག་ཟླཝ་གསུམ་བཞི་དེ་ཅིག་ལེགས་ཤོམ་སྦེ་ར་འགྱོ་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་རྒྱབ་ལུ་ད་རུང་ད་རེས་ནངས་པ་གི་གནས་སྟངས་བལྟ་བ་ཅིན་ལམ་འདི་གནམ་མེད་ས་མེད་རཕ་འདུག་ཞུ་ནི་ཨིན་ལགས། ཨ་ནི་གནམ་མེད་ས་མེད་ཧོ་ཀ་སྦོམ་འདུག། ད་ང་བཅས་འདི་ཨ་རྟག་ར་ནཱ་ལས་ཕར་ཊེགསི་བཏང་འབད་ནི་དེ་གིས་ཁྲིད་ཁྲིད་སྐབས་ག་རི་ཡང་འདུག་མས་ཟེར་ཞུ་ནི་ཨིན་ལགས། ད་ཨེས་པེ་ཤ་ལི་ག་རི་ཆུང་ཀུ་འདི་ཚུ་གནམ་མེད་ས་མེད་ལཱ་ཁག་བཏང་མས་ཟེར་ཞུ་ནི་ཨིན་ལགས། ཏེ་ཁྲོམ་སྡེ་ཡིག་ཚང་གིས་འབད་བ་ཅིན་རྡོ་འབག་མི་སྣུམ་འཁོར་ཆེ་བ་ཚུ་གི་དོན་ལུ་རྩི་ནག་དང་ཕྱདཔ་ད་རྩི་ས་བཏང་ཡོད་མི་ལམ་འདི་འོས་འབབ་ཡོདཔ་ལས་ལམ་དང་རྩི་ས་ལག་ལེན་འཐབ་དགོཔ་སྦེ་རྒྱབ་སྣོན་འབདཝ་ཨིན་མས། ད་ལྟོ་འབད་བ་ཅིན་ག་རི་ག་དེམ་ཅིག་འགྱོ་མི་དེ་ད་400 to 500 མས་པ་ལགས། ད་ལྟོ་འགྲོ་འགྲུལ་འབདཝ་ད་ལུ་ཏེ་ང་བཅས་ཅིག་ནང་བཏང་མི་རོགས་འདི་འབད་བ་ཅིན་ཏེ་མ་པ་སྡོད་མི་ཚུགས་པས་ལགས། ཡར་གི་འདི་འབད་བ་ཅིན་མེདཔ་ཡར་སོ་ནུག་པ་ལགས། ཨ་ནི་ལམ་འདི་འབད་བ་ཅིན་ཨ་ཙི་ཅིག་ཧེ་མ་རྐྱབ་རྐྱབ་ཨིན་ལགས། ཡར་གི་འདི་མར་གི་འདི་ཧོལ་ཤུལ་ལས་རྐྱབ་རྐྱབ་མས་པ་ལགས། དེ་ཅིག་མས། དེ་འབདཝ་ད་འདི་ཚུ་གི་ཁྱད་པར་གནམ་མེད་ས་མེད་ཟེར་ཞུ་ནི་མས། དེ་འབདཝ་ད་མར་ལས་འགྱོ་མི་འདི་འབད་བ་ཅིན་འདི་ཨེམ་ཊི་བེ་ཀལ་རྐྱངམ་ཅིག་མས་པ་ལགས། དེ་གནམ་མེད་ས་མེད་པེ་རེ་ཤར་དང་ཝེར་ཨེན་ཊེར་གནམ་མེད་ས་མེད་ཐོན་ནི་མས་པ་ལགས། ལམ་འདི་བདག་འཛིན་འཐབ་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཧོ་ཀ་འདི་ཚུ་ཐོནམ་ད་ར་སུབ་ཅི་ར་ད་དོ་ཟེར་ཨིན་མས། ཏེ་ལམ་འདི་ལོ་ངོ་དག་པ་ཅིག་གི་ཧེ་མ་རྐྱངམ་ཅིག་རྩི་ནག་བཏང་ཡི་ཟེར་བཤད་ཅི། དེ་མ་ཚད་གཞུང་ལམ་རྩ་བ་ལས་མི་ཊར་དག་པ་ཅིག་གི་ས་ཁར་སྣུམ་འཁོར་ཊཱག་ཚུ་བཞག་སའི་སྦོ་ལོགས་ཁ་གི་ལམ་འདི་ཁར་ཡང་ཧོ་ཀ་ཚུ་སྦོམ་སྦེ་ར་ཐོན་ཏེ་འདུག། ཏེ་རྩི་ས་ལག་ལེན་འཐབ་སྟེ་ཕྱོགས་གཉིས་འབད་མི་ལམ་ཅིག་བཟོ་ཚར་ཏེ་ཡོད་རུང་ས་གནས་གཞན་ཚུ་ནང་ཧོ་ཀ་ཐོན་མི་དེ་གིས་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་རྩི་ས་ལག་ལེན་འཐབ་སྟེ་ཕྱོགས་གཉིས་འབད་མི་ལམ་ཅིག་བཟོ་ཚར་ཏེ་ཡོད་རུང་ས་གནས་གཞན་ཚུ་ནང་ཧོ་ཀ་ཐོན་མི་དེ་གིས་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་གནད་དོན་འདི་ལུ་ཁྲོམ་སྡེ་གིས་འབད་བ་ཅིན་ལམ་ཉམས་བཅོས་ཀྱི་ལཱ་ཚུ་འཕྲལ་ར་འགོ་བཙུགས་ནི་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ལུ་ཤེས་རིག་ཡར་དྲག་གཏང་ནི་གི་དོན་ལས་སློབ་གྲྭ་ཁག་ལས་སློབ་དཔོན་དང་སློབ་ཕྲུག་ཚུ་གི་བར་ན་ཞིབ་འཚོལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ཡོདཔ་ཨིན་མས། དེ་ཡང་སློབ་དཔོན་ཚུ་གིས་ཁོང་ར་གི་སློབ་སྟོན་འབད་ཐངས་ཚུ་བལྟ་ནི་དང་ལེགས་བསྒྱུར་འབད་ནི་དེ་ལས་ཞིབ་འཚོལ་གྱི་སྙན་ཞུ་ཚུ་བརྗེ་སོར་འབད་ནི་གི་དོན་ལུ་ཨིན་མས། ཉིནམ་གཉིས་གྲོས་འཛོམས་ནང་ལུ་དབུ་འཛིན་དང་སློབ་དཔོན་དེ་ལས་ཞིབ་འཚོལ་པ་ཚུ་བརྩིས་ཏེ་སྦེ་མི་གྲངས་60་དེ་ཅིག་གིས་ཏེ་ཞིབ་འཚོལ་གྱི་སྙན་ཞུ་12་གསལ་ཞུ་འབད་ནུག། པདྨ་དགའ་ཚལ་རྫོང་ཁག་གི་དང་ལེན་གྱི་ཞིབ་འཚོལ་འདི་ཡང་བདེ་ཆེན་གླིང་འབྲིང་རིམ་སློབ་གྲྭ་འོག་མའི་ནང་སྦྱོང་བརྡར་པ་ཚུ་ལུ་སྦྱོང་བརྡར་ཅིག་བྱིན་པའི་ཤུལ་མ་སྤྱི་ལོ་2021་ལས་འགོ་བཙུགས་ཡོདཔ་ཨིན་མས། ཨིན་རུང་ན་ཧིང་ཚུན་ཚོད་ཞིབ་འཚོལ་གྱི་སྙན་ཞུ་ཅིག་ཡང་པར་སྐྲུན་མ་འབདཝ་ཨིན་མས། ཏེ་འབྲེལ་འཛོམས་འདི་གིས་སློབ་སྟོན་དང་ལྷབ་སྦྱང་ཚུ་ཡར་དྲགས་གཏང་ནི་གི་དོན་ལས་སློབ་དཔོན་ཚུ་ལུ་སློབ་སྟོན་འབད་བའི་སྐབས་ལུ་གདོང་ལེན་འབྱུང་མི་གི་གནད་དོན་དང་ཞིབ་འཚོལ་དང་འབྲེལ་བའི་ཐབས་ལམ་ཚུ་ཤེས་ནི་གི་གོ་སྐབས་བྱིནམ་ཨིན། སོ་སོ་འབད་བའི་གི་ཞིབ་འཚོལ་འདི་ཚུ་ཏེ་ནཱ་གསལ་སྟོན་འབད་དེ་ཞིབ་འཚོལ་ནང་ལུ་གྲུབ་འབྲས་ག་དེ་སྦེ་བྱུང་ཡོད་ག་འདི་ཚུ་ཤེས་ཏེ་འབད་སློབ་དཔོན་གྱངས་ཁ་ཉུང་སུ་ཏེ་ཐབས་ལམ་ཏེ་ཐབས་བྱུས་འདི་ཚུ་ཐོབ་མ་ཚུགས་པའི་གི་ཏེ་སློབ་གྲྭ་འདི་ཚུ་ལུ་འདི་ཏེ་ད་རེས་ཀྱི་ཡོན་ཏན་གསརཔ་འདི་ཁོང་གིས་ལོག་འབག་པའི་སྒང་ལས་ཏེ་ཆ་རོགས་ཚུ་ལུ་དཔེ་འབདཝ་ད་ཏེ་དཔེ་མ་སྲིད་ཀྱི་ཤེས་རིག་གི་སྤུས་ཚད་འདི་འགྱུར་བ་དྲག་སྦེ་ཏེ་གོང་འཕེལ་འགྱོ་ཚུགསཔ་ཟེར་ཞུ་ནི་ལགས། ད་རེས་ཨ་ནི་སྦེ་དྲི་ལན་འདི་ཚུ་ཨ་ནི་སྦེ་འབདཝ་ད་ལུ་ཕྲང་ཞུ་དགོ། ཏེ་ང་ར་བཟུམ་ཅིག་འབད་བ་ཅིན་ཏེ་ཡོན་ཏན་འདི་ཚུ་གནམ་མེད་ས་མེད་ཐོབ་ཅི་ཟེར་ཞུ་དོ་ལགས། ཏེ་ད་རེས་ནཱ་ལས་ཐོབ་མི་གི་ཡོན་ཏན་འདི་ཚུ་ཏེ་ལོག་སློབ་གྲྭ་ནང་ལུ་ལྷོད་པའི་གི་ནམ་དུས་ནང་ལུ་ཏེ་སློབ་ཕྲུག་འདི་ཚུ་ལུ་ཏེ་ཡོན་ཏན་འདི་ཏེ་ང་ར་གི་ཡོན་ཏན་འདི་ང་ར་གི་ཁོག་པ་ལུ་ར་ཏེ་དེ་སྦེ་མ་བཞག་པར་ཏེ་ནཱ་ལས་ཐོབ་མི་གི་འདི་ཚུ་ཏེ་སློབ་ཕྲུག་འདི་ཚུ་ལུ་དེ་སྦེ་སྤེལ་ནི་གི་ཏེ་དེ་སྦེ་ཡོད་ཟེར་ཞུ་དོ། ཏེ་རྫོང་ཁག་ཤེས་རིག་འགོ་དཔོན་དང་འཁྲིལཝ་ད་རྫོང་ཁག་འདི་ནང་ཞིབ་འཚོལ་གྱི་འབྲེལ་འཛོམས་ཚོགས་མི་འདི་ད་རེས་འགོ་དང་པ་ཨིན་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་ཞིབ་འཚོལ་འབད་ཡོད་པའི་གི་ཏེ་འདི་ནང་ལས་ཤེས་རྟོགས་བྱུང་མི་གི་ཏེ་གནད་དོན་འདི་ཚུ་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ད་ལས་ཕར་ག་དེ་སྦེ་འབད་ནི་ཨིན་ན་ད་ཐབས་ལམ་ཚུ་སྒྲིག་སྟེ་གིས་སྦེ་སློབ་དབུ་འཛིན་དང་ཚུ་འགོ་འདྲེན་འཐབ་མི་གི་སློབ་དཔོན་ཚུ་གིས་སྦེ་ཏེ་ལག་ལེན་འཐབ་སྦེ་ད་སློབ་གྲྭ་ནང་ལས་ཕར་ཡ་ཧ་ར་གི་ཅོག་ར་འཐདཔ་སྦེ་ལག་ལེན་འཐབ་ནིའི་དོན་ལས་ང་བཅས་ཀྱིས་ནང་འཁོད་ནང་ལུ་ཨ་ནི་སྦེ་གྲོས་འཆམ་ཡང་བྱུང་ཡི། ད་ལས་ཕར་རྫོང་ཁག་གིས་དེ་བཟུམ་གྱི་གྲོས་འཛོམས་ཚུ་ལོ་ཨ་རྟག་ར་ཚོགས་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱབ་སྐྱོར་ཟེར་མི་ཚོང་ལཱ་གསརཔ་འགོ་བཙུགས་མི་དང་ཕྱིར་ཚོང་ལུ་གཙོ་བོ་བཏོན་ཏེ་སྦེ་ཚོང་ལཱ་འབད་མི་ཚུ་ལུ་དངུལ་ཐོབ་ནི་དང་འཚོལ་ནི་ནང་ལུ་རྒྱབ་སྐྱོར་འབད་མི་གི་ལས་རིམ་ཅིག་འདས་པའི་གི་ཟླཝ་འགོ་བཙུགས་ཁམས་ཅིག་ཁར་འགོ་བཙུགས་ནུག། ལས་རིམ་འདི་གི་ཐོན་རིམ་གཉིས་པ་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་ཡོདཔ་ད་འདི་གི་སྐབས་ལུ་ཚོང་ལཱ་གསརཔ་འགོ་བཙུགས་མི་10ལུ་འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་མ་རྩ་གཞི་བཙུགས་འབད་ནི་ནང་ལུ་དང་འདོད་བསྐྱེད་མི་20དེ་ཅིག་ཐོན་ཡོདཔ་ཨིན་མས། My name is Bishal. I'm the founder of LightWebX. Now, before I even get བི་ཤཱལ་དྷ་ཀཱལ་གྱིས་billstotrack.com ཟེར་མི་འདི་ཡོངས་འབྲེལ་གྱི་རིམ་ལུགས་ཅིག་ཨིནམ་ད་འདི་གིས་ཚོང་ལཱ་གི་དོན་ལུ་དངུལ་ཤོག་འདི་ཚུ་ག་ར་ཨང་ཅན་གྱི་ཐོག་ལུ་བཟོ་སྟེ་མི་སྡེ་བརྡ་བརྒྱུད་ཚུ་ནང་སྟབས་བདེ་ཏོག་ཏོ་སྦེ་བཀྲམ་སྤེལ་འབད་ཚུགསཔ་ཨིན་མས། ཏེ་ལས་འགུལ་འདི་དངོས་སུ་སྦེ་བསྟར་སྤྱོད་འབད་ནི་དང་ངོ་རྟགས་བཟོ་ནི་དེ་ལས་ཚོང་འབྲེལ་འཐབ་ནི་ཚུ་ག་ར་རྩིས་ཏེ་ཁོ་ལུ་མ་དངུལ་ཡོངས་བསྡོམས་ས་ཡ་2དེ་ཅིག་དགོཔ་སྦེ་ཐོན་ནུག། དེ་འབདཝ་ལས་ཁོ་གིས་ལས་འགུལ་འདི་ལས་བགོ་བཤའ་བརྒྱ་ཆ་20བྱིན་ནི་སྦེ་སླབ་པའི་ཤུལ་ལུ་མ་རྩ་གཞི་བཙུགས་འབད་མི་བཞི་ཐོབ་ཡོདཔ་ཨིན་མས། རྒྱབ་སྐྱོར་ལས་ཐོབ་མི་མ་དངུལ་འདི་ལག་ལེན་འཐབ་སྦེ་ང་བཅས་ཀྱིས་སྡེ་ཚན་ལྕོགས་གྲུབ་ཅན་ཅིག་བཟོ་སྦེ་ང་བཅས་ཀྱི་ཡོངས་འབྲེལ་འཆར་སྒོ་འདི་ལེགས་ཤོམ་བཟོ་སྦེ་ང་བཅས་ཀྱི་ཡོངས་འབྲེལ་འཆར་སྒོ་འདི་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་ཡང་གོང་འཕེལ་བཏང་ནིའི་རེ་བ་སྦོམ་ཨིན། དེ་བཟུམ་སྦེ་ར་Kingdom Essences Private Limited ཟེར་མི་ལས་སྡེ་གིས་མཉམ་འབྲེལ་གཞི་བཙུགས་འབད་མི་ཀུན་དགའ་དོན་གྲུབ་ཀྱིས་ཡང་ཧུམ་དང་གཞན་མི་ཕན་ཐོགས་ཅན་གྱི་ཐོན་སྐྱེད་ཚུ་རྒྱ་སྐྱེད་འབད་ནི་གི་འཆར་གཞི་ཚུ་བཤད་ཡོདཔ་ཨིན། ང་བཅས་རྒྱབ་སྐྱོར་ལས་རིམ་ནང་བཅའ་མར་གཏོགས་ཞིནམ་ད་ང་བཅས་མ་རྩ་གཞི་བཙུགས་འབད་ནི་གི་རྐྱངམ་ཅིག་མེན་པར་ང་བཅས་ཀྱི་ཚོང་ལཱ་འདི་གོང་འཕེལ་བཏང་ནི་དེ་ལས་ཚོང་བཙོང་སའི་ལམ་གསརཔ་མ་འདྲཝ་ག་དེ་སྦེ་ཡོད་ག་ཡང་མཐོང་ཚུགསཔ་ཅིག། ཏེ་དེ་རྐྱངམ་ཅིག་མེན་པར་ང་བཅས་རང་བཞིན་ལས་ཐོན་མི་གི་མཐུན་རྐྱེན་འདི་ཚུ་ག་དེ་སྦེ་ཚོང་རྐྱབ་དགོཔ་ཨིན་ན་དེའི་སྐོར་ལས་ཨ་ཙི་ཧ་གོ་ཚུགསཔ་ཅིག་ལགས། ད་རུང་ར་ཨེག་རོ་ནེསཊ་ལྟེ་བའི་ནང་ལས་ཡུན་བརྟན་གྱི་སོ་ནམ་ཞིང་ལས་ཚོང་འབྲེལ་གྱི་གནས་སྐབས་ཚུ་བཤད་ཡོདཔ་ཨིན། ཏེ་དེ་གིས་ཆུ་ཁ་ལས་དུག་སྐམ་རྐྱབ་ཡོད་མི་ཉ་འདི་ཚུ་ཟ་ཁང་ཚུ་ནང་ལས་བཀྲམ་སྤེལ་འབད་དོ་ཡོདཔ་ད་ད་ལས་ཕར་ཟ་ཁང་སྦོམ་ཚུ་དང་བཙུགས་ཏེ་དེ་ལས་མི་ཚུ་ལུ་ཡང་བཀྲམ་སྤེལ་འབད་ནི་གི་རྩིས་རྐྱབ་དོ་ཡོདཔ་ཨིན་མས། དེ་འབདཝ་ད་མ་རྩ་གཞི་བཙུགས་འབད་ནི་ཨིན་མི་མ་དངུལ་འདི་ཚུ་གཞུང་འབྲེལ་དུ་གྲོས་བསྟུན་འབད་བའི་ཤུལ་མ་རྐྱངམ་ཅིག་ཐོབ་ཚུགས་ནི་ཨིན་མས། མ་དངུལ་བཙུགས་མི་འདི་ལུ་ཡང་ཏེ་ང་བཅས་ཀྱི་ཁ་ཐུག་ལས་འབད་དེ་དེ་ནང་ལུ་ཏེ་ཀོན་ཕི་ཌེནསི་ཊརསཊ་ཅིག་ཡོད་མི་འབདཝ་ད་ཏེ་ང་བཅས་ཀྱི་ཚོང་འབད་མི་ཏེ་ང་བཅས་ན་གཞོན་ཨོན་ཊར་པི་རི་ནར་འདི་ཚུ་ལུ་ཡང་དེ་ལས་མེན་ཊོ་རིང་གི་ཏེ་དེ་བཟུམ་སྦེ་གི་པོསཊ་ཨིན་བེསཊ་མེནཊ་ས་པོཊ་ཡོད་ཟེར་ཞུ་ནི་ཨིན་ལགས། ཏེ་རྒྱབ་སྐྱོར་ལས་རིམ་ཤོ་ཐེངས་གཉིས་པ་འདི་ནང་ཚོང་ལཱ་གི་གནས་སྐབས་28བཏོན་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་འབདཝ་ཨིན། འབྲུག་པའི་གློག་བརྙན་Bhutan Believe ཟེར་མི་གིས་US International Awards ཟེར་མི་རྒྱལ་སྤྱིའི་རྟགས་མ་གི་ལས་རིམ་གྱི་ལྟ་བཤལ་པའི་གི་རྒྱལ་ཁབ་དྲག་ཤོས་ཀྱི་གློག་བརྙན་དབྱེ་ཁག་ནང་ལས་དངུལ་གྱི་རྟགས་མ་ཐོབ་ནུག། གློག་བརྙན་འདི་ཡང་ལྟ་བཤལ་ལས་ཁུངས་ཀྱིས་ལོན་ཌོན་ལུ་ཡོད་པའི་གི་ཁོང་ཚུ་ཟེར་མི་ལས་སྡེ་དང་མཉམ་འབྲེལ་འབད་དེ་སྦེ་བཟོ་ཡོདཔ་ཨིན་མས། ཏེ་གློག་བརྙན་འདི་ནང་ལུ་སྒང་སྟེང་དང་བུམ་ཐང་ལུ་མི་གནམ་མེད་ས་མེད་མ་ལྷོད་པའི་གི་ལུང་ཤོར་ཚུ་གི་སྐོར་ལས་ལོ་རྒྱུས་ཚུ་སླབ་སྟེ་ཡོདཔ་ད་འདི་ནང་ལུ་གངས་ལྗོངས་ཧི་མ་ལ་ཡ་གི་ས་ཆ་ཚུ་ཡང་སྟོན་ཏེ་ཡོདཔ་ཨིན་མས། གློག་བརྙན་འདི་གིས་འབྲུག་པའི་གི་ཡུན་བརྟན་གྱི་བརྩི་མཐོང་དང་ལམ་སྲོལ་དེང་སང་གི་འགྱུར་བ་ཚུ་གསལ་སྟོན་འབདཝ་ཨིན་མས། ལོག་སྟེ་ར་གནས་ཚུལ་གཙོ་དོན་འདི་ཚར་ཞུ་གེ། བཙོན་པ་ཚུ་གིས་རྫུན་ཁ་ལེན་མི་གུ་གཞི་བཞག་སྟེ་སྦེ་རྒྱལ་ཁབ་ནང་ལུ་སྨྱོ་རྫས་དང་འབྲེལ་བའི་གི་སྟབས་མ་བདེ་བའི་གི་རྒྱུ་རྐྱེན་ཚུ་ཧ་གོ་ཚུགསཔ་ཨིན་མས། འབྲུག་རྒྱལ་ཁབ་ཀྱི་ཚོང་འབྲེལ་ཡར་དྲག་དང་ནང་འཁོད་ཀྱི་ཐོན་སྐྱེད་ཚུ་གསལ་སྟོན་འབད་ནི་གི་དོན་ལས་རྒྱ་གར་གུ་ཧ་ཊི་ལུ་ཚོང་བཙོང་ས་གི་ལྟེ་བ་ཅིག་སྒོ་ཕྱེ་ནུག། རྒྱབ་སྐྱོར་གྱི་ལས་རིམ་ཐེངས་གཉིས་པའི་གི་ནང་ལུ་ཚོང་ལཱ་གི་གནས་སྐབས་སྟོན་མི་10ལུ་མ་རྩ་བཙུགས་ནི་སྦེ་དང་འདོད་བསྐྱེད་མི་ཚུ་ཐོན་ཡོདཔ་ཨིན་མས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་སྦེ་ཆརཔ་དུམ་གྲ་རེ་དང་ཡང་ན་ཏེ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་སྦེ་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་། བཀའ་དྲིན་ཆེ་ལགས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀོ་བིཌ་19གི་རྒྱབ་སྐྱོར་ཐབས་ལམ་གྱི་དོན་ལུ་སྐྱིན་འགྲུལ་ཕར་འགྱངས་འབད་ཡོད་མི་དེ་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་ནི་ཨིནམ་ད་ད་ལས་ཕར་ཕར་འགྱངས་མེད་པས་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་6ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གསར་གཏོད་འབད་མི་བརྡ་དོན་དང་འཁྲིལ་སྐྱིན་འགྲུལ་བཏབ་ནི་གི་ཐབས་ལམ་བསྟེན་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་མཇལ་ནི་དང་ཡང་ན་རང་སོའི་ཚོང་མགྲོན་ཞབས་ཏོག་སྤྲོད་མི་དང་གཅིག་ཁར་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་འབྲེལ་བ་མཛད་གནང་ཟེར་མས། སྤྱིར་འཛམ་གླིང་རྒྱལ་ཁབ་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་ལྔ་པའི་ཚེས་5ལས་ཚེས་11ཚུན་ལོ་ལྟར་གནང་སྲོལ་ཡོད་པའི་ལྷུན་རྩེ་དགོན་པ་གུ་རུ་མཚོ་སྐྱེས་རྡོ་རྗེའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་གི་ཚོང་འབྲེལ་ཡར་རྒྱས་གཏང་ནི་དང་རྒྱལ་ཁབ་ནང་གི་རང་བཞིན་སོ་ནམ་ཐོན་སྐྱེད་ཁྱབ་ཚུགསཔ་བཟོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ཨིན་མཉམ་འབྲེལ་གྱི་ཐོག་ལས་ཐིམ་ཕུག་ཀ་ཇ་ཁྲོམ་ལུ་ཨོར་གེ་ནིག་སར་ཊི་ཕའིཌ་རང་བཞིན་སོ་ནམ་ཐོན་སྐྱེད་བཙོང་སའི་ས་གོ་ཅིག་སྒོ་ཕྱེ་སྟེ་ཡོདཔ་ཨིན། དེ་ཡང་ཚོད་བསྲེ་གི་རིགས་རྣམས་ག་ཅི་བཟུམ་དགོ་རུང་རང་བཞིན་ཐོན་སྐྱེད་ལས་ཐོན་མི་ཙང་ཙ་ར་ཡོདཔ་ཨིན། དེ་ཚུ་བཞེས་ནི་གི་དོན་ལུ་དང་འདོད་བསྐྱེད་གནང་། ཁ་གསལ་དུ་གཤམ་ལུ་བཀོད་དེ་ཡོད་མི་QR་ཀོཌ་དེ་སི་ཀེན་འབད་དེ་སྡེ་ཚན་ནང་འཛུལ་ཞིནམ་ལས་རང་གི་གདམ་ཁ་དང་འཁྲིལ་ཏེ་ཐོབ་ཚུགསཔ་མ་ཚད་སྐྱེལ་འཕྲོ་ཡང་འབད་བྱིན་དོ་ཡོདཔ་ཨིན། ཡང་ན་གཤམ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་དེ་ཚུ་དང་གཅིག་ཁར་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རོགས་ཨར་ཨེསི་ཨི་བི་གི་ཁ་ཐུག་ལས་གསོ་བའི་གི་ཉེན་བཅོལ་གྱི་ཞབས་ཏོག་ཅིག་འདུག་སྨ་རེ། ཏེ་ང་བཅས་གཟུགས་ལུ་ན་ནི་ཚ་ནི་བཟོ་ནི་མིན་འདུག། ང་བཅས་གཉིས་གཅིག་ལས་གི་མེན་ན་སྨོ། བཞག་ད་བཞག་ད། ཧེ་མ་ང་གིས་གསོ་བའི་ཉེན་བཅོལ་འདི་ལེན་གེ་ཟེར་སླབ་ཅི་མེན་ན། ང་གིས་ལེན་བཞག་པ་ཏེ། ཨར་ཨེསི་ཨི་བི་གི་གསོ་བའི་ཉེན་བཅོལ་འདི་གིས་ཏེ་ང་གིས་སྨན་བཅོས་ག་བཟུམ་འབད་རུང་ཡང་ལང་ཚུགས། ཚ་ཡི་ལང་མི་དགོ། ང་བཅས་ཨར་ཨེསི་ཨི་བི། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞུང་ལམ་ལས་ལྕང་ལམ་སི་ཀོ་ཝེར་BTS ཚུན་HDPE ཌགཊ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་9་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17141888དང་ཐད་ཀར་ཨང་427་དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། ལོ་ལྟར་བཞིན་དུ་མ་དངུལ་དང་འབྲེལ་བའི་གཡོ་སྒྱུ་གི་གྱངས་ཁ་དེ་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གཡོ་སྒྱུ་དེ་ཚུ་གིས་མི་ཚུ་ལུ་ཐོ་ཕོག་ཡོདཔ་མ་ཚད་ཚ་གྱང་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། ཏེ་ད་རིས་ཀྱི་གྲོས་བསྡུར་ལས་རིམ་འདི་ནང་འབད་བ་ཅིན་སྐྱོད་ཁྲིམས་བཀའ་འཛིན་ལས་ཁུངས་ལས་ཀརྨ་རྡོ་རྗེ་མདོ་ཆེན་ངོ་ཚབ་ནཱ་ལུ་བྱོན་ཏེ་གིས་སྦེ་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་ག་དེ་སྦེ་བཀག་ནི་ཨིན་ན་དེ་ལས་མི་ཚུ་གིས་ཁོང་ར་ཉེན་སྲུང་དང་ལྡནམ་སྦེ་ག་དེ་སྦེ་ར་འབད་དགོཔ་ཨིན་ན་དང་ཁྲིམས་ལུགས་ཀྱི་ཐད་ཁར་ལས་འབད་རུང་གཡོ་སྒྱུ་དེ་ཚུ་སེལ་ནི་གི་དོན་ལུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན། ནཱ་གིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་གིས་མ་དངུལ་དང་འབྲེལ་བའི་གཡོ་སྒྱུ་དེ་ཚུ་ག་ཅི་བཟུམ་ར་ཡོདཔ་ཨིན་ན་དེ་ཚུ་ག་དེ་སྦེ་ར་འབད་ཡོདཔ་ཨིན་ན་ཅིག་ག་དེ་སྦེ་ར་འབད་དོ་ཡོདཔ་ཨིན་ན་ཅིག་གསུང་གནང་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ཚེ་ང་བཅས་ཞལ་འཛོམས་ཅིག་རྐྱབ་སྟེ་ང་བཅས་ར་མི་སེར་ལུ་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་ཏེ་ང་བཅས་གྲོས་གཞི་ཅིག་ཨ་ནི་སྦེ་བྱུང་སྦེ་སྡོདཔ་ད་ལུ་ཏེ་ནཱ་གིས་ད་ར་ཨ་ནི་གི་ལས་རིམ་ཅིག་བཟོ་དགོ་པས་ཟེར་གསུངམ་བཞིན་དུ་ཏེ་དེ་གནམ་མེད་ས་མེད་ཅིག་རྟེན་འབྲེལ་བཟང་ཡི་ཟེར་ཞུ་ནི་ཨིན་ལགས། ཁ་ཐུག་ལེགས་ཤོམ་སྦེ་ར་ཕོག་ཅི་ཟེར་ཞུ་ནི་ཨིན་ལགས། ཏེ་ད་མ་པ་ང་བཅས་རའི་གི་རྒྱལ་ཁབ་ནང་ལུ་མ་ཚད་ཏེ་རྒྱལ་སྤྱི་ནང་ར་ཏེ་ད་དངུལ་འབྲེལ་དང་འབྲེལ་བའི་གི་ཏེ་གཡོ་སྒྱུ་གི་ལས་སྣ་འདི་ཏེ་གནམ་མེད་ས་མེད་ཏེ་ཡར་སེང་འགྱོ་བའི་གི་དུས་སྐབས་ཅིག་ཨིན་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་རྒྱལ་ཁབ་ནང་འབད་རུང་ཏེ་ད་དངུལ་འབྲེལ་དང་འབྲེལ་བའི་གི་གཡོ་སྒྱུ་གི་ལས་སྣ་འདི་ཏེ་ལེ་ཤ་ཅིག་ར་འདུག། ཏེ་ཨིནམ་ད་ལུ་ད་ལྟོ་ང་བཅས་ར་གི་ཐོ་བཀོད་གྲུབ་ཡོད་པའི་གི་ལས་སྣ་གཙོ་བོ་འདི་ཚུ་ག་ཅི་ར་སྨོ་ཟེར་བ་ཞུ་འགྱོ་ཅི་འབད་བ་ཅིན་ཏེ་གཅིག་འདི་ང་བཅས་ར་ཉེན་ཁ་ཆེ་བའི་གི་མ་རྩ་གཞི་བཙུགས། ཏེ་ཨིང་སྐད་ནང་འབད་བ་ཅིན་པི་ར་མིཌ་སི་ཀིམ་ཟེར། ཏེ་ད་རེས་ནངས་པ་ཀིའུ་ནེཊ་ཟེར་ཏེ་གནམ་མེད་ས་མེད་དར་ཁྱབ་འགྱོ་བའི་སྒང་འདུག་ཟེར་ཞུ་ནི་ཨིན་ལགས། གཅིག་དེ་ཨིན་མས། ཏེ་གཉིས་པ་སོངམ་ད་ལུ་ཏེ་ད་རེས་ནངས་པ་ང་བཅས་ར་ག་ར་ཁྱིམ་འཚོལ་མི་ཨིན་མས་ལགས། ཏེ་ཨ་ནི་ཁྱིམ་འཚོལ་མི་འདི་མང་མི་སྒང་ལས་ཏེ་ང་བཅས་ར་བཀྲ་མ་ཤིསཔ་འབད་མི་ཚུ་གི་ཁ་ཐུག་ལས་འབད་རུང་ཨ་ནི་གོ་སྐབས་ལེན་ཏེ་སྦེ་ཏེ་ཁོང་གི་ཁྱིམ་གྱི་ཁང་གླ་རྫུན་མ་འདི་ཚུ་ཏེ་ཁོང་གིས་ཨ་ནེ་སྦེ་གསལ་བསྒྲགས་འབད་ཞིནམ་སྦེ་ཏེ་མི་མགུ་སྐོར་རྐྱབ་མི་ཅིག་འདུག་ཟེར་ཞུ་ནི་ཨིན་ལགས། དེ་ལས་གཅིག་ང་བཅས་ད་རེས་ནངས་པ་ཏེ་ཨ་ནི་ཌོ་ལར་གྱི་ཏེ་བརྗེ་སོར་འབད་ནི་གི་མགུ་སྐོར། ཏེ་ད་ཌོ་ལར་བརྗེ་སོར་འབད་ནི་གི་མགུ་སྐོར་འདི་གནམ་མེད་ས་མེད་ཏེ་ད་ཁྱབ་ཆེ་དྲགས། ཏེ་ད་མ་པ་གྱངས་ཁ་ལས་ཕྱེ་བ་ཅིན་གནམ་མེད་ས་མེད་མེད་དེ་ར་འབད་རུང་ཏེ་ཏི་རུ་ལས་ཕྱེ་བ་ཅིན་གནམ་མེད་ས་མེད་ཏི་རུ་ཏེ་དེ་ནང་ལུ་མངམ་སྦེ་ཐོན་ནུག་ཟེར་ཞུ་ནི་ཨིན་ལགས། ཏེ་འདི་ལྟ་མ་ག་དེ་སྦེ་ལག་ལེན་འཐབ་ཨིན་ན་ཏེ་ལྟ་མ་ཞུ་ནི་གི་གོ་སྐབས་གནང་ཟེར་ཞུ་ནི་ཨིན། ཏེ་གཅིག་འདི་དེ་ལས་བདེན་རྫུན་མེད་པའི་གི་ཏེ་རྒྱན་ཤོག་ལོ་ཊ་རི་གི་རྒྱལ་ཁ་ཐོབ་ཅི་ཟེར་ཏེ་ཨ་ནི་གི་ཐོག་ལས་སྦེ་འབད་མི་ཅིག། དེ་ལས་གཅིག་འདི་ཆོམ་འདི་ཚུ་ཏེ་ང་གིས་སྐྱེལ་བཏང་གེ་ཟེར་ཏེ་ཨ་ནི་ཆོམ་རྫུན་མ་འདི་ཚུ་ཏེ་ང་གིས་སྐྱེལ་བཏང་དོ། ཏེ་ཁྱོད་རའི་ཁ་ཐུག་ལས་ཏེ་ཆོམ་ལེན་ནི་གི་དོན་ལུ་ཏེ་མ་དངུལ་ཨ་ནེམ་ཅིག་དགོ་པས་ཟེར་བའི་གི་ཏེ་ཤོབ་རྐྱབ་སྟེ་སྦེ་ཏེ་འབད་མི་གི་ལཱ་ཅིག་འདུག། དེ་ལས་གཅིག་འདི་ང་བཅས་ཨ་ནི་ད་རེས་ནངས་པ་མང་ཤོས་ཅིག་ང་བཅས་མི་སེར་གྱིས་ཧ་མི་གོ་ཨ་ནི་OTP ནམ་བར་ཟེར་ ཨ་ནི་འདི་ང་བཅས་ར་དངུལ་ཁང་གི་སྲིད་བྱུས་དང་འཁྲིལཝ་ད་ལུ་OTP ནམ་བར་ཟེར་མི་འདི་ག་ལུ་ཡང་སྤྲོད་ད་མ་ཆོག་པའི་གི་གསང་ཚིག་ཅིག་མས་པ་ལགས། གསང་ཨང་ཅིག། ཏེ་ཨ་ནི་བྱིན་ཏེ་སྦེ་ཏེ་རང་གིས་རང་ཏེ་མགུ་པ་འཐབ་ཚུགས་པའི་གི་གནས་སྟངས། དེ་ལས་གཅིག་འདི་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཚོང་འབྲེལ་འཐབ་ནི། ཏེ་ཨ་ནི་ཏེ་ད་ཡོངས་འབྲེལ་འདི་རང་གི་ཧེ་མ་ལས་འབྲེལ་བ་མེད་པའི་གི་ཡོངས་འབྲེལ་ཨིན་པ་ཅིན་ཏེ་དེ་ནང་ལས་ཚུར་ཅ་ལ་ཐོབ་ནི་མེན་པར་ཏེ་ཚུར་ག་ནི་ཡང་མ་ཐོབ། རང་གི་ཏི་རུ་འདི་རོགས་ཀྱིས་འབག་ཆི་སྦེ་འབད་བའི་གི་གནས་སྟངས། དེ་ལས་གཅིག་འདི་ད་ང་བཅས་ར་ཕོ་མོ་གི་འབྲེལ་བ་དང་འབྲེལ་བའི་གི་གཡོ་སྒྱུ། ཏེ་དེ་ང་བཅས་ར་སེགསི་ཊོར་ཤཱན་ཟེར་ཨིང་སྐད་ནང་འབད་བ་ཅིན་ཏེ་ཕོ་མོ་ཏེ་ད་ནངས་པ་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ཏེ་ཕོ་དང་མོ་འབྲེལ་བ་ཏེ་ག་དེམ་ཅིག་དེ་ནང་འཐབ་ཚུགས་པས། ཏེ་ཨ་ནི་འཐབ་ད་ལུ་ཏེ་དེ་ལས་ཨ་ནི་གི་ཐོག་ལས་སྦེ་ཏེ་གཅིག་གིས་གཅིག་ལུ་ཤོབ་རྐྱབ་མགུ་སྐོར་རྐྱབ་སྟེ་སྦེ་ཏེ་མ་དངུལ་ལེན་འབག་པའི་གི་གནས་སྟངས་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་ད་རེས་ནངས་པ་ང་བཅས་ར་གཡོག་མ་དགོ་མི་ག་འདུག་ལགས། གཡོག་དགོ་ག་ར་གཡོག་དགོ་མི་ཙང་ཙང་འབད་བའི་སྒང་ལས་ཏེ་དེ་ལས་ང་བཅས་ར་གི་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཏེ་གཡོག་གི་ས་སྟོང་གསལ་བསྒྲགས་འདི་ཚུ་འབད། ཏེ་འདི་ཚུ་ཡང་ག་ར་རྫུན་མ། ཏེ་དེ་ད་ལ་ལུ་གིས་ཏེ་ད་ཁྱོད་གཡོག་དགོ་པ་ཅིན་ཏེ་འཛུལ་ཞུགས་ཀྱི་འཐུས་ཨ་ནེ་ཅིག་བཙུགས་དགོ་པས་ཟེར། རི་ཀུ་རུཊ་མེནཊ་ཕི་ཨ་ནེ་ཅིག་བཙུགས་དགོ་སྨ་རེ་ཟེར་འབད་བའི་སྒང་ལས་ཏེ་རང་གི་མ་དངུལ་འདི་ག་ར་རོགས་ཀྱིས་ཨ་ནེ་སྦེ་ཏེ་ཤོབ་རྐྱབ་སྟེ་སྦེ་གཡོ་སྒྱུ་འབད་དེ་སྦེ་ཏེ་ལེན་འབག་མི་གི་གནས་སྟངས་སྦེ་འབདཝ་ད་ལུ་ཡོདཔ་ཅིག་ང་བཅས་ནཱ་ཐོ་བཀོད་གྲུབ་གྲུབ་པ་གིས་ར་ཏེ་གཡོ་སྒྱུ་གི་ཏེ་མ་འདྲཝ་མ་འདྲཝ་དགུ་དེ་ཅིག་ཏེ་ང་བཅས་རྒྱལ་ཁབ་ནང་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་གཡོ་སྒྱུ་ཚུ་གི་ཐད་ཁར་འབད་བ་ཅིན་བཀོད་ཁྲིམས་བཀའ་འཛིན་ལས་ཁུངས་དང་དེ་ལས་གཞན་འབྲེལ་བ་ཡོད་པའི་ལས་སྡེ་དེ་ཚུ་གིས་མི་མང་ལུ་གོ་བ་བརྡ་སྤྲོད་དེ་ཚུ་སྤེལ་སྤེལ་ས་ར་འདུག་ལགས། སྤེལ་སྤེལ་ས་ར། ཏེ་ཨིན་དེ་འབད་རུང་ཡང་དེ་ཚུ་གི་དེ་ཚུ་ནང་ལུ་ད་མགུ་སྐོར་ནང་ལུ་ཚུད་པས་མས་ལགས། ཏེ་དེ་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ཟེར་མནོཝ་མས་ལགས། ལགས། ད་ཨ་ནེ་སྦེ་ཏེ་ད་ང་བཅས་ཀྱིས་ག་དེ་སྦེ་མི་སྡེ་བརྡ་བརྒྱུད་བརྒྱུད་དེ་སྦེ་དེ་ལས་ང་བཅས་ར་ནཱ་གི་ཏེ་ད་རྒྱང་བསྒྲགས་ཁ་ཐུག་ལས་སྦེ་བརྒྱུད་དེ་སྦེ་ཏེ་ག་དེམ་ཅིག་ར་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འབད་དེ་གི་ར་འབད་རུང་ད་དཔེར་ན་འབད་བ་ཅིན་པི་ར་མིཌ་སི་ཀིམ་ཀིའུ་ནེཊ་ཨ་ནི་འདི་ཚུ་འདི་ཏེ་མ་པ་ལས་ར་ཕར་རོགས་སི་ཀེ་མར་ད་ཁོང་ཉེས་འགེལ་འབད་མི་ཚུ་གི་ཁ་ཐུག་ལས་ར་ཏེ་གནམ་མེད་ས་མེད་ཀྱི་གོ་སྐབས་ཡོད་ཟེར། ད་ཁྱེད་མི་ཚེ་ནང་སྒྲུབ་མ་ཚུགས་མི་གི་རྒྱུ་དངོས་འདི་ཚུ་ང་བཅས་ཀྱིས་སྒྲུབ་བྱིན་ཚུགས་ཟེར། ཁྱོད་ར་ཏི་རུ་འབུམ་དྲུག་དང་ལྔ་བཅུ་སྟོང་ཕྲག་50་བཙུགས་ཟེར། ཏེ་ཨ་ནི་ལས་བརྟེན་ཏེ་སྦེ་ཏེ་ཁྱོད་ར་གིས་ད་རུང་མི་དེ་བ་མངམ་སྦེ་ཁྱོད་ར་གི་འོག་ལས་མར་མི་བཙུགས་ཚུགས་པ་ཅིན་ཏེ་ཁྱོད་ར་གི་ཐོབ་ལམ་འདི་ཡར་སེང་འགྱོ་ཡི་འགྱོ་ཡི་འབད་བའི་སྒང་ལས་ཏེ་ཡོདཔ་ཅིག་ཟླ་རིམ་ལུ་ཏེ་འབུམ་10 11 12་ཐོབ་ཟེར་བའི་གི་ཏེ་ཨ་ནི་སྦེ་ཕོ་ཚོད་མེད་པའི་གི་ཤོབ་རྐྱབ། ཏེ་མ་དངུལ་འདི་ཕར་བཙུགས་ཚར་བའི་གི་རྗེས་སུ་ལུ་ཏེ་ད་ཨ་ནི་མི་ངོམ་འདི་གིས་ཏེ་ད་རུང་རང་གི་འོག་ལས་མི་བཙུགས་ཚུགས་པ་ཅིན་དྲག་པས། མི་ཕུད་རྡོག་ཅིག་ར་བཙུགས་མ་ཚུགས་པ་ཅིན་དེ་ཚེ་ཉིནམ་ལས་ར་ཏེ་རང་གི་ཏི་རུ་ཏེ་འབུམ་དྲུག་དང་ལྔ་བཅུ་འདི་ཏེ་ཐལ་བར་བརླགཔ་མས་ཟེར་ཞུ་ནི་སྦེ་ཨིན་ལགས། མི་བཞི་དེ་ཅིག་བཙུགས་ད་དེ་འབད་རུང་ཏེ་ཡོདཔ་ཅིག་ཏི་རུ་རང་གི་ཏི་རུ་འདི་ར་ལོག་ཐོབ་ཐོབ་ལུ་ལོ་དྲུག་བདུན་དེ་ཅིག་འགོར་ནི་མས། ཏེ་འདི་ཏན་ཏན་ག་ནི་ཡང་མེད་པ་ལགས། ག་ཅི་སྨོ་ཟེར་བ་ཅིན་མི་འདི་མར་ལས་ཡར་བཙུགས་ཅི་བཙུགས་ཅི་སྦེ་འགྱོཝ་ད་ལུ་ཡོདཔ་ཅིག་ཁ་ལས་བཙུགས་ནི་གི་ནེམ་འདི་རྫོགས་ནི་འོང་པ་ལགས། ཡོདཔ་ཅིག་ཁ་ལས་རྫོགས་པའི་སྒང་ལས་དེ་ལས་ཨ་ནི་ཚོང་འབྲེལ་གྱི་ལམ་ལུགས་འདི་ར་ཏེ་ཡལ་འགྱོཝ་ཨིན་ལགས། ད་ཨ་ནི་ཡལ་འགྱོ་བའི་སྒང་ལས་རང་གིས་བཙུགས་མི་གི་ཏེ་མ་རྩ་འདི་གིས་ཚུར་ཐོབ་ནི་མེན་མས། ཏེ་ཨ་ནི་ག་ར་རོགས་ལུ་ཤོར་འོང་ཟེར་ཞུ་ནི་སྦེ་ཨིན་ལགས། ད་རེ་རེ་གཉིས་གཉིས་ཐོབ་དོ་འོང་ནི་མས། དེ་ཡང་ང་བཅས་ར་མགུ་ཏོ་དྭངས་མ་བཅའ་མར་གཏོགས་མི་ཚུ་གིས་ཐོབ་དོ་འོང་ནི་མས་པ། ཏེ་ཤུལ་ལས་འབད་བའི་སྒང་ལས་ཏེ་ཨ་ནི་མ་ཐོབ་འགྱོ་བའི་སྒང་ལས་ཏེ་ད་ཐོབ་མི་འབད་རུང་ད་ལྟོ་ཐུགས་རྗེ་ལེགས་ཤོམ་སྦེ་གནང་པ་ཅིན་ང་བཅས་ར་རྒྱལ་ཁབ་འདི་ལས་རྒྱུ་འབྲས་ལུ་བརྟེན་མི་གི་རྒྱལ་ཁབ་ཅིག་མས། ཏེ་ད་ཨ་ནེ་སྦེ་རོགས་ལུ་གཡོ་སྒྱུ་མགུ་སྐོར་རྐྱབ་སྟེ་སྦེ་རང་ཏི་རུ་མ་ཧེ་ཟེར་བཟོ་ད་ཡི་ཟེར་རུང་ཏེ་དགའ་མི་དགོ་པས་ཟེར་ཞུ་ནི་སྦེ་ཨིན་ལགས། ནམ་ཅིག་ཕུ་ཏེ་ད་རང་ཤི་དགོ་ལགས། རང་ན་དགོ་ལགས། ཨ་ནི་འབདཝ་ད་ལུ་ཏེ་ཐོབ་མི་དགའ་དགོཔ་མེད། ཏེ་ཤོར་མི་འདི་ཏེ་ད་ལས་ཀྱིས་ར་ཏེ་སྐྱོ་ས་ར་སྐྱེ་ད་ནུག། ཏེ་ཨ་ནི་འབདཝ་ད་ང་བཅས་ར་མི་སེར་ཆ་མཉམ་གྱིས་ར་ཐུགས་རྗེ་ག་ཅི་གནང་དགོཔ་སྨོ་ཟེར་བ་ཅིན་ཨ་ནི་བཟུམ་གྱི་ཉེན་ཁ་ཆེ་བའི་གི་མ་རྩ་གཞི་བཙུགས་ཀྱི་ཏེ་ལས་རིམ་ནང་ལུ་བཅའ་མར་གཏོགས་ཏེ་མི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཡུན་བརྟན་གྱི་ཚོང་རྩ་དང་པོ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། རོགས་མགུ་སྐོར་རྐྱབ་དགོ་པའི་གི་ལཱ་ཨིན་མས། ཨ་ནི་འབདཝ་ད་ལུ་ཏེ་ག་ཅི་གི་ཐད་ལས་ར་འབད་རུང་ཏེ་འདི་མ་བཏུབ་པའི་ལཱ་ཅིག་འབད་ནི་འདི་གིས་ཏེ་འདི་ནང་ལུ་བཅའ་མར་ཡང་གཏོགས་མ་ད། རོགས་གཞན་མི་ཡང་བཙུགས་མ་ད། རང་འབད་རུང་ཡང་འཛུལ་མ་ད་ཟེར། ཏེ་གཙོ་བོ་ར་ཨ་ནི་ད་ཅི་ནཱ་གི་དྲི་བ་གི་ལན་འདི་ཞུ་བ་ཅིན་གཙོ་བོ་ར་སྐུལ་མ་སྨོ་ལགས། ཨིན་ཕུ་ལུ་ཨེནསི་ཨ་ནི་འདི་གནམ་མེད་ས་མེད་ཏེ་བདེན་འཛིན་རེ་རེ་ར་འདྲཝ་སྦེ་འབདཝ་ལས་བརྟེན་ཏེ་གིས་སྦེ་མི་འདི་ཚུ་གིས་ལ་ལུ་ཕྱི་ཧ་མ་གོ་འོང་། ཕྱི་ཧ་གོ་སྟེ་ར་འབད་རུང་ཏེ་ཏི་རུ་ལུ་མ་དགའ་མི་ག་ཡང་མིན་ནུག། ཏེ་ཨ་ནི་ལས་བརྟེན་ཏེ་སྦེ་འཛུལཝ་མེན་ན་ཟེར་ང་བཅས་ཀྱི་དོགས་པ་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་དངུལ་དང་འབྲེལ་བའི་གཡོ་སྒྱུ་ནང་གི་ཁག་ལེ་ཤ་ཅིག་གསུངས་གནང་ཡི་པ་ལགས། ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ཁྱབ་ཆེ་ཤོས་ག་ཅི་བཟུམ་ར་འདུག། ཏེ་དེ་ཚུ་ག་དེ་སྦེ་ར་འབདཝ་ཨིན་ན་ཅིག་གསུངས་གནང་ཟེར། ལགས། ད་ཨ་ནི་ང་བཅས་ཀིའུ་ནེཊ་ཉེན་ཁ་ཆེ་བའི་གི་ཏེ་མ་རྩ་གཞི་བཙུགས་འདི་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་ཐོ་བཀོད་གནམ་མེད་ས་མེད་འགྲོ་འགྲོཔ་མེད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་མ་དངུལ་གྱི་ཚད་ལས་བལྟ་བ་ཅིན་གནམ་མེད་ས་མེད་ཏི་རུ་འགྱོ་སའི་གི་ས་གོ་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏི་རུ་བྱང་སུ་གི་ས་གོ་དེ་ཨ་ནི་ཨིན། ཏེ་ང་བཅས་ར་ཐོ་བཀོད་དང་འཁྲིལ་བ་ཅིན་ང་བཅས་ར་ནཱ་ཐིམ་ཕུག་གི་ཏེ་འགག་སྡེ་གི་ཐོ་དང་འཁྲིལ་བ་ཅིན་ཏེ་ཁྱིམ་གྱི་ཁང་གླ་རྫུན་མ་འདི་ནཱ་འབད་བ་ཅིན་ཐོ་བཀོད་མངམ་འདུག། ཏེ་མ་དངུལ་ལས་མ་པ་གནམ་མེད་ས་མེད་ཉུང་ཀུ་འདི་མེན་མས། ཏེ་དེ་ད་རུང་ང་བཅས་ར་ཁང་གླ་རྫུན་མ་འདི་ག་དེ་སྦེ་འབདཝ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་འདི་ཚུ་གི་ཁ་ཐུག་ལས་ཏེ་ད་ཕེསི་བུཀ་ནང་འབད་རུང་འདྲ་གཞན་མི་མི་སྡེ་བརྡ་བརྒྱུད་ཝི་ཅེཊ་དང་ཝཊསི་ཨེཔ་ནང་འབད་རུང་འདྲ་ཊེ་ལི་གརམ་ནང་འབད་རུང་འདྲ་ང་ཁྱིམ་ཅིག་དགོ་པས་ཟེར་ཕར་ནཱ་བཙུགསཔ་མས། ཏེ་དེ་ལས་མི་གཅིག་གིས་བཙུགསཔ་མས། ངེའི་ནཱ་ཁྱིམ་ཡོད་ཟེར་བཙུགསཔ་མས། ད་ཨ་ནི་གི་སྙན་ཞུ་གཉིས་ཁོ་གིས་ལག་ལེན་འཐབ་ཞིནམ་ལས་དེ་ལས་འབྲེལ་བ་འཐབ་མས་ལགས། ཁྱིམ་གྱི་སྦྱིན་བདག་འདི་ང་ཨིན་ཟེར། ཏེ་ཨ་ནི་སྦེ་འབྲེལ་བ་འཐབ་ཞིནམ་ད་ལུ་ཏེ་ཁྱོད་ར་ཏེ་སི་ཀིའུ་རི་ཊི་ཌི་པོ་ཟིཊ་འདི་བཙུགས་ཟེར། ད་ཚ་ངེས་སྟོན་མ་བཙུགས་པ་ཅིན་ད་ནཱ་མི་ལྔ་དེ་ཅིག་ཡོད་སྨ་རེ་སྒུག་སྟེ་ཟེར། ད་ཨ་ནི་བཟུམ་མའི་གི་ཏེ་མི་སེམས་འཚབ་འཚུབ་བཟོ་ཞིནམ་ལས་དེ་ལས་ཏི་རུ་འདི་ལེན་འབགཔ་མས་ཟེར་ཞུ་ནི་སྦེ་ཨིན་ལགས། ཏི་རུ་ལེན་འབག་ཚར་བའི་སྒང་ལས་ཏེ་ཁྱིམ་མེད་མི་མི་ཡང་བདའ་མ་ཟུན། ཏེ་དེ་ལས་ཨ་ནི་ང་བཅས་ར་ཕེསི་བུཀ་དང་ལུ་སོ་ཤལ་མི་ཌི་ཡ་ནང་ལུ་ཏེ་ཨ་ནི་རེན་ཊལ་ཨེཌ་ཝར་ཊའིསི་མེནཊ་སྨོ་ལགས། ཁང་གླ་གི་ཏེ་ཡོད་པའི་གི་སྐོར་ལས་ལོ་རྒྱུས་ཚུ་ཐོན་པའི་སྒང་ལས་དེ་ལས་ཁྱིམ་གྱི་པར་ཁྱིམ་ནང་ན་གི་བི་ཌིའོ་ག་ར་ཨ་ནི་ནང་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སི་ཀེ་མར་འདི་ཚུ་གིས་ཨ་ནི་ཏེ་པར་འདི་ཚུ་ལག་ལེན་འཐབ་སྟེ་སྦེ་ཏེ་ཨིན་ར་འདྲཝ་སྦེ་ཏེ་ཁོང་གིས་བཟོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ཅིག་ང་བཅས་ཨ་ནི་ཅོག་ར་འཐདཔ་ཚར་ཅིག་ཨིན་པས། ཨ་ནི་ཌོ་ལར་དང་ཏེ་ཨ་ནི་གི་བརྗེ་སོར་གྱི་ནང་ལུ་འབད་རུང་ཏེ་ང་བཅས་ཊེ་ལི་གརམ་གུ་རུཔ་གནམ་མེད་ས་མེད་སྦོམ་སྦེ་བཟོ་འདུག་ལགས། མི་1000 2000 ཨ་ནི་སྦེ་འདུག། ཨ་ནཱ་ལུ་འཐུས་མི། ཏེ་དེ་ལས་ང་བཅས་ར་ཨོསི་ཊྲེ་ལི་ཡ་སྡོད་མི་ཅིག་གིས་ང་ཌོ་ལར་བཙོང་ནི་ཟེར། ཏེ་འབྲུག་ལུ་སྡོད་མི་ཅིག་གིས་ང་ཌོ་ལར་དགོ་ནི་ཟེར་ཕར་ནཱ་བཙུགསཔ་ཅིན་ཏེ་ཨ་ཕི་ནང་ལུ་ཡང་ཏེ་སི་ཀེ་མར་འདུག་མས་པ་ལགས། ད་ཨ་ནི་སི་ཀེ་མར་འདི་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་དེ་ལས་ཌོ་ལར་དགོ་མི་དང་དེ་ལས་བཙོང་མི་གཉིས་ཆ་ར་ལུ་ཏེ་ཁོ་གིས་སོ་སོ་སྦེ་ཏེ་འབྲེལ་བ་འཐབ་མས་པ་ལགས། ད་ཨ་ནི་འཐབ་ཞིནམ་ད་ལུ་ཏེ་དེ་ལས་དངུལ་ཀྲམ་འདི་ལེན་ཞིནམ་ད་ཕར་ཌོ་ལར་བཙོང་མི་ལུ་འདི་བྱིན་དཔ་མས། དེ་འབདཝ་ད་དངུལ་ཀྲམ་འདི་ཕར་ཌོ་ལར་བཙོང་མི་ལུ་བྱིན་ད་པས། དེ་འབདཝ་ད་ཌོ་ལར་འདི་མར་ཌོ་ལར་དགོ་མི་འདི་ལུ་མ་པ་ལས་མི་ལྷོད་པས། མ་ལྷོད་མི་འདི་དངུལ་ཀྲམ་བྱིན་མི་འདི་གིས་འབད་ས་ཏེ་ཁོ་ཕར་ཌོ་ལར་བཙོང་མི་ངོ་མ་དང་གཅིག་ཁར་འབྲེལ་བ་འཐབ་དེས་ཟེར་མནོ་བའི་ཏེ་མེན་མས་པ་ལགས། བར་ན་གུ་ལས་ག་ཡང་སུ་ཡང་མེད་པའི་གི་མི་སོ་སོ་ཅིག་ཐོན་ཏེ་སྦེ་ཏེ་ཁོང་གཉིས་ཆ་ར་དང་གཅིག་ཁར་འབྲེལ་བ་འཐབ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་དངུལ་ཀྲམ་ཕར་བསྐྱལ་བཏང་མི་མི་འདི་ཙིགཔ་ཟ་ཏེ་ནཱ་འགག་སྡེ་ལུ་བཞུགས་པའི་སྒང་ལས་ཏེ་ཕར་ཌོ་ལར་བཙོང་མི་འདི་གིས་ང་ཌོ་ལར་བྱིན་ད་ཡི་ཟེར། ད་མར་ག་ལུ་བྱིན་བྱིནམ་མས། ཨ་ནི་བར་ན་གུ་གི་མི་ག་ནི་སུ་ཡང་མེད་པའི་གི་མི་འདི་ལུ་བྱིན་དཔ་མས་པ་ལགས། ཨ་ནི་བཟུམ་སྦེ་ཏེ་སྟབས་མ་བདེཝ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་འཕྲོ་མཐུད་དེ་ར་ཞུ་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་བདེན་རྫུན་མེད་པའི་གི་རྒྱན་ཤོག་ལོ་ཊ་རི་ད་ནི་ང་བཅས་མང་ཤོས་ཅིག་གིས་ར་དེ་བཟུམ་གྱི་བརྒྱུད་འཕྲིན་ལྷོད་ལྷོད་ནུག། ཏེ་ལྷོད་དེ་ར་འབད་རུང་ཡང་ཏེ་ལ་ལུ་ཅིག་ཏེ་མ་དངུལ་གྱི་དབང་དུ་ཐལ་ཏེ་སྦེ་ཏེ་ཏི་རུ་OTP ནམ་བར་སྨོ་ལགས། ང་བཅས་ར་གི་ཏེ་དངུལ་འབྲེལ་གྱི་གསང་ཡིག་མས་ལགས། ཨ་ནི་འདི་ཚུ་ནང་ཁར་ཕར་རོགས་ལུ་སྤྲོད་འབད་ཞིན་ན་ཏེ་དེ་ལས་ཏེ་ཕར་ལས་སི་ཀེ་མར་འདི་གི་ཁ་ཐུག་ལས་ཏེ་ད་ཁྱོད་ལོ་ཊ་རི་རྒྱལ་སོང་ནུག་ཟེར། ཁྱོད་ཏི་རུ་དགོ་པ་ཅིན་ཏེ་ང་བཅས་ཀྱིས་ཁྱོད་ལུ་SMS་བཏང་ཡི། ཏེ་ཁྱོད་ཀྱི་SMS་ནང་ལུ་ནམ་བར་ཅིག་བཀལ་ད་ཡི། OTP་ཟེར་མི་སླབ་པས། ཏེ་ཨ་ནི་ནམ་བར་བཀལ་ཏེ་ཨ་ནི་ནམ་བར་འདི་ཚུར་བཀལ། དེ་ལས་ང་བཅས་ཏི་རུ་འདི་ཕར་ཁྱོད་ལུ་བཏང་གེ་ཟེར་བའི་སྒང་ལས་དེ་ལས་ཕར་ལས་ཀྱི་མི་འདི་ཨིན་ར་ཨིནམ་འདྲས་མནོ་ཏི་རུ་འདི་ཕར་ནེམ་བཏང་ཚརཝ་ད་ལུ་ཏེ་དེ་ལས་རོགས་བེངཀ་གི་ཨེམ་བོབ་འདི་འབད་རུང་འདྲ་ཨེམ་པེ་འབད་རུང་འདྲ་ཊི་པེ་འབད་རུང་འདྲ་ཨ་ནི་ཚུ་གི་ཏེ་བདག་དབང་ར་ཨ་ནི་མི་འདི་ལུ་ཐོབ་པས་པ་ལགས། ཨ་ནི་སྒང་ལས་ཏི་རུ་འདི་ག་ཏེ་བཏང་ན་གུ་ཏེ་བཏང་ན་ག་ར་ཁོ་ལུ་དབང་ཚད་མས་ལགས། ཏེ་ཨ་ནི་འབད་འབད་ནི་འདི་གིས་ཏེ་ཏི་རུ་ཕར་དང་ཏེ་ཚུར་ག་ཏེ་གུ་ཏེ་ལས་ཕར་བཏང་། ཏེ་དེ་ལས་ལངས་འགྱོ་ལངས་འགྱོ་ང་བཅས་ཀྱིས་ཨ་ནི་སྦེ་ཞིབ་འཚོལ་འབད་ཡི་འབད་ཡི་བལྟཝ་ད་ལུ་ཏེ་ཏི་རུ་འདི་མར་ཕུན་ཚོགས་གླིང་ལས་ཐོནམ་མས། ད་ཕུན་ཚོགས་གླིང་ལས་ཁྲལ་ཁྲལ་འབྲུག་པ་གིས་བཏོན་དོ། ཁྲལ་ཁྲལ་སྐབས་ང་བཅས་ར་ནཱ་ཕྱི་མི་གི་ལས་མི་གི་ཁ་ཐུག་ལས་བཏོན་ཏེ་སྦེ་ཏེ་ཁོང་ལུ་འབྲེལ་བ་འཐབ་ད་ཁོང་གིས་སླབ་མས། ཁོང་ལུ་ཏེ་ད་མི་ཅིག་གིས་ཏེ་ཏི་རུ་བཀལ་ཁོང་ལུ་བཀལ་བཏང་། ཏེ་ཁྱོད་ར་ཨིང་སྐད་ནང་འབད་བ་ཅིན་ཀོ་མི་ཤཱན་ཟེར་གླ་འཐུས་ཅིག་བཞག་སྦེ་ཏི་རུ་བཀལ་བཏང་ཟེར་ཨ་ནི་སྦེ་སླབ་སྟེ་སྦེ་ཨིན་ཟེར། ཏེ་དེ་ལས་འདི་ཐད་རི་བ་རི་ཨིནམ་འདྲཝ་ཅིག་འབད་བ་ཅིན་ཏེ་སི་ཀེ་མར་ངོ་མ་འདི་ང་བཅས་ཀྱིས་བདའ་ཟུན་ནི་གི་ལཱ་ཁག་འདུག་ལགས། དེ་འབདཝ་ད་འབྲུག་ནང་འཁོད་ཏི་རུ་ག་ཏེ་ག་ཏེ་ལྷོད་ཅི་ག་ཨ་ནི་ཚུ་ཏེ་ང་བཅས་ཀྱིས་ཞིབ་དཔྱད་རྐྱབ་ཚུགས་པས། རྐྱབ་ད་ལུ་ལ་ལུ་ཅིག་ཨ་ནི་གི་གྲལ་ཁར་ཡོད་མི་འདི་ཚུ་ཁོང་ར་ར་ཏེ་ཉམས་རྒུད་པ་ཨིན་མས་ལགས། ཁོང་ར་ར་ཝིག་ཊིམ་ཨིན་མས། ཁོང་ཡང་ཨ་ནི་སྦེ་OTP་ནམ་བར་ཕར་བྱིན་ད་ནི་འདི་གིས་ཏེ་ཨ་ནི་མི་འདི་གི་ལག་པ་ལུ་OTP་ནམ་བར་ཐོབ་སྟེ་སྦེ་ཡོདཔ་ཅིག་བེང་ཀིང་ཨེཔ་ཏེ་བེང་གི་རིམ་ལུགས་ཡོདཔ་ཅིག་མི་ལྔ་དྲུག་དེ་ཅིག་གིས་ག་ར་ཁོ་གི་བརྒྱུད་འཕྲིན་ནང་བཙུགས་དཔ་མས་ལགས། ཨ་ནི་འབདཝ་ད་ཏེ་ཏི་རུ་འདི་ག་དགོ་སྦེ་ཁོ་ར་གིས་ཕར་བཏང་དགོ་ས་ཕར་བཏང་ཚུར་བཏང་ཨ་ནི་འབད་ནི་ཁོང་ཏི་རུ་འབུམ་ཀ་ཀོ་ཅིག་གཡོ་སྒྱུ་གི་ཐོག་ལས་སྦེ་ལེན་པ་ཅིན་ཏེ་ཨ་ནི་ག་ར་ང་བཅས་ར་མི་འདི་ཚུ་ལུ་ཏེ་ཨ་ཙི་རེ་ཨ་ཙི་རེ་སྦེ་བགོ་བཤའ་རྐྱབ་བཏང་། དེ་ལས་ང་བཅས་ཁྲིམས་བསྟར་སྤྱོད་འབད་མི་འདི་ཏེ་ཕར་ངོ་མ་འདི་གུ་ལྷོད་ལྷོད་དུས་ཚོད་འགོར་བཅུག་ནི་གི་ཐབས་ཤེས་མེད་པ་ལགས། ཨ་ནི་བཟུམ་སྦེ་ཏེ་འབད་བའི་གི་ལས་སྣ་འདི་ཚུ་འདུག། ཏེ་ཨ་ནི་འབདཝ་ད་ང་བཅས་ར་དངུལ་འབྲེལ་གྱི་OTP ནམ་བར་འདི་ཏེ་ག་ལུ་ཡང་བྱིན་ད་མི་ཆོག་ཟེར་ཞུ་ནི་སྦེ་ཨིན། ད་བྱིན་ནི་མི་འོང་ཟེར། ཏེ་ད་དེ་ལས་ད་ང་བཅས་ད་ཨོན་ལའིན་གྱི་ཤོ་པིང་སྨོ་ལགས། ཏེ་ཡོངས་འབྲེལ་གྱི་བརྒྱུད་དེ་སྦེ་ཏེ་ཚོང་འབྲེལ་འཐབ་མི་གི་ཐད་ཁར་ལྷོདཔ་ད་ལུ་ཡང་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ཨ་ནི་ལེགས་ཤོམ་སྦེ་བརྟག་དཔྱད་མ་རྐྱབ་འདྲཝ་ཅིག་འབད་བ་ཅིན་ཏེ་ཏི་རུ་འདི་ཕར་བཏང་ད། ཏེ་ཏི་རུ་འདི་བཏང་ཚར་བའི་གི་རྗེས་སུ་ལུ་ཏེ་ཕར་ལས་ཚུར་ཅ་ལ་འདི་ནཱ་ལྷོད་ནི་མེད། ཏེ་ཅ་ལ་འདི་ལྷོད་དེ་འབད་རུང་ཏེ་རང་གིས་སླབ་མི་ཅ་ལ་འདི་མེན་པར་ཞིནམ་ན་ཏེ་ཅ་ལ་རྫུན་པ་འདི་ཚུ་ནཱ་བསྐྱལ་བཏང་། ཨ་ནི་སྦེ་འབདཝ་ད་ལུ་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཚོང་འབྲེལ་འཐབ་ད་ལུ་ཡང་གནམ་མེད་ས་མེད་རིག་པ་སྒྲིམ་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཅིག་ང་བཅས་ར་ཨིང་སྐད་ནང་འབད་བ་ཅིན་སེགསི་ཊོར་ཤཱན་ཟེར་སླབ་འོང་། ཏེ་ཨ་ནི་འདི་ང་བཅས་ར་ཕོ་མོ་གི་འབྲེལ་བ་དང་འབྲེལ་བའི་གི་ཏེ་གཡོ་སྒྱུ་མས་པ་ལགས། ཏེ་ད་ང་བཅས་ར་མང་ཤོས་ཅིག་ཉམས་ཀྱི་བུམོ་མས་ཨམ་སྲུ་བུ་ཚུ་མས། ཏེ་ཨ་ནི་ང་བཅས་ར་ཕྱི་གི་མི་ཏེ་ཧེ་མ་ལས་མཐོང་ར་མ་མཐོངམ་འདི་ཚུ་དང་གཅིག་ཁར་ཏེ་འབྲེལ་བ་འཐབ། ཏེ་འདི་དང་གཅིག་ཁར་ཏེ་ང་བཅས་ར་མཐུན་ལམ་བཟོ། ཏེ་ཏེ་སྐབས་ཕ་དང་བུ་གི་མཐུན་ལམ། ཏེ་ཏེ་སྐབས་ཆ་རོགས་ཀྱི་མཐུན་ལམ། ཏེ་ཏེ་སྐབས་ཏེ་དགའ་མཐུན་གྱི་མཐུན་ལམ་སྦེ་ཨ་ནི་སྦེ་བཟོ་ཚར་བའི་གི་མཐའ་མ་ལུ་ཏེ་ཕར་ལས་ཚུར་ཏེ་ད་ང་བཅས་ར་པར་འདི་ཚུ་བརྗེ་སོར་འབད། ཏེ་པར་འདི་ཚུ་གྱོག་མོ་སྦེ་བརྗེ་སོར་འབད། ཏེ་ཨ་ནི་འབད་ཚར་བའི་གི་མཐའ་མ་ལུ་དེ་ལས་ཏེ་ད་ཨ་ནི་པར་འདི་ཏེ་ཁྱེད་ཀྱི་ཕེསི་བུཀ་ནང་ལུ་བཏང་ནི། ཏེ་ཁྱེད་ར་གི་ཕམ་སྤུན་ཆ་ཡང་འདུག། ཏེ་ཌོ་ལར་10000USD ཨ་ནེམ་ཅིག་ཏེ་ཆུ་ཚོད་24གི་ནང་འཁོད་མ་འོང་པ་ཅིན་ཏེ་ང་བཅས་ཀྱིས་ཨ་ནི་སྦེ་བཏང་ནི་ཟེར་ཨ་ནི་བཟུམ་འབད་བའི་གི་ཏེ་ལས་སྣ་འདུག། དེ་ལས་ད་རེས་ནངས་པ་AI འཕྲུལ་ཆས་ལས་ལག་ལེན་འཐབ་སྟེ་སྦེ་རང་གི་གཟུགས་མགུ་ཏོ་དང་ཏེ་རོགས་ཀྱི་གཟུགས་མཐུད་དེ་སྦེ་ཏེ་གཟུགས་གྱོག་མོ་སྦེ་སྟོན་ཏེ་སྦེ་ཏེ་འདི་ཚུ་ཡང་ཏེ་ད་ང་བཅས་ར་ཨིང་སྐད་ནང་འབད་བ་ཅིན་བེལེཀ་མེལ་འབད་ཞིནམ་སྦེ་ཏེ་ཨ་ནི་སྦེ་ཏེ་ཏི་རུ་མ་དངུལ་འདི་ཚུ་ཏེ་འཕྲོག་བཅོམ་འབད་བའི་གི་གནས་སྟངས་ལེ་ཤ་འདུག། དེ་ལས་ཅིག་འདི་ཆོསམ་མས། ང་བཅས་ད་ཅི་ཞུ་དོ་བཟུམ་སྦེ་ར་ཏེ་ཨ་ནི་བཟུམ་སྦེ་ང་བཅས་ར་ཕྱི་གི་མི་ཧེ་མ་ལས་འབྲེལ་བ་ཡོད་ར་མེད་པའི་གི་མི་དང་གཅིག་ཁར་འབྲེལ་བ་འཐབ་སྟེ་སྦེ་ཏེ་ཨ་ནི་མི་འདི་གིས་ང་ཁྱོད་ལུ་ཆོསམ་ཅིག་བསྐྱལ་དོ་ཟེར། ཏེ་ཆོསམ་འདི་བསྐྱལ་དོ་ཟེར་སླབ་ཚར་སྦེ་དེ་ལས་ལྟ་མ་ཁོ་རའི་གི་ཆ་རོགས་ཅིག་གིས་ར་ཏེ་ཀོལ་འོངམ་མས་པ་ལགས། ཏེ་ཨ་ནི་ཨམ་སྲུ་འདི་ལུ་ཁྱོད་ཀྱི་ཏེ་ད་ཨ་རོགས་དགའ་རོགས་འདི་གིས་ཟེར་སླབ་རུང་བཏུབ་པས། ཡང་ཁྱོད་ཀྱི་ཨ་པ་བཟོ་བཟོ་འདི་གིས་ཟེར་ཡང་ཁྱོད་ཀྱི་ཆ་རོགས་ཀྱིས་ཏེ་ད་ཁྱོད་ལུ་ཆོསམ་ཅིག་བསྐྱལ་ནུག། ད་ཨ་ནི་ཆོསམ་འདི་ཕར་བཏང་ནི་གི་དོན་ལུ་ཏེ་པོསི་ཊལ་ཕི་ང་བཅས་ར་ཨ་ནི་ཅིག་བསྐྱལ་བཏང་ད་ཟེར། དེ་ལས་ཡུདཔ་ཅིག་ཁ་ལས་ཏེ་ཏི་རུ་ཡང་འདུག་སྨ་རེ་ཌོ་ལར་འདུག་ཟེར། ད་ཌོ་ལར་བསྐྱལ་དགོ་པ་ཅིན་ཏེ་ང་བཅས་སེན་ཊྲལ་བེངཀ་ལས་ཏེ་ཨིན་ཅི་མིན་ཅི་ཏེ་སར་ཊི་ཕི་ཀེཊ་ལེན་དགོ་ཟེར་ལག་ཁྱེར་ལེན་དགོ། ད་ཨ་ནི་འབདཝ་ད་ཨ་ནི་ལག་ཁྱེར་བཟོ་ནི་གི་ཏི་རུ་ཅིག་བསྐྱལ་བཏང་ཟེར་སྦེ་མེན་ན་ལས་ཚུར་ཆོསམ་ལྷོད་ནི་མེད་པའི་གི་ཏེ་ཕར་ད་ཏི་རུ་གནམ་མེད་ས་མེད་བཏང་འགྱོཝ་མས་པ་ལགས། ཏེ་ཨ་ནི་སྦེ་གཡོ་སྒྱུ་འབད་བའི་གི་ཏེ་ལོ་རྒྱུས་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་དེ་ལས་ཨོན་ལའིན་ཇོབ་ཨོ་པོར་ཅུ་ནི་ཊི་སྨོ་ལགས། ད་རེས་ནངས་པ་ང་བཅས་ལཱ་གཡོག་མ་དགོ་མི་ག་ཡང་མིན་ནུག། ཏེ་ལཱ་གཡོག་དགོ་ནི་གི་དོན་ལུ་ཏེ་ང་བཅས་ར་སོ་ཤལ་མི་ཌི་ཡ་ནང་པ་ལུ་ཏེ་གསལ་བསྒྲགས་འདི་ཚུ་ལྟཝ་ལྟ་ས་སྡོདཔ་མས། ཏེ་ཨ་ནི་སྒང་ལུ་ཏེ་ང་བཅས་ར་སི་ཀེ་མར་འདི་ཚུ་ཁ་ཐུག་ལས་ཏེ་ཨ་ནི་གོ་སྐབས་ལེན་ཏེ་སྦེ་ཏེ་གཡོག་ཡོད་ཟེར། ཏེ་རི་ཀུ་རུཊ་མེནཊ་ཕི་ཨ་ནི་ཅིག་ཕོག་པས་སྨ་རེ་ཟེར། ཏེ་ཏི་རུ་བཙུགས་བཅུག། ཏེ་ཐེངས་ཐེངས་སྐབས་གཡོག་འདི་མ་པ་ལས་མེདཔ་སྦེ། ཐེངས་ཐེངས་སྐབས་གཡོག་བྱིན་ཏེ་གི་འབད་རུང་ལྟ་མ་གཡོག་ཚུལ་དང་མ་མཐུན་པའི་གི་ལཱ་གཡོག་ནང་ལུ་བཀོད་ནི་གི་ཊེ་ཕིཀིང་འབད་ནི་གི་ཉེན་ཁ་ཨ་ནི་སྦེ་འདུག་ཟེར་ཞུ་ནི་སྦེ། ང་བཅས་འབྲུག་རྒྱལ་ཁབ་ནང་འབད་རུང་དཔེ་ཡོད། སྔོན་མ་ང་བཅས་ར་ཕོ་སྐྱེས་གཉིས་དང་ཨམ་སྲུ་བཞི་ཏེ་རྒྱལ་ཁབ་གཞན་ཅིག་ཁར་ལུ་ཏེ་ཨ་ནི་སྦེ་གཡོག་གི་ས་སྟོང་ཡོད་ཟེར་ཕར་བསྐྱལ། ཕར་ལྷོདཔ་ད་ལུ་ཁོང་གི་ལཱ་འདི་ར་ཏེ་རོགས་གཡོ་སྒྱུ་མགུ་སྐོར་བཏང་ནི་གི་ལཱ་ཨིན་པས་ལགས། སི་ཀེ་མརསི། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ག་ར་འབད་རུང་ད་ད་རེས་ནངས་པ་མི་སྡེ་བརྡ་བརྒྱུད་ང་བཅས་ར་ཡོངས་འབྲེལ་དེ་ལས་ཨིན་ཊར་ནེཊ་ཡོད་པའི་གི་ས་གོ་འབད་ནི་འདི་གིས་ད་ཨ་ནི་ཌི་ཇི་ཊལ་གྱི་གནས་སྟངས་ནང་ལུ་ཏེ་ང་བཅས་ག་ར་རིག་པ་སྒྲིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་གིས་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་གི་སྐོར་ལས་ཁ་གསལ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ལགས། ད་ཁྲིམས་ལུགས་ཀྱི་ཐད་ཁར་ལས་འབད་བ་ཅིན་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་ག་དེ་སྦེ་ར་ཡོད་ལགས། ད་ཁྲིམས་འདི་མེད་ག་ཟེར་བ་ཅིན་འདི་ཡོད་ཟེར་ཞུ་ནི་སྦེ། སྒྲིང་སྒྲི་སྦེ་ར་འདུག་ཁྲིམས་འདི། དཔེར་ན་ལུ་གཡོ་སྒྱུ་ད་ཌི་སེབ་ཤཱན་སྨོ་ཤིག་ལགས། Deceptive practice, larceny by deception. ཨ་ནི་འདི་ཚུ་གིས་ང་བཅས་ར་ཁྲིམས་ཀྱི་ཏེ་བཀའ་རྟགས་འདི་ཚུ་ལེགས་ཤོམ་སྦེ་འཇལཝ་འདྲཝ་ཅིག་འབད་བ་ཅིན་ value based sentence, value based sentence ཟེར་ག་ལས་ཏེ་ང་བཅས་ཀྱིས་དེ་ནང་ལས་ proceeds of crime ཟེར་ཨིང་སྐད་ནང་འབད་བ་ཅིན་ཏེ་ཨ་ནི་ཉེས་འགེལ་ལས་བརྟེན་ཏེ་སྦེ་ཏི་རུ་ག་དེམ་ཅིག་བཟོ་ནུག་ག། ཏི་རུ་ག་དེམ་ཅིག་ཏེ་གཡོ་སྒྱུ་འཐབ་སྟེ་སྦེ་བཟོ་ནུག་ག། ཨ་ནི་ཏི་རུ་དང་འཁྲིལ་ཏེ་སྦེ་ཏེ་ཁྲིམས་ཕོག་པའི་སྒང་ལས་ཏེ་ཏི་རུ་འདི་ཨ་ཙི་མང་ཆེ་བ་སྦེ་ཡོད་པ་ཅིན་ཏེ་ཚད་གཞི་རོགས་ཕར་བཟོ་སྟེ་སྦེ་འདུག་པ། ཉེས་འགེལ་ཁྲིམས་དེབ་ནང་ལུ། ཏེ་ཨ་ནི་ལས་བརྒལ་སོང་པ་ཅིན་ཏེ་ལྟ་མ་ང་བཅས་ར་ཚབས་ཆེན་གྱི་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། མ་ད་པུ་ལས་ར་ཏེ་ཕྱི་ཁར་ར་ཐོན་མ་ཆོག་པའི་གི་ཁྲིམས་ལོ་གསུམ་ལྔ་ཏེ་གནམ་མེད་ས་མེད་ཀྱི་ཏེ་མ་དངུལ་དེ་ནང་ལུ་འབྲེལ་བ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ལྟ་མ་ ང་བཅས་ར་ཨིང་སྐད་ནང་འབད་བ་ཅིན་felony of first degree ཟེར་ཏེ་ཡོདཔ་ཅིག་ལོ་15གི་ཏེ་ཁྲིམས་ཕོག་ནི་གི་ཉེན་ཁ་ཡོད། ཨ་ནི་འབདཝ་ད་ཏེ་ང་བཅས་ར་དེ་བཟུམ་གྱི་ལས་སྣ་ནང་བཅའ་མར་གཏོགས་མི་འདི་ལུ་ཏེ་ད་ང་བཅས་ར་འབྲུག་གཞུང་གི་ཁ་ཐུག་ལས་ཁྲིམས་སྒྲིང་སྒྲིང་མིན་ནུག། ག་དགོཔ་མས། ག་དེ་འབད་རུང་ཁོང་གིས་མི་ཤེས་པས་ཟེར་འབད་མ་ད་ཟེར་ཨིན་ལགས། ཡེ་ཤེས་པའི་མདའ་འདི་ཏེ་ད་རྐྱབ་ས་མི་མཐོང་ཕོག་ས་མཐོང་ཟེར་སླབ་པའི་གི་དཔེ་ཅིག་ཡོད། ནམ་ཅིག་ཕི་ད་མ་ཏེ་ད་ཆགས་ས་ཅིག་ཁར་ཆགས་བཏགས་ས་ཅིག་ཁར་བཏགས་འབད་ཡི་ག་ལས་ཏེ་བློ་འགྱོད་པའི་མཐའ་མ་འདི་རང་རང་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཁྲིམས་ཀྱི་ཐད་ཁར་ལུ་འཕྲལ་འཕྲལ་སྐབས་ད་ཨ་ནི་མགུ་སྐོར་རྐྱབ་མི་མི་འདི་ཚུ་རྒྱལ་ཁབ་ནང་མེན་པར་ཕྱི་ཁའི་མི་ཚུ་གིས་ཡང་མགུ་སྐོར་རྐྱབ་མེན་པ་ལགས། ཨ་ནི་འབདཝ་ད་ལུ་འདི་ཚུ་སེལ་ནི་གི་དོན་ལུ་ཁྲིམས་ལུགས་འདི་ཚུ་ག་དེ་སྦེ་ར་ཡོད་ག། ཏེ་འབྲེལ་བ་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས། ད་མ་པ་ད་ཅི་ཞུ་དོ་བཟུམ་སྦེ་ར་ཨིན། ང་བཅས་སི་ཀེ་མརསི་ལ་ལུ་ཅིག་ཏེ་ང་བཅས་རྒྱལ་ཁབ་ནང་མེན་མས་ལགས། འདི་གི་གཙོ་ཅན་འདི་ར་ཕྱི་རྒྱལ་ཁབ་ལུ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གཙོ་ཅན་འདི་ཚུ་ཏེ་ད་ཁོང་གི་ངོ་རྟགས་འདི་ཚུ་ཁོང་གི་ཨའི་ཌེན་ཊི་ཊི་འདི་ཚུ་ཏེ་རྫུན་པ་མེན་པ་ཅིན་འདི་ཏེ་ང་བཅས་ཀྱིས་ཐབས་ཤེས་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཆིངས་ཡིག་ཡོད། དེ་ལས་ང་བཅས་ར་ཏེ་ལུང་ཕྱོགས་ཀྱི་རྒྱལ་ཁབ་ཚུ་གི་བར་ན་ཡང་ཆིངས་ཡིག་འདི་ཚུ་མ་ཏོག་ཏོ་སྦེ་ཡོད། ཏེ་ང་བཅས་ར་རྒྱལ་ཁབ་མཐུན་ལམ་ཅན་གྱི་རྒྱལ་ཁབ་དང་གཅིག་ཁར་འདི་ཧེང་སྐལ་ར་ཏེ་ང་བཅས་ཕྱག་ལཱ་གནང་མི་འཇམ། ཨིནམ་ད་ལུ་ཏེ་ཨ་ནི་མི་འདི་མ་དང་ཕུ་ལས་ར་ཕར་ངོ་ར་ཕྱེ་མ་ཚུགས་པའི་གི་མི་སྦེ་ཡར་སོང་པ་ཅིན་ག་ཅི་སྨོ་ཟེར་བ་ཅིན་ཏེ་ཡོངས་འབྲེལ་གྱི་ཐོག་ལས་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་ཏེ་འདི་གནམ་མེད་ས་མེད་ཏེ་གདོང་ལེན་ཅན་ཅིག་གི་ཕྱག་ལཱ་ཨིན་མས་པ་ལགས། ད་སི་ཀེ་མར་འདི་ང་བཅས་ར་འབྲུག་ནང་འཁོད་ཀྱི་ར་ཨིན་པ་ཅིན་ཏེ་ངོ་ཡང་ཕྱེ་ཚུགས་པའི་གི་མི་ངོམ་ཅིག་ཨིན་པ་ཅིན་ཏེ་དེ་འདི་ང་བཅས་ཀྱི་ཁྲིམས་ཡང་སྒྲིང་སྒྲི་ཡོད། ཏེ་འདི་དུས་ཐོག་ལས་ང་བཅས་ཀྱིས་ནེམ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨིནམ་ད་ལུ་ད་སི་ཀེ་མར་གཡོ་སྒྱུ་འབད་མི་ངོ་མ་འདི་ཕྱི་རྒྱལ་ཁབ་འབད་ནི་འདི་གིས་ནཱ་འབྲུག་རྒྱལ་ཁབ་ནང་ཡོད་མི་འབྲེལ་བ་འཐབ་མི་འདི་ཚུ་ལུ་ཉེན་ཁ་ག་ནི་ཡང་མེདཔ་འདྲས་ཟེར་མནོ་བ་ཅིན་དེ་སྦེ་མེན་ལགས། ཁོང་འདི་ཚུ་ཏེ་འདི་ལས་སྣ་འདི་ཏེ་ཁྱབ་སྤེལ་བཏང་མི་དེ་ལས་མི་ངོམ་དེ་ནང་ལུ་སྐུལ་མ་འབད་དེ་སྦེ་ཏེ་འཛུལ་ཞུགས་འབད་བཅུག་ནི་ཨ་ནི་འདི་ཚུ་གི་ཉེས་ཁྲིམས་འདི་ཏེ་ཕོག་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། དེ་ལས་ད་མགུ་སྐོར་རྐྱབ་པའི་ནམ་དུས་ལུ་ད་ཁོང་མགུ་སྐོར་རྐྱབ་མི་ཚུ་གིས་འབད་བ་ཅིན་ད་དམིགས་བསལ་དུ་ཡང་ན་གཞོན་ཚུ་ལུ་ཡང་ཁྲོམ་ཁར་སྡོད་མི་འདི་ཚུ་ལུ་ཨ་ནི་བཟུམ་སྦེ་གཡོ་སྒྱུ་འདི་མང་ཤོས་ར་ག་ཏེ་ལས་ཕར་ར་འབྱུངམ་མས་ལགས། ད་མ་པ་ཨ་ནི་ད་ང་བཅས་ཀིའུ་ནེཊ་གི་སྐོར་ལས་སྦེ་ཞུ་དོ་ཅིག་འབད་བ་ཅིན་འདི་ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ཀིའུ་ནེཊ་ནང་ལུ་ཏེ་དེ་བཟུམ་གྱི་ལཱ་ངན་པ་འབད་མི་ཚུ་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་ད་ཁྱོད་མི་ཚེ་ནང་ལུ་དོན་འགྲུབ་དགོཔ་ག་ཅི་ཡོད། ཁྱོད་ར་མིག་ཏོ་བཙུམ་ཤིག་ཟེར་མནོ་བསམ་བཏང་ཤིག་ཟེར། ཏེ་ད་མི་འདི་གིས་ཏེ་ད་ང་སྡོད་ས་ས་ཅིག་མེད། ཁྱིམ་ཅིག་མེད། ཏེ་བཏང་འགྱོ་དགོ་པ་ཅིན་ག་རི་ཅིག་མེད་ཟེརཝ་ད་ལུ་ཏེ་ཁྱོད་ཀྱི་དངུལ་ཕོགས་ག་དེམ་ཅིག་སྨོ་ཟེར། དངུལ་ཕོགས་འདི་15000་ར་ཨིན་ཟེར་སླབ་དོ་ཅིག་འབད་བ་ཅིན་པ་ཁྱོད་ཏི་རུ་ནེམ་ཅིག་གིས་ཏེ་ས་དང་ཁྱིམ་འདི་ཕར་སྦེ་ར་བཞག། ཁྱོད་ར་འགྱོ་ནི་གི་ག་རི་ཅིག་ར་ཉོ་མི་ཚུགས་ནི་མས་ཟེར་འབད་ནི་ལས་དེ་ལས་འབད་མི་འདི་གི་སེམས་ཤུགས་འདི་གནམ་མེད་ས་མེད་སྐྱེ་བཅུགཔ་མས་པ་ལགས། ཏེ་ཨ་ནི་སྦེ་འབད་འབད་ཐབས་ཤེས་གནས་སྐབས་སྟོན་ཏེ་སྦེ་ཏེ་དེ་ལས་ད་ཨ་ནི་བཟུམ་གྱི་གྲངས་སུ་ལུ་བཅའ་མར་གཏོགས་བཅུགཔ་མས་པ་ལགས། ཨ་ནི་འབདཝ་ད་གཙོ་བོ་ར་ཁོང་གིས་ག་ལུ་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ཡོད་མི་ཡང་མེད་མི་ཟེར་ཞུ་ནི་སྦེ། མེད་མི་ཡང་མེད་མི་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་650,000་བཏོན་ཚུགས་མི་ཅིག་དགོ་པས་པ་ལགས། གྲ་སྒྲིག་འབད་ཚུགས་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་ལུ་ཏེ་འུ་སྡུག་ཐང་ཆད་དེ་སྦེ་རྩ་འགེངས་ཏེ་སྦེ་གྲ་སྒྲིག་འབད་ཚུགས་མི་གི་མི་ངོམ་འབད་རུང་བཏུབ་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ཏེ་ད་middle income level, low middle income level འདི་ཚུ་ཡང་ཏེ་ཁོང་གི་ཁ་ཐུག་ལས་ཏེ་ནི་ད་སེལ་ཞིནམ་ད་སྦེ་འབདཝ་མས་ཟེར་ཞུ་ནི་སྦེ་ཨིན་ལགས། དཔེར་ན་ལུ་ཏེ་ང་བཅས་ར་ཞི་གཡོགཔ་དེ་ལས་ང་བཅས་ར་གི་གཞན་མི་ཏེ་ད་ལས་འཛིན་ནང་ལས་ཕར་ཕྱག་ཞུ་མི་ཨ་ནི་འདི་ཚུ་ཏེ་མང་ཤོས་ཅིག་ཁོང་གིས་ཨ་ནི་སྦེ་འབདཝ་མས་ཟེར་ཞུ་ནི་ལགས་ཀིའུ་ནེཊ་ནང་། ཏེ་དེ་ལས་ཁྱིམ་གྱི་ཁང་གླ་གི་ཐད་ཁར་འདི་ཏེ་ད་ཁོང་ར་གིས་ཤེས་པས་པ་ལགས། ཏེ་ཕེསི་བུཀ་དང་ཨ་ནཱ་ལས་མར་ཁྱིམ་དགོ་མི་ག་ཨིན་ན་མི་དགོ་མི་ག་ཨིན་ན་ཏེ་ཌོ་ལར་གྱི་འདི་སྦེ་མས་སྨོ་ལགས། ཌོ་ལར་དགོ་མི་ཕར་མི་སྡེ་བརྡ་བརྒྱུད་ནང་འདུག། ཏེ་ཌོ་ལར་འཚོལ་མི་མི་སྡེ་བརྡ་བརྒྱུད་ནང་འདུག། འཇམ་ཏོང་ཏོ་མས། ཏེ་ཨ་ནི་འབདཝ་ད་ཁོང་གིས་ད་ག་ག་ཏེ་ད་ལག་ལེན་འཐབ་ན་ག་ག་ལུ་ཏེ་གཡོ་སྒྱུ་འབད་ན་འདི་ཏེ་ཨ་ནི་བཟུམ་སྦེ་ཁོང་ར་གིས་འབདཝ་མས་ཟེར་ཞུ་ནི་སྦེ་ཨིན་ལགས། ད་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་འདི་ཚུ་ད་གཡོ་སྒྱུ་འདི་ཚུ་སེལ་ནི་གི་དོན་ལུ་ཕྱག་ལཱ་འདི་ཚུ་མ་ཏོག་ཏོ་སྦེ་ར་གནང་སྟེ་འདུག་ལགས། དེ་བཟུམ་སྦེ་ར་ད་འབྲེལ་བ་ཡོད་པའི་ལས་སྡེ་རྒྱལ་གཞུང་དངུལ་ལས་དབང་འཛིན་ཡང་ན་དངུལ་ཁང་ཚུ་ཁྲིམས་སྲུང་འགག་སྡེ་འདི་ཚུ་དང་གཅིག་ཁར་མཉམ་རུབ་ཀྱི་ཐོག་ལས་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ལགས། ད་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ལཱ་གཙོ་ཅན་ཅིག་ར་མཉམ་འབྲེལ་འབད་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཐད་ཀར་དུ་བསྟར་སྤྱོད་འབད་ནི་གི་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། བསྟར་སྤྱོད་འབད་དགོ་པ་ཅིན་རོགས་འགག་སྡེ་ཡོད། ཏེ་དེ་བཟུམ་སྦེ་ང་བཅས་ར་ཏེ་ཚོང་འདྲེན་པ་ གི་ཏེ་བདག་འཛིན་འབད་མི་རྒྱབ་སྐྱོར་འབད་མི་ཀོན་སུ་མར་པྲོ་ཊེག་ཤཱན་གྱི་ཡིག་ཚང་ཏེ་དེ་ལས་ང་བཅས་ར་དངུལ་འབྲེལ་གྱི་འབད་བ་ཅིན་ཏེ་ཡར་རྒྱལ་གཞུང་དངུལ་ལས་དབང་འཛིན་ཏེ་ཨ་ནི་འདི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་ཞལ་འཛོམས་ར་ཏེ་ལན་ཏེ་གཉིས་གསུམ་ཅིག་ར་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ཚར་གཅིག་ཏེ་ང་བཅས་ཀྱི་དངུལ་ཁང་གི་མི་ངོམ་འདི་ཚུ་ཡང་ག་ར་འབོ། ཏེ་ཨ་ནི་སྦེ་ཞལ་འཛོམས་རྐྱབ་ཅི། ཏེ་དེ་སྒང་ཞལ་འཛོམས་རྐྱབ། ཏེ་དེ་ལས་བརྟེན་ཏེ་སྦེ་ཏེ་གྲུབ་འབྲས་ལེགས་ཤོམ་ཐོན་ཡི། ཏེ་ད་རེས་འཕྲལ་ཁམས་ཅིག་ཁར་ཡང་ཏེ་ད་ང་བཅས་ཀྱི་དངུལ་ཁང་ཚུ་ལས་འདི་མ་འབོ། དེ་འབདཝ་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་དེ་ལས་བིག་མ་དེ་ལས་ང་བཅས་ར་གི་ཏེ་ད་འགག་སྡེ་དེ་ལས་ཕར་ཀོན་སུ་མར་པྲོ་ཊེག་ཤཱན་ད་ཨ་ནི་ང་བཅས་ར་ཚོང་བྲིན་པ་ཏེ་གི་ཉེན་སྲུང་འབད་མི་གི་ལས་སྡེ་དེ་ལས་ང་བཅས་ད་ཨ་ནི་སྦེ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཞལ་འཛོམས་གནང་སྟེ་སྦེ་ཏེ་ད་རེས་ང་བཅས་ཏེ་གོ་བ་བརྡ་སྤྲོད་འབད་ནི་གི་གོ་སྐབས་ཐོབ་མི་འདི་ཏེ་ཅིག་ཨ་ནི་ཞལ་འཛོམས་ནང་ལས་གྲོས་གཞི་ཅིག་ཡོདཔ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ཁྲིམས་འབད་རུང་ཡང་ཏེ་ད་ང་བཅས་ཀྱི་ཡོད་ནི་འདི་ལེགས་ཤོམ་སྦེ་འདུག། དེ་འབདཝ་ད་ད་དུས་ཀྱི་འགྱུར་བ་དང་བསྟུན་ང་བཅས་ར་གི་འཕྲུལ་རིག་གི་འགྱུར་བ་དང་བསྟུན་འབདཝ་ད་ལུ་ཏེ་ཁྲིམས་ཡང་ཏེ་འདི་དང་འཁྲིལ་ཏེ་སྦེ་ཏེ་འགྱུར་བ་འོང་དགོཔ་འདུག། ཏེ་འདི་ཚུ་ཡང་ང་བཅས་ཀྱིས་ད་གྲོས་འབུལ་འདི་ཚུ་ཏེ་ཕུལ་ཚུགས་པའི་གི་ཕུལ་དགོ་པའི་གི་ས་ཁོངས་ནང་ལུ་ཏེ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གཙོ་བོ་ར་ཏེ་ད་ལས་སྡེ་འདི་ཚུ་མཉམ་འབྲེལ་འབད་དགོ་པས་ལགས། རང་རང་སོ་གི་ས་ཁོངས་ནང་གི་ལཱ་འདི་རྐྱངམ་ཅིག་འབད་སྡོད་པ་ཅིན་ཏེ་ནི་ག་ར་སྟབས་གཅིག་སྦེ་ང་བཅས་ཀྱིས་གདོང་ལེན་འབད་མི་ཚུགས་པས་ལགས། ཨ་ནི་འབདཝ་ད་ལས་སྡེ་འདི་ཚུ་ག་ར་གཅིག་ཁར་འོང་པ་ཅིན་ང་བཅས་ཀྱིས་སྟབས་གཅིག་སྦེ་ཏེ་གདོང་ལེན་འབད་ཚུགས་པས། དཔེར་ན་ལུ་ཀིའུ་ནེཊ་ནང་བཟུམ་ཅིག་འབད་བ་ཅིན་མ་དངུལ་འདི་ལངས་རྒྱུ་ཏེ་ད་ཕྱི་དངུལ་ཏེ་ཕོ་རིན་ཀ་རེན་སི་ལུ་བསྒྱུར་བཅོས་འབད་དགོ་པས། ཏེ་ནི་བསྒྱུར་བཅོས་ག་དེ་སྦེ་འབད་ཡི་ན་ཟེར་ང་བཅས་ཞིབ་དཔྱད་འབད་ནི་ཁག་ཆེ་བས་ལགས། ཏེ་ཨ་ནི་ཚུ་སྒོ་བསྡམ་དགོ་པས་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ཏེ་གསུང་གྲོས་གནང་སྟེ་སྦེ་ག་དེ་སྦེ་འབདཝ་དྲག་ག་ཟེར་ཏེ་ནི་ཚུ་ཡང་ཏེ་ང་བཅས་ཀྱིས་ཁ་སླབ་སྟེ་ཡོད། ཏེ་ཡོད་དེ་ར་འབད་རུང་ཏེ་ག་དེམ་ཅིག་འབད་དེ་འབད་རུང་ཏེ་ད་བསྟུན་བསྟུན་པའི་གི་གདོང་ལེན་འདི་ཏེ་ཐོན་ཏེ་ར་སྡོདཔ་མས། ཏེ་གདོང་ལེན་ཡོད་ཟེར་ཏེ་ང་བཅས་ཀྱིས་རྒྱབ་བཤུད་མི་རྐྱབ། ཏེ་ང་བཅས་འདི་མིག་གིས་རྐྱབ་སྟེ་ར་སྡོད་འོང་། ང་བཅས་ཁ་ཐུག་ལས་འབད་ཚུགསཔ་རྐྱབ་ཚུགསཔ་ཅིག་ཏེ་ཁྲིམས་དང་འཁྲིལ་ཏེ་སྦེ་ར་ཏེ་ལཱ་འདི་འབད་དེ་སྦེ་ཐོན་འོང་། ཏེ་ལ་ལུ་ཏེ་ད་མ་ལྟ་ས་ཅིག་ཁར་ད་ཐུག་ས་ཅིག་ཁར་ཐུག་ནི་གི་ཉེན་ཁ་འདི་ཏེ་སྦོམ་སྦེ་ར་ཡོད། ཏེ་རང་མགོ་དང་མགོ་ལས་ར་ཏེ་ནི་བཟུམ་ལཱ་འགོ་མ་བརྩམ་པ་ཅིན་དྲག་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་རིས་ནཱ་གིས་དུས་ཚོད་བཏོན་ཏེ་སྦེ་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་གི་སྐོར་ལས་ཁ་གསལ་སྦེ་གསུངས་གནང་མི་དེ་ལུ་བཀའ་དྲིན་ཆེ་ལགས། དེ་ལས་ལས་རིམ་གཟིགས་མི་ག་ར་འབད་རུང་དངུལ་འབྲེལ་གྱི་ལཱ་ཚུ་འབད་བའི་སྐབས་དུས་ནམ་ར་འབད་རུང་ཉེན་སྲུང་དང་ལྡན་པའི་དང་ལེན་འབད་དགོཔ་འདི་ཁག་ཆེཝ་ཅིག་ཨིན་མས་ལགས། ལས་རིམ་གཟིགས་གནང་མི་དེ་ལུ་བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33_788 དེ་ལས་33_787 དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་བདེན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དགོངས་རྫོགས་ཆོས་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་ མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo and welcome to the English news of the BBS. I am Yeshi Gyaltsuen. In the headlines, inmate confessions shed light on deeper causes of drug crisis. Bhutan opens outlet in Guwahati to boost trade and showcase local products. And 10 entrepreneurs receive investment interest at Gyabchor 2.0. And now the details. As the world marks the International Day Against Drug Abuse and Illicit Trafficking today, Bhutan continues to fight a growing battle against drugs. Authorities continue to seize record amounts of illegal substances, especially Spasmoproxyvon Plus capsules, more commonly known as SP Plus. But behind every confiscation lies a bigger question. Why are so many individuals, especially young people, turning to drugs and getting involved in trafficking? In this story, our reporter Tashi Dekar explores the underlying reasons behind drug abuse and the illicit smuggling of drugs. This is Zhemgang Central Prison in Thimphu. One inmate in his mid-30s, serving an 8-year sentence for drug abuse and trafficking, said that his addiction started out of curiosity and peer pressure. He used SP Plus to cope with low self-esteem but quickly became dependent. The reason, main the reason ཨ་ནི་ལགས་ཏེ་ལཱ་མ་ཐོབ་པའི་སྒང་ལས་ཕེ་མི་ལི་ནང་པོརོབ་ལེམ་ཐོན་མས་སྨོ་ཤིག་ལགས། ཏེ་ཨིན་ཀམ་མིན་འདུག། The main reason for me was unemployment. I could not support my family financially because I had no income. We need money to survive, and when I didn't have it, I became depressed. Taking drugs made me feel less hopeless. It gave me confidence and made me feel like I could do anything. ག་བཟུམ་འབད་འབད་འབད་ཕེསི་འབད་ནི་ཟེར་མནོ་སྦེ་ཀོན་ཕི་ཌེནསི་བྱུང་ནུག་ལགས། ཨ་ནི་སྦེ་ར་ཨེ་ཌིཀཊ་བྱུང་། དེ་ལས་ཨ་ནི་ཟེར་ཟེར་ར་ཨེ་ཌིཀཊ་བྱུང་ནུག། Another inmate, also in his mid-30s and serving 5 years, said he was drawn to drug trafficking by the promise of quick money and the excitement it brought. He ran a well-organized network with people under him and smuggled various types of drugs. ཨ་ནི་ལོ་ཇིས་ཊིཀ་ལེ་ཤ་ཡོད་ལགས་ཨ་ནི་གི་ལགས། Smuggling drugs involves a lot of logistics. We never knew the identity of the main supplier, only a few individuals responsible for transporting the drugs to us. We would contact them to arrange the deliveries. There were middlemen on both sides and carrier vehicles on our end, usually heavy-duty cars. The drugs were loaded onto these vehicles. The Indian counterparts handled most of the coordination. They paid the drivers in advance. We only had to pay for the drugs. ཏེ་ང་བཅས་འདི་ཇསཊ་སྨྱོ་རྫས་ཀྱི་ཏི་རུ་ཅིག་སྤྲོད་དགོ་ལགས། He claimed that they bypassed security checkpoints at the border by bribing officials on duty. Bribery ཨ་ཙི་འབད་དགོ་པས་ལགས། ཨོ་ཐོ་རི་ཊི་མར་པ་ཝར་ཡོད་མི་མི་འདི་ཚུ་ལུ། We bribed officials and those in power along the routes to facilitate the smuggling. We only had to inform them about the consignments, and as long as they were paid, they didn't question what we were carrying. ད་ཅ་ལ་ཡོད་སླབ་ཅི་ག་ཅི་ར་འོང་ཚུགས་ལགས་འདི་ནང་། They wouldn't intrude མེདཔ་ལགས་ནི་ལགས་ཨིན་ལགས། Upon release, he hopes to start afresh, possibly in another country, away from drugs and the networks that once consumed him. An inmate in his 20s, currently serving sentence for trafficking cannabis, shared that the easy availability of marijuana made it a lucrative business. སྤུ་ན་ཁ་སའིཌ་ནང་ལས་ཐོབ་ལགས། ཨ་ནི་ཚལ་མ་ནང་ལས་ཀ་ལེཀཊ་འབདཝ་མས་ལགས། I used to get hash from Punakha, where people collect it from the forest. Most users make hash themselves. For those who don't know how, They place orders from those areas. Some users not only make and use hash but also sell it, using the money they earn to keep the business going. ཨ་ཙི་ཙི་ཏི་རུ་རོ་ལིང་འབད་ནི་གི་དོན་ལུ་བཙོང་ཨ་ནི་འབདཝ་མས་པ་ལགས། BBS also learned that some individuals go to extreme lengths to evade border security, hiding drugs in their innerwears, socks, or even mouth. Inmates said sellers, mostly Indian nationals, rarely asked for buyer details as long as they were paid. Recently, the National Council Social and Cultural Affairs Committee reported a sharp rise in drug-related arrests. In 2023, some 1,900 individuals were arrested, half of them youth, and this increased last year. The committee emphasized that the underlying causes of drug abuse are complex, ranging from unemployment and peer pressure to family challenges. For many, drugs may begin as a coping mechanism or quick escape, but often end in long-term consequences. As Bhutan fights the growing drug crisis, voices from behind prison walls offer a stark reminder of what's at stake. The message is clear and urgent. Focus on prevention and support, tackle the root causes and break the cycle of drug abuse and illicit trafficking. This is Tashi Dekar for BBS News. Mongar police are investigating a chöte vandalism case at Gomchen Brak in Gyalpozhing. The incident came to light yesterday when a man went there to clean and whitewash the chöte. The Jangchub Chöte is located along the Gyalpozhing-Nganglam highway. The man noticed signs of vandalism and reported it to the police. Sources said the chöte was also vandalized in the past and was later repaired and its relic reinstalled sometime in 2015. And in Dagana Sangkha Gewog, banana growers are troubled by an unidentified infestation damaging the fruit. The disease has been affecting banana production for a few years, leaving farmers worried about their income. They've been growing bananas as one of the main cash crops for years. With just few alternative cash crops, most farmers in Tsangkha's Petakha Chiwog grow bananas. They cultivate up to six varieties of bananas. Farmers say bananas are easier to grow and marketing has never been a challenge, as local vendors collect the fruit directly from their doorsteps. However, both yield and quality have been declining for the past 3 years. Farmers say the disease causes bananas to develop a hard substance inside, which turns dark just when the fruit matures. The infection begins at banana trunks and gradually spreads to the fruit. I used to send a Bolero load of bananas every week, and it used to fetch me 4,000 ngultrum weekly. But after the disease, buyers have stopped taking our bananas. Bananas are easy to grow. We just have to uproot the surrounding grasses. But now insects are destroying banana trees and fruits. Our harvest was good earlier, but not anymore. यहाँको कोला चाहिँ बेसी जस्तो अब मूलै पस्दैछ। अब विन्टरमा चाहिँ almost The infestation affects bananas both in summer and winter. As a result, we are unable to harvest the fruit for commercial purpose. त्यसले गर्दा हाम्रो यो गाउँ बस्तीमा हामी मिसिरले र यो रोपेर त्यति फाइदा छैन। Despite the growing concern, farmers in the Chiwog have not yet reported the problem to the Gewog Agriculture Extension Office. The Gewog Agriculture Extension Supervisor said the problem is not due to infestation as farmers suspect, but rather the development of banana stones. The official added banana stones usually develop when wild banana plants are grown in catchment areas as animal fodders. He said replacing the rhizomes of banana plants will help resolve the problem. For Pema Tshewang in Dagana, this is Namgay Dem, BBS News. In a move to strengthen cross-border trade and promote certified Bhutanese products, Bhutan has opened a new outlet in Guwahati, India. The initiative is part of the country's larger vision to become a high-income nation under the 13th Five-Year Plan. The outlet offers Indian consumers a direct window into Bhutanese quality through food, crafts, and wellness items. At the heart of Guwahati, a new Bhutan outlet has opened its doors, showcasing 51 products ranging from agri-food items to traditional handicrafts and textiles. The Northeastern Development Finance Corporation, or NEDFI, supported the opening of the outlet in collaboration with Bhutan's Regional Agriculture Marketing and Cooperatives Office in Gelephu. It's also envisioned as a gateway for the Bhutanese producers, cooperatives, and entrepreneurs to access the wider Indian market, particularly the Northeast, which shares deep historical, cultural, and economic linkages with our country. Located at the NEDFI Haat, a popular hub for handmade and regional goods, the outlet marks a new milestone in Bhutan-India trade cooperation. The product of Bhutan is always being appreciated as authentic and original and very different from the general product. And I think that's a brand name which will enhance the visibility even for NEDFI Haat. While the Indian counterparts operate the showroom and marketing managed on site, the BCOOP shop in Gelephu will take care of product sourcing, certification, and logistics. All products are certified and must carry the Made in Bhutan label. Only non-alcoholic items are allowed and all transactions happen in Indian rupees. For Bhutanese suppliers, the model offers flexibility. They are not required to be physically present at the store. Since this is our first time venturing into such a business model, we are unsure how it will evolve in the long run. However, so far we have supplied Bhutanese products worth 300,000 ngultrum. Officials say the outlet has the potential to open more doors for Bhutanese producers in India and possibly beyond. And with growing interest, the model could be soon replicated in other Indian cities. As Bhutan targets 6 billion ngultrum in export value from the agri-food sector, outlets like this one may soon serve as key stepping stones, bringing Bhutanese products closer to global markets, one shelf at a time. For Pasang Dorji in Gelephu, this is Kinley Bita for BBS News. What started as a small initiative in schools has grown into a district-level effort to improve education in Pema Gatshel. The district hosted a research symposium recently to help teachers reflect on their teaching practices, make changes, and share their findings. Over the 2 days, 60 participants, including principals, teachers, and research focal, presented 12 action research papers. Pema Gatshel started the Action Research Initiative in 2021 after a training of trainers program at Decheling Lower Secondary School. However, no research was published until last year. The symposium gave teachers a platform to share best classroom practices, discuss challenges, and explore research-based solutions to improve teaching and learning. In the remote schools, we do have few teachers catering to the students, and they don't get to take part in such kind of forums, or they don't get time to do action research. When schools come together like this, these findings can be shared while going back home. People will definitely have something to improve on their pedagogical skills. I came to know that one of the finest strategies or effective challenges that I can able to implement in the classroom or with my student is the guided reading and then SQ3R and then the skimming and scanning strategies. According to the district education sector, this was the first ever research symposium in the district. To provide our teacher researchers a platform where they can showcase their research findings and share to the larger forum. At the same time, we are not going to keep this idle, and we would like to take the research findings forward, whereby our teachers and principals who are present here today, they have also agreed the research findings that we have found out within the Dzongkhag would be implemented for enhancing learning outcomes for the students. The district now plans to hold the symposium every year, giving teachers a platform to share their research. With annual forums, clear roadmap, and a commitment to collaboration, Pema Gatshel is paving the way for a stronger and more reflective education system, one driven by its teachers. For Thinley Dorji in Pema Gatshel, Deki Lhazom for BBS News. The starting stretch of the Phuentsholing-Samtse highway near the temporary shelters in Amochu has become a nightmare for commuters. What was once a smooth double-lane road is now riddled with deep potholes. The damage is mostly caused by heavy vehicles that the road was never built to handle. From local residents and travelers heading to Samtse to vehicles queuing at the STCBL fuel depot, thousands use this route every day. Trucks carrying boulders also use this road regularly. But according to Thromde office, the road is not designed for such loads. The constant pressure from heavy vehicles has left the road in despair, especially on the lane towards Phuentsholing. The road is filled with potholes, some so large and deep they can sink the entire tires of smaller vehicles. Rain makes things worse. Water floods the road, hides potholes, and causes more damage and traffic jams. There is no proper drain, so whenever it rains, the road is flooded with water and potholes are developed. Maintenance are being carried out, but without a good drainage by the road, it won't help. When there are VIPs, the roads are well maintained, otherwise it is really bad. If it can be maintained, it will not only benefit the local residents, but also look good in the eyes of tourists. After several months of blacktopping, the potholes started to appear, and currently the road is in a very bad condition. We taxi drivers use this road a lot, and it's becoming challenging for us. The Thromde office recommends using concrete roads instead of regular blacktopping, as they are better suited to withstand heavy loads. 400 to 500 མེན་པ་ལགས། Currently, we have over 400 trucks plying on this road on daily basis. Of course, the lane towards Phuentsholing was blacktopped a little earlier than other lane, but there is not much difference. The lane towards Samtse has empty vehicles plying on it, whereas as these trucks return, they come loaded with boulders, thereby damaging the road. གནམ་མེད་ས་མེད་པྲེ་ཤར་དང་ཝེར་ཨེན་ཊིར་གནམ་མེད་ས་མེད་མི་ཐེག་ནི་མེན་པ། According to the Department of Surface Transport, who is responsible for this road, they are filling up the potholes as and when it appears. The road was last blacktopped a few years ago. Meanwhile, few hundred meters away from the highway, the road near the truck parking area has also developed large potholes. Although the concrete work on the two-lane road in this area is complete, potholes are now a problem. Thromde officials say maintenance will start soon to fix the problem. For Kinley Dem in Phuentsholing, Sonam Yuden for BBS News. In this season of Jabchor 2.0, 10 entrepreneurs received expressions of interest from 20 local and international investors. Jabchor 2.0 is a platform to support startups and export-focused businesses that struggle to get money. After months of expert mentoring, the final pitching took place in Thimphu yesterday. My name is Bishal. I'm the founder of LightWebX. Now, before I even get Bishal Dhakal's Bills2Track.com is a cloud-based software as a service platform. It replaces paper receipts with digital ones that businesses can share via WhatsApp and email. Bishal needed 2 million ngultrum for operations, branding and marketing. He offered 20% equity and secured four investors. རྒྱབ་སྐྱོར་ལས་ཐོབ་མི་མ་དངུལ་འདི་ལག་ལེན་འཐབ། Using the funds that I secure from Jabchor, I want to build a capable team. After enhancing the website, I want to not only popularize it within Bhutan, but also outside the country. གོང་འཕེལ་གཏང་ནིའི་རེ་བ་སྦོམ་ཡོད། Similarly, Kinga Dendup, co-founder of Kingdom Essences Private Limited, pitched his idea to expand his essential oil and well-being products. ང་བཅས་རྒྱབ་སྐྱོར་ལས་རིམ་ནང་བཅའ་མར་གཏོགས་ཞིནམ་ད། Participating in Jabchor program has not only helped in securing investment opportunities, but also showed us the new ways to access market. Additionally, I could also understand how to do business utilizing naturally available resources. འདིའི་སྐོར་ལས་ཨ་ཙི་ཧ་གོ་ཚུགསཔ་ཅིག་ལགས། Another successful pitch came from Agro Nest Center, a sustainable integrated farming venture. It supplies fresh and smoked fish from Chukha to local hotels and restaurants. The team plans to scale up and supply to high-end hotels, institutions, and health-conscious consumers. But the money will come only after formal negotiations later. མ་དངུལ་བཙུགས་མི་འདི་ལུ་ཡང་ཏེ་ང་བཅས་ཀྱི་ཁ་ཐུག་ལས་སྦེ་ཏེ། For the investors, Innovest will ensure confidence and trust of their investments. And for the young entrepreneurs, they will have continued mentoring and post-investment support. ཨིན་བེསི་མེནཊི་སཔོརཊ་ཡོད་ཟེར་ཞུ་ནི་ཨིན་ལགས། The department is looking into making it a long-run program where we have this kind of platforms created for entrepreneurs to upscale, and then where our investors can also come in and invest in the viable business that they want to. Jabjor 2.0 began with 28 business ideas earlier last month. For Kezang Chophel, Sonam Yuden for BBS News. A Bhutanese film, Bhutan Believe, won silver at the 2025 US International Awards in the Best Tourism Country Video category. The Department of Tourism, in collaboration with London-based studio Konshu, produced the film. It showcases the lesser explored valleys of Gangtey and Bumthang through powerful storytelling and stunning Himalayan landscapes. It highlights Bhutan's core values of sustainability, culture, and inner transformation through a modern lens. The US International Awards honor excellence in tourism and corporate film, drawing top global entries annually. A reminder of the headlines. Inmate confessions shed light on deeper causes of drug crisis. Bhutan opens outlet in Guwahati to boost trade and showcase local products. And 10 entrepreneurs receive investment interest at Jabjor 2.0. And in the weather, partly to mostly cloudy weather with light to moderate rain is expected over the country during the next 3 days. Thunderstorms are also likely over a few places in the country during the same period. And that brings us to the end of the news. Catch all our stories on our website and social media platforms. Thank you for joining. Take care. The headquarters, Royal Bhutan Army in Lungtenphu, announces two vacancies for the MBBS course at the Armed Forces Medical College, Pune, India, for students who have cleared the National Eligibility cum Entrance Test. Candidates must produce their Class 10 pass certificate and must have scored a minimum of 60% aggregate marks in physics, chemistry, biology, and English, with not less than 60% in each of the individual subjects, physics, chemistry, and biology, and a minimum of 55% in English. Furthermore, candidates must be between the ages of 17 and 24 years as of 31st of December 2025, meaning they must have been born not earlier than 1st January 2002 and not later than 31st December 2008 on the date of joining the institution. Candidates must have a minimum height of 5 feet 4 inches for male candidates and 5 feet 2 inches for female candidates. Candidates applying for the above vacancies must have cleared the National Eligibility cum Entrance Test, NEET, and registered on the MCC website. The selection of candidates will be purely based on the NEET results. Mandatory documents required for application are listed in the application or registration form. Applicants must produce the relevant documents on the registration day. For further inquiries, please contact in this number, 17418936, before 5 p.m. The Bank of Bhutan wishes to inform its valued clients that the COVID-19 Support Deferment Program will conclude on June 30, 2025, with no further extensions available. Clients are encouraged to explore the options provided for managing loans currently under deferment, as outlined in the Royal Monetary Authority's press release dated 6th June. For personalized guidance, please visit the nearest branch or contact their respective CRM before July 15th, 2025. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Druk Air Corporation Limited invites the shortlisted candidates who have applied for the post of Associate Flight Operations Officer for the selection interview scheduled on 30th of June, 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Bhutan Telecom Limited invites e-tenders from small class contractors for the provision and laying of HDPE duct from the highway to Jangam Square BTS. Interested bidders are requested to submit the tenders online on July 9, 2025 before 12 noon. The tender will be open on the same day at 2:30 PM. For more details, please visit www.tender.bt or contact 17141880 or 343434 or extension number 4027. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khathue Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. Kuzuzangpo and a very warm welcome to this BBS program. I'm Kinzang Lhaden. In recent years, financial scams have been increasing in the country, from online fraud to phishing and other tricks used to steal money. These scams are affecting many people and raising serious concerns. Today, I'm joined by Karma Dorji, the officiating director of the Department of Law and Order, To talk about what's being done to stop these scams, how people can protect themselves, and what more needs to be done. Thank you for your time, la. To begin with, could you explain some of the types of scams and how each is conducted, la? Thank you, BBS, for having me here and also to talk about the issue which has been, you know, causing a lot of problem to many who have been lured to participate in this kind of schemes. So while there are many types of scams, but some of the notable scams that exist today in the countries are about nine that have been recorded in our record. One being the Ponzi and pyramid scheme, which is becoming quite popular in this day and age, such as the QNet, Crowd1, Put, you know. There are a lot of such Ponzi pyramid schemes, which is basically fraudulent investment schemes. Then the most scam that impacted the country is the fraudulent house rent advertisement, which led to a lot of loss of lot of money for the people, and the other being the deceptive currency exchange scheme. Then there is also a fake lottery win, which I think some of us have already received calls from these fraudulent scammers. Then there is also another scam which is about, you know, gift delivery, which is a bogus gift delivery scam. Then the other one being quite popular today is the theft of credentials like the OTP numbers. And online shopping is another platform through which some of the people are being scammed. And then sextortion. This is another concern where it involves a blackmailing of each other and trying to extort money from the victims. Then the job being the most important opportunity for everybody. So scammers use online job platform as also a means to scam the people. I would also like to talk about this bogus dollar exchange scam. What happens is, usually there is a Telegram group where a lot of members are there, about 1,000, 2,000 members. So people from Australia, they advertise, you know, sale of dollar in that group. And also people from Bhutan, they would advertise need for dollar in that particular group. And what happens is, a person from nowhere, basically the scammer who is also in that group, will actually pick up the information from there and they try to reach to both the parties. So what they do is, they will get the ngultrum from the person in Bhutan and they will deliver the ngultrum to the person in Australia, for example. But the dollar that the Australian guy gives to this person is never sent to the person who is in Bhutan. So the person in Bhutan would actually go to the police and report that his money has been taken by somebody in Australia, but he never received dollar. But the fact is, the person who is in Australia had given the dollar to another person who is a scammer. So that's how some of the people who are engaging in this kind of dollar exchange communications, you know, lands up being scammed. So these are one of the nine notable scams that are being recorded with us at the moment. Nice. You mentioned that rental scam is the most prevalent in the country, la. Could you elaborate on how these scams are luring people into such kind of scams, la? Well, if you look at the reported case, fraudulent house rent is the highest, but we must not forget about the pyramid schemes, especially QNet, which is really, you know, operating on a high level, involving a lot of people. But like you said, going by the reported cases, particularly as per the records maintained by the Division 11 of the Royal Bhutan Police Thimphu, fraudulent house rent has been the highest reported cases. So what happens in the house rent advertisement fraudulent activities is that the scammers would actually try to get information from the social media, from the WeChat groups, from the Facebook, about people willing to rent out house. And also they pick up information from the same platform who wants the house. So what they do is they become a connector, but without the knowledge of both of them. So what they do is they pretend to be the house owner, and then they create urgency. You know, they will say that the house is about to be taken by somebody. You know, there are a lot of people who have already expressed their interest. So you better deposit the security deposit. So that's how they lure the people, create urgency, and therefore some people who are really in need of house, they will land up depositing the security deposits. After that, these people just vanishes, and the person who has deposited money will not be able to get in touch with that person. This person is almost underground. So that way, some people have really earned a lot of proceeds of crime by means of fraudulent house ads. So therefore, I think people must ensure that they confirm whether this house is really a, you know, genuine, being advertised by the genuine owner, because these scammers would have all the videos and photos, because they will be able to have access of these photos and videos of the house from the social media platform. So it appears to be quite genuine for any victims. So therefore, I think people have to be very careful of, you know, ensuring that you confirm whether you are dealing with the real house owner or not. Now, for people who have not much idea about scams, in cases like if they involve themselves in pyramid scheme or Ponzi scheme, they may feel like they're earning from it, from their investment. So why are scams considered illegal, and why should they avoid such schemes la? I think one of the very significant Ponzi scheme or pyramid scheme that exists today is the QNet. So QNet is a platform where people are expected to invest money, and they would lure in such a manner that someone can easily become a target of this scam. Like, they will ask you, what are your dreams first, you know. They will really seriously ask you, what is your dream? You know, do you have a dream of owning a house, dream of owning a posh car? So then the next follow-up question they ask is, what is your salary? You know, somebody says, my salary is just 15,000. So 15,000 is not at all a salary that would achieve all these dreams that the person has. So the scammers put you at that level of emotional state, so making that person, you know, susceptible to this scam. So this person, at the end of the day, you know, realizing that with his salary, he's not going to achieve all his dreams in this, at least in this life. So therefore, what they do is they concede to the idea. They borrow money, they get loans from the bank, and then they put in money. So, for instance, today, for this particular QNet, you are supposed to deposit about 650,000. And today I'm hearing that it is increased to 680,000. So this is a huge amount by a Bhutanese economic standard. So this money is being deposited as an investment, and you are supposed to look for, you know, new recruits. Like, you should be able to at least recruit four. And recruiting four is not enough, because this is going to only lead to getting, say, around 20,000 per month maybe, and this will take about 6 years to, you know, get your money back. You know, forget about the income. And if you fail to recruit four people, then that's when you lose your 650,000, a huge amount for any Bhutanese. So this is how they scam. And of course, if you're able to recruit more and more, I mean, you have to be very, you know, somebody who can influence others to join. And to influence others to join, you have to tell a lot of lies. It is unethical business at the end of the day, you know. So that's why, from the very initial operational modality, there is a signs of this particular scheme being unethical and being a scam. So, you know, if somebody cannot recruit four people, then your 650,000 is lost forever. So this is the risk that one needs to take. Then even if you are successful, you are able to recruit some people, And also, as per the pyramid scheme, even the people that you recruit down the line might also be successfully recruiting their own members, you know. If that fails, then returns will be very less, slow, and then returns is anyways not confirmed because pyramid schemes are likely to fail anytime soon. The chain is likely to break anytime soon. And especially when we have a very less population, this scheme, the chain of this scheme is likely to fail sooner than any other big countries. So people who are usually the latecomers, you know, are likely to get into a serious financial loss. But then the people who probably might have gained few amounts out of that, is it worth? You must think to yourself, are you doing good thing for your fellow citizen? So there is a ethical aspects to it. So I think people should be very careful. There is no easy money as such. You must not invest such a huge amount in this kind of scheme. No, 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 there is no free meal as such. So we must be very careful about it. Talking about scams, are there any specific group, vulnerable group that scammers are targeting in our country la? Well, in this case, about the QNet, of course, certain capacity is also required because 650,000 or 680,000 is such a big sum. But they would target people of a low income level and middle income level, because I've been told that most of the corporate employees and civil servants and former civil servants, including the former, you know, parliamentarians are part of this scheme. So basically, they are targeting people who are out of job perhaps, and also targeting people who do not have enough income to even have the basic things. Now today, home and vehicle is becoming, a car is becoming a basic necessity for everybody. So they would target people who would, you know, want to have that kind of luxury, or for that matter, these are, like I said, is becoming a basic thing. So maybe people may like to have at least a car to move around for your own comfort. So they are targeting people who do not actually have, or people who want to upgrade, you know, who already have one. So yes, people with more dream, people with more aspirations, and all of us actually dream more, and we aspire to own many things, you know. So therefore, scammers usually target those people with capacity and also without capacity, but who can manage to look for, you know, look for finance to invest in this scheme. Let's move on to legal provisions la. Now, to address these scams, what is your department doing, and are authorities monitoring such instances to prevent it from happening la? Monitoring is something that would be a little difficult because the scam is operated in such a way that it is a conversation between the victim and the scammers, and unless the victims reports the matter to the authority, it is very unlikely and challenging to surface this case before the authority. As far as the law is concerned, we have a very strong law, I must say. Penal code covers, you know, the deceptive practices, larceny by deception, which is a value-based sentence. So if it involves a huge amount of proceeds of crime, then you are likely to be convicted for felony also, which means it is uncompoundable and you could be behind the bar. So laws are there, but we may have to also improve our law also, because of the fact that penal code is a 2004 penal code, and many things have changed now. The scenarios have changed, the scams modality with the internet coming in, you know, things have really changed in terms of how they operate, and therefore the law must also continue to evolve to meet to these changing needs. Of course, while I acknowledge that we have good enough law, but we could also improve, and of course, discussions are underway in terms of ensuring, you know, what legal mechanism can be put in place for the promoters of pyramid schemes, the recruiters of pyramid schemes. Now, what if a person falls victim to a scam? Where can they report la, directly report this crime la? Well, since police is the main authority that investigates crime, police is the main, you know, a place where one should complain about the scam. But you can also report to agencies like the Home Ministry if you want, based on your comfort, and because we are there to serve the people, and they can also report to the, you know, Consumer Protection Office, which looks after the, you know, the safety of the consumers. So there are some agencies to which they can look up to in terms of, you know, solving the issues that they have gone through. Nice. And sometimes it so can happen that scammers are residing outside the country la. So in that kind of situation, are the law enforcement agencies equipped to investigate and prosecute such scammers la? Let me talk about one typical case that I have dealt myself. Especially, my focus was on the recovery of the money. This particular person had received a call, the WhatsApp call, basically. So this WhatsApp call actually carried the Bhutan Telecom's logo, which everybody can actually insert that picture on your profile. So that's what the scammer did. And then this person really thought that he won a lottery, which he never bought. So our people must also know that you will not be winning any lottery that which you never bought. So this person conveniently told him that you have won a lottery, and then after that, you know, the follow-up call came, and he said that you should give me your OTP number. The number has been sent to your mobile via SMS. So they even don't call it as OTP because they don't want to alert the persons. What they will say is, "We have sent a number, send this number back. We are now transferring your money to your account." So that's what they said. First, they ask the account number, they ask the name. So when they have these credentials, then it is easier for them to hack into his mobile app. Once OTP number you get it, then you are the owner of that banking app. So you can transfer, you can, you know, take out money anywhere they like. So what happened is, now these scammers, after receiving the money, following the, you know, after he received the OTP number, then he has transferred this money to multiple account numbers. So some of the account numbers are those who he has already scammed, basically. He has the access to all these people's mBoB. So what they did was, the scammer did was, scammer scanned through QR using that, you know, the other people's account number, which they already have the OTP number. So that's how, you know, they try to trick the investigating law enforcement agencies by transferring money from here and there. But ultimately, what happened is the money was withdrawn from the ATM in Phuentsholing, you know, and the money was withdrawn by a, you know, the concrete foreign worker. This, when we contacted this foreign worker, the foreign worker was saying that he has been advised by somebody in India, somebody in, say, another country, to give the money to him, and you can keep the commission. So when he actually gave me the address of the person and the number of the person, it was showing a country beyond India. But then the account number that is supposed to be, you know, where the money has to be transferred, showed somewhere in India. So that way, but then, like, we are not very sure whether the concrete foreign worker is really telling the truth. So there are a lot of challenges because to get in contact with the person who is behind the scam, who is living somewhere, other parts of the world, it is very difficult to get in touch with that person because they know how to hide themselves. But should we successfully, you know, track them out, then there are bilateral mechanism, there are regional mechanism through which we can always seek their help. For example, the Interpol, if it really involves, you know, substantial amount, then maybe it is important that we also get in touch with our counterparts and try to resolve the issue for the purpose of our citizen. It is important that all concerned agencies should come together to combat scams in the country. So how is your department coordinating with other relevant agencies in addressing scam issues ལགས? I think Department of Law and Order is very comfortably positioned in that manner. Why I say this is because law and order can actually bring all the stakeholders together and be the coordinating agency. So that's how we can look at issue in a more comprehensive manner. For example, there is the Consumer Protection Office, then we have the RMA, then we have the police. So law and order can actually bring everybody together to discuss such issue which are quite burning, so to say. This is what exactly happens. For example, we have had a meeting very recently with the Royal Monetary Authority, with the BICMA, then we had people from the Consumer Protection, then from RMA also we have had from the Financial Intelligence Department, also from the foreign exchange, because ultimately the money that comes in would have to go out. So how that gets converted to a foreign currency, this is something that we should look at it and see if we can, you know, block that. So from that perspective, we see what each agencies can contribute towards preventing that. So that is exactly what had happened during that meeting. So there are incidents happening like private videos getting leaked when they shared out of love with their partner, but it's getting leaked and it's hampering their mental health and also their reputation ལགས. So in such incidents, what policies are in place to address such things ལགས? Sextortion is another issue, and we must not think that people in Bhutan have not faced such issue. There are a couple of cases wherein especially the victims are women. What they usually land up doing is they chat with people whom they do not really know even where they belong to. So through the social media, they chat, then they become lovers, you know, and then they start exchanging their pictures, the nude pictures, you know. Then ultimately what happens is that the person on the other side would blackmail. They would say that if you don't pay 10,000 USD in 24 hours, your pictures are going to be leaked on the Facebook. I know that you have many of your family and friends in your Facebook, so you better pay the money. So this is how the scammers trick the victims through blackmailing, and this is called sextortion. Through a sexual action, you try to extort money. So that's sextortion. And also today, in this day and age, with the internet and AI, some people also create images of using your face. So it's also sometimes not good to keep a lot of pictures in your Facebook. So the scammers pick up from there and then they create AI nude videos and photos, and then they try to blackmail. And many Bhutanese have actually gone through that kind of stress. As far as the law is concerned, we do have, you know, adequate law. The information and media law is there, then penal code is there. You know, as far as the legal mechanism is concerned, there is no problem. But the issue here is catching hold of the, you know, culprit, if it is, particularly when it is, you know, out of your jurisdiction, and that too when you do not know the person, you do not, some person can be literally fake. So in these scenarios, even if you have an adequate law, it becomes very challenging. So therefore, I think people should be more careful, and I think awareness is more better in terms of preventing such activities. Lastly, do you have any message to our viewers regarding financial scams? See, in this limited time, we are not able to cover all the scams that I thought of discussing, but I can talk a little bit of what has been left out, like online shopping scam. You should not deal with the online shopping platforms which you do not know them, because they will take your money, but they will never give you the item that you have ordered, or maybe they will give you a replica, or they will give you something that is not even ordered. So that's how they extort money from the people. And then online job opportunity again, because everybody wants to have a gainful employment, if not in the country, elsewhere. So scammers take advantage of that situation, and then they advertise fake jobs, and sometimes there is not at all a job, but only thing is they will take away money in the name of recruitment fees and things like that. And sometimes they could be recruited, but for different purposes. For example, human trafficking. For instance, people who have been recruited through online, you know, platforms could land up working as a scammer. We have had an example in Bhutan where four men and two women had been, you know, employed to be working elsewhere, and then they were actually a scammer. You know, they were trained to become a scammer. So we had to repatriate them. So this is how the things happens in this digital world. So we have to be very, very careful. Yes. Thank you so much for sharing your insights on financial scams ལགས། And one clear message to viewers is there's no such thing as easy money, and be careful when it comes to giving away your money ལགས། Let's stay informed, stay cautious, and stop financial crimes in the country. Thank you for watching. The headquarters, Royal Bhutan Army in Lungtenphu announces two vacancies for the MBBS course at the Armed Forces Medical College, Pune, India, for students who have cleared the National Eligibility cum Entrance Test. Candidates must produce their Class 10 pass certificate and must have scored a minimum of 60% aggregate marks in physics, chemistry, biology, and English, with not less than 60% in each of the individual subjects, physics, chemistry, and biology, and a minimum of 55% in English. Furthermore, candidates must be between the ages of 17 and 24 years as of 31st of December 2025, meaning they must have been born not earlier than 1st January 2002 and not later than 31st December 2008 on the date of joining the institution. Candidates must have a minimum height of 5 feet 4 inches for male candidates and 5 feet 2 inches for female candidates. Candidates applying for the above vacancies must have cleared the National Eligibility cum Entrance Test, NEET, and registered on the MCC website. The selection of candidates will be purely based on the NEET results. Mandatory documents required for application are listed in the application or registration form. Applicants must produce the relevant documents on the registration day. For further inquiries, please contact in this number, 17418936, before 5 p.m. The Bank of Bhutan wishes to inform its valued clients that the COVID-19 Support Deferment Program will conclude on June 30, 2025, with no further extensions available. Clients are encouraged to explore the options provided for managing loans currently under deferment, as outlined in the Royal Monetary Authority's press release dated 6th June. For personalized guidance, please visit the nearest branch or contact their respective CRM before July 15th, 2025. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Kuzuzangpo and welcome to the English news of the BBS. I am Yeshi Gyaltsuen. In the headlines, inmate confessions shed light on deeper causes of drug crisis. Bhutan opens outlet in Guwahati to boost trade and showcase local products. And 10 entrepreneurs receive investment interest at Gyalpchor 2.0. And now the details. As the world marks the International Day Against Drug Abuse and Illicit Trafficking today, Bhutan continues to fight a growing battle against drugs. Authorities continue to seize record amounts of illegal substances, especially Spasmoproxyvon Plus capsules, more commonly known as SP Plus. But behind every confiscation lies a bigger question. Why are so many individuals, especially young people, turning to drugs and getting involved in trafficking? In this story, our reporter Tashi Dekar explores the underlying reasons behind drug abuse and the illicit smuggling of drugs. This is Zhemgang Central Prison in Thimphu. One inmate in his mid-30s, serving an 8-year sentence for drug abuse and trafficking, said that his addiction started out of curiosity and peer pressure. He used SP Plus to cope with low self-esteem but quickly became dependent. The reason, main the reason ཨ་ནི་ལགས་ཏེ་ལཱ་མ་ཐོབ་པའི་སྒང་ལས་ཕེ་མི་ལི་ནང་པོ་རོབ་ལེམ་ཐོན་མས་སྨོ་ཤིག་ལགས། ཏེ་ཨིན་ཀམ་མིན་འདུག། The main reason for me was unemployment. I could not support my family financially because I had no income. We need money to survive, and when I didn't have it, I became depressed. Taking drugs made me feel less hopeless. It gave me confidence and made me feel like I could do anything. Another inmate, also in his mid-30s and serving 5 years, said he was drawn to drug trafficking by the promise of quick money and the excitement it brought. He ran a well-organized network with people under him and smuggled various types of drugs. ཨ་ནི་ལོ་ཇིས་ཊིཀ་ལེ་ཤ་ཡོད་ལགས་ཨ་ནི་གི་ལགས། Smuggling drugs involves a lot of logistics. We never knew the identity of the main supplier, only a few individuals responsible for transporting the drugs to us. We would contact them to arrange the deliveries. There were middlemen on both sides and carrier vehicles on our end, usually heavy-duty cars. The drugs were loaded onto these vehicles. The Indian counterparts handled most of the coordination. They paid the drivers in advance. We only had to pay for the drugs. ཏེ་ང་བཅས་འདི་ཇསཊ་སྨྱོ་རྫས་ཀྱི་ཏི་རུ་ཅིག་སྤྲོད་དགོ་ལགས། He claimed that they bypassed security checkpoints at the border by bribing officials on duty. Bribery ཨ་ཙི་འབད་དགོ་པས་ལགས། ཨོ་ཐོ་རི་ཊི་མར་པོ་ཝར་ཡོད་མི་འདི་ཚུ་ལུ། We bribed officials and those in power along the routes to facilitate the smuggling. We only had to inform them about the consignments, and as long as they were paid, they didn't question what we were carrying. ད་ཅ་ལ་ཡོད་སླབ་ཅི་ག་ཅི་ར་འོང་ཚུགས་ལགས་དེ་ནང་། They wouldn't intrude མེདཔ་ལགས་ནི་ལགས་ཨིན་ལགས། Upon release, he hopes to start afresh, possibly in another country, away from drugs and the networks that once consumed him. An inmate in his 20s, currently serving sentence for trafficking cannabis, shared that the easy availability of marijuana made it a lucrative business. སྤུ་ན་ཁ་སའིཌ་ནང་ལས་ཐོབ་ལགས། ཨ་ནི་ཚལ་མ་ནང་ལས་ཀ་ལེཀཊ་འབདཝ་མས་ལགས། I used to get hash from Punakha, where people collect it from the forest. Most users make hash themselves. For those who don't know how, they place orders from those areas. Some users not only make and use hash but also sell it, using the money they earn to keep the business going. ཨ་ཙི་ཙི་ཏི་རུ་རོ་ལིང་འབད་ནི་གི་དོན་ལུ་བཙོང་ཨ་ནི་འབདཝ་མས་པ་ལགས། BBS also learned that some individuals go to extreme lengths to evade border security, hiding drugs in their innerwears, socks, or even mouth. Inmates said sellers, mostly Indian nationals, rarely asked for buyer details as long as they were paid. Recently, the National Council Social and Cultural Affairs Committee reported a sharp rise in drug-related arrests. In 2023, some 1,900 individuals were arrested, half of them youth, and this increased last year. The committee emphasized that the underlying causes of drug abuse are complex, ranging from unemployment and peer pressure to family challenges. For many, drugs may begin as a coping mechanism or quick escape, but often end in long-term consequences. As Bhutan fights the growing drug crisis, voices from behind prison walls offer a stark reminder of what's at stake. The message is clear and urgent. Focus on prevention and support, tackle the root causes and break the cycle of drug abuse and illicit trafficking. This is Tashi Dekar for BBS News. Mongar police are investigating a chhote vandalism case at Gomchen Brakh in Gyalpozhing. The incident came to light yesterday when a man went there to clean and whitewash the chhote. The Jangchub Chhote is located along the Gyalpozhing-Nganglam highway. The man noticed signs of vandalism and reported it to the police. Sources said the chhote was also vandalized in the past and was later repaired and its relic reinstalled sometime in 2015. And in Dagana Tsangkha Gewog, banana growers are troubled by an unidentified infestation damaging the fruit. The disease has been affecting banana production for a few years, leaving farmers worried about their income. They've been growing bananas as one of the main cash crops for years. With just few alternative cash crops, most farmers in Tsangkha's Petakha Chiwog grow bananas. They cultivate up to six varieties of bananas. Farmers say bananas are easier to grow and marketing has never been a challenge, as local vendors collect the fruit directly from their doorsteps. However, both yield and quality have been declining for the past 3 years. Farmers say the disease causes bananas to develop a hard substance inside, which turns dark just when the fruit matures. The infection begins at banana trunks and gradually spreads to the fruit. I used to send a Bolero load of bananas every week, and it used to fetch me 4,000 ngultrum weekly. But after the disease, buyers have stopped taking our bananas. Bananas are easy to grow. We just have to uproot the surrounding grasses. But now insects are destroying banana trees and fruits. Our harvest was good earlier, but not anymore. The infestation affects bananas both in summer and winter. As a result, we are unable to harvest the fruit for commercial purpose. त्यसले गर्दा हाम्रो यो गाउँ बस्तीमा हामी मिसिरले र यो रोपेर त्यति फाइदा छैन। Despite the growing concern, farmers in the Chiwog have not yet reported the problem to the Gewog Agriculture Extension Office. The Gewog Agriculture Extension Supervisor said The problem is not due to infestation as farmers suspect, but rather the development of banana stones. The official added, banana stones usually develop when wild banana plants are grown in catchment areas as animal fodders. He said, replacing the rhizomes of banana plants will help resolve the problem. For Pema Tshewang in Dagana, this is Namgay Dem, BBS News. In a move to strengthen cross-border trade and promote certified Bhutanese products, Bhutan has opened a new outlet in Guwahati, India. The initiative is part of the country's larger vision to become a high-income nation under the 13th Five-Year Plan. The outlet offers Indian consumers a direct window into Bhutanese quality through food, crafts, and wellness items. At the heart of Guwahati, a new Bhutan outlet has opened its doors, showcasing 51 products ranging from agri-food items to traditional handicrafts and textiles. The Northeastern Development Finance Corporation, or NEDFI, supported the opening of the outlet in collaboration with Bhutan's Regional Agriculture Marketing and Cooperatives Office in Gelephu. It's also envisioned as a gateway for the Bhutanese producers, cooperatives, and entrepreneurs to access the wider Indian market, particularly the Northeast, which shares deep historical, cultural, and economic linkages with our country. Located at the NEDFI Haat, a popular hub for handmade and regional goods, the outlet marks a new milestone in Bhutan-India trade cooperation. The product of Bhutan is always being appreciated as authentic and original and very different from the general product. And I think that's a brand name which will enhance the visibility even for NEDFI Haat. While the Indian counterparts operate the showroom and marketing managed on site, the BCOOP shop in Gelephu will take care of product sourcing, certification, and logistics. All products are certified and must carry the Made in Bhutan label. Only non-alcoholic items are allowed and all transactions happen in Indian rupees. For Bhutanese suppliers, the model offers flexibility. They are not required to be physically present at the store. Since this is our first time venturing into such a business model, we are unsure how it will evolve in the long run. However, so far we have supplied Bhutanese products worth 300,000 ngultrum. Officials say the outlet has the potential to open more doors for Bhutanese producers in India and possibly beyond. And with growing interest, the model could be soon replicated in other Indian cities. As Bhutan targets 6 billion ngultrum in export value from the agri-food sector, outlets like this one may soon serve as key stepping stones, bringing Bhutanese products closer to global markets, one shelf at a time. For Pasang Dorji in Gelephu, this is Kinley Bidha for BBS News. What started as a small initiative in schools has grown into a district-level effort to improve education in Pema Gatshel. The district hosted a research symposium recently to help teachers reflect on their teaching practices, make changes, and share their findings. Over the 2 days, 60 participants, including principals, teachers, and research focal, presented 12 action research papers. Pema Gatshel started the Action Research Initiative in 2021 after a training of trainers program at Decheling Lower Secondary School. However, no research was published until last year. The symposium gave teachers a platform to share best classroom practices, discuss challenges, and explore research-based solutions to improve teaching and learning. In the remote schools, we do have few teachers catering to the students, and they don't get to take part in such kind of forums, or they don't get time to do action research. When schools come together like this, these findings can be shared while going back home. People will definitely have something to improve on their pedagogical skills. I came to know that one of the finest strategies or effective challenges that I can able to implement in the classroom or with my student is the guided reading and then SQ3R and then the skimming and scanning strategies. According to the district education sector, this was the first ever research symposium in the district. To provide our teacher researchers a platform where they can showcase their research findings and share to the larger forum. At the same time, we are not going to keep this idle, and we would like to take the research findings forward, whereby our teachers and principals who are present here today, they have also agreed the research findings that we have found out within the Dzongkhag would be implemented for enhancing learning outcomes for the students. The district now plans to hold the symposium every year, giving teachers a platform to share their research. With annual forums, clear roadmap, and a commitment to collaboration, Pema Gatshel is paving the way for a stronger and more reflective education system, one driven by its teachers. For Thinley Dorji in Pema Gatshel, Deki Lhazom for BBS News. The starting stretch of the Phuentsholing-Samtse highway near the temporary shelters in Amochu has become a nightmare for commuters. What was once a smooth double-lane road is now riddled with deep potholes. The damage is mostly caused by heavy vehicles that the road was never built to handle. From local residents and travelers heading to Samtse to vehicles queuing at the STCBL fuel depot, thousands use this route every day. Trucks carrying boulders also use this road regularly. But according to Thromde office, the road is not designed for such loads. The constant pressure from heavy vehicles has left the road in despair, especially on the lane towards Phuentsholing. The road is filled with potholes, some so large and deep they can sink the entire tires of smaller vehicles. Rain makes things worse. Water floods the road, hides potholes, and causes more damage and traffic jams. ལམ་གྱི་གཙོ་ར་ནི་དེ་ཆུ། There is no proper drain, so whenever it rains, the road is flooded with water and potholes are developed. Maintenance are being carried out, but without a good drainage by the road, it won't help. When there are VIPs, the roads are well maintained, otherwise it is really bad. If it can be maintained, it will not only benefit the local residents, but also look good in the eyes of tourists. After several months of blacktopping, the potholes started to appear, and currently the road is in a very bad condition. We taxi drivers use this road a lot, and it's becoming challenging for us. The Thromde office recommends using concrete roads instead of regular blacktopping, as they are better suited to withstand heavy loads. ད་ལྟོ་འབད་བ་ཅིན་ག་རི་ག་དེམ་ཅིག་འགྱོ་མི་དེ་དེ་400 to 500 མེན་པ་ལགས། Currently, we have over 400 trucks plying on this road on daily basis. Of course, the lane towards Phuentsholing was blacktopped a little earlier than other lane, but there is not much difference. The lane towards Samtse has empty vehicles plying on it, whereas as these trucks return, they come loaded with boulders, thereby damaging the road. གནམ་མེད་ས་མེད་པེ་རེ་ཤར་དང་ཝེར་ཨེན་ཊིར་གནམ་མེད་ས་མེད་མི་ཐེག་ནི་མེན་པ། According to the Department of Surface Transport, who is responsible for this road, they are filling up the potholes as and when it appears. The road was last blacktopped a few years ago. Meanwhile, few hundred meters away from the highway, the road near the truck parking area has also developed large potholes. Although the concrete work on the two-lane road in this area is complete, potholes are now a problem. Thromde officials say maintenance will start soon to fix the problem. For Kinley Dema in Phuentsholing, Sonam Yuden for BBS News. In this season of Jabchor 2.0, 10 entrepreneurs received expressions of interest from 20 local and international investors. Jabchor 2.0 is a platform to support startups and export-focused businesses that struggle to get money. After months of expert mentoring, the final pitching took place in Thimphu yesterday. My name is Bishal. I'm the founder of LightWebX. Now, before I even get Bishal Dhakal's BillsToTrack.com is a cloud-based software as a service platform. It replaces paper receipts with digital ones that businesses can share via WhatsApp and email. Bishal needed 2 million ngultrum for operations, branding and marketing. He offered 20% equity and secured four investors. ལགས་སོ། རྒྱབ་སྐྱོར་ལས་ཐོབ་མི་མ་དངུལ་འདི་ལག་ལེན་འཐབ། Using the funds that I secure from Jabjor, I want to build a capable team. After enhancing the website, I want to not only popularize it within Bhutan, but also outside the country. གོང་འཕེལ་གཏང་ནིའི་རེ་བ་སྦོམ་ཡོད། Similarly, Kinga Dendup, co-founder of Kingdom Essences Private Limited, pitched his idea to expand his essential oil and well-being products. ང་བཅས་རྒྱབ་སྐྱོར་ལས་རིམ་ནང་བཅའ་མར་གཏོགས་ཞིནམ་ད། Participating in Jabjor program has not only helped in securing investment opportunities, but also showed us the new ways to access market. Additionally, I could also understand how to do business utilizing naturally available resources. དེའི་སྐོར་ལས་ཨ་ཙི་ཧ་གོ་ཚུགས་ཅི་ལགས། Another successful pitch came from Agro Nest Center, a sustainable integrated farming venture. It supplies fresh and smoked fish from Chukha to local hotels and restaurants. The team plans to scale up and supply to high-end hotels, institutions and health-conscious consumers. But the money will come only after formal negotiations later. མ་དངུལ་བཙུགས་མི་འདི་ལུ་ཡང་ཏེ་ང་བཅས་ཀྱི་ཁ་ཐུག་ལས་འབད་དེ། For the investors, Innovest will ensure confidence and trust of their investments. And for the young entrepreneurs, they will have continued mentoring and post-investment support. Investment support ཡོད་ཟེར་ཞུ་ནི་ཨིན་ལགས། The department is looking into making it a long-run program where we have this kind of platforms created for entrepreneurs to upscale, and then where our investors can also come in and invest in the viable business that they want to. Jabjor 2.0 began with 28 business ideas earlier last month. For Kezang Chophel, Sonam Yuden for BBS News. A Bhutanese film, Bhutan Believe, won silver at the 2025 US International Awards in the Best Tourism Country Video category. The Department of Tourism, in collaboration with London-based studio Khonshu, produced the film. It showcases the lesser explored valleys of Gangtey and Bumthang through powerful storytelling and stunning Himalayan landscapes. It highlights Bhutan's core values of sustainability, culture and inner transformation through a modern lens. The US International Awards honor excellence in tourism and corporate film, drawing top global entries annually. A reminder of the headlines. Inmate confessions shed light on deeper causes of drug crisis. Bhutan opens outlet in Guwahati to boost trade and showcase local products. And 10 entrepreneurs receive investment interest at Jabjor 2.0. And in the weather, partly to mostly cloudy weather with light to moderate rain is expected over the country during the next 3 days. Thunderstorms are also likely over a few places in the country during the same period. And that brings us to the end of the news. Catch all our stories on our website and social media platforms. Thank you for joining. Take care. The headquarters, Royal Bhutan Army in Lundaphu, announces two vacancies for the MBBS course at the Armed Forces Medical College, Pune, India, for students who have cleared the National Eligibility cum Entrance Test. Candidates must produce their Class 10 pass certificate and must have scored a minimum of 60% aggregate marks in physics, chemistry, biology and English, with not less than 60% in each of the individual subjects, physics, chemistry and biology, and a minimum of 55% in English. Furthermore, candidates must be between the ages of 17 and 24 years as of 31st of December 2025, meaning they must have been born not earlier than 1st January 2002 and not later than 31st December 2008 on the date of joining the institution. Candidates must have a minimum height of 5 feet 4 inches for male candidates and 5 feet 2 inches for female candidates. Candidates applying for the above vacancies must have cleared the National Eligibility cum Entrance Test, NEET, and registered on the MCC website. The selection of candidates will be purely based on the NEET results. Mandatory documents required for application are listed in the application or registration form. Applicants must produce the relevant documents on the registration day. For further inquiries, please contact in this number, 17418936, before 5 p.m. The Bank of Bhutan wishes to inform its valued clients that the COVID-19 Support Deferment Program will conclude on June 30, 2025, with no further extensions available. Clients are encouraged to explore the options provided for managing loans currently under deferment, as outlined in the Royal Monetary Authority's press release dated 6th June. For personalized guidance, please visit the nearest branch or contact their respective CRM before July 15th, 2025. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wanchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Druk Air Corporation Limited invites the shortlisted candidates who have applied for the post of Associate Flight Operations Officer for the selection interview scheduled on 30th of June, 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Bhutan Telecom Limited invites e-tenders from small class contractors for the provision and laying of HDPE duct from the highway to Jangam Square BTS. Interested bidders are requested to submit the tenders online on July 9, 2025 before 12 noon. The tender will be open on the same day at 2:30 p.m. For more details, please visit www.tender.bt or contact 17141880 or 343434 or extension number 4027. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khathue Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. Kuzuzangpo and a very warm welcome to this BBS program. I'm Kinzang Lhaden. In recent years, financial scams have been increasing in the country, from online fraud to phishing and other tricks used to steal money. These scams are affecting many people and raising serious concerns. Today, I'm joined by Karma Dorji, the officiating director of the Department of Law and Order, to talk about what's being done to stop these scams, how people can protect themselves, and what more needs to be done. Thank you for your time, la. To begin with, could you explain some of the types of scams and how each is conducted, la? Thank you, BBS, for having me here and also to talk about the issue which has been, you know, causing a lot of problem to many who have been lured to participate in this kind of schemes. So while there are many types of scams, but some of the notable scams that exist today in the countries are about nine that have been recorded in our record. One being the Ponzi and pyramid scheme, which is becoming quite popular in this day and age, such as the QNet, Crowd1, Put, you know, there are a lot of such Ponzi pyramid schemes, which is basically fraudulent investment schemes. Then the most scam that impacted the country is the fraudulent house rent advertisement, which led to a lot of loss of lot of money for the people, and the other being the deceptive currency exchange scheme. Then there is also a fake lottery win, which I think some of us have already received calls from these fraudulent scammers. Then there is also another scam which is about, you know, gift delivery, which is a bogus gift delivery scam. Then the other one being quite popular today is the theft of credentials like the OTP numbers. And online shopping is another platform through which some of the people are being scammed. And then sextortion. This is another concern where it involves a blackmailing of each other and trying to extort money from the victims. Then the job being the most important opportunity for everybody. So scammers use online job platform as also a means to scam the people. I would also like to talk about this bogus dollar exchange scam. What happens is, usually there is a Telegram group where a lot of members are there, about 1,000, 2,000 members. So people from Australia, they advertise, you know, sale of dollar in that group. And also people from Bhutan, they would advertise need for dollar in that particular group. And what happens is, a person from nowhere, basically the scammer who is also in that group, will actually pick up the information from there and they try to reach to both the parties. So what they do is, they will get the ngultrum from the person in Bhutan and they will deliver the ngultrum to the person in Australia, for example. But the dollar that the Australian guy gives to this person is never sent to the person who is in Bhutan. So the person in Bhutan would actually go to the police and report that his money has been taken by somebody in Australia, but he never received dollar. But the fact is, the person who is in Australia had given the dollar to another person who is a scammer. So that's how some of the people who are engaging in this kind of dollar exchange communications, you know, lands up being scammed. So these are one of the nine notable scams that are being recorded with us at the moment. Yes. You mentioned that rental scam is the most prevalent in the country la. Could you elaborate on how these scams are luring people into such kind of scams la? Well, if you look at the reported case, fraudulent house rent is the highest, but we must not forget about the pyramid schemes, especially QNet, which is really, you know, operating on a high level, involving a lot of people. But like you said, going by the reported cases, particularly as per the records maintained by the Division 11 of the Royal Bhutan Police Thimphu, fraudulent house rent has been the highest reported cases. So what happens in the house rent advertisement fraudulent activities is that the scammers would actually try to get information from the social media, from the WeChat groups, from the Facebook, about people willing to rent out house. And also they pick up information from the same platform who wants the house. So what they do is they become a connector, but without the knowledge of both of them. So what they do is they pretend to be the house owner, and then they create urgency. You know, they will say that the house is about to be taken by somebody. You know, there are a lot of people who have already expressed their interest. So you better deposit the security deposit. So that's how they lure the people, create urgency, and therefore some people who are really in need of house, they will land up depositing the security deposits. After that, these people just vanishes, and the person who has deposited money will not be able to get in touch with that person. This person is almost underground. So that way, some people have really earned a lot of proceeds of crime by means of fraudulent house ads. So therefore, I think people must ensure that they confirm whether this house is really a, you know, genuine, being advertised by the genuine owner, because these scammers would have all the videos and photos, because they will be able to have access of these photos and videos of the house from the social media platform. So it appears to be quite genuine for any victims. So therefore, I think people have to be very careful of, you know, ensuring that you confirm whether you are dealing with the real house owner or not. Now, for people who have not much idea about scams, in cases like if they involve themselves in pyramid scheme or Ponzi scheme, they may feel like they're earning from it, from their investment. So why are scams considered illegal, and why should they avoid such schemes la? I think one of the very significant Ponzi scheme or pyramid scheme that exists today is the QNet. So QNet is a platform where people are expected to invest money, and they would lure in such a manner that someone can easily become a target of this scam. Like, they will ask you, what are your dreams first, you know. They will really seriously ask you, what is your dream? You know, do you have a dream of owning a house, dream of owning a posh car? So then the next follow-up question they ask is, what is your salary? You know, somebody says, my salary is just 15,000. So 15,000 is not at all a salary that would achieve all these dreams that the person has. So the scammers put you at that level of emotional state, so making that person, you know, susceptible to this scam. So this person, at the end of the day, you know, realizing that with his salary, he's not going to achieve all his dreams in this, at least in this life. So therefore, what they do is they concede to the idea. They borrow money, they get loans from the bank, and then they put in money. So, for instance, today, for this particular QNet, you are supposed to deposit about 650,000. And today I'm hearing that it is increased to 680,000. So this is a huge amount by a Bhutanese economic standard. So this money is being deposited as an investment, and you are supposed to look for a you know, new recruits. Like, you should be able to at least recruit four. And recruiting four is not enough, because this is going to only lead to getting, say, around 20,000 per month maybe, and this will take about 6 years to, you know, get your money back. You know, forget about the income. And if you fail to recruit four people, then that's when you lose your 650,000, a huge amount for any Bhutanese. So this is how they scam. And of course, if you're able to recruit more and more, I mean, you have to be very, you know, somebody who can influence others to join. And to influence others to join, you have to tell a lot of lies. It is unethical business at the end of the day, you know. So that's why, from the very initial operational modality, there is a signs of this particular scheme being unethical and being a scam. So, you know, if somebody cannot recruit four people, then your 650,000 is lost forever. So this is the risk that one needs to take. Then even if you are successful, you are able to recruit some people, and also as per the pyramid scheme, even the people that you recruit down the line might also be successfully recruiting their own members, you know. If that fails, then returns will be very less, slow, and then returns is anyways not confirmed, because pyramid schemes are likely to fail anytime soon. The chain is likely to break anytime soon, and especially when we have a very less population, this scheme, the chain of this scheme is likely to fail sooner than any other big countries. So people who are usually the latecomers, you know, are likely to get into a serious financial loss. But then the people who probably might have gained few amounts out of that, is it worth? You must think to yourself, are you doing good thing for your fellow citizen? So there is a ethical aspects to it. So I think people should be very careful. There is no easy money as such. You must not invest such a huge amount in this kind of scheme. No, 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 there is no free meal as such. So we must be very careful about it. Talking about scams, are there any specific group, vulnerable group that scammers are targeting in our country la? Well, in this case, about the QNet, of course, certain capacity is also required, because 650,000 or 680,000 is such a big sum. But they would target people of a low income level and middle income level, because I've been told that most of the corporate employees and civil servants and former civil servants, including the former, you know, parliamentarians are part of this scheme. So basically, they are targeting people who are out of job perhaps, and also targeting people who do not have enough income to even have the basic things. Now today, home and vehicle is becoming, a car is becoming a basic necessity for everybody. So they would target people who would, you know, want to have that kind of luxury, or for that matter, these are, like I said, is becoming a basic thing. So maybe people may like to have at least a car to move around for your own comfort. So they are targeting people who do not actually have, or people who want to upgrade, you know, who already have one. So yes, people with more dream, people with more aspirations, and all of us actually dream more, and we aspire to own many things, you know. So therefore, scammers usually target those people with capacity and also without capacity, but who can manage to look for, you know, look for finance to invest in this scheme. Let's move on to legal provisions la. Now, to address these scams, what is your department doing, and are authorities monitoring such instances to prevent it from happening la? Monitoring is something that would be a little difficult, because the scam is operated in such a way that it is a conversation between the victim and the scammers, and unless the victims reports the matter to the authority, it is very unlikely and challenging to surface this case before the authority. As far as the law is concerned, we have a very strong law, I must say. Penal code covers, you know, the deceptive practices, larceny by deception, which is a value-based sentence. So, if it involves a huge amount of proceeds of crime, then you are likely to be convicted for felony also, which means it is uncompoundable and you could be behind the bar. So, laws are there, but we may have to also improve our law also, because of the fact that penal code is a 2004 penal code, and many things have changed now. The scenarios have changed, the scams modality with the internet coming in, you know, things have really changed in terms of how they operate, and therefore the law must also continue to evolve to meet to these changing needs. Of course, while I acknowledge that we have good enough law, but we could also improve, and of course, discussions are underway in terms of ensuring, you know, what legal mechanism can be put in place for the promoters of pyramid schemes, the recruiters of pyramid schemes. Now, what if a person falls victim to a scam? Where can they report, like, directly report this crime, la? Well, since police is the main authority that investigates crime, police is the main, you know, place where one should complain about the scam. But you can also report to agencies like the Home Ministry, if you want, based on your comfort, and because we are there to serve the people, and they can also report to the, you know, Consumer Protection Office, which looks after the, you know, the safety of the consumers. So there are some agencies to which they can look up to in terms of, you know, solving the issues that they have gone through. Nice. And sometimes it so can happen that scammers are residing outside the country, la. So in that kind of situation, are the law enforcement agencies equipped to investigate and prosecute such scammers, la? Let me talk about one typical case that I have dealt myself. Especially, my focus was on the recovery of the money. This particular person had received a call, the WhatsApp call, basically. So this WhatsApp call actually carried the Bhutan Telecom's logo, which everybody can actually insert that picture on your profile. So that's what the scammer did, and then this person really thought that he won a lottery, which he never bought. So our people must also know that you will not be winning any lottery that which you never bought. So this person conveniently told him that you have won a lottery, and then after that, you know, the follow-up call came, and he said that you should give me your OTP number. The number has been sent to your mobile via SMS. So they even don't call it as OTP because they don't want to alert the persons. What they will say is, "We have sent a number, send this number back. We are now transferring your money to your account." So that's what they said. First, they ask the account number, they ask the name. So when they have these credentials, then it is easier for them to hack into his mobile app. Once OTP number you get it, then you are the owner of that banking app. So you can transfer, you can, you know, take out money anywhere they like. So what happened is now these scammers, after receiving the money, following the, you know, after he received the OTP number, then he has transferred this money to multiple account numbers. So some of the account numbers are those who he has already scammed, basically. He has the access to all these people's mBOB. So what they did was, the scammer did was, scammer scanned through QR using that, you know, the other people's account number, which they already have the OTP number. So that's how, you know, they try to trick the investigating law enforcement agencies by transferring money from here and there. But ultimately what happened is the money was withdrawn from the ATM in Phuentsholing, you know, and the money was withdrawn by, you know, the concrete foreign worker. This, when we contacted this foreign worker, the foreign worker was saying that he has been advised by somebody in India, somebody in, say, another country, to give the money to him, and you can keep the commission. So when he actually gave me the address of the person and the number of the person, it was showing a country beyond India. But then the account number that is supposed to be, you know, where the money has to be transferred, showed somewhere in India. So that way, but then, like, we are not very sure whether the concrete foreign worker is really telling the truth. So there are a lot of challenges because to get in contact with the person who is behind the scam, who is living somewhere, other parts of the world, it is very difficult to get in touch with that person because they know how to hide themselves. But should we successfully, you know, track them out, then there are bilateral mechanism, there are regional mechanism through which we can always seek their help. For example, the Interpol, if it really involves, you know, substantial amount, then maybe it is important that we also get in touch with our counterparts and try to resolve the issue for the purpose of our citizen. It is important that all concerned agencies should come together to combat scams in the country. So how is your department coordinating with other relevant agencies in addressing scam issues la? I think Department of Law and Order is very comfortably positioned in that manner. Why I say this is because law and order can actually bring all the stakeholders together and be the coordinating agency. So that's how we can look at issue in a more comprehensive manner. For example, there is the Consumer Protection Office, then we have the RMA, then we have the police. So law and order can actually bring everybody together to discuss such issue which are quite burning, so to say. This is what exactly happens. For example, we have had a meeting very recently with the Royal Monetary Authority, with the BICMA, then we had people from the Consumer Protection, then from RMA also we have had from the Financial Intelligence Department, also from the foreign exchange, because ultimately the money that comes in would have to go out. So how that gets converted to a foreign currency, this is something that we should look at it and see if we can, you know, block that. So from that perspective, we see what each agencies can contribute towards preventing that. So that is exactly what had happened during that meeting. So there are incidents happening like private videos getting leaked when they shared out of love with their partner, but it's getting leaked and it's hampering their mental health and also their reputation la. So in such incidents, what policies are in place to address such things la? Sextortion is another issue, and we must not think that people in Bhutan have not faced such issue. There are a couple of cases wherein especially the victims are women. What they usually land up doing is they chat with people whom they do not really know even where they belong to. So through the social media, they chat, then they become lovers, you know, and then they start exchanging their pictures, the nude pictures, you know. Then ultimately what happens is that the person on the other side would blackmail. They would say that if you don't pay 10,000 USD in 24 hours, your pictures are going to be leaked on the Facebook. I know that you have many of your family and friends in your Facebook, so you better pay the money. So this is how the scammers trick the victims through blackmailing. And this is called sextortion. Through a sexual action, you try to extort money. So that's sextortion. And also, today in this day and age, with the internet and AI, some people also create images of using your face. So it's also sometimes not good to keep a lot of pictures in your Facebook. So the scammers pick up from there and then they create AI nude videos and photos, and then they try to blackmail. And many Bhutanese have actually gone through that kind of stress. As far as the law is concerned, we do have, you know, adequate law. The information and media law is there, then penal code is there. You know, as far as the legal mechanism is concerned, there is no problem. But the issue here is catching hold of the, you know, culprit, if it is, particularly when it is, you know, out of your jurisdiction, and that too when you do not know the person, you do not, some person can be literally fake. So in these scenarios, even if you have an adequate law, it becomes very challenging. So therefore, I think people should be more careful, and I think awareness is more better in terms of preventing such activities. Lastly, do you have any message to our viewers regarding financial scams? See, in this limited time, we are not able to cover all the scams that I thought of discussing, but I can talk a little bit of what has been left out, like online shopping scam. You should not deal with the online shopping platforms which you do not know them, because they will take your money, but they will never give you the item that you have ordered, or maybe they will give you a replica, or they will give you something that is not even ordered. So that's how they extort money from the people. And then online job opportunity again, because everybody wants to have a gainful employment, if not in the country, elsewhere. So scammers take advantage of that situation, and then they advertise fake jobs, and sometimes there is not at all a job, but only thing is they will take away money in the name of recruitment fees and things like that. And sometimes they could be recruited, but for different purposes. For example, human trafficking. For instance, people who have been recruited through online, you know, platforms could land up working as a scammer. We have had an example in Bhutan where four men and two women had been, you know, employed to be working elsewhere, and then they were actually a scammer. You know, they were trained to become a scammer. So we had to repatriate them. So this is how the things happens in this digital world. So we have to be very, very careful. Yes. Thank you so much for sharing your insights on financial scams la. And one clear message to viewers is there's no such thing as easy money, and be careful when it comes to giving away your money la. Let's stay informed, stay cautious, and stop financial crimes in the country. Thank you for watching. The headquarters, Royal Bhutan Army in Lundaphu, announces two vacancies for the MBBS course at the Armed Forces Medical College, Pune, India, for students who have cleared the National Eligibility cum Entrance Test. Candidates must produce their Class 10 pass certificate and must have scored a minimum of 60% aggregate marks in physics, chemistry, biology, and English, with not less than 60% in each of the individual subjects, physics, chemistry, and biology, and a minimum of 55% in English. Furthermore, candidates must be between the ages of 17 and 24 years as of 31st of December 2025, meaning they must have been born not earlier than 1st January 2002 and not later than 31st December 2008 on the date of joining the institution. Candidates must have a minimum height of 5 feet 4 inches for male candidates and 5 feet 2 inches for female candidates. Candidates applying for the above vacancies must have cleared the National Eligibility cum Entrance Test, NEET, and registered on the MCC website. The selection of candidates will be purely based on the NEET results. Mandatory documents required for application are listed in the application or registration form. Applicants must produce the relevant documents on the registration day. For further inquiries, please contact in this number, 17418936, before 5 PM. The Bank of Bhutan wishes to inform its valued clients that the COVID-19 Support Deferment Program will conclude on June 30, 2025, with no further extensions available. Clients are encouraged to explore the options provided for managing loans currently under deferment, as outlined in the Royal Monetary Authority's press release dated 6th June. For personalized guidance, please visit the nearest branch or contact their respective CRM before July 15th, 2025. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt.